པའི་རྒྱལ་ཁབ་ནང་། ཏེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་འདི་ནང་ལས་ད་རིས་ཕྱི་རུ་གི་ཏེ་རྒྱང་མཐོང་གི་ལས་རིམ་འདི་ཚུ་ཞུ་ནི་འགོ་བཙུགསཔ་ད་གཅིག་ཁར་ལུ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ཚུ་ལུ་ཏེ་ང་བཅས་ལས་རིམ་གོ་རིམ་སྒྲིག་སྟེ་སྦེ་ཕུལ་མི་ཚུ་གི་ཁ་ཐུག་ལས་སྦེ་སྐུ་གཟུགས་བཟང་པོ་ཞུ་ནི། དང་པ་ར་གནས་ཚུལ་རྒྱང་བསྒྲགས་ཞུ། དེ་ལས་གནམ་བཟང་ངན་དང་ཏེ་གཟའ་སྐར་འཕྲོད་སྦྱོར་ཚུ་གོ་རིམ་བཞིན་དུ་སྦེ་རྒྱང་བསྒྲགས་ཞུ་ཞིནམ་ལས་ལས་རིམ་ཚུ་ཕུལ། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་འཆི་མེད་རྡོ་རྗེ་གིས་སྦེ་གནས་ཚུལ་རྒྱང་བསྒྲགས་ཞུ་ནི། སྐྱབས་རྗེ་རིན་པོ་ཆེ་གིས་ལོ་ལྟར་ཐིམ་ཕུག་རྫོང་ཁག་གི་སྨོན་ལམ་ཆེན་པོ་ཐེངས་དགུ་པ་འདི་ད་རིས་ལས་ཚོགས་གནང་ནི་འགོ་བཙུགས་ནུག། ཏེ་སྨོན་ལམ་ཆེན་པོ་འདི་ད་རིས་ལས་འགོ་བཙུགས་ཏེ་སྦེ་བདུན་ཕྲག་གཅིག་གི་རིང་ལུ་ཀུན་གསལ་ཕོ་བྲང་ལུ་སྦེ་ཚོགས་གནང་དོ་ཡོདཔ་ད་སྨོན་ལམ་ཆེན་པོ་ཚོགས་ས་ལུ་དད་ཅན་གྱི་མི་སེར་སྟོང་ཕྲག་ལས་བཅད་དེ་སྦེ་འཛོམས་དོ་ཡོདཔ་ཨིན་པས། འཛམ་གླིང་ནང་ལུ་ཞི་བདེ་འབྱུང་ནི་དང་རྒྱལ་ཁབ་ནང་ལུ་རྐྱེན་ངན་བར་ཆད་ཚུ་བཟློག་ནི་དེ་ལས་སྤྱིར་སེམས་ཅན་ཐམས་ཅད་ཀྱི་དོན་ལུ་སྦེ་ཚོགས་གནང་དོ་ཡོདཔ་ཨིན་པས། རྒྱལ་ཁབ་ནང་ལུ་སྨོན་ལམ་ཆེན་པོ་འགོ་དང་པ་དེ་སྤྱི་ལོ་1937ལུ་འབྲུག་རྒྱལ་གཉིས་པ་མཆོག་གི་སྐྱབས་འཛིན་གྱི་འོག་ལུ་བུམ་ཐང་ཐར་པ་གླིང་ལུ་སྦེ་ཚོགས་ཡོདཔ་ཨིན་པས། དེ་ལས་ད་རེས་སྐྱབས་རྗེ་མཆོག་གིས་རྫོང་ཁག་21ག་རའི་ནང་ལུ་གཞི་བཙུགས་མཛད་གནང་ནུག། འབྲུགཔ་མང་ཤོས་ཅིག་གིས་ར་འོང་འབབ་སྟབས་བདེ་ཏོག་ཏོ་སྦེ་བཟོ་ནི་ལུ་བལྟ་དོ་ཡོད་མི་དང་བསྟུན་ཏེ་གིས་སྦེ་གཞུང་གིས་ཟུར་ཐེབས་ཀྱི་ལཱ་འབད་ནི་གི་ལམ་ལུགས་ཅིག་འགོ་བཙུགས་དོ་ཡོདཔ་ཨིན་པས། ཏེ་ལམ་ལུགས་དེ་ཁ་ཙ་སྒོ་འབྱེད་འབད་བའི་ཤུལ་ལུ་ཟུར་ཐེབས་ཀྱི་ལཱ་གི་ལམ་ལུགས་དེ་ནང་ལུ་ལཱ་གཡོག་འཚོལ་མི་130མ་ལམ་ཅིག་གིས་ཐོ་བཀོད་འབད་ནུག། ལམ་ལུགས་དེ་ལཱ་གཡོག་དང་ཚོང་འབྲེལ་ལས་ཁུངས་ཀྱིས་ལས་མི་ལས་ཁུངས་དང་གཅིག་ཁར་ལུ་མཉམ་འབྲེལ་འབད་དེ་སྦེ་ད་རེས་ཐིམ་ཕུག་ལུ་མོ་བཏབ་འབད་ཡོད་ག་ར་འདུག། ཟུར་ཐེབས་ལཱ་གི་ལམ་ལུགས་དེ་ཟླཝ་གསུམ་ལས་དྲུག་གི་བར་ན་མོ་བཏབ་འབད་ནི་ཨིནམ་ད་དེ་ནང་ལཱ་གཡོག་གི་ཐོ་བཀོད་དེ་སྤྱི་ཟླ་དྲུག་པའི་སྤྱི་ཚེས་2ཚུན་ཚོད་འབད་ཚུགས་ནི་ཨིན་མས། ཏེ་མོ་བཏབ་ཀྱི་སྐབས་ལུ་ལས་སྡེ་50ལཱ་གཡོག་བྱིན་མི་སྦེ་གདམ་ཁ་རྐྱབ་ནི་ཨིནམ་ད་དེ་ཡང་ལས་སྡེ་ཚུ་གིས་ལཱ་གཡོག་དང་དུས་ཚོད་ཁར་དངུལ་ཕོགས་སྤྲོད་ཚུགས་མི་དེ་ལས་ལཱ་འབད་སའི་གནས་སྟངས་སྟབས་བདེ་ཏོག་ཏོ་སྦེ་ཡོད་མི་དང་ལཱ་འབད་མི་ཚུ་གི་མཐའ་དོན་བལྟ་མི་ཚུ་གདམ་ཁ་རྐྱབ་ནི་ཨིན་མས། དེ་ལས་ལས་སྡེ་གདམ་ཁ་རྐྱབ་མི་ཚུ་གིས་ལཱ་གཡོག་གི་ས་སྟོང་ཚུ་ལམ་ལུགས་ནང་ལུ་ལཱ་འབད་ནིའི་དུས་ཚོད་དང་དངུལ་གྱི་ཐོབ་ལམ་ཚུ་དང་སྦྲགས་ཏེ་བཙུགས་དགོཔ་ཨིན་མས། དེ་བཟུམ་སྦེ་གསལ་བསྒྲགས་འབད་མི་ཚུ་ལཱ་གཡོག་འཚོལ་མི་ཚུ་ལུ་མ་བཏང་པའི་ཧེ་མ་དབང་འཛིན་གྱིས་བསྐྱར་ཞིབ་འབད་བའི་ཤུལ་ལཱ་གཡོག་འཚོལ་མི་ཚུ་གིས་ཞུ་ཡིག་བཙུགས་ཚུགས་ནི་ཨིནམ་སྦེ་བཤད་ཅི། ཏེ་ཟུར་ཐེབས་ཀྱི་ལཱ་དེ་ཡང་སྐྱེས་ལོ་18ཡན་ཆད་འབད་མི་ཚུ་ལུ་གོ་སྐབས་བྱིན་ནི་ཨིན་མས། ང་བཅས་ཞིབ་འཇུག་འབད་དགོ་མི་འདི་གཙོ་བོ་ར་ཨ་ནི་ལགས། ད་པཱརཊ་ཊའིམ་འདི་ང་བཅས་རྒྱལ་ཁབ་ནང་ལུ་ལག་ལེན་འཐབ་བཏུབ་པས་ག་མི་བཏུབ་པས་ག་གནས་སྟངས་ག་དེ་སྦེ་འདུག་ག། ང་བཅས་ལཱ་གཡོག་འཚོལ་མི་གི་ཚུ་གིས་ད་ཁོང་གིས་ཨ་ནི་པཱརཊ་ཊའིམ་འབད་ནི་གི་རེ་འདོད་འདུག་ག་མིན་འདུག་ག། འདི་དང་གཅིག་ཁར་ང་བཅས་ལཱ་གཡོག་བྱིན་མི་ཚུ་གི་ཁ་ཐུག་ལུ་འབད་རུང་རྒྱབ་སྐྱོར་འདུག་ག་མིན་འདུག་ག། ཨ་ནི་བལྟཝ་ད་ལུ་ང་བཅས་རྒྱབ་སྐྱོར་ཡོདཔ་སྦེ་ཐོན་ཞིནམ་ལས་ང་བཅས་ཀྱིས་ང་བཅས་ར་Department of Employment and Entrepreneurship དང་ང་བཅས་Department of Labour གཉིས་མཉམ་རུབ་ཀྱི་ཐོག་ལས་སྦེ་ཨ་ནི་ཅིག་ད་ཧེ་མ་ར་ང་བཅས་ར་གི་ཐིམ་ཕུག་ལུ་འགོ་འདྲེན་འཐབ་ནི་ལགས། ཨ་ནི་འདི་པའི་ལོཊ་བེསི་འབད་ནི་དེ་གིས་ལགས། ཐིམ་ཕུག་ལུ་འབད་ཞིནམ་ལས་ང་བཅས་ར་གི་ཐིམ་ཕུག་གི་ལཱ་གཡོག་བྱིན་མི་ལས་འཛིན་འབད་རུང་འདྲ་ཚོང་ལས་འབད་རུང་འདྲ་ག་ཅི་འབད་རུང་ཁོང་50གདམ་ཁ་རྐྱབ་ཞིནམ་ལས་ལགས། འདི་ཡང་ག་དེ་སྦེ་གདམ་ཁ་རྐྱབ་ནི་ཡོད་ལབ་པ་ཅིན་ཁོང་ལཱ་གཡོག་གི་གནས་སྟངས་ལེགས་ཤོམ་ཡོད་མི་ ལྟོ་ལོག་ལེགས་ཤོམ་བྱིན་མི་ཨ་ནི་ཚུ་རྐྱབ་ནི་ཨིན་པས་ལགས། ཟུར་ཐེབས་ཀྱི་ལཱ་གཡོག་ལམ་ལུགས་དེ་གིས་ལཱ་གཡོག་མེད་པའི་གྱངས་ཁ་མར་ཕབ་འབད་ཚུགས་ནི་ཨིནམ་མ་ཚད་ལཱ་འབད་མི་དང་ལཱ་གཡོག་བྱིན་མི་གཉིས་ཆ་ར་ལུ་སྟབས་བདེ་ཏོག་ཏོ་ཡོདཔ་སྦེ་བཟོ་ནི་ཨིན་མས། ད་རུང་ལམ་ལུགས་དེ་གིས་སློབ་ཕྲུག་ཚུ་རྩིས་ཏེ་དྲོ་པ་ལས་ཕྱི་རུ་ཚུན་ཚོད་ལཱ་འབད་མ་ཚུགས་མི་དང་ཨམ་སྲུ་ཨ་ལུ་ཡོད་མི་དེ་ལས་འོང་འབབ་ཐེབས་བཟོ་ནི་སྦེ་ཡོད་མི་ཚུ་ལུ་ཕན་ཐོགས་ཚུགས་ཟེར་བཤད་ཅི། གཅིག་འདི་ང་བཅས་རའི་རྒྱལ་ཁབ་ནང་ལུ་ད་ལཱ་གཡོག་མ་ཐོབ་མི་ཨ་ལོ་ལེ་ཤ་འདུག་པ་ལགས། ཏེ་ལཱ་གཡོག་མ་ཐོབ་མི་གནད་དོན་གཅིག་འདི་ཁོང་ལུ་རིག་རྩལ་མེད་ནི་འདི་གིས་ད་ལཱ་གཡོག་བྱིན་མི་ཚུ་སྤྲོད་མི་ཚུ་གིས་ལེན་མི་བཏུབ་པས། ཨ་ནི་འབད་ནི་འདི་གིས་ང་བཅས་ཀྱིས་ལཱ་གཡོག་ཁོང་ཚུ་རིག་རྩལ་ཐོབ་ནི་གི་དོན་ལུ་གཅིག་ཨ་ནི། གཅིག་འདི་ང་བཅས་ར་གི་ད་ངོ་མ་ར་ང་བཅས་ར་གནས་སྐབས་ཀྱི་ལཱ་འཚོལ་མི་ལའིཀ་ཧོས་པི་ཊ་ལི་ཊི་སེཀ་ཊར་ཚུ་ནང་ལས་ཕར་ང་བཅས་ཀྱིས་ཨ་ནི་གོ་སྐབས་བྱིན་ནི་སྦེ་ལགས། ག་ཅི་སྦེ་སླབ་པ་ཅིན་ཁོང་ཨ་ནི་ཁོང་གིས་འདི་བརྟེན་ཅང་ཨ་ནི་ལེན་མི་དགོཔ་མིན་འདུག་པ་ལགས། But then ཁོང་ཨ་ཙི་རེ་དགོཔ་ཐོནམ་ད་ལུ་ང་བཅས་ཨ་ནི་སྦེ་བྱིན་ནི། སོ་དམིགས་ཡུལ་གཅིག་འདི་ང་བཅས་ཀྱིས་ཨ་ནི་སྦེ། ཏེ་འགོ་དཔོན་ཚུ་གིས་ལཱ་གི་དུས་ཚོད་དང་དངུལ་གྱི་ཐོབ་ལམ་ཚུ་མོ་བཏབ་ཀྱི་ལས་རིམ་མཇུག་མ་བསྡུ་ཚུན་ཚོད་ལྟ་རྟོག་འབད་ནི་ཨིན་མས། དེ་དང་གཅིག་ཁར་མོ་བཏབ་ཀྱི་ལམ་ལུགས་འདི་འགོ་མ་བཙུགས་པའི་ཧེ་མ་ལཱ་གཡོག་དང་ཚོང་འབྲེལ་ལས་ཁུངས་ཀྱིས་ན་ཧིང་རྒྱལ་ཁབ་ལུ་འོས་འབབ་ཀྱི་བརྟག་ཞིབ་ཚུ་ཡང་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ལོ་གཉིས་ཀྱི་ཧེ་མ་ལུ་ཐིམ་ཕུག་བདེ་ཆེན་ཆོས་གླིང་ལུ་ཆུ་རུད་སྦོམ་ཅིག་ཐོན་པའི་ཤུལ་ལུ་ཆུ་རུད་ལས་བརྟེན་ཏེ་སྦེ་ཉེན་སྲུང་འབད་ཚུགས་པའི་ཟམ་གསརཔ་ཅིག་རྐྱབ་མི་དེ་ཁ་ཙ་སྒོ་འབྱེད་འབད་ནུག། ཏེ་ཆུ་རུད་དེ་གིས་སྦེ་ཁྱིམ་དེ་ཚུ་ལུ་གནོད་སྐྱོན་རྐྱབ་སྟེ་སྦེ་ཡོདཔ་མ་ཚད་འཁོར་ལམ་དེ་ཚུ་ཡང་ཆག་པ་དེ་སྦེ་ཡོདཔ་ལས་བརྟེན་ཏེ་སྦེ་ས་གནས་ནང་ལུ་སྡོད་མི་དེ་ཚུ་གནམ་བྱཱར་ཆརཔ་རྐྱབ་ད་ར་ར་རོ་དེ་ཚུ་བསལ་དགོཔ་སྦེ་ཐོན་ཏེ་ཡོདཔ་ཨིན་པས། ཨིན་རུང་ད་རེས་ཟམ་གསརཔ་རྐྱབ་མི་དེ་ལས་བརྟེན་ཏེ་སྦེ་ད་ལས་ཕར་གནས་སྟངས་དེ་ལེགས་ཤོམ་འགྱོ་བའི་གི་རེ་བ་བསྐྱེདཔ་ཨིན་པས། རིང་ཚད་མི་ཊར་10དང་རྒྱ་ཚད་མི་ཊར་17འབད་མི་ཟམ་གསརཔ་དེ་ཆུ་རུད་ལས་ཉེན་སྲུང་འབད་ཚུགསཔ་སྦེ་རྐྱབ་ཡོདཔ་ད་ཟམ་དེ་ཁ་ལས་སྟབས་གཅིག་ཁར་སྣུམ་འཁོར་བཞི་འཐོན་ནི་མས། ཏེ་དངུལ་ཀྲམ་ས་ཡ་25གནས་པའི་ཟམ་དེ་ཡང་ཟླཝ་དྲུག་གི་ནང་འཁོད་ནང་རྐྱབ་ཚར་ནུག། ཏེ་ཟམ་འདི་བཟོ་བཀོད་སྒྲིག་པའི་གི་ནམ་དུས་ལུ་ང་བཅས་ཀྱི་གནམ་གཤིས་འགྱུར་བ་དང་འབྲེལ་བ་ཡོད་པའི་ཆར་ཆུ་འདི་ཚུ་ཚད་གཞི་དཔག་སྟེ་ཏེ་ཟམ་འདི་བཟོ་བཀོད་འབད་ཡི་ཟེར་ཞུ་ནི་ལགས། ཟམ་འདི་གིས་མ་དོ་བར་གཞན་ཉེ་འདབས་ལུ་ཡོད་མི་ས་གོ་ཨིང་སྐད་ནང་ཞུ་བ་ཅིན་བདེ་ཆེན་ཆོས་གླིང་སེ་ཊི་ལའིཊ་ཊའུན་ནང་ལུ་ཡང་ང་བཅས་ཐིམ་ཕུག་ཁྲོམ་སྡེ་གི་ཁ་ཐུག་ལས་ཏེ་ས་གོ་འདི་ནང་གི་གཞི་རྟེན་མཁོ་ཆས་འདི་ཚུ་ཉམས་གསོ་ཞུ་བའི་གི་ལས་འགུལ་ཅིག་ཡང་ད་ལྟོ་འབད་འཕྲོ་ནང་ཡོད་ཟེར་ཞུ་ནི་ལགས། ཏེ་སྤྱི་ལོ་2024སྤྱི་ཟླ་བརྒྱད་པའི་ནང་ཆུ་རུད་སྦོམ་སྦེ་ཐོན་མི་འདི་གིས་ས་གནས་ཀྱི་ཁྱིམ་ཚུ་ལུ་གནོད་སྐྱོན་རྐྱབ་ཡོདཔ་མ་ཚད་ལ་ལུ་ཅིག་རྩ་བ་ལས་ར་ཆག་འབག་ཡོདཔ་ཨིན་མས། ཧེ་མ་འབད་བ་ཅིན་མ་པ་ཚང་བཞུགས་སྒོ་ལགས། ཏེ་ཧོམ་པའིབ་ཅིག་བཙུགས་འབདཝ་ད་ལུ་པའིབ་འདི་ཆུང་ཀུ་ཅིག་སྦེ་ཏེ་སྒང་ལུ་ཏེ་རག་རོག་ཅིག་འབག་འོང་པའི་སྒང་ཏེ་རྡོ་རེ་ཤིང་རེ་འབག་འབདཝ་ད་སུབ་སྟེ་མས་པ་ལགས། ཏེ་ཨ་ནི་འབདཝ་ད་ལུ་དཀའ་ངལ་འདི་བྱུང་ཡི་ལགས། ཏེ་དཀའ་ངལ་བྱུངམ་ད་ཡང་རོགས་ཏེ་དུས་ཚོད་ལས་ལུ་བཟོ་བ་ལུ་དུས་ཚོད་ལས་བཟོ་མི་ཚུགས་ཡོད་སྨོ་ལགས། དཀའ་ངལ་འདུག་ལགས། ཏེ་ཧོམ་པའིབ་བཙུགས་ང་བཅས་ཀྱིས་ཞུ་ཡི་ལགས། ཧོམ་པའིབ་འདི་བཙུགས་མ་ད་ཟེརཝ་ད་ལུ་ཏེ་སྐབས་ཅིག་གི་དོན་ལས་ཨིན་ཟེར་གསུངས་ནི་ལགས། རོགས་ཨིན་ཡང་ཨིན་པས་ལགས། ཏེ་ཧོམ་པའིབ་བཙུགས་ཏེ་ང་བཅས་སྟབས་མ་བདེཝ་ཡང་ཐོན་ཡི། ཏེ་ད་རེས་འདི་ཟམ་འདི་གྲུབ་འབདཝ་ད་ལུ་ད་འདི་གནམ་མེད་ས་མེད་དཀའ་ངལ་འདི་བརྒྱ་ཆ་ལས་བརྒྱ་ཡར་སོང་། ང་བཅས་སེམས་དགའ་ཏོག་ཏོ་ནཱ་གི་མཐའ་ཚུ་ཡང་ཏེ་ག་ར་སེམས་དགའ། ཏེ་རེས་འདི་ལེགས་ཤོམ་བྱུང་ཡི་ལགས། ནཱ་ལམ་གྱི་འོག་ལུ་སྡོད་མི་གི་ཏེ་ཚོང་པ་འདི་ཚུ་སླབ་ནི་མེད། འདི་ཚུ་དང་དེ་ལས་དཀར་སྦི་ས་གི་མི་སེར་དང་རི་ནང་སྡོད་མི་གི་མི་སེར་ཏེ་ནཱ་ལས་ཡར་འགྱོ་དགོ་པའི་གི་ཨ་ནི་ཟམ་འདི་གུ་ལས་འགྱོ་དགོ་པའི་གི་མི་སེར་འདི་ཚུ་ག་ར་ཏེ་དཀའ་ངལ་ཧེ་མ་ཏེ་དཀའ་ངལ་བྱུང་སྟེ་ཡོད་ལགས། ཏེ་ང་བཅས་ཀྱི་ལམ་འདི་ནཱ་ལཱ་འབད་བའི་གི་ནམ་དུས་འདི་ལུ་ཡར་ལས་ཕར་བསྐོར་མར་ལས་ཕར་བསྐོར་འགྱོ་བའི་སྒང་ལས་དྲོ་པ་སློབ་གྲྭ་ནང་ལུ་ཨ་ལུ་བསྐྱལ་ནི་འདི་ཚུ་ཡང་ཕམ་འདི་ཚུ་གིས་ཕྱིས། དེ་ལས་ཏེ་ཨ་ནི་སྦེ་དཀའ་ངལ་གནམ་མེད་ས་མེད་དཀའ་ངལ་བྱུང་ནི་བྱུང་ཡི་ལགས། ཏེ་ད་རེས་འབད་བའི་སྒང་ལས་ཏེ་ད་དུས་ཚོད་གུ་ལུ་ཀྲིག་ཀྲི་སྦེ་ཏེ་ལམ་འདི་ཏེ་ཟམ་འདི་རུ་ཕོར་ལེན་སྦེ་སྨོ་ལགས། མར་ལས་ཡར་ག་རི་གཉིས་འགྱོ་བཏུབ། ནཱ་ལས་མར་ག་རི་གཉིས་འགྱོ་བཏུབ་སྦེ་སྟབས་བདེ་ཏོག་ཏོ་སྦེ་ལགས། ཏེ་ཟམ་གསརཔ་ལས་བརྟེན་སྐྱེལ་འདྲེན་དང་འགྲོ་འགྲུལ་གྱི་གནས་སྟངས་འདི་ཡར་དྲག་བཏང་ཚུགས་པའི་ཁར་གནམ་བྱཱར་གྱི་དུས་ཚོད་ཁར་ས་གནས་ནང་སྡོད་མི་ཚུ་གི་ཉེན་སྲུང་ཡང་ཡར་དྲག་བཏང་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་ཞུ་ཚར་ཏེ་གི་སྦེ་ནཱ་ལས་མར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་གི་སྦེ་ཕྱི་རུ་ཁམས་ཅིག་ཁ་ལས་ཏེ་ས་གནས་ཁག་དེ་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། ཏེ་དེ་བཟུམ་སྦེ་ར་ས་གནས་ལ་ལུ་ཅིག་ནང་འབད་བ་ཅིན་གློག་བཀྱེ་ནི་བཟུམ་ཅིག་ཡོད་པའི་གི་སྔོན་བརྡ་ཡང་འབདཝ་ཨིན་པས། ད་གཟའ་སྐར་འཕྲོད་སྦྱོར་དེ་འཕྲོ་མཐུད་དེ་སྦེ་ཞུ་བ་ཅིན་ཏེ་ནངས་པ་རང་ཟླ་4པའི་གི་ཚེས་13གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་བརྟེན་ཏེ་སྦེ་དུས་རྒྱུན་གྱི་གསོལ་མཆོད་ཕུལ་ནི་ཙམ་ཅིག་མ་གཏོགས་པའི་ཏེ་རིག་གནས་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཏེ་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ལེགས་པའི་བསྟུན་གྲོས་འབད་ནི་དང་ས་ཐག་རིང་ས་ལུ་འགྲོ་འགྲུལ་འབད་ནི་དམག་དཔོན་གསར་བསྐོ་འབད་ནི་དང་དམག་སྦྱོང་འགོ་བཙུགས་ནི་ཟེར་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་བྱང་དང་དབྱངས་འཆར་ལས་ཤར། དེ་ལས་དྲོ་པ་ཆུ་ཚོད་8དང་སྐར་མ་25ལས་ཏེ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་4པའི་གི་ཚེས་14གཟའ་ཉིམ་ལུ་འབད་བ་ཅིན་ཏེ་གཟའ་སྐར་འཕྲོད་སྦྱོར་བཟང་པའི་ཁར་ལུ་དཔལ་ཡེ་ཤེས་མགོན་པོའི་གི་དུས་ཆེན་ཡང་ཨིནམ་ལས་བརྟེན་ཏེ་སྦེ་ཆོས་སྐྱོང་མགོན་པོའི་གི་གཏོར་ཚོགས་ཕུལ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཆོས་བཤད་ཉན་འབད་ནི་དང་རིག་གནས་རྩིས་ལྷབ་ནི་དེ་ལས་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ལྷ་སྲུང་གསོལ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་རྩིས་རིག་གི་སློབ་སྦྱོང་འགོ་བཙུགས་ནི་དང་ཚོང་ལཱ་གསརཔ་འགོ་བཙུགས་ནི་དེ་ཚུ་ལེགས་ཤོམ་འདུག། ཨིན་རུང་ཏེ་སོན་ཤིང་གི་མོ་རྩིས་བཏབ་ནི་དང་ལུ་ཞིང་ཁ་ལུ་སོན་བཏབ་ནི་དེ་ལས་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས་ཞུ་ནི། ཏེ་མཁའ་འགྲོའི་གི་རྒྱུ་ལམ་དེ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ། དེ་ལས་དྲོ་པ་ཆུ་ཚོད་10དང་སྐར་མ་1ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས། ད་གནས་ཚུལ་དང་ཏེ་གནམ་བཟང་ངན་གཟའ་སྐར་འཕྲོད་སྦྱོར་སྐོར་ཅིག་འདུག་པས། རྒྱང་བསྒྲགས་ཞུ་ཚར་ཡི། ཏེ་ནཱ་ལས་མར་ལུ་མི་མང་གསལ་བསྒྲགས་ཁག་དང་པ་རྒྱང་བསྒྲགས་ཞུ་ཞིནམ་ལས་ཏེ་ལས་རིམ་ཚུ་གཟིགས་ཏེ་སྦེ་བཀའ་དྲིན་བསྐྱང་གནང་། བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་གི་ཏེ་དྲུང་ཆེན་ཏེ་ཨམ་བཀྲ་ཤིས་དབང་མོ་ནཱ་ལུ་བྱོན་ཏེ་སྦེ་ཡོད་ཟེར་ཞུ་ནི་ལགས། ད་རེས་ཀྱི་གྲོས་བསྡུར་ནང་ལུ་འབད་བ་ཅིན་གཙོ་བོ་ར་ཏེ་ན་གཞོན་དང་འབྲེལ་བའི་གི་ལཱ་གཡོག་གི་ཏེ་དཀའ་ངལ་དང་ཨ་ལུ་འདི་གིས་གཞུང་ལུ་རྒྱལ་ཁབ་ལུ་རྩ་བ་གསུམ་ལུ་ཕན་ཐོགས་ཅི། སར་ཀིལ་ཊ་ཡར་ཚོང་ལས་ཁང་འདི་རྒྱལ་སྤྱིའི་གནས་ཚད་ནང་ལུ་སྤུས་ཚད་ཅན་དང་ཡོངས་གྲགས་ཡོད་པའི་སྣུམ་འཁོར་འཁོར་ལོ་ཚོང་འབྲེལ་འཐབ་མི་ཅིག་ཨིན། དེ་ནང་ལུ་ཡོད་པའི་སི་ཨེཊ་ཊ་ཡར་འདི་འཛམ་གླིང་རྒྱལ་ཁབ་110ལྷག་པའི་ནང་ལུ་ཕྱིར་ཚོང་འཐབ་དོ་ཡོད་པའི་ཁར་འཁོར་ལོའི་སྤུས་ཚད་ཀྱི་སྐོར་ལས་ཞུ་བ་ཅིན་འཁོར་ལོ་འདི་ཚར་གཅིག་བཙུགས་ཞིནམ་ལས་ཀི་ལོ་མི་ཊར་100000ཚུན་ཚོད་བཏང་བཏུབ་ཨིན། དེ་གིས་སྦེ་སི་ཨེཊ་ཊ་ཡར་ཟེར་མི་ལས་སྡེ་དེ་གིས་རྒྱལ་སྤྱི་ནངThe Dimming Prize ཟེར་སྤུས་ཚད་འཛིན་སྐྱོང་དྲག་ཤོས་ཀྱི་གསོལ་རས་ཐོབ་ཡོདཔ་ཨིན། སར་ཀིལ་ཊ་ཡར་ནང་ལུ་ཇེ་ཀེ་ཊ་ཡར་དང་ཌན་ལོབ་ཊ་ཡར་ཚུ་ཡང་ཐོབ་ཚུགསཔ་མ་ཚད་སྣུམ་འཁོར་བདེ་ཏོག་ཏོ་སྦེ་བཏོན་དགོ་པ་ཅིན་ཊ་ཡར་དེ་གཉིས་འདི་མེད་ཐབས་མེདཔ་ཅིག་ཨིན། ཏེ་གུཌ་ཡར་ཊ་ཡར་འདི་འབད་རུང་ག་ནི་བ་སྤུས་ཚད་ཅན་སྦེ་ཡོདཔ་མ་ཚད་མིང་གཏམ་ཅན་དང་ག་ར་གིས་གདམ་ཁ་ཅན་གྱི་འཁོར་ལོ་ཅིག་ཨིནམ་སྦེ་ཡོངས་གྲགས་ཐོན་ཡོདཔ་ཨིན། དེ་མ་ཚད་གུཌ་ཡར་ཊ་ཡར་འདི་སྤུས་ཚད་འཛིན་སྐྱོང་དྲག་ཤོས་ཀྱི་5 star rating ཡང་ཐོབ་ཡོདཔ་ཨིན། སར་ཀིལ་ཊ་ཡརསི་ནང་ལུ་ཉེན་སྲུང་དང་ལྡན་པའི་སི་ཨེཊ་ཇེ་ཀེ་ཌན་ལོབ་གུཌ་ཡར་ཊ་ཡར་འདི་ཚུ་ང་བཅས་ཀྱི་བུང་ཚོང་གི་ཐོག་ལས་ཚོང་འབྲེལ་འཐབ་དོ་ཡོདཔ་ཨིན། ཚོང་མགྲོན་པ་ཚུ་ལུ་སྤྱི་ཟླ་5པའི་སྤྱི་ཚེས་28ལས་སྤྱི་ཟླ་6པའི་སྤྱི་ཚེས་7ཚུན་ཚོད་བརྒྱ་ཆ་5ལས་15ཚུན་ཚོད་གོང་ཚད་མར་ཕབ་སྦེ་བཙོང་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་། དེ་གིས་མ་ཚད་འཁོར་ལོ་སོར་ནི་གི་ཞབས་ཏོག་ཚུ་རིན་མེད་སྟོང་པ་ཨིནམ་མ་ཚད་ས་གནས་ས་ཐག་རིང་སར་བཞུགས་མི་ཚུ་གི་དོན་ལུ་སྐྱེལ་འདྲེན་གྱི་ཞབས་ཏོག་ཡང་ཕུལཝ་ཨིན། བཞེས་ནི་གི་དོན་ལུ་ཐིམ་ཕུག་བར་པའི་ས་གི་འགྱོ་ལམ་ཁར་གཟིམ་སྦྲ་སྣུམ་འཁོར་འགྲེམས་སྟོན་ཁང་ལས་ཐིམ་ཕུག་ཁྲོམ་ཁ་ཐུག་ལུ་མི་ཊར་100གི་ས་ཁར་ཡོད་པའི་སར་ཀིལ་ཊ་ཡར་ཚོང་ལས་ཁང་ནང་བྱོན་གནང་ཟེར་ཞུ་ནི་ཨིན། འབྲུག་མེ་ཏོག་ལྟ་བཤལ་འདི་ལོ་ངོ་21གི་རིང་ལྷ་ས་ལུ་གནས་སྐོར་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་ལྟོ་ཡང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་སྦེ་ར་འགྱོ་དོ་ཡོདཔ་ད་ད་རུང་ལྷ་ས་ལུ་ཉིན་གྲངས་22གི་རིང་ཏི་རུ་དངུལ་ཀྲམ་100,065སྦེ་གནས་སྐོར་འཁྱིད་ནི་ཨིན་མས། ཏེ་བི་ཛ་གི་དོན་ལུ་ཀཏ་མན་ཌུ་ལུ་བདུན་ཕྲག་སྦེ་སྒུག་མ་དགོ་པར་ཉིན་གྲངས་གསུམ་གྱི་ནང་འཁོད་ཐོབ་ཚུགསཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3 སི་ཊར་དང་4 སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་གཤམ་འཁོད་ཨང་གྲངས་ཀྱི་ཐོག་ལས་ཐོ་བཀོད་མཛད་གནང་ཟེར་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ཐིམ་ཕུག་ལས་ལྷ་ས་ལུ་ཉིན་གྲངས་18ཀྱི་རིང་བཱསི་ཀྱི་ཐོག་ལས་ཏི་རུ་དངུལ་ཀྲམ་121,000སྦེ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ལ་དྭགས་ལུ་ཡང་ཉིན་གྲངས་11གི་རིང་གནམ་གྲུ་གི་ཐོག་ལས་ཏི་རུ་དངུལ་ཀྲམ་80000སྦེ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལྕགས་ཤོག་རྙིངམ་ཚུ་མི་མང་གོང་ཚད་རིན་བསྡུར་གྱི་ཐོག་ལས་སྤྱི་ཟླ་6པའི་སྤྱི་ཚེས་1དྲོ་པ་ཆུ་ཚོད་10ལས་ཚོང་སྒྱུར་འཐབ་ནི་ཨིནམ་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་དང་ཅ་ཆས་ཞིབ་དཔྱད་ཀྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600 གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤྱིར་འཛམ་གླིང་ཞི་བདེ་དང་སྒོས་སུ་ང་བཅས་རའི་རྒྱལ་ཁབ་ནང་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་རེ་བ་ལས་ལྷག་པའི་གྲུབ་འབྲས་ཅན་ཅིག་ལུ་འགྱུར་ཐབས་དམིགས་ཏེ་སྤྱི་ལོ་2026 སྤྱི་ཟླ་10པའི་སྤྱི་ཚེས་2ལས་སྤྱི་ཟླ་11པའི་སྤྱི་ཚེས་1ཚུན་ཟླ་ངོ་གཅིག་གི་རིང་ལུ་པད་གླིང་སྐུ་ཡི་སྲས་མཆོག་གངས་སྟེང་རིན་པོ་ཆེ་མཆོག་གིས་གངས་སྟེང་དགོན་པ་མཐོ་རིམ་བཤད་གྲྭ་ནང་སྦེ་མི་མང་ལུ་རིག་འཛིན་པདྨ་གླིང་པའི་གཏེར་ཆོས་ཡོངས་རྫོགས་ཀྱི་དབང་ལུང་གནང་ནི་སྦེ་གཏན་འཁེལ་སོང་སྟེ་ཡོདཔ་ལས་དད་ཅན་ཡོངས་ཀྱིས་དབང་ལུང་གི་དུས་ཚོད་འདི་ཐུགས་ཁར་བསྣམས་གནང་ཟེར་བའི་གསོལ་འདེབས་ཞུཝ་ཨིན་མས། འབྲུག་ཤིང་བཟོ་ཐོན་སྐྱེད་འཆར་འགུལ་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་6པའི་སྤྱི་ཚེས་1ལས་ཐིམ་ཕུག་ལུང་ཕྱོགས་ཀྱི་དོན་ལུ་བ་སྦིས་ས་ལུ་ཡོད་པའི་ཨེམ་ཨེསི་ཛམ་བྷ་ལ་ཨེན་ཊར་པརའིཛ་འདི་འབྲུག་ཤིང་བཟོ་ཐོན་སྐྱེད་འཆར་འགུལ་ཚད་ཀྱི་བཀྲམ་སྤེལ་པ་སྦེ་ངོས་འཛིན་འབད་དེ་ཡོད་ཟེར་མས། དེ་འབདཝ་ལས་ཨེམ་ཨེསི་ཛམ་བྷ་ལ་ཨེན་ཊར་པརའིཛ་འདི་གིས་ཐིམ་ཕུག་དང་སྤ་རོ་ཧཱ་དང་མགར་ས་སྤུ་ན་ཁ་དང་དབང་འདུས་ཕོ་བྲང་དེ་ལས་ཀྲོང་གསར་རྫོང་ཁག་ཚུ་གི་དོན་ལུ་པར་ཊི་ཀལ་བོཌ་ཡང་ན་ནང་ཆས་ཚུ་གི་སྐོར་ལས་གོང་ཁེ་བཀྲམ་སྤེལ་པ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། འབྲེལ་ཡོད་ཚོང་མགྲོན་པ་ཚུ་གིས་རྟག་བུ་ར་རྒྱབ་སྐྱོར་གནང་དང་གནང་བཞིན་དུ་ཡོདཔ་ལས་དེ་ལུ་འབྲུག་ཤིང་བཟོ་ཐོན་སྐྱེད་འཆར་འགུལ་ཚད་ཀྱིས་དགའ་ཚོར་ཡོད་ཟེར་ཨིནམ་ད་ཁ་གསལ་གྱི་དོན་ལུ་ཛམ་བྷ་ལ་ཨེན་ཊར་པརའིཛ་དང་གཅིག་ཁར་178003636དང་17891249་171159དེ་ལས་འབྲུག་ཤིང་བཟོ་ཐོན་སྐྱེད་འཆར་འགུལ་ཚད་དང་གཅིག་ཁར་17754846དང་17710691 17120172ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། གཞུང་གྲྭ་ཚང་གི་མཚམས་དཀོན་མཆོག་གིས་ཐིམ་ཕུག་བ་སྦིས་ས་ལུ་སྦེ་པུས་མོ་དང་སྐེདཔ་ན་མི་ཤིང་འབྲས་འཛིན་མི་ལ་སོགས་པའི་ནདཔ་གི་ཞབས་ཏོག་ཕུལ་དོ་ཡོདཔ་ལས་དེ་ཁར་བྱོན་མི་ཚུ་གིས་ཤ་དང་ཆང་རྩ་ལས་ར་བཞེས་མ་གནང་ཟེར་ཨིནམ་མ་ཚད་སྨན་བཅོས་ཀྱི་དོན་ལུ་པད་དཀར་མར་ཁུ་དང་སྒོང་རྡོག་ཟངས་གཞོང་ཚུ་ཕྱི་པ་དང་ནང་པ་གཉིས་ཆ་རའི་ནང་ལུ་ལག་ལེན་འཐབ་སྲོལ་མེདཔ་ལས་དེ་ཚུ་ག་ནི་ཡང་བསྣམས་བྱོན་མ་གནང་ཟེར་ཞུ་བ་འབདཝ་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་རྒྱལ་ཁབ་ནང་ལུ་ཆར་ཆུ་དུས་སུ་འབབ་ལོ་ཕྱུགས་རྟག་ཏུ་ལེགས་ནད་ཡམས་མུ་གེ་ལ་སོགས་པ་ཚུ་ཞི་ཐབས་ལུ་དམིགས་ཏེ་སྤ་རོ་ཨོ་རྒྱན་པདྨ་ཟངས་མདོག་དཔལ་རི་ལུ་སྦེ་སྤྱི་ཟླ་5པའི་སྤྱི་ཚེས་29ལས་31ཚུན་སྤྲུལ་སྐུ་ཀུན་བཟང་འཇིགས་བྲལ་རྡོ་རྗེ་དང་མཁན་སྤྲུལ་ཀརྨ་འཇིགས་མེད་རྣམ་གཉིས་དབུ་བཞུགས་ཀྱི་ཐོག་ལས་མཁན་པོ་དང་བླ་སློབ་ཞལ་གྲངས་50ལྷག་ཙམ་གྱིས་ལོ་ལྟར་གནང་སྲོལ་ཡོད་པའི་རྒྱལ་བའི་བཀའ་འགྱུར་དག་ས་ལྷག་གནང་ནི་ཨིནམ་ལས་དད་ལྡན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚུ་གིས་བདུན་ཕྲག་ངལ་གསོ་གཟའ་ཉིམ་དང་ཟླཝ་ལུ་ཐུགས་སྤྲོའི་དངོས་མཐོང་ལས་རིམ་གྱི་དོན་ལུ་འགོ་འདྲེན་པ་གཅིག་ལུ་གོ་སྐབས་བྱིན་ནི་ཨིནམ་ལས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི། གྲོས་འཆར་ཡི་གུ་ཚུ་སྤྱི་ཟླ་6པའི་སྤྱི་ཚེས་8ཀྱི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཚོང་འབྲེལ་འགོ་དཔོན་རྒྱལ་མཚན་དང་གཅིག་ཁར་17365147དང་ཨོ་རྒྱན་ནོར་བུ་དང་གཅིག་ཁར་77370437གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། མིག་གིས་མ་མཐོང་བའི་ཞ་རྩི་གི་དུག་རྫས་ཚུ་ང་བཅས་རའི་ཨ་ལུ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་འབྱུངམ་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལུའི་གཟུགས་ཁར་ཞ་རྩི་གི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལུའི་གཟུགས་ཁར་ཞ་རྩི་གི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལུའི་ཚེ་སྲོག་སྲུང་སྐྱོབ་མཛད་གནང་། དཔལ་ལྡན་འབྲུག་པ་རྒྱལ་ལོ། དཔལ་ལྡན་འབྲུག་པ་རྒྱལ་ལོ། འབྲུག་པའི་ས་གཞི་བྱ་མི་བྱ་རི་དང་ནགས་ཚལ་ར་བས་བསྐོར། རི་དང་ནགས་ཚལ་ར་བས་བསྐོར། འབྲུག་ཡུལ་འདི་ན་དགའ་བ་ཡོད། ཞེ་བ་ཇོ་ཁེ་ཤོ་ས་ཤོ། ཞེ་བ་ཇོ་ཁེ་ཤོ་ས་ཤོ། བྱ་དང་བྱིའུ་ཆུང་ཧེ་མི་ཧེ། སྤང་ན་མེ་ཏོག་ལེ་མི་ལེ། སྤང་ན་མེ་ཏོག་ལེ་མི་ལེ། གཙང་ཆུ་སྔོན་མོ་དྭངས་མི་དྭངས། ལྟ་བ་ཇོ་ཁེ་ཤོ་ས་ཤོ། ལྟ་བ་ཇོ་ཁེ་ཤོ་ས་ཤོ། འབྲུག་པའི་ལུང་ཕྱོགས་སོ་སོ་ན། ཡུལ་སྒོ་མ་འདྲཝ་ལེ་ཤ་འདུག། ཡུལ་སྒོ་མ་འདྲཝ་ལེ་ཤ་འདུག། ལུས་སེམས་དགའ་སྐྱིད་བདེ་མི་བདེ། སྤྲོ་བའི་ལས་རིམ་གཟིགས་གནང་བཞུགས། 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 ཡ་ལགས་སོ། དམ་ཕྱི་རུ་ཞག་ཨ་མ་ཉོ། ཏེ་ད་རིས་འབད་བ་ཅིན་ཨ་པ་འཆི་མེད་ལྷ་ཁང་མཇལ་བར་འགྱོ་དོ་ཟེར་ཞུ་ནི་ལགས། ཏེ་ཨ་ནི་འཆི་མེད་ལྷ་ཁང་གི་གཟིགས་སྒོ་འདི་ཨ་ནི་ཨིན་མས་ལགས། ཨ་ནཱ་ལས་ཕར་འགྱོ་དགོ་པས་ཟེར་ཞུ་ནི་ལགས། ཏེ་ཨ་པ་ནཱ་འཆི་མེད་ལྷ་ཁང་གི་སྦོ་ལོགས་ཁར་ཡོད་པའི་གི་ཨི་སིན་ཚུ་ཏེ་དགའ་ཏོག་ཏོ་སྦེ་མཐོངམ་མས་ས་ལགས་ནཱ་ལས་ལགས། ད་རིས་འབད་བ་ཅིན་ནཱ་འཆི་མེད་ལྷ་ཁང་གི་ཉེ་འདབས་ལུ་ལྷོད་དེ་ཟེར་ཞུ་ནི། ཏེ་ནཱ་འགྲོ་འགྲུལ་འབད་མི་ཚུ་གིས་ཏེ་ག་དེ་ཅིག་ར་མཁྱེན་དོ་འོང་ལགས། ཨ་ཡ་ཨ་ཡ། ཏེ་མཐོང་མི་འདི་ལོ་བི་ས་གི་ཁྲོམ་ལགས། ཏེ་ལོ་བི་ས་གི་ཁྲོམ་གྱི་འོག་ལས་མར་འབད་བ་ཅིན་ག་ར་རྒྱ་ཞིང་སྦོམ་སྦེ་ཏེ་ཧོ་རུ་རུ་སྦེ་ད་ལྟོ་འབད་བ་ཅིན་གནམ་དགུན་ཏེ་ཨ་ནི་སྦེ་མཐོང་སྣང་འདི་ཨ་ནི་སྦེ་ཨིན་མས་ཟེར་ཞུ་ནི། ཏེ་ད་རིས་མ་པ་ནཱ་འཆི་མེད་ལྷ་ཁང་ཟེར་ང་བཅས་ར་གི་དུས་རབས་འབད་བ་ཅིན་དུས་རབས་15པའི་ནང་བླམ་འབྲུག་པ་ཀུན་ལེགས་ཀྱིས་ཏེ་ཞབས་ཀྱིས་བཅགས་ནཱ་གདན་ས་བཏབ་སྟེ་གི་སྦེ་ཏེ་སངས་རྒྱས་ཀྱི་བསྟན་པ་མི་ཉམས་གོང་འཕེལ་དང་ཉམས་པ་སོར་ཆུད་ཀྱི་དོན་ལས་ཏེ་མཛད་མཛད་པའི་གི་གཞི་རྒྱ་བཟང་པོ་རྟེན་བཟང་པོ་ནི་བཟུམ་སྦེ་ང་བཅས་ར་གི་མི་སེར་འདི་ཚུ་ལུ་དངོས་གྲུབ་ཞུ་ས་གི་རྟེན། རྒྱལ་ཁབ་གཞན་གྱི་མི་སེར་འདི་ཚུ་གིས་ཡང་མཇལ་དང་མཇལ་བཞིན་པ་འདུག་ཟེར་ཞུ་ནི་ལགས། ཏེ་ད་རིས་ཨིན་དུ་འབད་ས་ཅི་རུང་ནཱ་རྒྱ་གར་གྱི་མི་ཁུངས་ལེ་ཤ་ཅིག་ར་ཏེ་ནཱ་མཇལ་བར་འོང་སྟེ་གི་སྦེ་འདུག་ཟེར་ཞུ་ནི་ལགས། ཏེ་མ་པ་ནཱ་མཇལ་མི་འདི་ཚུ་གིས་མཁྱེན་དོ་འོང་ལགས། ནཱ་ས་གོ་འདི་ཨ་ཙི་ཙི་རྡོ་སུ་རྡོ་ཁ་ཁ་སྦེ་ཨིན་དུ་འབད་ས་ཅི་རུང་ཏེ་ནཱ་ཁྱིམ་འདི་ཚུ་ང་བཅས་ར་གི་འབྲུག་པའི་གི་བཟོ་བཀོད་ཀྱི་ཐོག་ལས་མ་བཏུབ་བཏུབ་སྦེ་རྐྱབ། དེ་ནང་ལུ་ང་བཅས་ར་གི་ཏེ་རང་ལུགས་དང་འབྲེལ་བའི་གི་ཚོང་རིགས་འདི་ཚུ་རྣམ་པ་སྣ་ཚོགས་སྦེ་བཀྲམ་སྟེ་གི་སྦེ་ཏེ་ཚོང་འབྲེལ་འཐབ་ས་མཐོངམ་མས་ཟེར་ཞུ་ནི་ལགས། ཏེ་ནཱ་ཚོང་ཉོ་མི་འདི་ཚུ་ཡང་མ་པ་ཨ་ནི་སྦེ་བལྟཝ་ཅིག་ང་བཅས་ར་གི་ཏེ་ཕྱི་གླིངཔ་འདི་ཚུ་ནི་བཟུམ་སྦེ་ཕྱི་རྒྱལ་ཁབ་ཀྱི་མི་སེར་འདི་ཚུ་ཨིནམ་ཏེ་བལྟཝ་ཅིག་ར་ཤེས་པས་ཟེར་ཞུ་ནི་ལགས། ཏེ་ཨ་ནཱ་ཨིནམ་འདྲཝ་ཅིག་འབད་བ་ཅིན་རོགས་མ་པ་ག་ར་ཨ་ནི་ང་བཅས་ར་གི་འབྲུག་པའི་གི་ལམ་སྲོལ་དང་འབྲེལ་བའི་གི་ཚོང་རིགས་འདི་ཚུ་བཀྲམ་སྟེ་གི་སྦེ་མཐོངམ་མས་ཟེར་ཞུ་ནི། མ་པ་ནང་ན་འགྱོ་སྦེ་རྒྱས་ཤིང་རྒྱས་སྦེ་ཞུ་དགོཔ་མིན་ནུག་ལགས། ཏེ་ང་བཅས་ར་གི་འབྲུག་པའི་གི་མི་སེར་འདི་ཚུ་གིས་ཏེ་ག་དེ་ཅིག་མཁྱེན་ལགས། ཏེ་ང་བཅས་ནཱ་འབྲུག་རྒྱལ་ཁབ་ནང་ལས་ག་ཅི་དང་ག་ཅི་ར་ཐོནམ་ཨིན་ན་ཏེ་ཕྱི་ཁ་གི་མི་སེར་འདི་ཚུ་ལུ་ཏེ་ལྟ་བཤལཔ་ཨིན་མས། གཙོ་བོ་ར་ལྟ་བཤལཔ་འདི་ཚུ་ལུ་ཚོང་འབྲེལ་འཐབ་ནི་གི་དོན་ལས་ཏེ་ནང་ན་ལས་ཐོན་པའི་གི་ཅ་ལ་འདི་ཚུ་ཏེ་ག་ཅི་དང་ག་ཅི་ར་ཨིན་ན་ག་དེ་ཅིག་ཡང་མཁྱེན་ཟེར་ཞུ་ནི་ལགས། ཏེ་སྤྱིར་བཏང་ང་ཕྱི་ཁ་ལས་སྦེ་པར་ཅིག་བཏབ་སྦེ་ཏེ་ནཱ་གི་གནས་སྟངས་འདི་ཨ་ནི་སྦེ་ཨིན་མས་ཟེར་ཨ་ནི་ཅིག་ཅིག་ལུ་ཕུལ་གེ་ལགས། ཏེ་ཨ་ནི་བལྟཝ་ཅིག་ང་བཅས་ཀྱི་ནཱ་ཚོང་གི་ཚོང་རྐྱབ་ས་གི་ས་གོ་ཚོང་ཁང་གི་ཏེ་མཐོང་སྣང་བལྟཝ་ཅིག་ང་བཅས་ཀྱི་ནཱ་འབྲུག་པའི་གི་མི་སེར་འདི་ཚུ་གིས་ཏེ་ཚོང་འདི་ཚུ་ཕར་ཕྱི་ཁ་གི་མི་སེར་འདི་ཚུ་ལྟ་བཤལཔ་འདི་ཚུ་གི་དོན་ལས་ཨིནམ་ཤེས་པས་ཟེར་ཞུ་ནི་ལགས། ཨ་ནི་སྦེ་གཟིགས་ཤིག་ལགས། ཨ་ནི་འབད་རུང་སྒོ་ཁ་ལས་ནང་ན་གཟིགསཔ་ཅིག་ཏེ་ཨ་ནི་སྦེ་སྒོ་ཁ་ལུ་ཨ་ནི་སྦེ་འཇའ་ཆི་ཆི་སྦེ་རང་ལུགས་ཁྱད་ཆོས་བཟང་པོ་འདི་ཚུ་ཏེ་ཕྱི་ཁ་ལས་བལྟཝ་ཅིག་ཨིན་མས་སྨ་རེ་ཟེར་མནོ་བསམ་བཏང་ཚུགསཔ་ཅིག་ཏེ་ཧ་གོ་ཚུགསཔ་ཅིག་སྦེ་བཟོ་སྟེ་འདུག་ཟེར་ཞུ་ནི་ལགས། ད་ཨ་ནི་སྦེ་གཟིགས་ཤིག་ལགས། ལགས་སོ། མ་པ་ནཱ་ནང་ན་གཟིགས་བལྟ་བ་ཅིན་ང་བཅས་ར་གི་མང་སུ་ཅིག་ཕྱེ་ཆག་གི་རིགས་རྣམས་འདི་ཚུ་འདུག་ཟེར་ཞུ་ནི་ལགས། ད་ནཱ་ལུ་ཅིག་ནང་ན་འགྱོ་སྦེ་ཏེ་པར་ཅིག་བཏབ་ཞིནམ་ལས་ཏེ་གཟིགས་འབུལ་ཅིག་ཕུལ་གེ་མས་ལགས། ད་ནི་འདི་ཞལ་འབགཔ་སྨོ་ལགས། ཞལ་འབགཔ་ཨིན་མས། ཚོང་པ་འདི་ཚུ་གིས་ཏེ་སླབ་དོ་བཟུམ་འབད་བ་ཅིན་མང་སུ་ཅིག་ང་བཅས་ནཱ་འབྲུག་པའི་གི་ཏེ་འབྲུག་རྒྱལ་ཁབ་ནང་ལས་ཐོན་པའི་གི་ཏེ་ཅ་ཆས་འདི་ཚུ་ཨིནམ་མ་ཚད་ཏེ་ལ་ལུ་ནེ་པཱལ་གྱི་རྒྱལ་ཁབ་ནང་ལས་ཡང་ ནང་འདྲེན་འབད་དེ་གིས་སྦེ་ཏེ་ཚོང་འབྲེལ་འཐབ་པའི་གི་ལོ་རྒྱུས་ཅིག་ཡང་བཤད་དེ་ཟེར་ཞུ་ནི་ལགས། ཏེ་ད་རིས་འབད་བ་ཅིན་གནམ་བྱཱར་ཨ་ཙི་ཙི་ཏེ་ལྟ་བཤལ་གྱི་དོན་ལས་དུས་ཚོད་ཅིག་ལེགས་ཤོམ་ཅིག་མེདཔ་ལས་བརྟེན་ཏེ་གིས་སྦེ་ཏེ་ད་ལྟོ་ལྟ་བཤལ་ཁོང་ར་གི་དུས་ཚོད་དང་བསྟུན་ཏེ་གིས་སྦེ་འོང་དོ་བཟུམ་ཅིག་ཏེ་ད་ལྟོ་འབད་བ་ཅིན་མེད་ཟེར་མས་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ལྟོ་ནཱ་མང་སུ་ཅིག་ཏེ་ཚོང་ཁང་འདི་ཚུ་སྟོངམ་སྦེ་མཐོང་མི་འདི་གནད་དོན་འདི་ལས་བརྟེན་ཏེ་ཨིན་མས་ཟེར་ཞུ་ནི་ལགས། ནུམ་ཅུང་ཁྱོད་ཀྱི་མཚན་ག་ཅི་ཞུ་སྨོ། མིང་ཉི་མ་པདྨ་ཨིན་ལགས། ཉི་མ་པདྨ། ལགས་སོ། ད་ལྟོ་མ་པ་ནཱ་ལྟ་བཤལ་ག་དེ་འོངམ་མས། ལྟ་བཤལ་འདི་ད་ལྟོ་ཨ་ནེམ་ཅིག་འོང་ནི་མས། ག་ཅི་སྦེ་ཨིན་ན། ད་ལྟོ་ཨོཕ་སི་ཛན་འབད་ནི་འདི་གིས་ལགས། ད་ཨ་ནི་སི་ཛན་ཨ་ནི་ལྟ་བཤལ་འོང་ནི་གི་དུས་ཚོད་འབད་བ་ཅིན་གནམ་སོ་ཀ་དང་སེར་ཁ་ལུ་ཨིན་མས་སྨོ་ལགས། ཨིན་ལགས། ད་ཨ་ནི་འབདཝ་ད་ལུ་མ་པ་ལྟ་བཤལ་འོང་ནི་གི་དུས་ཚོད་ཁར་ལུ་ག་དེ་སྦེ་འོངམ་མས། གྱངས་ཁ་ལས་བྱས་པ་ཅིན་ག་དེ་རེ་འོངམ་མས། ཉིནམ་རེ་རེ་ལུ། 20 22 ཨ་ནི་བཟུམ་སྦེ་འོང་ལགས། ཨ་ནི་ཅིག་འོང་ནི། ཏེ་ཁོང་འདི་ཚུ་ངོ་རོགས་འབག་ནི་འདི་ཨ་ནེམ་ཅིག་མེད་ལགས་སོ། ག་ཅི་འབགཔ་མས། མང་སུ་ཅིག་ག་ཅི་འབགཔ་མས་ཁོང་གིས། ཁོང་འདི་ཚུ་ཐང་ཀ་ཨ་ནི་བཟུམ་ཆུང་ཀུ་ཆུང་ཀུ་འདི་ཚུ་ལགས། ཆོམ་སྦེ་འབག་དོ་ཡོདཔ་མས་ལོག་འགྱོཝ་ད་ཁོང་གིས། ཨིན་མས་ལགས། ཨིན་ལགས་སོ། གོང་འདི་ཚུ་ག་དེ་སྦེ་སླབ་ད་ཨ་ནི་རེ་རེ་ལུ་ག་དེ་རེ་འབག་གོ། 200 ཨ་ནི་བཟུམ་སྦེ་སླབ་དོ་ལགས་སོ། ཁེ་ཏོག་ཏོ་ཨིན་མས་སྨོ། ཁོང་གིས་ཨ་ནི་ཌོ་ལར་གུ་ཌོ་ལར་བྱིན་མི་གོ་ཡང་ཅིན་ང་བཅས་ར་གི་འབྲུག་པའི་གི་ཏི་རུ་བྱིན་མས། རྒྱ་གར་འདི་ཚུ་གི་འདི་འབྲུག་པའི་ཏི་རུ་ཨིན་མས་ལགས་སོ། ཏེ་སོ་སོ་གི་འབད་བ་ཅིན་ཌོ་ལར་ནང་ལས། ཕྱི་ལས་འདི་ཚུ་འབད་བ་ཅིན་ཌོ་ལར་ནང་། ལགས་སོ། བཀའ་དྲིན་ཆེ། ནམ་ཅིག་ད་ཨ་ནི་ལུ་བཟུམ་ནཱ་ཚོང་རྐྱབ་སྦེ་ག་དེ་ཅིག་ཡར་སོ་ལོ། ལོ་གཉིས་གསུམ་དེ་ཅིག་ཡར་སོ་ལགས། ལགས་སོ་ལགས་སོ། བཀའ་དྲིན་ཆེ། ལགས་སོ། ཨ་ནི་སྦེ་ང་བཅས་ཀྱི་ནཱ་ཚོང་པ་འདི་ཚུ་གིས་ཚོང་རྐྱབ། སོ་ནམ་པ་འདི་ཚུ་གིས་སོ་ནམ་ཞིང་ལཱ་འབད། ད་ཨ་ནི་འབདཝ་ད་ལུ་རྒྱལ་ཁབ་འདི་ཅི་ལྕོགས་གང་ལྕོགས་རང་རང་སོ་སོ་གིས་ཏེ་ག་ཅི་འབད་ཚུགས་ག་འདི་ལག་རྩལ་གྱོན་ཏེ་གིས་སྦེ་མཉམ་རུབ་ཀྱི་ཐོག་ལས་ཏེ་འབདཝ་འདྲ་ཅིག་འབད་བ་ཅིན་རྒྱལ་ཁབ་ཡར་རྒྱས་འགྱོ་ནི་ཟེར་རུང་ཏེ་ཨ་ནེམ་ཅིག་ཨིན་ཟེར་ཞུ་ནི་ལགས། ད་རིས་པར་ཅིག་བཏབ་ཕུལ་མི་འདི་གིས་དང་པ་གནས་ཚུལ་བཟུམ་ཅིག་སྦེ། གཉིས་པ་ཟེརཝ་ད་ལུ་ནཱ་ཏེ་འཆི་མེད་ལྷ་ཁང་ལུ་བརྟེན་ཏེ་གིས་སྦེ་ཏེ་ནཱ་ཉེ་འདབས་ཀྱི་མི་སེར་འབྲུག་རྒྱལ་ཁབ་ཀྱི་མི་སེར་འདི་ཚུ་ཏེ་ཕན་ཐོགས་ག་དེ་སྦེ་ར་འབྱུང་དོ་ཡོདཔ་ཨིན་ན། ཏེ་ལས་རིམ་ཐུང་ཀུ་ཅིག་ཕུལ་མི་ཡང་མ་མཁྱེན་མི་འདི་ཚུ་མཁྱེན་ཐབས་ཀྱི་དོན་ལས་ཏེ་གནས་ཚུལ་བཟུམ་ཅིག་སྦེ་ང་ལས་རིམ་བཟོ་བའི་ཞོར་ཁར་ཡུདཔ་ཐེངས་ཅིག་ནཱ་བཅར་ཞིནམ་ལས་ཏེ་པར་ཅིག་བཏབ། བཤད་པ་དུམ་གྲ་རེ་རྐྱབ་སྟེ་གིས་སྦེ་ཏེ་ཞུ་མི་འདི་གནད་དོན་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ཡ་ལགས་སོ། ད་ལྟོ་ནཱ་ས་གོ་འབད་བ་ཅིན་འཆི་མེད་ལྷ་ཁང་གི་གཟིགས་སྒོ་གི་ས་གོ་འདི་ནང་ལུ་ལྷོད་དེ་ཡོད་ཟེར་ཞུ་ནི་ལགས། ཨ་ནཱ་ལྷོདཔ་ཅིག་ང་བཅས་ར་གི་ནཱ་འཐུས་དུམ་གྲ་རེ་བསྡུ་སྟེ་ཡོདཔ་ཨིན་མས་ཟེར་ཞུ་ནི། ཏེ་ནཱ་ནཱ་མ་པ་རུ་སློབ་དཔོན་པདྨ་དབང་དྲག་ཟེར་ཏེ་ནཱ་བསུ་ནི་གི་དོན་ལས་ཏེ་ནཱ་གཟིགས་མི་བདག་འཛིན་འབད་མི་ཏེ་ཅིག་ཡོདཔ་མས་ཟེར་ཞུ་ནི་ལགས། ཏེ་ཁོ་དང་གཅིག་ཁར་དྲི་བ་དྲིས་ལན་ཅིག་འབད་དེ་གིས་སྦེ་ད་ལས་རིམ་འདི་ནཱ་ལས་སྦེ་འགོ་བཙུགས་ནི་ཨིན་ལགས། ད་ལགས་སོ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ནཱ་ར་བཞུགས་ག་ལགས། ཡོད་ལགས། ནཱ་ར་ཡོད་ལགས། ཏིག་ཏིག་མས། ག་དེ་ཡང་མ་བཞུགས་པས་སྨོ་ལགས། མ་བཞུགས་ལགས། ལགས་སོ། ད་སྨོ་ལགས། ང་བཅས་ནཱ་ཤར་ཕྱོགས་ག་ཅི་ལོ་ཕར་ནུབ་ཕྱོགས་ལས་ཤར་ཕྱོགས་ཁ་ཐུག་ལུ་ཏེ་གཞུང་ལམ་ང་བཅས་ཀྱི་གཞུང་ལམ་བདའ་སྟེ་གིས་སྦེ་ལམ་འབྲེལ་གྱི་མཐོང་སྣང་ཟེར་ཏེ་ལས་རིམ་ཅིག་བཟོ་དོ་ལགས། ལགས། ཨ་ནི་ཞོར་ཁ་ལས་ཨ་ཡ་ག་ཅི་ལོ་ལྷོདཔ་ཅིག་ཏེ་ནཱ་འཆི་མེད་ལྷ་ཁང་འདི་མཇལ་མས་སྨོ་ལགས། ཨིན་དེ་འབད་ས་ཅིག་རུང་མང་ཤོས་ཅིག་གིས་ར་འདི་ཁུངས་དང་རྒྱས་པ་འདི་ཚུ་ཏེ་རྩ་ཅན་འདི་ཚུ་གི་སྐོར་ལས་གནམ་མེད་ས་མེད་མི་ཤེས་པས་ལགས། ད་ཨ་ནི་འབདཝ་ད་དུམ་གྲ་ཅིག་ག་ཅི་གི་ཕར་འགྲོ་འགྲུལ་འབད་མི་འདི་ཚུ་གི་དོན་ལས་ཏེ་དུམ་གྲ་རེ་ག་ཅི་ཁ་ཐུག་ལས་བཤད་པ་རྐྱབ་སྟེ་གིས་ཕུལ་ཚུགས་པ་ཅིན་ཏེ་དད་པ་དང་མོས་གུས་ཨ་ནི་བཟུམ་སྨོན་ལམ་བཏབ་ནི་གི་དོན་ལས་ཕན་ཐོགས་རེ་འབྱུང་ནི་མས་ཟེར་མནོ་བསམ་བཏང་སྟེ་གིས་སྦེ་ད་རིས་ནཱ་བཅར་ཅི་ལགས། ད་ཤེས་ཅི་ལགས། ལགས་ལགས། ད་ཨ་ནི་སྦེ་ནཱ་ལས་བཤད་པ་རྐྱབ་སྟེ་གིས་ཕུལ་གེ་ལགས། ཏེ་ནཱ་འབད་བ་ཅིན་ད་ང་བཅས་ནཱ་ཨིན་ལགས། ཕྱི་གླིངཔ་གི་དོན་ལས་ཊི་ཀེཊ་ཀའུན་ཊར། ཏེ་མི་རེ་རེ་ལུ་ཏེ་ཁོང་ག་ཅི་ལོ་མི་ཕྱི་གླིངཔ་རེ་རེ་ལུ་ཏེ་ཏི་རུ་500་རེ་སྤྲོད་དགོ་ལགས་ནཱ་ལུ་ཁོང་ལུ། ཏེ་ཨ་ནི་འདི་ནཱ་གི་ཨེན་ཊ་རེནསི་ཕི་ཟེར་སླབ་དོ་བཟུམ་སྦེ། ཏེ་ཨ་ནཱ་ལུ་བྲིས་ཏེ་ཡོད་ལགས་ང་བཅས་སའིན་བོཌ་ནང་ལུ། ལགས་སོ། ད་ཨོ་པ་ནིང་ཊའིམ་འབད་བ་ཅིན་9 AM to 4 PM ཚུན་ཚོད་ཨིན་ལགས། ལགས་སོ། ཏེ་གཞན་འབད་བ་ཅིན་ཏེ་1 PM to 2 ཚུན་ཚོད་ཏེ་གཞུང་གིས་འབད་བ་ཅིན་ལཱན་ཆི་བྲེཀ་བཞག་གནང་ཟེར་མས་པ། ལགས་སོ། དེ་འབདཝ་ད་ལུ་ཏེ་ཨ་ནི་ག་ཅི་ལོ་ད་ཡོད་རུང་ཅིག་ཨ་ནི་གའིཌ་འདི་ཚུ་སྟབས་མི་བདེ་བས་ལགས། ཨ་ནི་ལཱན་ཆི་བྲེཀ་བཞགཔ་ད་ལུ་ཏེ་ག་ཅི་ལོ་ད་1 to 2 ཚུན་ཚོད་ང་བཅས་ཀྱིས་ལཱན་ཆི་གི་ཊའིམ་བཞག་ད་པ་ཅིན་མགྱོནམ་དང་གའིཌ་འདི་ཚུ་ནཱ་ལུ་གྷན་ཊ་གཅིག་སྒུག་སྡོད་དགོ་པས་ལགས། ཨ་ནི་འབད་ནི་འདི་གིས་སྟབས་བདེ་ཏོག་ཏོ་སྦེ་ང་བཅས་ནཱ་ཊི་ཀེཊ་ཀའུན་ཊར་དང་ཏེ་ང་ར་འབད་བ་ཅིན་ཡར་ལྷ་ཁང་ནང་ཨ་ནི་ཌིའུ་ཊི་རྐྱབ་མི་ཨིན་ལགས། ཕྱི་གླིངཔ་གི་ཌིའུ་ཊི། ལགས་སོ། ཏེ་ཡར་ད་མགྱོནམ་འདི་ཚུ་ནཱ་ལས་ཡར་གའིཌ་མེད་པར་འོང་པ་ཅིན་ཞག་གི་ ལྷ་ཁང་གི་བཤད་པ་འདི་ཚུ་ག་ར་ང་གིས་རྐྱབ་དགོ་ལགས། ལགས་སོ། ཨ་ནི་ལགས་སོ། འདི་ད་ཨ་ནཱ་ལས་འབདན་ཏེ་ལན་ཆི་བི་རེཀ་ཟེར་ང་བཅས་མ་བཞག་ལགས། དེ་ལས། ལགས་སོ། ཏེ་ལགས་སོ། 9 ནང་ལས་ཕྱི་རུ་བ་ཛར་ 4 ཚུན་ཚོད་ཨོ་པཱན་ཨིན་ལགས། ལགས་སོ་ལགས་སོ། ཏེ་ཨ་ནི་འབད་བ་ཅིན་ད་ཨ་ནཱ་ང་བཅས་ར། ཨོ་ལགས། བྷུ་ཊཱན་པིལ་གྲིམ་ཨེཇ་ལགས། ཨ་ནི་འདི་ཨ་ནི་ཇའི་ཀ་གི་སཔ་པོརཊ་འབདཝ་ཨིན་ལགས། ཇའི་ཀ་གི། ལགས་སོ་ལགས་སོ། ཏེ་ཨ་ནི་འབད་བ་ཅིན་ད་ང་བཅས་ར་བླ་མ་འབྲུག་པ་ཀུན་ལེགས་ཀྱི་སྐོར་ལས་ཨིན་ལགས། ཨ་ནི་འདི། ལགས་སོ་ལགས་སོ་ལགས་སོ། བླ་མ་འབྲུག་པ་ཀུན་ལེགས་ཏེ་ནམ་ལས་ནམ་ཚུན་ཚོད་ཏེ་ནཱ་ག་གིས་བཞེངས་ཨ་ནི་ནཱ་ག་གིས་བཞེངས་བཞེངསམ་ཨིན་ན་ཨ་ནི་ལྷ་ཁང་འདི་ཚུ། ལགས་སོ། ཨ་ནི་གི་སྐོར་ལས་ཨིན་ལགས། ལགས་སོ་ལགས་སོ། མ་པ་ནཱ་ག་རི་ཡང་སྣུམ་འཁོར་ཡང་འཐོན་ནི་མེན་ན་ཨ་ནི། མེན་ནཱ་ནཱ་ལས་འཐོན་ནི་བཟུམ་ཅིག་འདུག་སྨོ་ལགས། ག་རི་ལམ་སྦོམ་སྦེ་ར་སེལ་ཏེ་འདུག་ལགས། ཨ་ནཱ་ལས་འཐོན་ནི་འདི་འཐོན་ནི་བཟུམ་ཅིག་འདུག་ལགས། དེ་འབདཝ་ད་ད་ཨ་མ་ལས་ར་སྣུམ་འཁོར་མ་པ་ལས་བཏང་མི་བཏུབ་པས་ལགས། ཨ་མ་ལས། ལགས་སོ་ལགས་སོ་ལགས་སོ། དེ་བཞིན་ད་ཤུལ་མ་གི་པི་ལེན་འབད་བ་ཅིན་ཨ་ནི་མས་ལགས། ད་ཨ་ནཱ་ལས་ཡར་ད་སྦེ་ག་རི་ལམ་བཟོ་སྨོ་ལགས། ཨོ་ལགས། དེ་ཡར་ལྷ་ཁང་གི་གེཊ་ཅིག་ཡོད་པ་ལགས། ང་བཅས་ལགས་སོ། ལྷ་ཁང་ཧེ་རིམ་ད། ལགས་སོ། ཨ་ནི་གི་འོག་ལས་སྦེ་ག་རི་ལམ་བཟོ་ནི་ཨིན་ལགས་ང་བཅས། ལགས་སོ་ལགས་སོ། དེ་ལས་ཨ་ནཱ་ལྷ་ཁང་འོག་ལས་བཟོ་སྦེ་ཏེ་ཨ་ཡར་ཚུན་ཚོད་པར་ཀིང་བཟོ་ནི་མས་ལགས་ཡར། ལགས་སོ། ད་ཨ་ནི་མ་པ་ནཱ་ད་ལྟོ་འབད་བ་ཅིན་གནམ་བྱཱར་ཆར་ཆུ་འབད་བའི་གི་དུས་ཚོད་ཁར་ཨིན་མས་པ་ལགས། ཨོ་ལགས། ཏེ་མ་པ་ནཱ་ལྟ་བཤལ་མང་སུ་ཅིག་འདི་ལྟ་བཤལ་འདི་ཚུ་འོང་མས་སྨོ་ལགས་ནཱ། ཨིན་ལགས་ནཱ། ཟླཝ་འབད་བ་ཅིན་ཟླཝ་ག་དེ་ཅིག་ག་ཅི་ནང་ག་ཅི་ནང་འོང་མས་ལགས་མང་སུ་ཅིག། ད་ང་བཅས་ཀྱིས་འབད་བ་ཅིན་ད་ལྟ་བཤལ་པ་འདི་ཨ་ནི་སི་པིརིང་སི་ཛན་ཟེར། ལགས་སོ། མཱརཆ་ཨེ་པི་རིལ་མེ། ཨ་ནི་ཚུ་ནང་ཏེ་ཇུན་འདི་ཏེ་ད་ང་བཅས་ཀྱི་ཨ་ནི་ཆརཔ་གི་སི་ཛན་འབད་ནི་དེ་གིས་ཨ་ནི་ཨ་ཙི་ཅིག་ཊུ་རིསཊ་ལེསི་འགྱོ་ཡི་ལགས། ལགས་སོ། ད་ལྟོ་གི་ཨ་ནི་མནཐ་ནང་འབད་བ་ཅིན་ད་མགྱོནམ་གནམ་མེད་ས་མེད་འོང་ནི་མེད་ལགས། ལགས་སོ། ཨ་ཙི་ཅིག་ཉུང་སུ་ཅིག་འགྱོ་འགྱོ་གི་དེ། ལགས་སོ། ཕར་ལས་བལྟཝ་ད་འདི་སྤོག་ཏོ་ཅིག་མཐོང་མས་སྨོ་ལགས། མར་སྤུ་ན་ཁ་འགྱོ་ས་གི་ལམ་ཁ་ལས་ཏེ་མཇལ་བ་ཅིན་སྤོག་ཏོ་ཅིག་སྦེ་མཇལ་མས་པ། ཨོ་ལགས། ཏེ་ནཱ་འོང་ནཱ་སྦོ་ལོགས་ཁར་ཏེ་འོང་སྟེ་གི་སྦེ་མཇལ་བ་ཅིན་ཐང་སྨོ་ལགས། ཐང་དགའ་ཏོག་ཏོ་ལགས། ཨིན་མས་ཨིན་མས་ལགས། ཨིན་མས། པ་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 པ། ད་ལྟོ་གནམ་ཨ་ནེམ་ཅིག་ནང་དགའ་བ་དེ་སྨོ་ཤིག། ཨིན་མས་ལགས། ཨིན་མས། ཨིན་མས་ཨིན་མས་ལགས། ཨིན་མས་ལགས། ལགས་སོ་ལགས་སོ། མ་པ་དུས་རབས་འབད་བ་ཅིན་ནཱ་ཨ་ནི་དུས་རབས་15པའི་ནང་བཞེངས་བཞེངསམ་མས་ལགས། ལགས་སོ། ཨ་ནི་ད་བཞེངས་ཟེར་སླབ་རུང་ད་ཨ་ནི་མེན་པ། ཏེ་གདན་ས་འདི་ཏེ་ར་ཨ་ནཱ་ལུ་པྲོ་ཕེ་སའིཛ་སླབ་དོ་བཟུམ་སྦེ་ང་བཅས་ར་ཨ་ནི་ལུང་བསྟན། པྲོ་ཕེ་སའིཛ་ལུང་བསྟན་འདི་བླམ་འབྲུག་པ་ཀུན་ལེགས་ཀྱིས་གནང་གནངམ་མས་ལགས། ཏེ་ཤུལ་མ་བཞེངས་ནི་དེ་འབདན་ཏེ་ཁོ་ར་གི་ཨ་ཅོ་ཟེར་སླབ་དེ་ང་བལྟ་བ་ཅིན་བླམ་ངག་དབང་ཆོས་རྒྱལ། ཨོ་ལགས། ལགས་སོ་ལགས་སོ། ཏེ་ར་ད་ཡོངས་གྲགས་ལུ་འབདན་ཏེ་འཆི་མེད་ལྷ་ཁང་ཟེར་འགྱོ་འགྱོཝ་མས་པ་ལགས། དེ་ར་ལགས་སོ་ལགས་སོ། ཏེ་ཧེ་མ་འབད་བ་ཅིན་ཨ་ནི་ཁྱི་བོར་ལྷ་ཁང་ཟེར་མས་པ་ལགས། ཁྱི་བོར། ཏེ་ཁྱི་བོར་ཟེར་མི་འདི་ཏེ་ད་ཁྱི་ཟེར་བ་ཅིན་ཏེ་ར་བོད་ཀྱི་ཁ་ནང་ལུ་འབད་བ་ཅིན་རོ་ཁྱི་ལུ་གོཝ་མས་པ། ལགས་སོ། ཏེ་ཨ་ནི་ད་ལྟོ་འབད་བ་ཅིན་ང་བཅས་ར་ཏེ་ཨ་ནི་ད་ཁྱི་འདི་ད་རོ་ཁྱི་འདི་ད་ང་བཅས་འབད་བ་ཅིན་འབྲུག་པའི་ཁ་ནང་ཁྱི་ཟེར་སླབ་མས་པ་ཏེ། ལགས་སོ་ལགས་སོ། ཨ་ནི་འདི་འཆི་མེད་ལྷ་ཁང་ཟེར་མས། ད་ཨིང་ལིཤ་ནང་འབད་བ་ཅིན་ད་ཊེན་སི་ལེཊ་ཌའི་རེཀཊ་འབད་དོ་འཆི་མེད་ཟེར་བ་ཅིན་ད་རོ་ཁྱི་མེད་ཟེར་མས་པ་ཏེ་ལགས། ནོ་ཌོག་ཟེར། ཏེ་ཨ་ནི་བཟུམ་སྦེ་ཁྱི་འདི་ཨ་ནི་མས། ང་བཅས་ར་གི་ཨ་ནི་བདུདམ་འདུག་མེན་ན་ལགས། བདུདམ། ཨོ་ལགས་སོ། ཨི་ཝིལ་ཌོག་མས་པ་ལགས། ཨི་ཝིལ་ཌོག། ཏེ་ཨ་ནི་ཨི་ཝིལ་ཌོག་འདི་ཏེ་ཡར་རྡོ་ཆུ་ལ་ལས་ཕར་ཁོང་ར་སིན་ཆུ་ལ་རྡོ་ཆུ་ལ་ཧེ་ལི་ལ། ཧེ་ལི་ལ་གི་ཨ་ནི་བདུདམ་དང་སིན་ཆུ་ལ་གི་བདུདམ་འདི་རྡོ་ཆུ་ལ་གི་བདུདམ་ལུ་ཐིམ་སོང་པས་ཟེར་མས་ལགས། ལགས་སོ་ལགས་སོ། ཏེ་བླ་མ་འབྲུག་པ་ཀུན་ལེགས་དང་གཅིག་ཁར་ཏེ་ཁོང་ར་ཨ་ནི་འབད་འབད་ཏེ་ཡར་ལས་མར་རྡོ་ཆུ་ལ་ལས་མར་ཁོང་ར་ཐབས་ཅིག་ཐབས་ཅིག་འོངམ་ད་ཨ་ནི་ས་གོ་འདི་ནང་ལྷོདཔ་ད་ལུ་ཏེ་ཨ་ནི་བདུདམ་འདི་གིས་ཏེ་རོ་ཁྱི་གནགཔོ་ཅིག་ལུ་སྤྲུལ་འགྱོ་དོ་ཨིན་ཟེར། ལགས་སོ་ལགས། ཏེ་ཨ་ནི་རོ་ཁྱི་གནགཔོ་ཅིག་ལུ་སྤྲུལ་འགྱོཝ་ད་ལུ་ཏེ་བླ་མ་གིས་མཁྱེན། ཏེ་ཨ་ནི་རོ་ཁྱི་འདི་བླ་མ་གིས་བཀྲོངས། དེ་ལས་ས་གི་དོང་ནང་བཙུགས། བསྐལ་པ་མ་སྟོངས་པའི་གི་བར་ན་ལུ། ལགས་སོ། ཁྱོད་འགྲོ་བ་རིགས་དྲུག་སེམས་ཅན་ཐམས་ཅད་ལུ་གནོད་ནི་མེད་པའི་གི་དམ་བཅའ་དམ་བཅའ་འབག་བཅུག། དེ་ལས་ས་གི་དོང་ནང་རྐྱབ། དེ་ལས་ཨ་ནི་ཐོག་ཁ་ལུ་མཆོད་རྟེན་ཆུང་ཀུ་ཅིག་བཞེངས་བཞེངསམ་ཨིན་ཟེར་མས་ལགས། ལགས་སོ་ལགས་སོ། ཏེ་ཨ་ནི་ད་ལྟོ་ཨ་ཡ་ང་བཅས་ཡར་འགྱོཝ་ད་ལུ་མཆོད་རྟེན་གནགཔོ་ཅིག་མཐོང་པས་ལགས། ལགས་སོ། ཨ་ནི་གི་ནང་ཁོངས་ནང་གི་རྟེན་འདི་ཏེ་ཨ་ནཱ་བླ་མ་ཁོ་ར་གི་ཕྱག་བཟོ་བཞེངས་བཞེངསམ་གི་མཆོད་རྟེན་ཆུང་ཀུ་འདི་ཡོདཔ་མས་ལགས། ལགས་སོ་ལགས་སོ། ཏེ་ཨ་ནི་ལས་ཏེ་ཨ་ནི་འབད་ནི་འདི་ད་རོ་ཁྱི་འདི་ཏེ་ང་བཅས་ག་ཏེ་མེདཔ་ཅིག་ཡར་སོ་ཡི་པ་ཏེ་སྨོ་ལགས། ལགས་སོ། བླ་མ་གིས་བཏུལ་སྦེ་ཨ་ནི་འབད་ནི་འདི་ཁྱི་བོར་ལྷ་ཁང་ཟེར་མས། ད་ཁྱི་བོར་ཟེར་བ་ཅིན་རོ་ཁྱི་བྱང་ད་ཡི་ཟེར་སླབ་ཨིན་མས་ཨིན་མས། ཏེ་ཡོངས་གྲགས་ལུ་འཆི་མེད་ལྷ་ཁང་ཟེར་ཡར་སོ་ནུག་ལགས། ལགས་སོ་ལགས་སོ་ལགས་སོ་ལགས། ཁྱི་བོར་ལྷ་ཁང་ཟེར་མས། ལགས་སོ་ལགས་སོ། པ་པ་པ། ཏེ་དད་པ་ཅན་གྱི་མི་འདི་ཚུ་ཏེ་ཨ་ལུ་གི་དངོས་གྲུབ་ཞུ་བ་ཏེ་ལགས། ལགས་སོ་ལགས་སོ་ལགས་སོ་ལགས། ཏེ་ང་ནཱ་ཌིའུ་ཊི་ཧེ་མ་ང་ར་ཡང་གའིཌ་སྦེ་སྡོདཔ་ད་ཨིན་ལགས། ལགས་སོ་ལགས། ཏེ་གའིཌ་སྦེ་སྡོདཔ་ད་ང་གིས་མགྱོནམ་ཧ་ལམ་ཅིག་འཁྱིད་པ་ཨིན་ལགས་ནཱ་ལུ། ལགས་སོ་ལགས་སོ། ཨ་ལུ་དངོས་གྲུབ་ཞུ་འོང་མི་འདི་ཚུ། ཏེ་རོགས་ནཱ་ལུ་འོང་རེ་འོང་ཚད་རོགས་ག་ར་ཡ་ད་འབདན་ནཱ་ལུ་དངོས་གྲུབ་ཞུ་འོང་རེ་འོང་ཚད་ཀྱི། ལགས་སོ། ཏེ་ཨེན་སར་འདི་སླབ་པ་ཅིན་ད་མར་འགྱོ་བའི་སྒང་ལུ་ལོག་སྟེ་མར་ལས་ཡར་ལན་ག་དེ་སྦེ་འོང་ཡི་ཟེར་བ་ཅིན་ད་ང་ཡ་ཀོན་སིབ་འབད་མས་ཟེར། ཨ་ནི་བཟུམ་པོ་ཟི་ཊིབ་ཨེ་ནར་ཨ་ནི་ག་ཅི་ལོ་ཨེན་སར་ཙང་ཙང་ཐོབ་མས་ཟེར་ཞུ་ནི། ལགས་སོ་ལགས་སོ། ཨ་ནི་གནམ་མེད་ས་མེད་ཡ་མཚན་ཆེ་ཏོག་ཏོ་འདུག། ཨིན་མས་ཨིན་མས་ལགས། མ་པ་ང་གིས་འདི་ཨ་ནི་ལོ་རྒྱུས་དང་ ཏེ་ཨ་ནི་བཟུམ་སྦེ་ཨ་ལུ་མ་སྐྱེས་མི་ཨ་ལུ་མ་ཆགས་མི་སྨོ་ལགས། འོང་ལགས། ཨ་ནི་ཚུ་དངོས་གྲུབ་ཞུ་བར་ནཱ་འོང་དོ་ཟེར་འདི་གོ་ཡི་ལགས། ཨིན་རུང་མ་པ་ཨ་ནི་བཟུམ་ད་ནཱ་གི་སློབ་དཔོན་པདྨ་དབང་གྲགས་ཀྱིས་གསུངས་དོ་བཟུམ་འབད་བ་ཅིན་ཏེ་ནཱ་དངོས་གྲུབ་ཞུ་ཅི། ཏེ་ཟླཝ་གཅིག་གཉིས་དེ་ཅིག་གི་རྒྱབ་ལས་ཏེ་ཨ་ལོ་ཆགས་ཅི་ཟེར་བའི་གི་ལོ་རྒྱུས་ཨ་ནི་སྦེ་ཨིན་མས་སྨོ་ལགས། ཏེ་ཨ་ནི་བཟུམ་ལོ་རྒྱུས་འོངམ་ད་ང་ཡང་ནཱ་སེམས་དགའཝ་མས་ནཱ། གསུངས་ཏེ་གསུངས་ཏེ་ལགས་གསུངས་ཏེ། ཏེ་ང་ནཱ་ཕྱག་ཞུ་སྨོ། ཏེ་རོགས་མི་འདི་ཚུ་གིས་དད་པ་བསྐྱེད་དེ་འོང་ནཱ། གསུངས་ཏེ་གསུངས་ཏེ་ལགས་གསུངས་ཏེ། ཏེ་ནཱ་ལས་དད་པ་བསྐྱེད་དེ་ལས་ནཱ་ལས་ཏེ་རོགས་བླ་མ་གིས་བྱིན་རླབས་གནང་སྦེ་ལོག་ཨ་ནི་བཟུམ་གནས་ཚུལ་འདི་ཚུ་གོཝ་ད་ཏེ་སེམས་དགའཝ་མས་པ་ལགས། ལགས་སོ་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 ལགས་སོ། ལགས་སོ་ལགས་སོ་ལགས། ད་ང་བཅས་ཨ་ནི་འདི་འཛམ་གླིང་ནང་དཀོན་པའི་གི་ཏེ་དངོས་གྲུབ་གཞན་དང་མ་འདྲཝ་ཅིག་སྨོ་ལགས། ཨིན་ལགས། ཏེ་གཞན་ཁ་ལས་སྦེ་ཨ་ནི་སྦེ་གཞན་ཁ་ལས་ཕར་འབད་བ་ཅིན་ཨ་ནི་བཟུམ་དངོས་གྲུབ་གནང་ས་ཡོད་པའི་གི་ལོ་རྒྱུས་ཅིག་ང་བཅས་ཀྱིས་མ་གོ་ལགས། མ་པ་ཡོདཔ་འོང་ཨིན་ནི་འདི་སྨོ་ལགས། འཛམ་གླིང་སོ་སོ་འདི་ནང་ང་ད་འཛམ་གླིང་ནང་ལུ་རྒྱལ་ཁབ་སོ་སོ་ནང་ར་ཕར་ཡོད་ཡོད་ཟེར་འདི་གོ་ཡི་ལགས། གོ་ནི་འདི། དེ་ལས་ང་གི་འབྲུག་རྒྱལ་ཁབ་ནང་ལས་ཏེ་ང་ར་གིས་ཤེས་ཤེས་མཐོངམ་ཅིག་འབད་བ་ཅིན་ནཱ་འཆི་མེད་ལྷ་ཁང་ཅིག་གིས་མི་ཤེས་ནཱ་ང་གིས། ལགས་སོ་གསུངས་ཏེ་གསུངས་ཏེ། གསུངས་ཏེ་ལགས་གསུངས་ཏེ། ད་ཨ་ནི་འདི་མ་པ་ང་བཅས་ར་གི་འབྲུག་རྒྱལ་ཁབ་ཆུང་ཀུ་ཅིག་ཨིན། འདི་ནང་དོན་ཉིད་ལས་མི་སེར་གྱི་ཏེ་གྱངས་ཁ་ལས་བཅད་དེ་འབད་ས་ཅིག་རུང་མི་རློབས་ཆུང་བའི་གི་རྒྱལ་ཁབ་ཅིག་སྨོ་ལགས། འོང་ལགས། ད་ཨ་ནི་འབདཝ་ད་ནཱ་དངོས་གྲུབ་ཨ་ནི་སྦེ་གནངམ་ད་འདི་ཏེ་ཧིང་གིས་ར་ཡ་མཚན་ཆེ་བའི་གི་གཞི་ཅིག་ཨིན་མས་ཟེར་སྨོ་ལགས། ཡ་མཚན་ཆེ་ཏོག་ཏོ་ཏེ་ལགས། ཨིན་མས་ཨིན་མས་ལགས། ལགས་སོ་ལགས་སོ། ད་ལྟོ་འབད་བ་ཅིན་ཨ་ཙི་ཅིག་ད་རིས་འབད་བ་ཅིན་མར་རྒྱ་གར་གྱི་མི་ཁུངས་འདི་ཚུ་འོང་ནི་འདུག་སྨོ་ལགས་ནཱ། ད་ལྟོ་ཨ་ནེམ་ཅིག་ནང་ལུ་འདི་མ་གཞི་གཞན་ནི་ང་བཅས་ཀྱི་ཨ་ནེམ་ཅིག་གི་སི་ཛན་ནང་ལུ་འདི་རུང་ཨིན་ཌི་ཡན་འདི་ཚུ་གནམ་མེད་ས་མེད་ཊ་བཱལ་འབད་ནི་མེད་ལགས། ལགས་སོ། ག་ཅི་སྨོ་ཟེར་བ་ཅིན་ཁོང་ར་གི་ཨ་ལོ་འདི་ཚུ་ལོག་སྟེ་སི་ཀུལ་ནང་འགྱོ་དགོ་ཐལ་ཨ་ནི་བཟུམ་འབདཝ་ད། ལགས་སོ། ད་ཁོང་རྒྱ་གར་གྱི་ཨ་ནི་མགྱོནམ་འདི་ཚུ་འདི་ནམ་འོངམ་སྨོ་ཟེར་བ་ཅིན་ཁོང་ར་གི་ཨ་ནི་ཨ་ལོ་གི་ད་ཚར་ཅིག་གནམ་བྱཱར་གྱི་ངལ་འཚོ་འོང་མས་པོ་ལགས། ལགས་སོ། ཨ་ནི་ཁར་སྦེ་འཛུལ་ཨ་ནི་ཁར་སྦེ་ཧ་ལམ་འོང་པས། དེ་འབདཝ་ད་ལུ་ཏེ་ནཱ་ལུ་འདི་མ་པ་ཨ་ནི་མས་ད། ཁོང་ཨིན་ཌི་ཡན་འདི་ཚུ་གིས་འདི་ད་ཨ་མ་ལས། འོང་ལགས། གཅིག་འདི་ད་གཅིག་ལུ་ཨ་ནི་མས་ཁོང་མར་ལས་ཡར་འཛེག་མི་ཚུགས་པས་ལགས། ལགས་སོ་ལགས་སོ་ལགས་སོ། ཨ་ནི་ལམ་འགྱོཝ་ད་ལུ་ཁོང་གིས་ག་ཅི་སྨོ་སླབ་སྨོ་ཟེར་བ་ཅིན་སི་ཊེ་བཱལ་མིན་འདུག་ཟེར་སླབ་མས་པ་ཨ་ནི། ལམ་འགྱོཝ་ད་ལུ་ཁོང་ལུ་འདི་ཨ་ནི་ཐག་ཐག་དགོཔ་འབད་མས་ལགས། ལགས་སོ་ལགས་སོ། ལམ་ཕྱེད་ཀ་ནང་ལྷོད་ལོག་འགྱོ། ལ་ལུ་ཅིག་མར་ལས་ར་འོང་མི་ཚུགས་པས་ལགས། ལ་ལུ་ཅིག་ཏེ་རོགས་ཏི་རུ་ལུ་བལྟ་སྟེ་འོང་མི་ཚུགས་པས་པ་ད་ཨ་ནི་མས། ལགས་སོ་ལགས་སོ། ཅིག་ཨ་ནི་ཨིན་མས་ན་ལགས། ཏེ་ལུང་བསྟན་མེདཔ་བཟུམ་སྦེ་སྨོ་ལགས། ཨ་ནི་འདི་ཨིན་མས་ལགས། ཏེ་ལུང་བསྟན་ཡོདཔ་འདྲཝ་ཅིག་འབད་བ་ཅིན་ནཱ་ག་དེ་འབད་རུང་ནཱ་སྦོ་ལོགས་ཁར་ར་ཨིན་མས་སྨོ་ལགས། ཨིན་ལགས། ལུང་བསྟན་འདི་ར། ནཱ་ལྷོད་ཞིནམ་ལས་འདི་ཏེ་དུམ་གྲ་ཅིག་མ་པ་ནཱ་མི་ནིཊ་ག་ཅི་ལོ། མི་ནིཊ་10་དེ་ཅིག་ཨིན་མས། མི་ནིཊ་10་དེ་ཅིག་འགོར་དོ་ཡོདཔ་མས། ང་བཅས་སྐུ་གཟུགས་བཟང་པོ། ནཱ་མཇལ་ག་ད་རིས། ནཱ་ཨིན་མས་ལགས། མ་ཎི་བགྱང་མི་ནཱ་ཨིན་མས་ལགས། མ་ཎི་བགྱང་མི། མཚན་ག་ཅི་ཞུ་སྨོ་ལགས། མཚན། མིང་ག་ཅི་སྨོ་ལགས། ཕུར་པ། ནཱ་གི་ལགས། ཨབ་དུལ་ལ་ཨིན་ལགས། ཨབ་དུལ་ལ། མ་ཎི་བགྱངམ་ཨིན་ན་ལགས། ལགས་སོ་ལགས་སོ། བཀའ་དྲིན་ཆེ། བཀའ་དྲིན་ཆེ། ཨིན་ན་ལགས། ལགས་སོ་ལགས་སོ། ལགས་སོ། ལགས་སོ། བཀའ་དྲིན་ཆེ། བཀའ་དྲིན་ཆེ། ལགས་སོ་ལགས། ལགས་སོ། ཨིན་མས་ཨིན་མས་ལགས། ཤིང་ཨ་ནི་འདི་གིས་འདི་གྱིབ་མ་གནམ་མེད་ས་མེད་ལེགས་ཤོམ་བཏུབ་པས་ལགས་ནཱ། མ་པ་ཨ་ནི་ཤིང་འདི་ས་མཐའ་ས་ཙམ་ཅིག་ཏེ་སྐྱེ་ས་མཐོང་མི་མ་ཨ་ནཱ་ལས་ཕར་སྐྱེ་སྟེ་འདུག་སྨོ་ལགས། མ་གཏོགས་ཅིག་ཨ་ནི་འདི་ས་མཐའ་ས་སླབ་ད་ཨ་ནི་དྲོད་ཡོད་ས་ལུ་ཨིན་ན། ཨིན་མས། ཨོ་ལགས། ཨིན་ལགས། ཨ་ནི་དྲོད་ཡོད་ས་ལུ། ལགས་སོ་ལགས་སོ་ལགས་སོ། ཤིང་གནམ་མེད་ས་མེད་ཡ་མཚན་ཆེ་ཏོག་ཏོ་ཡོད། ཨ་ཕི་འདི་ཨིན་མས། ད་ང་མཆོད་རྟེན་སླབ་མི་འདི་ཨ་ཕི་འདི་ཨིན་ལགས། མཆོད་རྟེན་ནང་བཏབ་པ། ལགས་སོ་ལགས་སོ། ཨ་ནི་གུ་རུ་ཀེ་ལེ་གི་ཁོ་ར་གི། ལགས་སོ་ལགས་སོ། ལགས་སོ་ལགས་སོ་པ། ཨ་ནི་ད་དགའ་བ་བདེ་མོ་ཤིག་ལགས། ཨིན་མས་ལགས། དགའ་ཏོག་ཏོ་སྦེ། ཡ་ཨ་ནི་འདི་ཚུ་འབད་བ་ཅིན་ད་གསརཔ་ཨིན་ལགས། ཨ་ནི་འདི་ད་གསརཔ་མཆོད་ཁང་། ལགས་སོ་ལགས་སོ། ཨ་ནི་ཆོ་ག་འདི་ཚུ་བཏང་ས་གི་ད་ཨ་ཕི་ཨིན་ལགས། ལགས་སོ་ལགས་སོ། ཡ་ཨ་ཕི་འབད་བ་ཅིན་ད་དགེ་སློང་དགེ་འདུན་གྱི་ཨ་ནི་བཞུགས་ས་གི་ཨིན་ལགས། དགེ་འདུན་བཞུགས་ས་གི། ལགས་སོ་ལགས་སོ། གསརཔ་ཨིན་སྨོ་ལགས་ད། གསརཔ་ཨིན་ལགས། ད་ལྟོ་བཞེངས་པའི་སྒང་ན་ལགས། ཏེ་ཨ་ཕི་འདི་ཨ་ཕི་འབད་བ་ཅིན་ཨ་ནི་མས་བླམ་འབྲུག་པ་ཀུན་ལེགས་ཀྱི་མཐོང་གྲོལ། བཅང་ནི་གི་ལགས། བཅང་ས་གི་འོང་ལགས། མཐོང་གྲོལ་མཇལ་ཁ་འདི་ཨ་ནཱ་གནང་ནི་མས་སྨོ་ལགས། ཨིན་ལགས་ཨ་ནཱ་ཨིན། ཨ་ནི་འདི་ཨ་ནི་མཐོང་གྲོལ་འདི་ཨ་ནི་མཇལ་ཁ་གནང་གནང་ས་བཞག་ནི་ཨིན་ན་ཡང་ཅིན་ཨ་ནི་ནཱ་ཚེས་10་བཟུམ་འགོ་འདྲེན་འཐབ་སྟེ་རྐྱབ་ཅི་ག་དེ་ཡོད། བླ་མ་གི་སྐུ་མཆོད་ཡོད་པ་ལགས། ལགས་སོ། བླ་མ་འབྲུག་པ་ཀུན་ལེགས་སྐུ་མཆོད་ཨ་ནི་གི་ཊའིམ་ནང་མཇལ་བས་ལགས་ཨ་ནི། མཇལ་ཁ་གནང་མི་ལགས། ལགས་སོ་ལགས་སོ་ལགས་སོ། ད་ལྟོ་ནཱ་ང་བཅས་ར་གི་འབྲུག་རྒྱལ་ཁབ་ནང་རྐྱངམ་ཅིག་མེན་པར་འཛམ་གླིང་འདི་ནང་ལུ་ཡོངས་གྲགས་ཡོད་པའི་གི་ང་བཅས་ར་གི་ཨ་ལུ་གི་དངོས་གྲུབ་གནང་མི་བླམ་འབྲུག་པ་ཀུན་ལེགས་ཀྱི་དབང་ཆུ་ཆེན་པོ་འདི་མཇལ་ཁ་ཕུལ་དོ་ཟེར་ཞུ་ནི་ལགས། ཏེ་ནཱ་བྱོན་མི་འདི་ཚུ་ལུ་ཞུ་དགོཔ་མིན་འདུག། ག་དེ་ཅིག་སྦེ་ཏེ་སྟབས་མ་བདེ་བར་ཏེ་དད་པ་ཡོད་དེ་འབད་ས་ཅིག་རུང་ས་གོ་འདི་ནང་ལུ་མཇལ་བར་ལྷོད་མ་ཚུགས་མི་འདི་ཚུ་གི་དོན་ལས་དུམ་གྲ་ཅིག་སྨོན་ལམ་བཏབ་ནི་གི་དུས་ཚོད་ཅིག་ཕུལ་དོ་ལགས། སྨོན་ལམ་བཏབ་སྟེ་བཀའ་དྲིན་བསྐྱང་གནང་། ལགས་སོ། ད་ནཱ་འཆི་མེད་ལྷ་ཁང་ལུ་བཅར་ཏེ་གིས་སྦེ་ད་རིས་ང་བཅས་ག་ར་སྐལ་བ་བཟང་ཡི་ཟེར་ཞུ་ནི་ལགས། ཏེ་ལས་རིམ་བཟོ་བའི་གི་ཞོར་ཁ་ལུ་ཏེ་ནཱ་འཆི་མེད་ལྷ་ཁང་གི་གདན་ས་གི་ས་གོ་འདི་ནང་ལུ་ང་བཅས་མཇལ་བར་འོང་ནི་གི་གོ་སྐབས་ཐོབ། གཉིས་པ་ཟེརཝ་ད་ལུ་བླམ་ཡང་ག་ཏེ་ཡང་མ་བྱོན་པར་ནཱ་ར་བཞུགས་ནུག་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་དང་པ་ར་ཁག་ཆེ་བའི་གི་ལོ་རྒྱུས་འདི་མ་ཞུ་བའི་ཧེ་མ་དང་པ་ར་ངོ་སྤྲོད་འདི་ཁག་ཆེཝ་ལས་བརྟེན་ཏེ་གིས་སྦེ་བླ་མ་གིས་ངོ་སྤྲོད་ཅིག་གསུངས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་སོ་ལགས། ཏེ་ང་རའི་གི་མིང་འདི་ཕུརཔ་རྡོ་རྗེ་ཟེར་སླབ་ཨིན། ཏེ་ང་ནཱ་འཆི་མེད་ལྷ་ཁང་གི་བླམ་གི་ལས་འགན་འདི་ལེན་སྦེ་ལོ་ངོ་གཉིས་མ་ལོནམ་ཅིག་འགྱོ་ཡི་ཟེར་ཞུ་ནི། ལགས་སོ། ད་མ་པ་ང་བཅས་ནཱ་འཆི་མེད་ལྷ་ཁང་འདི་ཡོངས་གྲགས་ལུ་ཏེ་སྤྱིར་བཏང་ང་བཅས་ར་གི་ལྷ་ཁང་དགོན་སྡེ་ག་ར་ཁག་ཆེ་ལགས། ཏེ་སྒོས་སུ་ང་བཅས་ར་ནཱ་འཆི་མེད་ལྷ་ཁང་འདི་དམིགས་བསལ་གྱི་ཁྱད་དུ་འཕགས་པ་དམིགས་བསལ་གྱི་རྩ་ཅན་ཅིག་ཨིན་པས། ཏེ་ང་བཅས་ག་ར་གིས་དད་པ་དང་ཡིད་ཆེས་ཨ་ནེ་སྦེ་ར་ཡོད་པས་ལགས། ད་ཨ་ནི་འབདཝ་ད་ལུ་འདི་རྩ་ཅན་སྦེ་དམིགས་བསལ་གྱི་ཏེ་ཁག་ཆེ་བའི་གི་ལྷ་ཁང་དགོན་སྡེ་ཅིག་བརྩི་དགོ་པའི་གི་ཏེ་རྒྱུ་མཚན་ག་ཅི་ལས་བརྟེན་ཏེ་ཨིན་ན་ཨ་ནི་ཅིག་གསུང་བཀའ་དྲིན་བསྐྱང་གནང་ཟེར། ལགས་སོ་ལགས། ད་སྤྱིར་བཏང་གི་ཏེ་ང་བཅས་ར་འཆི་མེད་ལྷ་ཁང་ཟེར་མི་གི་ས་གོ་འདི་ཏེ་དུས་རབས་བརྒྱད་པ་རྫོགས་ཁམས་ཅིག་ཁར་ལུ་ཏེ་ཆོས་རྗེ་འབྲུག་པ་རིན་པོ་ཆེ་གིས་ཏེ་ཨ་བབ་ཕྱི་ཁ་ལུ་མཆོད་རྟེན་གནངམ་ཅིག་ཡོད་ལགས། ཏེ་ཨ་ནཱ་ལུ་རྡོ་སྐྱོང་ལྷའི་གདུངམ་འདི་ཏེ་དམ་ལུ་བཞག་སྦེ་ཏེ་ལོག་མ་འོངས་པ་ནང་ལུ་ནཱ་ལུ་གཙུག་ལག་ཁང་ཅིག་བཞེངས་ནི་གི་ལུང་བསྟན་གནང་། ཏེ་གཙུག་ལག་ཁང་འདི་བླམ་ངག་དབང་ཆོས་རྒྱལ་གྱིས་སྦེ་བཞེངས་སྦེ་ཡོད་ཟེར་ཞུ་ནི། གདན་ས་གི་སྐོར་ལས་བཟུམ་ཅིག་འབད་བ་ཅིན། དེ་ལས་ད་སྤྱིར་བཏང་ང་བཅས་ར་ལྷ་ཁང་ག་ཏེ་ཨིན་རུང་ཏེ་དེ་དག་གི་རྟེན་དང་འཁྲིལ་འཁྲིལ་བའི་གི་ཐུགས་རྗེ་བྱིན་རླབས་ཅིག་ཏེ་མེདཔ་འདི་ག་ཏེ་མེད་ལགས། ཏེ་དེ་གི་ནང་ལས་ཏེ་ནཱ་འཆི་མེད་ལྷ་ཁང་གི་ཏེ་ང་བཅས་ར་གི་ཨ་ལུ་དང་འབྲེལ་ཡོད་ཀྱི་ཏེ་དངོས་གྲུབ་ཀྱི་ཏེ་བྱིན་རླབས་འདི་ཏེ་དགོན་སྡེ་གཞན་ཁར་དང་ཕྱདཔ་ད་ནཱ་གི་ཏེ་ཨ་ཙི་ཅིག་ཏེ་རྩ་ཆེ་སུ་ཅིག་སྦེ་ཏེ་ད་རེས་ནངས་པ་ལམ་ལུགས་ཏེ་ས་གོ་ག་ཏེ་འབད་རུང་ཏེ་ཡོངས་ཁྱབ་དང་དར་ཁྱབ་སུ་འགྱོ་སྦེ་ཡོད་ཟེར་ཞུ་ནི་ལགས། ཨ་ལུ་གི་དངོས་གྲུབ་ཞུཝ་ད་ལུ་ཏེ་ཞུ་བའི་གི་ཞུ་ཐངས་ཀྱི་རིམ་པ་ཅིག་ཏེ་ག་དེ་སྦེ་ཨིན་ན་སྨོན་ལམ་བཏབ་ནི་ཟེར་འདི་བཏབ་ཐངས་ཀྱི་ཏེ་འགྲོ་ལུགས་ཅིག་ག་དེ་སྦེ་ཡོདཔ་ཨིན་ན་ག་ར་གིས་མཁྱེན་ཐབས་ཀྱི་དོན་ལས་ཨ་ནི་ཅིག་གསུང་གནང་བ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། ལགས་སོ་ལགས། ཏེ་ད་ང་བཅས་སྤྱིར་བཏང་གི་ནཱ་ཨ་ལུ་གི་དངོས་གྲུབ་ཞུ་བར་བཅརཝ་ད་ལུ་ཏེ་ཧེ་མ་གི་ལུགས་སྲོལ་ལུ་ཨིན་པ་ཅིན་ཏེ་ཨ་ལུ་གི་དངོས་གྲུབ་ཞུ་མི་གི་ཏེ་ཨམ་སྲུ་འདི་ཞག་ཡང་ནཱ་སྡོད་སྦེ་འབད་དོ་མས་ལགས། ཏེ་ཧེ་མ་བཟུམ་ཅིག་འབད་བ་ཅིན་ཏེ་ནཱ་སློབ་གྲྭ་ཟེར་མི་ནཱ་ཏེ་བཀོད་ནི་དང་ཏེ་ནཱ་གི་བདག་འཛིན་འབད་མི་ཏེ་བླམ་བཟུམ་ཅིག་ཨ་ནེམ་ཅིག་ལས་བརྒལ་མིན་འདུག་མས། ཏེ་དེང་སང་ང་བཅས་ར་རྒྱལ་ཁབ་ཀྱི་ཡར་རྒྱས་དང་འཁྲིལ་འབདཝ་ད་ཏེ་ནཱ་སློབ་གྲྭ་ཟེར་གཞི་བཙུགས་སྦེ་ཏེ་དེ་ནང་མི་རློབས་ཟེར་ཏེ་ཚར་གཅིག་བ་ཚར་གཅིག་མངམ་འགྱོ་བའི་སྒོ་ལས་དེ་ལས་ཨ་ནི་ཕྱི་རུ་སྡོད་ཞིནམ་ད་སྦེ་དངོས་གྲུབ་ཞུ་ནི་གི་ལམ་ལུགས་འདི་བཏོན་ནུག་ལགས། ཏེ་ད་ལྟོ་ནངས་པ་ང་བཅས་ཀྱི་སྐབས་ལམ་ལུགས་འདི་ག་དེ་སྦེ་འདུག་ཟེར་བ་ཅིན་ཏེ་ཁོང་ར་ནཱ་བཅར་ཏེ་ཕྱག་གསུམ་ཕུལ། འོ་ཅིག་ཏེ་དེ་ལས་ང་བཅས་ཀྱིས་ཏེ་བླ་མའི་གི་གསོལ་འདེབས་ཅིག་ཡོད་ལགས། ད་ཨ་ནི་ནཱ་གི་བླམ་ཨིན་རུང་ཏེ་ནཱ་སྡོད་མི་སློབ་དཔོན་ཨ་ལུ་ཚུ་ག་ཨིན་རུང་དེ་གིས་སྦེ་ཏེ་གསོལ་འདེབས་ཀྱི་ཚིག་འདི་ཏེ་སྦྱང་སྦེ་འབད་དེ་ད་རེས་ནངས་པ་དེང་སང་གི་ལམ་ལུགས་དང་འཁྲིལཝ་ད་ད་ང་བཅས་ཀྱིས་ཏེ་མི་གི་ཡིད་ཆེས་སྐྱེ་བའི་གི་རྟེན་ཅིག་དགོ་པས་ཟེར་མནོ་སྦེ་འབད་ཏེ་ད་ང་བཅས་ཀྱི་བླ་མའི་ཁོ་རའི་གི་ཏེ་དངོས་གྲུབ་ཨ་ནི་ཞབས་བརྟན་གྱི་ཚིག་ལས་སྦེ་ལྟ་དྲངས་སྦེ་ཏེ་ཨ་ལུ་གི་དངོས་གྲུབ་ཀྱི་ཚིགས་བཅད་ཏེ་ང་བཅས་ར་གི་རྫོང་ཁ་ནང་ཡང་ཏེ་ང་བཅས་ར་གི་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་རིན་པོ་ཆེ་ལུ་སྙན་གསན་ཕབ་སྟེ་སློབ་དཔོན་རིན་པོ་ཆེ་གིས་ཏེ་དེ་གི་ཚིགས་བཅད་བརྩམས་གནང་སྦེ་འབད། དེ་ལས་ད་དེ་རུ་ང་བཅས་ར་ཏེ་ཨ་ལུ་གི་དངོས་གྲུབ་ཞུ་མི་གི་མི་འདི་ང་བཅས་ར་འབྲུག་རྒྱལ་ཁབ་མི་རྐྱངམ་ཅིག་མེན་མས་སྨོ་ལགས། ཏེ་འཛམ་གླིང་རྒྱལ་སྤྱི་ནང་ལས་ར་ཏེ་ད་དེ་ལུ་ཏེ་ཁོང་ལུ་ཨ་ལུ་དང་འབྲེལ་བའི་གི་དཀའ་ངལ་འདི་ཐོན་འབདཝ་ད་ཏེ་ང་བཅས་ནཱ་ལུ་སྐྱབས་འཚོལ་འོང་མས་པ། ད་ཨ་ནི་འབད་རུང་ཁོང་གིས་ཏེ་སྨོན་ལམ་བཏབ་ནི་གི་རྟེན་ཅིག་དགོ་པས་ཟེར་མནོ་སྦེ་ད་ཨ་ནི་ང་བཅས་ར་གི་ཨིང་སྐད་ནང་ལུ་སྐད་སྒྱུར་ཅིག་འབད་སྦེ་ཏེ་ཨ་ནི་འབད་དོ་ཟེར་ཞུ་ནི་ལགས། དེ་ལས་ཏེ་ཨ་ནི་དབང་ཆུ་ཆེན་པོ་འདི་འབག་སྟེ་སྐོར་རྐྱབ་ནི་གི་སྲོལ་ཅིག་ཡོད་ལགས། ཏེ་ཡོད་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་ཧེ་མ་བླ་མ་ཁོ་ཆོས་རྗེ་རིན་པོ་ཆེ་ཁོ་ར་ཞལ་བཞུགསཔ་ད་ཁོ་ར་གི་དབང་ཆུ་ཆེན་པོ་འདི་ང་བཅས་ར་མི་ཕལ་པ་སྤྱིར་བཏང་གི་ཏེ་ཕྱག་མཚན་དང་མ་འདྲ་བར་བླམ་ཁོ་ར་གི་ཏེ་རུ་ཁོ་ར་གི་ཏེ་ཡེ་ཤེས་པའི་རྡོ་རྗེ་ཟེར་ཏེ་ད་ལས་ང་བཅས་ར་འདྲེ་སྲིན་གདུག་པ་ཅན་ཚུ་ལུ་ཏེ་སྟོན་པ་ཅིན་དེ་ལུ་ཁོང་ལུ་ཏེ་དམ་ལུ་བཞག་ཚུགས་པའི་གི་ནུས་པ་ཡོདཔ་ཅིག། ཏེ་དེ་ལས་སྤྱིར་བཏང་གི་ང་བཅས་ར་མཆོག་དང་ཐུན་མོང་གི་དངོས་གྲུབ་གནང་དགོ་པ་ཅིན་དེ་གནང་ནི་གི་ཏེ་ནུས་པ་ཡོད་ནི་དེ་གིས་ཏེ་ད་རེས་ཨ་ནི་མཚོན་པ་ཙམ་ཅིག་ལགས། དཔེ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་གི་མཚོན་པ་འདི་ཏེ་འབག་ཞིནམ་ད་སྦེ་ད་བླ་མའི་གི་སྐུ་རྡོ་རྗེ་ངོ་མ་ཞུ་བའི་གི་མོས་པ་བསྐྱེད་ཞིནམ་ད་སྦེ་འབག་སྟེ་ ད་ཨ་ནི་སྐོར་རྐྱབ་མི་འདི་ད་ཨ་ནི་གི་བླ་མའི་གི་སྐུ་རྡོ་རྗེ་ངོ་མ་འདི་ཞུ་སྦེ་སྦེ་ཏེ་འབག་པའི་གི་མོས་པ་ད་ཨ་ནི་སྦེ་བསྐྱེད་དགོ་ལགས། ཁོང་ར་གིས་འབད་རུང་ཅིག་ཨ་ནཱ་ལས་ཨ་ལུ་བུ་ཐོན་པ་ཅིན་ཨ་ལུ་སྐྱེཝ་ད་བུ་ར་སྐྱེས་ཏེ་ཡི་ཟེར་ནཱ་ཨ་ནི་སྦེ་འོང་ནི་འདུག་ལགས། ཏེ་རེ་རེ་གཉིས་གཉིས་ཅིག་འདི་ནཱ་ལས་ཨ་ལུ་བུམོ་ཐོན་ཏེ་ར་སྐྱེཝ་ད་བུ་སྐྱེས་ཏེ་ཡི་ཟེར་འོང་མས། ཏེ་སྤྱིར་བཏང་ཨ་ལུ་གསར་སྐྱེས་ཀྱི་དངོས་གྲུབ་མ་ཚད་དེ་ལས་ང་བཅས་ར་ཨ་ལུ་སྐྱེས་ར་ཤི་སྡོད་མི་གི་ཆ་ཤས་སྦེ་ནཱ་ལུ་སྐྱབས་འཚོལ་བ་ཅིན་ཨ་ནཱ་ལས་མར་ལུ་སྦེ་འཕྲོ་མཐུད་སྦེ་སྦེ་ཏེ་ཨ་ལུ་གི་དངོས་གྲུབ་འདི་འབྱུང་ཚུགས་པས་ཟེར་ཞུ་ནི་ལགས། ལགས་སོ། ཨ་ནི་ཅིག་མ་པ་ང་ཚར་ཅིག་སྨོན་ལམ་ཅིག་བཏབ་ནི་ལགས། ཨ་ནི་འདི་མ་པ་ནཱ་ཨ་ལུ་རང་གི་དད་པ་དང་བསྟུན་ཏེ་གིས་སྦེ་ལ་ལུ་བུ་དགོ་མི་ལ་ལུ་བུམོ་དགོ་མི་ཨ་ནི་བཟུམ་འོང་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཨ་ནཱ་ལས་ཅིག་གདམ་ཁ་རྐྱབ་སྟེ་གིས་སྦེ་ཏེ་ནཱ་ལས་ག་གནང་མི་འདི་ཏེ་རང་ལུ་དངོས་གྲུབ་གནང་མི་གི་ཏེ་ལོ་རྒྱུས་ཐད་ཀར་གཉིས་ཀྱིས་སྦེ་ཡིད་ནི་ཐེ་ཚོམ་མེད་པའི་སྦེ་གསུངས་ཏེ་ཟེར་ཞུ་ནི་ལགས། འདི་ང་བཅས་ག་ར་གིས་སྨོན་ལམ་བཏབ་ནི་གི་ཏེ་གོ་སྐབས་བཟང་པོ་ཅིག་ཐོབ་ཅི་ཟེར་ཞུ་ནི་ལགས། ད་ཨ་ནི་མ་པ་ཅིག་ནཱ་གིས་ད་ཅི་ཨ་ནི་གསོལ་འདེབས་ཅིག་གསུངས་ཏེ་པ་ལགས། ཨ་ནི་རྫོང་ཁ་ནང་ལུ་ཚར་ཅིག་ང་བཅས་ནཱ་ལས་རིམ་གཟིགས་མི་འདི་ཚུ་ལུ་ལྷག་སྟེ་གིས་སྦེ་ཏེ་བཀའ་རྒྱ་མ་ཅིན་ཨ་ཙི་ཙི་སྨོ་ལགས། ག་ར་གིས་ཏེ་ནཱ་གི་ ལགས། དད་པ་སྐྱེ་ནི་གི་གཞི་ཅིག་ལུ་འགྱུར་ནི་གི་གོ་སྐབས་འདུག་ཟེར་ལགས། ན་མོ། སྐྱབས་གནས་ཀུན་གྱི་ངོ་བོ། བསླུ་མེད་གཏན་གྱི་མགོན་པོའི། དད་ལྡན་ཡོན་བདག་ཟུང་ལ། རིགས་ཀྱི་སྲས་ཕུལ་མཛོད་ཅིག། སྙིང་ནས་གསོལ་བ་འདེབས་ན། གང་དེ་ཡིད་བཞིན་བརྩེ་བའི། བསླུ་མེད་བསམ་འཕེལ་རྒྱལ་པོའི། བུ་ཡི་དངོས་གྲུབ་སྩོལ་ཅིག། ཁྱོད་ལ་སྨོན་པའི་རེ་བ། ཐབས་ཤེས་ཡོན་བདག་ཟུང་ལ། བུ་དང་བུ་མོ་གང་འདོད། ད་ལྟ་ནུས་མཐུ་སྩོལ་ཅིག། མ་གྱུར་མཐའ་ཡས་འགྲོ་ཀུན། བརྩེ་བའི་བུ་བཞིན་བསྐྱངས་ནས། དད་ལྡན་ཕ་མ་ཟུང་ལ། བུ་གའི་འབྱུང་བ་མཛོད་ཅིག། མདོར་ན་བྱམས་སྙིང་བར་དུ། ཁྱོད་ཀྱི་ཐུགས་རྗེས་བསྐྱངས་ནས། མཆོག་དང་ཐུན་མོང་དངོས་གྲུབ། མྱུར་བ་མྱུར་དུ་སྩོལ་ཅིག་ཟེར། ཏེ་ཨ་ནི་ག་ར་ང་བཅས་ར་ཏེ་ཡར་ལས་མར་དངོས་གྲུབ་ཀྱི་ཚིག་ཨ་ནི་སྦེ་ཡོད་ཟེར་ཞུ་ནི་ལགས། ད་རྒྱུ་དང་པེ་ཤ་འདི་བཟུམ་སྦེ་འདི་ཚུ་གི་སྟབས་མ་བདེ་ཨ་ནི་བཟུམ་སྦེ་རེ་རེ་གཉིས་འོང་ག་ཡང་མི་ཤེས། འདི་ཚུ་གི་ཐབས་ཤེས་གཞན་ད་རིས་ནངས་པ་དེང་སང་གི་འདི་གི་འགྱུར་བ་དང་བསྟུན་ཏེ་གིས་སྦེ་ང་བཅས་འཕྲུལ་ཆས་ཀྱི་ཐོག་ལས་ཏེ་ཞབས་ཏོག་ཕུལ་ནི་གི་གོ་སྐབས་ཡང་ལེ་ཤ་ར་འདུག་པ་ལགས། ཨ་ནི་ཚུ་མ་པ་ཐབས་ཤེས་འདི་ཚུ་ག་དེ་སྦེ་ར་ཡོད་པ་སྦེ་གཟིགས་ཅི་ལགས། ཨིན་ལགས། ཏེ་ང་བཅས་ཀྱིས་འབད་རུང་ཡང་ཁོང་ར་ལུ་དེ་སྦེ་ར་ཞུ་ཡི་ལགས། ཏེ་ཨིན་ཅི་མིན་ཅི་ཏེ་ད་རབ་བྱུང་པ་ཅིན་ཏེ་ས་གོ་དུས་ཚོད་ཀྱི་སྟབས་བདེ། རབ་བྱུང་པ་ཅིན་ཏེ་ས་གོ་དེ་ནང་ར་བཅར་བ་ཅིན་ཏེ་དེ་གི་ཐུགས་རྗེ་བྱིན་རླབས་དེ་མི་འདྲ་ཟེར། ཏེ་ཨིན་རུང་ད་ང་བཅས་ར་ལ་ལུ་ཅིག་ས་ཐག་རིང་ས་ཏེ་འགྱོ་བ་ཅིན་གནམ་མེད་ས་མེད་དུས་ཚོད་མངམ་ལེན་དགོ། དེ་ལས་ཏེ་འགྲོ་སོང་གི་དཀའ་ངལ་ཡོད་པའི་གི་ས་གོ་ནང་ཨིན་རུང་ཏེ་ང་བཅས་དང་འབྲེལ་བ་འཐབ་འབདཝ་ད་ང་བཅས་ཀྱིས་ཏེ་སྨོན་ལམ་ཚུ་བཏབ་སྟེ་ཏེ་ད་དེང་སང་གི་ལམ་ལུགས་དང་འཁྲིལཝ་ད་ཏེ་མི་དངོས་སུ་ཕྱད་དོ་བཟུམ་སྦེ་ར་འདུག་སྨོ་ལགས། ཏེ་ནཱ་གི་འཕྲུལ་ཆས་ཀྱི་ཐོག་ལས་འབད་དེ་བླ་མའི་གི་ཞལ་གུ་པར་ཏེ་ཁོང་ར་སྨོན་ལམ་ཚུ་བཏབ་བཅུག་སྦེ་ཏེ་ཨ་ནི་བཟུམ་སྦེ་ཕྱི་ཁ་ལས་མར་སྡོད་མི་རྒྱ་ཚད་འདུག་ལགས། ད་ཨ་ནི་བཟུམ་སྦེ་ར་ང་བཅས་ཀྱིས་ཏེ་ཨ་ནི་བཟུམ་སྦེ་འབད་ད་ཟེར། ཏེ་སྤྱིར་བཏང་གི་ང་བཅས་ར་ཏེ་རོགས་སྲིད་འཛིན་ཏེ་བཅའ་ནི་གི་ལམ་ལུགས་དང་འཁྲིལཝ་ད་པར་བཏབ་ཨ་ནི་བཟུམ་དེ་འབད་ཐབས་མི་ཆོག་ལགས། ཏེ་དེང་སང་གི་ལམ་ལུགས་དང་འཁྲིལཝ་ད་ཨ་ནི་བཟུམ་སྦེ་ཁོང་ར་སྨོན་ལམ་དེ་བཏབ་ཚརཝ་ཅིག་དེ་ལས་དེ་གི་འཕྲུལ་ཆས་དེ་ཚུ་ཏེ་བསྡམས་ཏེ་འབདཝ་ད་ཏེ་དེ་ལུ་ང་བཅས་ཁ་ཐུག་ལས་ཏེ་ད་སྤྱིར་བཏང་ཨིན་ཅི་མིན་ཅི་ག་ར་ཅོ་རུང་ཏེ་ད་སྨོན་ལམ་བཏབ་པ་ནང་འོང་དགོ་ཟེར་མིན་འདུག་ག་ལགས། ཏེ་རང་གི་དད་པ་དེ་གིས་ལྕོགས་པ་ཅིན་ཏེ་འཕྲུལ་ཆས་ཀྱི་ཐོག་ལས་འབད་འབད་རུང་ཏེ་དེ་གི་དངོས་གྲུབ་འབྱུང་ནི་གི་ཐབས་འདུག་ཟེར་མནོ་སྦེ་ཏེ་ལམ་ལུགས་གསརཔ་སྦེ་ར་འབད་དོ་ཟེར་ཞུ། ལགས་སོ་ལགས། ད་རིས་ང་བཅས་ནཱ་ནུབ་ཕྱོགས་ལས་ཤར་ཕྱོགས་ཁ་ཐུག་ལུ་ཏེ་གཞུང་ལམ་བདའ་སྟེ་གིས་སྦེ་འདི་དང་ཡོད་པའི་གི་རྒྱལ་རབས་ལོ་རྒྱུས་རྟེན་བཟང་པོ་གནས་བཟང་པོ་རང་བཞིན་གནས་སྟངས་ཀྱིས་ཕྱུག་པའི་གི་ལོ་རྒྱུས་གཅན་གཟན་འདབ་ཆགས་ཏེ་ཤིང་ནགས་མེ་ཏོག་ག་ཅི་ར་ཡོད་དེ་འབད་ས་ཅི་རུང་འདི་གི་ལོ་རྒྱུས་ཅིག་ཏེ་ཞུ་ནི་གི་གོ་སྐབས་དང་འབྲེལ་ཏེ་གིས་སྦེ་དམིགས་བསལ་གྱིས་ནཱ་ལོ་པའི་ས་ལུ་ལྷོདཔ་ད་ལུ་ཏེ་ཡར་དང་མར་རྒྱུན་འགྲུལ་འཐབ་མི་འདི་ཚུ་གིས་ནཱ་དུས་རེ་རེ་སྦེ་སྤོག་ཏོ་གུ་ལུ་ནཱ་འཆི་མེད་ལྷ་ཁང་འདི་ག་ཅི་དེ་བྱིན་ཅན་སྦེ་གཟི་བརྗིད་ཆེ་ཏོག་ཏོ་སྦེ་ཏེ་མཇལ་དོ་འོང་ཟེར་ཞུ་ནི་ལགས། དེ་གི་ཞོར་ཁ་ལུ་ང་བཅས་ནཱ་ལས་རིམ་བཟོ་བའི་གི་ཞོར་ཁ་ལུ་འདི་ཞབས་སྐྱེལ་བཅར་མ་ཚུགས། དེ་ཚུ་གི་སྟབས་མ་བདེ་ནི་བཟུམ་སྦེ་གཟའ་དང་གཟུགས་ཁ་ལས་ཕར་ཞུ་མི་དེ་ཚུ་ལུ་ཏེ་གོ་སྐབས་མ་ཐོབ་མི་ཚུ་ལུ་ཏེ་དམིགས་བསལ་གྱིས་ག་ཅི་ར་གི་ནཱ་ག་ཅི་ལོ་ཞུ་བ་ཅིག་འབད་དེ་གིས་བླམ་ལུ་ཞུ་བ་ཅིག་འབད་དེ་གིས་སྦེ་བླམ་གིས་ཡང་བཀའ་འདྲི་ཏེ་མ་པ་པ་ཡང་སྟབས་མ་ཆོག་པའི་གི་ཏེ་ལོ་རྒྱུས་ཅིག་ཡང་གསུངས་ཏེ་ཨིན་དེ་འབད་ས་ཅི་རུང་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་ཏེ་ཁག་ཆེ་གི་གནད་དོན་ཅིག་ཨིན་མས་ཟེར་ཐུགས་བཞེད་གནང་སྟེ་གིས་སྦེ་བླམ་གིས་ཡང་ད་རིས་གོ་སྐབས་ང་བཅས་ལུ་གནང་། ཏེ་བླམ་ཡང་ནཱ་ང་བཅས་ར་གི་རྟེན་འབྲེལ་མ་ཆུང་སྦེ་ནཱ་བཞུགས་ཏེ་འདུག་ཟེར་ཞུ་ནི་ལགས། ང་བཅས་ག་ར་འབྲུག་པའི་མི་སེར་གྱི་བསོད་ནམས་དབང་ཐང་ལས་བརྟེན་ཏེ་གིས་སྦེ་པར་བཏབ་ནི་གི་གོ་སྐབས་ཐོབ་ཅི། འདི་གི་ལོ་རྒྱུས་བཤད་ནི་གི་གོ་སྐབས་ཐོབ་ཅི། རྟེན་བཟང་པོ་མཇལ་ཁ་ཕུལ་ནི་གི་གོ་སྐབས་ཐོབ་ཅི། ག་ར་ལུ་བཀའ་དྲིན་ཆེ་ཟེར་ཞུ་སྟེ་བླ་མ་ལུ་ཡང་གོ་སྐབས་གནང་མི་འདི་ལུ་བཀའ་དྲིན་ཆེ། རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚུ་གིས་བདུན་ཕྲག་ངལ་གསོ་གཟའ་ཉིམ་དང་ཟླཝ་ལུ་ཐུགས་སྤྲོའི་དངོས་མཐོང་ལས་རིམ་གྱི་དོན་ལུ་འགོ་འདྲེན་པ་གཅིག་ལུ་གོ་སྐབས་བྱིན་ནི་ཨིནམ་ལས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི། གྲོས་འཆར་ཡི་གུ་ཚུ་སྤྱི་ཟླ་6་པའི་སྤྱི་ཚེས་8་ཀྱི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཚོང་འབྲེལ་འགོ་དཔོན་རྒྱལ་མཚན་དང་གཅིག་ཁར་17365147དང་ཨོ་རྒྱན་ནོར་བུ་དང་གཅིག་ཁར་77370437 གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤྱིར་འཛམ་གླིང་ཞི་བདེ་དང་སྒོས་སུ་ང་བཅས་རའི་རྒྱལ་ཁབ་ནང་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་རེ་བ་ལས་ལྷག་པའི་གྲུབ་འབྲས་ཅན་ཅིག་ལུ་འགྱུར་ཐབས་དམིགས་ཏེ་སྤྱི་ལོ་2026སྤྱི་ཟླ་10་པའི་སྤྱི་ཚེས་2་ལས་སྤྱི་ཟླ་11་པའི་སྤྱི་ཚེས་1་ཚུན་ཟླ་ངོ་གཅིག་གི་རིང་ལུ་པད་གླིང་སྐུ་ཡི་སྲས་མཆོག་གངས་ཏི་རིན་པོ་ཆེ་མཆོག་གིས་གངས་ཏི་དགོན་པ་མཐོ་རིམ་བཤད་གྲྭ་ནང་སྦེ་མི་མང་ལུ་རིག་འཛིན་པདྨ་གླིང་པའི་གཏེར་ཆོས་ཡོངས་རྫོགས་ཀྱི་དབང་ལུང་གནང་ནི་སྦེ་གཏན་འཁེལ་སོང་སྟེ་ཡོདཔ་ལས་དད་ཅན་ཡོངས་ཀྱིས་དབང་ལུང་གི་དུས་ཚོད་འདི་ཐུགས་ཁར་བསྣམས་གནང་ཟེར་བའི་གསོལ་འདེབས་ཞུཝ་ཨིན་མས། འབྲུག་ཤིང་བཟོ་ཐོན་སྐྱེད་འཆར་འགུལ་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་6་པའི་སྤྱི་ཚེས་1་ལས་ཐིམ་ཕུག་ལུང་ཕྱོགས་ཀྱི་དོན་ལུ་བ་སྦིས་ས་ལུ་ཡོད་པའི་MS ཛམ་བྷ་ལ་ཨེན་ཊར་པ་རའིཛ་འདི་འབྲུག་ཤིང་བཟོ་ཐོན་སྐྱེད་འཆར་འགུལ་ཚད་ཀྱིས་བཀྲམ་སྤེལ་པ་སྦེ་ངོས་འཛིན་འབད་དེ་ཡོད་ཟེར་མས། དེ་འབདཝ་ལས་MS ཛམ་བྷ་ལ་ཨེན་ཊར་པ་རའིཛ་འདི་གིས་ཐིམ་ཕུག་དང་སྤ་རོ་ཧཱ་དང་མགར་ས་སྤུ་ན་ཁ་དང་དབང་འདུས་ཕོ་བྲང་དེ་ལས་ཀྲོང་གསར་རྫོང་ཁག་ཚུ་གི་དོན་ལུ་པར་ཊི་ཀལ་བོཌ་ཡང་ན་ནང་ཆས་ཚུ་གི་སྐོར་ལས་གོང་ཁེ་བཀྲམ་སྤེལ་པ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། འབྲེལ་ཡོད་ཚོང་འདྲེན་པ་ཚུ་གིས་རྟག་བུ་ར་རྒྱབ་སྐྱོར་གནང་དང་གནང་བཞིན་དུ་ཡོདཔ་ལས་དེ་ལུ་འབྲུག་ཤིང་བཟོ་ཐོན་སྐྱེད་འཆར་འགུལ་ཚད་ཀྱིས་དགའ་ཚོར་ཡོད་ཟེར་ཨིནམ་ད་ཁ་གསལ་གྱི་དོན་ལུ་ཛམ་བྷ་ལ་ཨེན་ཊར་པ་རའིཛ་དང་གཅིག་ཁར་1780036དང་178961249 17111597་དེ་ལས་འབྲུག་ཤིང་བཟོ་ཐོན་སྐྱེད་འཆར་འགུལ་ཚད་དང་གཅིག་ཁར་17754846དང་17710691 17120172ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། གཞུང་གྲྭ་ཚང་གི་མཚམས་དཀོན་མཆོག་གིས་ཐིམ་ཕུག་བ་སྦིས་ས་ལུ་སྦེ་པུས་མོ་དང་སྐེདཔ་ན་མི་ཤིང་འབྲས་འཛིན་མི་ལ་སོགས་པའི་ནདཔ་གི་ཞབས་ཏོག་ཕུལ་དོ་ཡོདཔ་ལས་དེ་ཁར་བྱོན་མི་ཚུ་གིས་ཤ་དང་ཆང་རྩ་ལས་ར་བཞེས་མ་གནང་ཟེར་ཨིནམ་མ་ཚད་སྨན་བཅོས་ཀྱི་དོན་ལུ་པད་ཁ་མར་ཁུ་དང་སྒོང་རྡོག་ཟངས་གཞོང་ཚུ་ཕྱི་པ་དང་ནང་པ་གཉིས་ཆ་རའི་ནང་ལུ་ལག་ལེན་འཐབ་སྲོལ་མེདཔ་ལས་དེ་ཚུ་ག་ནི་ཡང་བསྣམས་བྱོན་མ་གནང་ཟེར་ཞུ་བ་འབདཝ་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་རྒྱལ་ཁབ་ནང་ལུ་ཆར་ཆུ་དུས་སུ་འབབ་ལོ་ཕྱུགས་རྟག་ཏུ་ལེགས་ནད་ཡམས་མུ་གེ་ལ་སོགས་པ་ཚུ་ཞི་ཐབས་ལུ་དམིགས་ཏེ་སྤ་རོ་ཨོ་རྒྱན་པདྨ་ཟངས་མདོག་དཔལ་རི་ལུ་སྦེ་སྤྱི་ཟླ་5་པའི་སྤྱི་ཚེས་29་ལས་31་ཚུན་སྤྲུལ་སྐུ་ཀུན་བཟང་འཇིགས་བྲལ་རྡོ་རྗེ་དང་མཁན་སྤྲུལ་ཀརྨ་འཇིགས་མེད་རྣམ་གཉིས་དབུ་བཞུགས་ཀྱི་ཐོག་ལས་མཁན་པོ་དང་བླ་སློབ་ཞལ་གྲངས་50་ལྷག་ཙམ་གྱིས་ལོ་ལྟར་གནང་སྲོལ་ཡོད་པའི་རྒྱལ་བའི་བཀའ་འགྱུར་དག་ས་ལྷག་གནང་ནི་ཨིནམ་ལས་དད་ལྡན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་མས། སར་ཀལ་ཊ་ཡར་ཚོང་ལས་ཁང་འདི་རྒྱལ་སྤྱིའི་གནས་ཚད་ནང་ལུ་སྤུས་ཚད་ཅན་དང་ཡོངས་གྲགས་ཡོད་པའི་སྣུམ་འཁོར་འཁོར་ལོ་ཚོང་འབྲེལ་འཐབ་མི་ཅིག་ཨིན། དེ་ནང་ལུ་ཡོད་པའི་སི་ཨེཊ་ཊ་ཡར་འདི་འཛམ་གླིང་རྒྱལ་ཁབ་110་ལྷག་པའི་ནང་ལུ་ཕྱིར་ཚོང་འཐབ་དོ་ཡོད་པའི་ཁར་འཁོར་ལོའི་སྤུས་ཚད་ཀྱི་སྐོར་ལས་ཞུ་བ་ཅིན་འཁོར་ལོ་འདི་ཚར་གཅིག་བཙུགས་ཞིནམ་ལས་ཀི་ལོ་མི་ཊར་100000་ཚུན་ཚོད་བཏང་བཏུབ་ཨིན། དེ་གིས་སྦེ་སི་ཨེཊ་ཊ་ཡར་ཟེར་མི་ལས་སྡེ་དེ་གིས་རྒྱལ་སྤྱི་ནང་The Dimming Prize ཟེར་སྤུས་ཚད་འཛིན་སྐྱོང་དྲག་ཤོས་ཀྱི་གསོལ་རས་ཐོབ་ཡོདཔ་ཨིན། སར་ཀལ་ཊ་ཡར་ནང་ལུ་JK ཊ་ཡར་དང་ཌན་ལོབ་ཊ་ཡར་ཚུ་ཡང་ཐོབ་ཚུགསཔ་མ་ཚད་སྣུམ་འཁོར་བདེ་ཏོག་ཏོ་སྦེ་བཏོན་དགོ་པ་ཅིན་ཊ་ཡར་དེ་གཉིས་འདི་མེད་ཐབས་མེདཔ་ཅིག་ཨིན། ཏེ་གུཌ་ཡར་ཊ་ཡར་འདི་འབད་རུང་ག་ནི་བ་སྤུས་ཚད་ཅན་སྦེ་ཡོདཔ་མ་ཚད་མིང་གཏམ་ཅན་དང་ག་ར་གིས་གདམ་ཁ་ཅན་གྱི་འཁོར་ལོ་ཅིག་ཨིནམ་སྦེ་ཡོངས་གྲགས་ཐོན་ཡོདཔ་ཨིན། དེ་མ་ཚད་གུཌ་ཡར་ཊ་ཡར་འདི་སྤུས་ཚད་འཛིན་སྐྱོང་དྲག་ཤོས་ཀྱི་5 star rating ཡང་ཐོབ་ཡོདཔ་ཨིན། སར་ཀལ་ཊ་ཡརསི་ནང་ལུ་ཉེན་སྲུང་དང་ལྡན་པའི་སི་ཨེཊ་ཇེ་ཀེ་ཌན་ལོབ་གུཌ་ཡར་ཊ་ཡར་འདི་ཚུ་ང་བཅས་ཀྱི་བུང་ཚོང་གི་ཐོག་ལས་ཚོང་འབྲེལ་འཐབ་དོ་ཡོདཔ་ཨིན། ཚོང་མགྲོན་པ་ཚུ་ལུ་སྤྱི་ཟླ་5་པའི་སྤྱི་ཚེས་28་ལས་སྤྱི་ཟླ་6་པའི་སྤྱི་ཚེས་7་ཚུན་ཚོད་བརྒྱ་ཆ་5་ལས་15་ཚུན་ཚོད་གོང་ཚད་མར་ཕབ་སྦེ་བཙོང་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་། དེ་གིས་མ་ཚད་འཁོར་ལོ་སོར་ནི་གི་ཞབས་ཏོག་ཚུ་རིན་མེད་སྟོང་པ་ཨིནམ་མ་ཚད་ས་གནས་ས་ཐག་རིང་སར་བཞུགས་མི་ཚུ་གི་དོན་ལུ་སྐྱེལ་འདྲེན་གྱི་ཞབས་ཏོག་ཡང་ཕུལཝ་ཨིན། མཇལ་ནི་གི་དོན་ལུ་ཐིམ་ཕུག་བར་པའི་ས་གི་འགྱོ་ལམ་ཁར་གཟིམ་སྦྲ་སྣུམ་འཁོར་འགྲེམས་སྟོན་ཁང་ལས་ཐིམ་ཕུག་ཁྲོམ་ཁ་ཐུག་ལུ་མི་ཊར་100་ཀྱི་ས་ཁར་ཡོད་པའི་སར་ཀལ་ཊ་ཡར་ཚོང་ལས་ཁང་ནང་བྱོན་གནང་ཟེར་ཞུ་ནི་ཨིན། འབྲུག་མེ་ཏོག་ལྟ་བཤལ་འདི་ལོ་ངོ་21་གི་རིང་ལྷ་ས་ལུ་གནས་སྐོར་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་ལྟོ་ཡང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་སྦེ་ར་འགྱོ་དོ་ཡོདཔ་ད་ད་རུང་ལྷ་ས་ལུ་ཉིན་གྲངས་22་ཀྱི་རིང་ཏི་རུ་དངུལ་ཀྲམ་106065་སྦེ་གནས་སྐོར་འཁྱིད་ནི་ཨིན་མས། ཏེ་བི་ཛ་གི་དོན་ལུ་ཀཏ་མན་ཌུ་ལུ་བདུན་ཕྲག་སྦེ་སྒུག་མ་དགོ་པར་ཉིན་གྲངས་གསུམ་གྱི་ནང་འཁོད་ཐོབ་ཚུགསཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3 སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་གཤམ་འཁོད་ཨང་གྲངས་ཀྱི་ཐོག་ལས་ཐོ་བཀོད་མཛད་གནང་ཟེར་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ཐིམ་ཕུག་ལས་ལྷ་ས་ལུ་ཉིན་གྲངས་18་ཀྱི་རིང་བཱསི་གི་ཐོག་ལས་ཏི་རུ་དངུལ་ཀྲམ་101000་སྦེ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ལ་དྭགས་ལུ་ཡང་ཉིན་གྲངས་11་གི་རིང་གནམ་གྲུ་གི་ཐོག་ལས་ཏི་རུ་དངུལ་ཀྲམ་80000་སྦེ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལྕགས་གཞོང་རྙིངམ་ཚུ་མི་མང་གོང་ཚད་རིན་བསྡུར་གྱི་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་1དྲོ་པ་ཆུ་ཚོད་10ལས་ཚོང་སྒྱུར་འཐབ་ནི་ཨིནམ་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་དང་ཅ་ཆས་ཞིབ་དཔྱད་ཀྱི་སྐོར་ལས་ཡིག་ཚང་གི་དུས་ཚོད་ཁར་32260000གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། མིག་གིས་མ་མཐོང་བའི་ཞ་རྩི་གི་དུག་རྫས་ཚུ་ང་བཅས་རའི་ཨ་ལུ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་འབྱུངམ་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལུའི་གཟུགས་ཁར་ཞ་རྩི་གི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལུའི་གཟུགས་ཁར་ཞ་རྩི་གི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལུའི་ཚེ་སྲོག་སྲུང་སྐྱོབ་མཛད་གནང་། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་གྲགས་ཀྱིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། རྒྱང་བསྒྲགས་འཕྲུལ་ཁང་དེ་ནང་ལས་གནས་ཚུལ་རྒྱང་བསྒྲགས་ཞུ་ནི། དང་པ་ར་གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་ལོ་ལྟར་ཐིམ་ཕུག་རྫོང་ཁག་གི་སྨོན་ལམ་ཆེན་པོ་ཐེངས་དགུ་པ་འདི་ད་རིས་ལས་ཚོགས་གནང་དོ་ཡོདཔ་ཨིན་པས། གཞུང་གིས་ཟུར་ཐེབས་ཀྱི་ལཱ་འབད་ནི་གི་ལམ་ལུགས་ཅིག་མོ་བཏབ་འབད་དོ་ཡོད་མི་དང་བསྟུན་ཏེ་གིས་སྦེ་ལཱ་གཡོག་འཚོལ་མི་130མ་ལངམ་ཅིག་གིས་ཟུར་ལཱ་འབད་ནི་གི་དོན་ལུ་ཐོ་བཀོད་ཡང་འབད་དེ་སྦེ་ཡོདཔ་ཨིན་པས། ད་གནས་ཚུལ་ཁ་གསལ་ཏེ་གིས་སྦེ་རྒྱང་བསྒྲགས་ཞུ་གེ། སྐྱབས་རྗེ་རིན་པོ་ཆེ་གིས་ལོ་ལྟར་ཐིམ་ཕུག་རྫོང་ཁག་གི་སྨོན་ལམ་ཆེན་པོ་ཐེངས་དགུ་པ་འདི་ད་རིས་ལས་ཚོགས་གནང་ནི་འགོ་བཙུགས་ནུག། སྨོན་ལམ་ཆེན་པོ་འདི་ད་རིས་ལས་འགོ་བཙུགས་ཏེ་སྦེ་བདུན་ཕྲག་གཅིག་གི་རིང་ལུ་ཀུན་གསལ་ཕོ་བྲང་ལུ་སྦེ་ཚོགས་གནང་དོ་ཡོདཔ་ད་སྨོན་ལམ་ཆེན་པོ་ཚོགས་གནང་ས་ལུ་དད་ཅན་གྱི་མི་སེར་སྟོང་ཕྲག་ལས་བཅད་དེ་སྦེ་འཛོམས་དོ་ཡོདཔ་ཨིན་པས། སྨོན་ལམ་ཆེན་པོ་འདི་འཛམ་གླིང་ནང་ལུ་ཞི་བདེ་འབྱུང་ནི་དང་རྒྱལ་ཁབ་ནང་ལུ་རྐྱེན་ངན་བར་ཆད་འདི་ཚུ་བཟློག་ནི་དེ་ལས་སྤྱིར་སེམས་ཅན་ཐམས་ཅད་ཀྱི་དོན་ལུ་དང་སྤྱིར་སེམས་ཅན་ཐམས་ཅད་ཀྱི་དོན་ལུ་སྦེ་ཚོགས་གནང་དོ་ཡོདཔ་ཨིན་པས། ཏེ་རྒྱལ་ཁབ་ནང་ལུ་སྨོན་ལམ་ཆེན་པོ་འགོ་དང་པ་འདི་སྤྱི་ལོ་1937ལུ་འབྲུག་རྒྱལ་གཉིས་པ་མཆོག་གི་སྐྱབས་འཛིན་གྱི་འོག་ལུ་བུམ་ཐང་ཐར་པ་གླིང་ལུ་ཚོགས་ཡོདཔ་ཨིན་པས། དེ་ལས་ད་རེས་སྐྱབས་རྗེ་མཆོག་གིས་རྫོང་ཁག་20ག་རའི་ནང་ལུ་གཞི་བཙུགས་མཛད་གནང་ནུག། ཞབས་ཁྲ་འདི་ཚུ་གནང་བ་མེད་པར་སྦེ་འདྲ་བཤུས་རྐྱབ་མི་དང་གློག་བརྙན་ཁང་ནང་ལུ་གློག་བརྙན་འདི་ཚུ་འདྲ་བཟུང་འབད་ནི་འདི་ཚུ་འདྲ་བཤུས་དབང་ཆ་གི་ཏེ་བཅའ་ཁྲིམས་ལས་འགལ་བའི་གི་ལཱ་ཅིག་ཨིན་པས། ཏེ་ད་རེས་འཕྲུལ་རིག་གི་འགྱུར་བ་སྦོམ་སྦེ་འགྱོ་མི་དང་བཅོས་རིག་ལག་ལེན་འཐབ་སྟེ་གི་སྦེ་ནང་དོན་འདི་ཚུ་འཇམ་ཏོང་ཏོ་སྦེ་བཟོ་ཚུགས་མི་ལུ་བརྟེན་ཏེ་གི་སྦེ་ཁྲིམས་ལས་འགལ་བའི་གི་ལཱ་འབད་མི་འདི་ཚུ་མང་སུ་ཐོན་པའི་གི་ཚ་གྱང་ཡོདཔ་ཨིན་པས། དེ་འབདཝ་ལས་བརྟེན་ཏེ་སྦེ་གློག་བརྙན་དང་ནང་དོན་བཟོ་མི་འདི་ཚུ་གིས་འབྲུག་གི་འདྲ་བཤུས་དབང་ཆ་གི་བཅའ་ཁྲིམས་འདི་བསྐྱར་ཞིབ་འབད་དེ་གི་སྦེ་སྒྲིང་སྒྲིང་བཟོ་དགོཔ་འདུག་ཟེར་བཀོད་ནུག། ཏེ་འབྲུག་གི་འདྲ་བཤུས་དབང་ཆ་གི་བཅའ་ཁྲིམས་འདི་སྤྱི་ལོ་2001ལུ་བརྩམས་ཡོདཔ་ཨིན་པས། ད་རེས་འདྲ་བཤུས་དབང་ཆའི་དཔྱད་ཡིག་འདི་ཟིན་བྲིས་བཏབ་ནིའི་དོན་ལུ་གྲོས་འཛོམས་ཅིག་ཚོགས་དོ་ཡོད་མི་དེ་ནང་གློག་བརྙན་བཟོ་མི་དང་ཞབས་ཁྲ་བརྩམ་མི་དེ་ལས་གསར་གཏོད་ཀྱི་ལཱ་འབད་མི་ཚུ་གིས་བཅའ་ཁྲིམས་འདི་སྒྲིང་སྒྲིང་མེད་པའི་གུ་བསྟར་སྤྱོད་ཡང་དམ་དམ་མེད་པའི་སྐོར་ལས་ཚ་གྱང་ཚུ་བཤད་ནུག། དེ་ཡང་མ་གཞི་འདྲ་བཤུས་དབང་ཆ་གི་ཁྲིམས་ལས་འགལ་བའི་ལཱ་འབད་མི་ཚུ་ཐོན་ཏེ་ར་ཡོད་རུང་ཁྲིམས་སྒྲིང་སྒྲིང་མེད་མི་ལུ་བརྟེན་ཁོང་ཆ་ཁྱབ་ལུ་དང་ལེན་དམ་དམ་ཅིག་འབད་མི་ཚུགས་པས་ཟེར་ཨིན་མས། ད་ལྟོ་གི་བཅའ་ཁྲིམས་འདི་གནམ་མེད་ས་མེད་ཡང་དྲགས་འཇམ་ཏོང་ཏོ། ཁྲིམས་ཡང་མི་ངང་ལས་ཏེ་དེ་ནང་ལུ་ཁྲིམས་འགལ་འབད་མི་ལེ་ཤ་ཐོནམ་མས་པ། ང་བཅས་ཀྱི་ཀི་རི་མི་ནཱལ་དང་སི་ཝིལ་ཀེསི་ཟེར་འབདཝ་ད་ལུ་མང་ཤོས་ཅིག་སི་ཝིལ་ཀེསི་སྦེ་ཡར་སོ་བས། ཏེ་ཀི་རི་མི་ནཱལ་སྦེ་ང་བཅས་ཀྱིས་པུ་རུཕ་དེ་སྦེ་འབད་ར་མ་ཚུགས་པས། ད་ཨ་ནི་ཀི་རི་མི་ནཱལ་སྦེ་པུ་རུཕ་འབད་མ་ཚུགསཔ་ད་ར་མི་གིས་ཨི་ཟི་ཊེཀ་འབད་དེ་ཏེ་དཀའ་ངལ་གནམ་མེད་ས་མེད་མིན་འདུག་ཟེར། གློག་བརྙན་ཅིག་ད་ཁང་ནང་སྟོན་ཏེ་གི་འབད་རུང་ཏེ་དེའི་ཤུལ་ལས་ང་བཅས་ར་མོ་བཱའིལ་ནང་ལུ་སྦེ་བཟོ་ཡི་ཤོང་ཏེ་ཕར་ད་ལིཀ་འདི་ཚུ་བཏང་སྦེ་ཨ་ནི་བཟུམ་སྦེ་ད་རུང་སྦྱིན་བདག་འདི་ཚུ་ལུ་མ་ཧེ་བཟོ་བའི་གི་གྱོང་གུད་ཕོག་ཨ་ནི་བཟུམ་འབད་མི་ལ་ལུ་ཅིག་བདའ་ཟུན་ཏེ་གི་སྦེ་ཏེ་ད་ལྟོ་ཁྲིམས་ཀྱི་འོག་ལུ་ཏེ་ད་རྩོད་གཞི་ཕྱེ་ག་སྦེ་འདུག་ཟེར་ཞུ་ནི་སྦེ་ལགས། ད་ཨ་ནི་བཟུམ་ཚུ་ག་ཅི་འབད་ན་མ་ཤེས་ལགས། ད་ཨ་ཙི་ཅིག་གོ་བ་བརྡ་སྤྲོད་ཅིག་ལེགས་ཤོམ་སྦེ་སྤེལ་མ་ཚུགས་པས་ན་ཡང་བཅའ་ཁྲིམས་ལ་ལེགས་ཤོམ་ཅིག་སྦེ་བཟོ་མེད་པས་ན་ཟེར་བའི་གི་ཏེ་ཚ་གྱང་ཅིག་ཡོད་ཟེར་ཞུ་ནི་སྦེ་ལགས། མི་གིས་མནོཝ་མས་ལགས། ཏེ་གནང་བ་མེད་པའི་གི་ལག་ལེན་སྦེ་འཐབ་སྟེ་འབདཝ་ད་ལུ་ཡང་ཅིན་ཏེ་ཏེ་ག་པ་ཏི་རུ་གི་ཡུལ་དོན་མེད་སྨོ་ལགས། དེམ་ཅིག་ཁྱད་མེད་ཟེར་སླབ་པ། དེ་འབདཝ་ད་ང་བཅས་ཁྲིམས་ལུགས་དང་འཁྲིལ་བའི་སྒང་ལས་འདི་མ་པ་ལས་ར་མི་ཆོག་པས་པ་ལགས། དང་པ། གཉིས་པ་བཟོཝ་ད་ལུ་རོགས་དེམ་ཅིག་ལཱ་འབད་བའི་གི་སྨོ་ལགས། ད་ཞབས་ཁྲ་ཅིག་བཟོཝ་ད་ག་དེམ་ཅིག་དཀའཝ་སྤྱད་མས་ག། རི་ཡ་ལི་ཊི་ཤོ་ཟེར་སླབ་མས་སྨོ་ལགས། ཏེ་ཨ་ནཱ་ལུ་འདི་གནང་བ་ག་ནི་ཡང་མེད་པ་ལུ་སྨོ་ལགས། གནང་བ་མེད་པ་ལུ་ཞབས་ཁྲ་འདི་ཐོབ་ཅི་རོགས་ཕར་ལུ་ཕར་འཐེན་ཆོག་ཆོག་སྦེ་སྡོདཔ་མས་ལགས་ཁོང་གིས། ད་རུང་ཁོང་ཆ་ཁྱབ་ཀྱིས་སླབ་མིའི་ནང་འཕྲུལ་རིག་གི་འགྱུར་བ་ལས་བརྟེན་དེ་དང་འབྲེལ་བའི་ཁྲིམས་ཚུ་ཡང་བསྐྱར་ཞིབ་འབད་དེ་ལག་ལེན་དམ་དམ་སྦེ་འཐབ་དགོཔ་ཁག་ཆེ་ཟེར་ཨིན་མས། ད་རེས་ནངས་པ་ལུ་ང་བཅས་ཀྱིས་ཊིཀ་ཊོཀ་ནང་ལས་ཕར་ཡུ་ཊུབ་ནང་ལས་ཕར་མཐོངམ་མས་སྨོ་ལགས། ཞབས་ཁྲ་འདི་ཚུ་ཨེ་ཨའི་གིས་བཟོ་སྟེ་གི་མས་ལགས། ད་ཨ་ནི་ང་བཅས་ར་ཧ་མི་གོ་བས་ལགས། བཟོ་ལྟ་ཆོད་པས་ན་མ་ཆོད་པས་ན། ད་ཨ་ནི་བཟུམ་འབད་བའི་སྒང་ལས་ད་ང་བཅས་རྩ་བ་ར་ནཱ་ཨེ་མེནཌ་འབད་ནི་ཟེར་མི་འདི་ག་དེ་སྦེ་བཅོ་ཁ་རྐྱབ་ནི་འདི་ག་དེ་སྦེ་སྨོ་ཟེར་བ་ཅིན་ཨ་ནི་བཟུམ་འདི་ཚུ་ད་ལྟོ་གི་ཐད་ཁར་ལུ་རྐྱངམ་ཅིག་མེན་པར་ཤུལ་མ་གི་ཐད་ཁར་ལུ་ཡང་ད་རུང་འདི་ལས་མངམ་སྦེ་ཐོན་ནི་འོང་། ཨ་ནི་འདི་ཚུ་ག་ར་ཧ་གོ་སྟེ་གི་སྦེ་ད་ལྟོ་ལས་ར་བཙུགས་ཏེ་གི་སྦེ་སྨོ་ལགས། བཅའ་ཁྲིམས་ནང་ལུ་བཙུགས་པའི་སྒང་ལས་འདི་དང་བསྟུན་བསྟུནམ་གྱི་ཐབས་ཤེས་བཏོན་ཚུགས། ཁྲིམས་འདི་ཨ་ཙི་སྒྲིང་སྒྲིང་སྦེ་བཟོ་དགོ་ལགས། ཏེ་གཅིག་ལགས། གཉིས་པ་ལུ་ཨ་ནི་སི་ཝིལ་ཀེསི་དང་ཀི་རི་མི་ནཱལ་ཀེསི་འདི་ཧིང་སངས་ས་ཅིག་སྦེ་ད་ལྟོ་ཨ་ནི་སྦེ་མགུ་འཐོམ་སོ་ཅིག་སྦེ་ཡོད་པས་ལགས། 2001ནང་བརྩམས་བརྩམས་མི་ཁྲིམས་མས། ད་2026འགྱོཝ་མས། ད་གནམ་མེད་ས་མེད་ཁྱད་པར་ལེ་ཤ་ཡར་སོ་ཡི་པ། སྟབས་མ་བདེཝ་ཚུ་སེལ་ནིའི་དོན་ལུ་ད་ཅི་གསར་བཟོ་ལས་འབྲེལ་དང་གློག་རིག་རྒྱུ་དངོས་ལས་ཁུངས་ཀྱིས་འདྲ་བཤུས་དབང་ཆའི་དཔྱད་ཡིག་འདི་ཟིན་བྲིས་བཏབ་པའི་བསྒང་ར་འདུག། ཏེ་དཔྱད་ཡིག་འདི་སྤྱི་ཟླ་དགུ་པའི་ནང་ལྷན་རྒྱས་གཞུང་ཚོགས་ལུ་བཏང་ཚུགས་པའི་རྩིས་ཨིན་མས། དེ་འབདཝ་ལས་འགོ་དཔོན་ཚུ་གིས་ད་རེས་འབྲེལ་ཡོད་ལས་སྡེ་ཚུ་ལས་བསམ་འཆར་ཚུ་བསྡུ་ལེན་འབད་དོ་ཡོདཔ་ཨིན་མས། ཏེ་དཔྱད་ཡིག་འདི་ནང་འདྲ་བཤུས་དབང་ཆའི་ཁྲིམས་ལས་འགལ་བའི་ལཱ་འབད་མི་ཚུ་ལུ་ཉེས་བྱ་སྦོམ་སྦེ་བཀལ་ནི་དང་བསྟར་སྤྱོད་དམ་དམ་འབད་ནི། དེ་ལས་འདྲ་བཤུས་རྐྱབ་ཡོད་མི་ནང་དོན་དང་ཐོན་སྐྱེད་ཚུ་དབང་འཛིན་ཚུ་གིས་ཆ་མེད་བཏང་ཆོག་པའི་དོན་ཚན་ཚུ་བཀོད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། འབྲུགཔ་མང་ཤོས་ཅིག་གིས་ར་འོང་འབབ་སྟབས་བདེ་ཏོག་ཏོ་སྦེ་བཟོ་ནི་གི་དོན་ལུ་ལྟ་དོ་ཡོད་མི་དང་བསྟུན་ཏེ་སྦེ་གཞུང་གིས་ཟུར་ཐེབས་ཀྱི་ལཱ་འབད་ནི་གི་ལམ་ལུགས་ཅིག་འགོ་བཙུགས་དོ་ཡོདཔ་ཨིན་པས། ཏེ་ལམ་ལུགས་འདི་ཁ་ཙ་སྒོ་འབྱེད་འབད་བའི་ཤུལ་ལུ་ཟུར་ཐེབས་ཀྱི་ལཱ་གི་ལམ་ལུགས་འདི་ནང་ལུ་ཏེ་ལཱ་གཡོག་འཚོལ་མི་130མ་ལངམ་ཅིག་གིས་ཐོ་བཀོད་འབད་ནུག། ལམ་ལུགས་འདི་ཏེ་ལཱ་གཡོག་དང་ཚོང་འབྲེལ་ལས་ཁུངས་ཀྱིས་སྦེ་ལས་མི་ལས་ཁུངས་དང་གཅིག་ཁར་སྦེ་མཉམ་འབྲེལ་འབད་དེ་ཐིམ་ཕུག་ལུ་མོ་བཏབ་འབད་བའི་བསྒང་ར་ཡོདཔ་ཨིན་པས། ཟུར་ཐེབས་ལཱ་གི་ལམ་ལུགས་འདི་ཟླཝ་གསུམ་ལས་དྲུག་གི་བར་ན་མོ་བཏབ་འབད་ནི་ཨིནམ་ད་དེ་ནང་ལཱ་གཡོག་གི་ཐོ་བཀོད་འདི་སྤྱི་ཟླ་དྲུག་པའི་སྤྱི་ཚེས་2ཚུན་ཚོད་འབད་ཚུགས་ནི་ཨིན་མས། ཏེ་མོ་བཏབ་ཀྱི་སྐབས་ལུ་ལས་སྡེ་50ལཱ་གཡོག་བྱིན་མི་སྦེ་གདམ་ཁ་རྐྱབ་ནི་ཨིནམ་ད་དེ་ཡང་ལས་སྡེ་ཚུ་གིས་ལཱ་གཡོག་དང་དུས་ཚོད་ཁར་དངུལ་ཕོགས་སྤྲོད་ཚུགས་མི་དེ་ལས་ལཱ་འབད་སའི་གནས་སྟངས་སྟབས་བདེ་ཏོག་ཏོ་སྦེ་ཡོད་མི་དང་ལཱ་འབད་མི་ཚུ་གི་མཐའ་དོན་བལྟ་མི་ཚུ་གདམ་ཁ་རྐྱབ་ནི་ཨིན་མས། དེ་ལས་ལས་སྡེ་གདམ་ཁ་རྐྱབ་མི་ཚུ་གིས་ལཱ་གཡོག་གི་ས་སྟོང་ཚུ་ལམ་ལུགས་ནང་ལུ་ལཱ་འབད་ནིའི་དུས་ཚོད་དང་དངུལ་གྱི་ཐོབ་ལམ་ཚུ་དང་སྦྲགས་ཏེ་བཙུགས་དགོཔ་ཨིན་མས། དེ་བཟུམ་སྦེ་གསལ་བསྒྲགས་འབད་མི་ཚུ་ལཱ་གཡོག་འཚོལ་མི་ཚུ་ལུ་མ་བཏང་པའི་ཧེ་མ་དབང་འཛིན་གྱིས་བསྐྱར་ཞིབ་འབད་བའི་ཤུལ་ལཱ་གཡོག་འཚོལ་མི་ཚུ་གིས་ཞུ་ཡིག་བཙུགས་ཚུགས་ནི་ཨིནམ་སྦེ་བཤད་ཅི། ཏེ་ཟུར་ཐེབས་ཀྱི་ལཱ་འདི་ཡང་སྐྱེས་ལོ་18ཡན་ཆད་འབད་མི་ཚུ་ལུ་གོ་སྐབས་བྱིན་ནི་ཨིན་མས། ང་བཅས་ཞིབ་འཇུག་འབད་དགོ་མི་འདི་གཙོ་བོ་ར་ཨ་ནི་ལགས། ད་པཱརཊ་ཊའིམ་འདི་ང་བཅས་རྒྱལ་ཁབ་ནང་ལུ་ལག་ལེན་འཐབ་བཏུབ་པས་ག་མི་བཏུབ་པས་ག་གནས་སྟངས་ག་དེ་སྦེ་འདུག་ག། ང་བཅས་ལཱ་གཡོག་འཚོལ་མི་གི་ཚུ་གིས་ད་ཁོང་གིས་ཨ་ནི་པཱརཊ་ཊའིམ་འབད་ནི་གི་རེ་འདོད་འདུག་ག་མིན་འདུག་ག། འདི་དང་གཅིག་ཁར་ང་བཅས་ལཱ་གཡོག་བྱིན་མི་ཚུ་གི་ཁ་ཐུག་ལས་འབད་རུང་རྒྱབ་སྐྱོར་འདུག་ག་མིན་འདུག་ག། ཨ་ནི་བལྟཝ་ད་ལུ་ང་བཅས་རྒྱབ་སྐྱོར་ཡོདཔ་སྦེ་ཐོན་ཞིནམ་ལས་ང་བཅས་ཀྱིས་ང་བཅས་ར་Department of Employment and Entrepreneurship དང་ང་བཅས་Department of Labour གཉིས་མཉམ་རུབ་ཀྱི་ཐོག་ལས་སྦེ་ཨ་ནི་ཅིག་ད་ཧེ་མ་ར་ང་བཅས་ར་གི་ཐིམ་ཕུག་ལུ་འགོ་འདྲེན་འཐབ་ནི་ལགས། ཨ་ནི་འདི་པའི་ལོཊ་བེསི་འབད་ནི་དེ་གིས་ལགས། ཐིམ་ཕུག་ལུ་འབད་ཞིནམ་ལས་ང་བཅས་ར་གི་ཐིམ་ཕུག་གི་ལཱ་གཡོག་བྱིན་མི་ལས་འཛིན་འབད་རུང་འདྲ་ཚོང་ལས་འབད་རུང་འདྲ་ག་ཅི་འབད་རུང་ཁོང་50གདམ་ཁ་རྐྱབ་ཞིནམ་ལས་ལགས། འདི་ཡང་ག་དེ་སྦེ་གདམ་ཁ་རྐྱབ་ནི་ཡོད་ལབ་པ་ཅིན་ཁོང་ལཱ་གཡོག་གི་གནས་སྟངས་ལེགས་ཤོམ་ཡོད་མི་ཏོ་ལོབ་ལེགས་ཤོམ་བྱིན་མི་ཨ་ནི་ཚུ་རྐྱབ་ནི་མས་ལགས། ཟུར་ཐེབས་ཀྱི་ལཱ་གཡོག་ལམ་ལུགས་དེ་གིས་ལཱ་གཡོག་མེད་པའི་གྱངས་ཁ་མར་ཕབ་འབད་ཚུགས་ནི་ཨིནམ་མ་ཚད་ལཱ་འབད་མི་དང་ལཱ་གཡོག་བྱིན་མི་གཉིས་ཆ་ར་ལུ་སྟབས་བདེ་ཏོག་ཏོ་ཡོདཔ་སྦེ་བཟོ་ནི་ཨིན་མས། ད་རུང་ལམ་ལུགས་དེ་གིས་སློབ་ཕྲུག་ཚུ་རྩིས་ཏེ་དྲོ་པ་ལས་ཕྱི་རུ་ཚུན་ཚོད་ལཱ་འབད་མ་ཚུགས་མི་དང་ཨམ་སྲུ་ཨ་ལུ་ཡོད་མི་དེ་ལས་འོང་འབབ་ཐེབས་བཟོ་ནི་སྦེ་ཡོད་མི་ཚུ་ལུ་ཕན་ཐོགས་ཚུགས་ཟེར་བཤད་ཅི། གཅིག་འདི་ང་བཅས་རའི་རྒྱལ་ཁབ་ནང་ལུ་ད་ལཱ་གཡོག་མ་ཐོབ་མི་ཨ་ལོ་ལེ་ཤ་འདུག་པ་ལགས། ཏེ་ལཱ་གཡོག་མ་ཐོབ་མི་གནད་དོན་གཅིག་འདི་ཁོང་ལུ་རིག་རྩལ་མེད་ནི་འདི་གིས་ད་ལཱ་གཡོག་བྱིན་མི་ཚུ་སྤྲོད་མི་ཚུ་གིས་ལེན་མི་བཏུབ་པས། ཨ་ནི་འབད་ནི་འདི་གིས་ང་བཅས་ཀྱིས་ལཱ་གཡོག་ཁོང་ཚུ་རིག་རྩལ་ཐོབ་ནི་གི་དོན་ལུ་གཅིག་ཨ་ནི། གཅིག་འདི་ང་བཅས་ར་གི་ད་ངོ་མ་ར་ང་བཅས་ར་གནས་སྐབས་ཀྱི་ལཱ་འཚོལ་མི་ལའིཀ་ཧོས་པི་ཊ་ལི་ཊི་སེཀ་ཊར་ཚུ་ནང་ལས་ཕར་ང་བཅས་ཀྱིས་ཨ་ནི་གོ་སྐབས་བྱིན་ནི་སྦེ་ལགས། ག་ཅི་སྦེ་སླབ་པ་ཅིན་ཁོང་ཨ་ནི་ཁོང་གིས་འདི་བརྟེན་ཅང་ཨ་ནི་ལེན་མི་དགོཔ་མིན་འདུག་པ་ལགས། But then ཁོང་ཨ་ཙི་རེ་དགོཔ་ཐོནམ་ད་ལུ་ང་བཅས་ཨ་ནི་སྦེ་བྱིན་ནི། སོ་དམིགས་ཡུལ་གཅིག་འདི་ང་བཅས་ཀྱིས་ཨ་ནི་སྦེ། ཏེ་འགོ་དཔོན་ཚུ་གིས་ལཱ་གི་དུས་ཚོད་དང་དངུལ་གྱི་ཐོབ་ལམ་ཚུ་མོ་བཏབ་ཀྱི་ལས་རིམ་མཇུག་མ་བསྡུ་ཚུན་ཚོད་ལྟ་རྟོག་འབད་ནི་ཨིན་མས། དེ་དང་གཅིག་ཁར་མོ་བཏབ་ཀྱི་ལམ་ལུགས་དེ་འགོ་མ་བཙུགས་པའི་ཧེ་མ་ལཱ་གཡོག་དང་ཚོང་འབྲེལ་ལས་ཁུངས་ཀྱིས་ན་ཧིང་རྒྱལ་ཁབ་ལུ་འོས་འབབ་ཀྱི་བརྟག་ཞིབ་ཚུ་ཡང་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ལོ་གཉིས་ཀྱི་ཧེ་མ་ལུ་ཐིམ་ཕུག་བདེ་ཆེན་ཆོས་གླིང་ལུ་ཆུ་རུད་སྦོམ་ཅིག་ཐོན་པའི་གི་ཤུལ་ལས་ཆུ་རུད་ལས་ཉེན་སྲུང་འབད་ཚུགས་པའི་གི་ཟམ་གསརཔ་ཅིག་རྐྱབ་སྟེ་ཡོད་མི་དེ་ཁ་ཙ་སྒོ་འབྱེད་འབད་ནུག། ཅིག་ཆུ་རུད་དེ་གིས་སྦེ་ཁྱིམ་དེ་ཚུ་ལུ་གནོད་སྐྱོན་རྐྱབ་སྟེ་སྦེ་ཡོདཔ་མ་ཚད་འཁོར་ལམ་དེ་ཚུ་ཡང་ཆག་འབག་སྟེ་ཡོདཔ་ལས་བརྟེན་ཏེ་སྦེ་ས་གནས་ནང་སྡོད་མི་དེ་ཚུ་གནམ་བྱཱར་ཆརཔ་རྐྱབ་ད་ར་ཏེ་ར་རོ་དེ་ཚུ་བསལ་དགོ་པའི་ཐོན་ཏེ་ཡོདཔ་ཨིན་པས། ཨིན་རུང་ད་རེས་ཟམ་གསརཔ་རྐྱབ་མི་དེ་ལས་བརྟེན་ཏེ་སྦེ་ད་ལས་ཕར་གནས་སྟངས་དེ་ལེགས་ཤོམ་འགྱོ་ཡོད་ཀྱི་རེ་བ་བསྐྱེདཔ་ཨིན་པས། རིང་ཚད་མི་ཊར་10དང་རྒྱ་ཚད་མི་ཊར་17འབད་མི་ཟམ་གསརཔ་དེ་ཆུ་རུད་ལས་ཉེན་སྲུང་འབད་ཚུགསཔ་སྦེ་རྐྱབ་ཡོདཔ་ད་ཟམ་དེ་ཁ་ལས་སྟབས་གཅིག་ཁར་སྣུམ་འཁོར་བཞི་འཐོན་ནི་མས། ཏེ་དངུལ་ཀྲམ་ས་ཡ་25གནས་པའི་ཟམ་དེ་ཡང་ཟླཝ་དྲུག་གི་ནང་འཁོད་ནང་རྐྱབ་ཚར་ནུག། ཏེ་ཟམ་འདི་བཟོ་བཀོད་སྒྲིག་པའི་གི་ནམ་དུས་ལུ་ང་བཅས་ཀྱི་གནམ་གཤིས་འགྱུར་བ་དང་འབྲེལ་བ་ཡོད་པའི་ཆར་ཆུ་འདི་ཚུ་ཚད་གཞི་དཔག་སྟེ་ཏེ་ཟམ་འདི་བཟོ་བཀོད་འབད་ཡི་ཟེར་ཞུ་ནི་ལགས། ཟམ་འདི་གིས་མ་དོ་བར་གཞན་ཉེ་འདབས་ལུ་ཡོད་མི་ས་གོ་ཨིང་སྐད་ནང་ཞུ་བ་ཅིན་བདེ་ཆེན་ཆོས་གླིང་སེ་ཊི་ལའིཊ་ཊའུན་ནང་ལུ་ཡང་ང་བཅས་ཐིམ་ཕུག་ཁྲོམ་སྡེ་གི་ཁ་ཐུག་ལས་ཏེ་ས་གོ་འདི་ནང་གི་གཞི་རྟེན་མཁོ་ཆས་འདི་ཚུ་ཉམས་གསོ་ཞུ་བའི་གི་ལས་འགུལ་ཅིག་ཡང་ད་ལྟོ་འབད་འཕྲོ་ནང་ཡོད་ཟེར་ཞུ་ནི་ལགས། ཏེ་སྤྱི་ལོ་2024སྤྱི་ཟླ་8པའི་ནང་ཆུ་རུད་སྦོམ་སྦེ་ཐོན་མི་དེ་གིས་ས་གནས་ཀྱི་ཁྱིམ་ཚུ་ལུ་གནོད་སྐྱོན་རྐྱབ་ཡོདཔ་མ་ཚད་ལ་ལུ་ཅིག་རྩ་བ་ལས་ར་ཆག་འབག་ཡོདཔ་ཨིན་མས། ཧེ་མ་འབད་བ་ཅིན་མ་པ་ཚང་བཞུགས་སྒོ་ལགས་ཏེ་ཧོམ་པའིབ་ཅིག་བཙུགས་འབདཝ་ད་ལུ་པའིབ་འདི་ཆུང་ཀུ་ཅིག་སྦེ་ཏེ་སྒང་ལུ་ཏེ་རག་རོག་ཅིག་འབག་འོང་པའི་སྒང་ཏེ་རྡོ་རེ་ཤིང་རེ་འབག་འབདཝ་ད་སུབ་སྟེ་འོང་མས་པ་ལགས། ཏེ་ཨ་ནི་འབདཝ་ད་ལུ་དཀའ་ངལ་འདི་བྱུང་ཡི་ལགས། ཏེ་དཀའ་ངལ་བྱུངམ་ད་ཡང་རོགས་ཏེ་དུས་ཚོད་ལས་ལུ་བཟོ་བ་ལུ་དུས་ཚོད་ལས་བཟོ་མི་ཚུགས་ཡོད་སྨོ་ལགས། དཀའ་ངལ་འདུག་ལགས། ཏེ་ཧོམ་པའིབ་བཙུགས་ང་བཅས་ཀྱིས་ཞུ་ཡི་ལགས། ཧོམ་པའིབ་འདི་བཙུགས་མ་ད་ཟེརཝ་ད་ལུ་ཏེ་སྐབས་ཅིག་གི་དོན་ལས་ཨིན་ཟེར་གསུངས་ནི་ལགས། རོགས་ཨིན་ཡང་ཨིན་པས་ལགས། ཏེ་ཧོམ་པའིབ་བཙུགས་ཏེ་ང་བཅས་སྟབས་མ་བདེཝ་ཡང་ཐོན་ཡི། ཏེ་ད་རེས་འདི་ཟམ་འདི་གྲུབ་འབདཝ་ད་ལུ་ད་འདི་ཏེ་གནམ་མེད་ས་མེད་དཀའ་ངལ་འདི་བརྒྱ་ཆ་ལས་བརྒྱ་ཡར་སོང་། ང་བཅས་སེམས་དགའ་ཏོག་ཏོ་ནཱ་གི་མཐའ་ཚུ་ཡང་ཏེ་ག་ར་སེམས་དགའ། ཏེ་རེས་འདི་ལེགས་ཤོམ་བྱུང་ཡི་ལགས། ནཱ་ལམ་གྱི་འོག་ལུ་སྡོད་མི་གི་ཏེ་ཚོང་པ་འདི་ཚུ་སླབ་ནི་མེད། འདི་ཚུ་དང་དེ་ལས་དཀར་པོའི་ས་གི་མི་སེར་དང་རི་ནང་སྡོད་མི་གི་མི་སེར་ཏེ་ནཱ་ལས་ཡར་འགྱོ་དགོ་པའི་གི་ཨ་ནི་ཟམ་འདི་གུ་ལས་འགྱོ་དགོ་པའི་གི་མི་སེར་འདི་ཚུ་ག་ར་ཏེ་དཀའ་ངལ་ཧེ་མ་ཏེ་དཀའ་ངལ་བྱུང་སྟེ་ཡོད་ལགས། ཏེ་ང་བཅས་ཀྱི་ལམ་འདི་ནཱ་ལཱ་འབད་བའི་གི་ནམ་དུས་འདི་ལུ་ཡར་ལས་ཕར་བཀོ་མར་ལས་ཕར་བཀོ་འགྱོ་བའི་སྒང་ལས་དྲོ་པ་སློབ་གྲྭ་ནང་ལུ་ཨ་ལུ་བསྐྱལ་ནི་འདི་ཚུ་ཡང་ཕམ་འདི་ཚུ་གིས་ཕྱིས། དེ་ལས་ཏེ་ཨ་ནི་སྦེ་དཀའ་ངལ་གནམ་མེད་ས་མེད་དཀའ་ངལ་བྱུང་ནི་བྱུང་ཡི་ལགས། ཏེ་ད་རེས་འབད་བའི་སྒང་ལས་ཏེ་ད་ དུས་ཚོད་གུ་ལུ་ཀྲིག་ཀྲི་སྦེ་ཏེ་ལམ་འདི་ཏེ་ཟམ་འདི་རུ་ཕོར་ལེན་སྦེ་སྨོ་ལགས། མར་ལས་ཡར་ག་རི་གཉིས་འགྱོ་བཏུབ། ནཱ་ལས་མར་ག་རི་གཉིས་འགྱོ་བཏུབ་སྦེ་སྟབས་བདེ་ཏོག་ཏོ་སྦེ་ལགས། ཏེ་ཟམ་གསརཔ་ལས་བརྟེན་སྐྱེལ་འདྲེན་དང་འགྲོ་འགྲུལ་གྱི་གནས་སྟངས་འདི་ཡར་དྲག་བཏང་ཚུགས་པའི་ཁར་གནམ་བྱཱར་གྱི་དུས་ཚོད་ཁར་ས་གནས་ནང་སྡོད་མི་ཚུ་གི་ཉེན་སྲུང་ཡང་ཡར་དྲག་བཏང་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱིས་སྙན་ཞུ་ཕུལཝ་ཨིན། གནམ་བྱཱར་ཨོམ་གྱི་ཐོན་ཤུགས་ཆེ་བའི་གི་དུས་ཚོད་ཁར་ལུ་རྩི་རང་ལུ་ཨོམ་ཚོང་འབྲེལ་འཐབ་ནི་འདི་ལཱ་ཁག་བཏང་སྟེ་སྦེ་སྡོད་ནུག། ཨིན་རུང་ད་རེས་སྒེར་གྱི་ཚོང་འབྲེལ་འཐབ་མི་ཅིག་གིས་སྦེ་ཨོམ་འདི་ཚུ་བསྡུ་ལེན་འབད་དེ་གིས་ཐིམ་ཕུག་ལུ་ཡོད་པའི་གི་སེར་དཀར་ཨོ་ཆེ་ལས་སྡེ་ལུ་བཀྲམ་དོ་ཡོདཔ་ལས་བརྟེན་ཏེ་སྦེ་ཚོང་འབྲེལ་འཐབ་མ་ཚུགས་པའི་དཀའ་ངལ་འདི་སེལ་ཚུགས་ཏེ་སྦེ་ཡོདཔ་ཨིན་པས། རྩི་རང་ལུ་སྒེར་གྱི་ཨོམ་ཚོང་འབྲེལ་འཐབ་མི་ལས་སྡེ་གིས་མཚོ་གླིང་མཁར་དང་པ་ཚ་གླིང་དེ་ལས་མེན་ཌལ་སྒང་དང་སྤུངས་བརྟན་ཆུ་རྒེད་འོག་བཞི་ནང་སྒོ་ནོར་གསོ་མི་སོ་ནམ་པ་240ལྷགཔ་ཅིག་ལས་ཨོམ་ཚུ་བསྡུ་དོ་ཡོདཔ་ཨིན་མས། དེ་ཡང་ལས་སྡེ་དེ་གིས་ཉིནམ་རེ་ནང་ཨོམ་ལི་ཊར་500དེ་རེ་ཐིམ་ཕུག་ལུ་ཡོད་མི་སེར་དཀར་ཨོ་ཆེ་ལས་སྡེ་ལུ་བཏང་དོ་ཡོདཔ་ལས་ཨོམ་དེ་ལས་བརྟེན་ཨོམ་དང་འབྲེལ་བའི་ཐོན་སྐྱེད་ཚུ་བཟོ་དོ་ཡོདཔ་ཨིན་མས། ཏེ་རྩི་རང་ཨོམ་ཚོང་འབྲེལ་འཐབ་མི་ལས་སྡེ་དེ་གིས་ལོ་གཅིག་གི་རིང་ཨོམ་བཀྲམ་སྤེལ་འབད་ནི་སྦེ་སེར་དཀར་ཨོ་ཆེ་ལས་སྡེ་དང་གན་རྒྱ་གུ་མཚན་རྟགས་བཀོད་ནུག། ཨོམ་མངམ་འོང་ནི་འདུག་པ། ཨ་ནི་འབད་ནི་དེ་གིས་ཏེ་ཡར་ཐིམ་ཕུག་རྫོང་སྦེ་ཏེ་སེར་དཀར་ཌའི་རི་སྦོམ་ཅིག་དང་གཅིག་ཁར་མཐུན་ལམ་འབད་སྦེ་དེ་ལས་ཏེ་ང་བཅས་ཀྱི་སེལ་ཐབས་ཀྱི་དོན་ལས་མི་སེར་གྱི་ཕན་གྱི་དོན་ལས་ཏེ་ཨ་ནི་ག་རི་ཨ་ནི་ག་ར་མཐུན་ལམ་འཇོག་སྦེ་ག་རི་ནང་ཨོམ་ཊེང་ཀར་ནང་ཨོམ་བཏང་ནི་གི། ཏེ་ཨོམ་ཚོང་འབྲེལ་གྱི་ཐབས་ལམ་འདི་ལུ་བརྟེན་ཕན་ཐོགས་བྱུང་མི་ཅིག་མཚོ་གླིང་མཁར་རྒེད་འོག་ནང་ལས་བུདྡྷ་མོ་ནི་རི་ཟལ་ཨིནམ་ད་ཁོ་གིས་སྒོ་ནོར་གསོ་ནི་གི་ལཱ་འབད་དེ་ལོ་17དེ་ཅིག་ལང་ནུག། ཁོ་གིས་ད་རིས་ནངས་པ་བ་བཞོ་ནི་བཞི་ཡོད་མི་ཚུ་ལས་ཨོམ་བཞོ་སྟེ་ཉིནམ་རེ་ནང་ཨོམ་ལི་ཊར་50ལྷགཔ་རེ་རྩི་རང་ཨོ་ཆེ་ལས་སྡེ་ནང་བསྐྱལ་དོ་ཟེར་བཤད་ཅི། སམ་མར་གྱི་ཐད་ཁར་ཡོད་པ་ཅིན་ཨ་རྟག་ར་ཨ་ནི་པོརོབ་ལེམ་ཐོན་པས། ཏེ་མར་དང་ཕྱེ་འདི་ཚུ་ཡང་ཨ་ནི་སི་ཊོག་འོང་པས། དེ་ལས་ང་བཅས་མི་སེར་འདི་ཚུ་གིས་ཨ་ནི་ཨོམ་ཡང་ག་ར་ཨ་ནི་བཙོང་མ་ཚུགས། ཏེ་སི་ཊོག་སྦེ་ཁྱིམ་ནང་ར་བཞག་དགོ་སྨོ་ལགས། ག་དེམ་ཅིག་མི་ལུ་མ་བཙོང་ཚུགས་པས། ཨ་ནི་ཙམ་ཅིག་ཡང་བསྐྱལ་དགོ། དེ་འབད་ནི་འདི་གིས་གནམ་མེད་ས་མེད་པོརོབ་ལེམ་ཡོད། ད་རུང་ཨོམ་ཚོང་འབྲེལ་གྱི་ཐབས་འདི་ལུ་བརྟེན་གཞན་མི་བ་གསོ་མི་ཚུ་ལུ་ཡང་ཕན་ཐོགས་ཏེ་ཡོདཔ་སྦེ་བཤད་ཅི། ང་འོང་སྦེ་ལོ་གཅིག་དེ་ཙམ་ཅིག་ཡར་སོ་ཡི་པ་ལགས། ཕར་ད་བ་ནང་ལས། དེ་ལས་མར་ཀེ་ཊིང་འབད་བ་ཅིན་ད་ལྟོ་ལེགས་ཤོམ་ཡོད་ལགས། ང་ར་མཚོ་གླིང་མཁར་རྒེད་འོག་གི་ག་ར་ང་གིས་ཨོམ་བསྡུ་སྦེ་འབདཝ་ད་ལུ་ཏེ་ཕར་མི་སེར་འདི་ཚུ་ག་ར་སེམས་དགའ་སྟེ་ལགས། ཏི་རུ་50་rupees 50 paisa 50 ཐ་ལ་ནང་ཨ་ནི་བཙོང་དོ་ཟེར་ཞུ་ནི་ལགས། ཏེ་པོརོ་སེ་སིང་འགྱོ་བ་འབད་བ་ཅིན་ཨ་ནི་ལི་ཊར་གཅིག་ལས་50་rupees འདི་མི་འཐོན་ཟེར་ཞུ་ནི་ལགས། ཏེ་མར་འབད་བ་ད་ཅི་འབད་བ་ཅིན་30གི་འཐོན་འོང་། ཏེ་ཨ་ནི་མར་ཏི་རུ་ལྔ་གི་འཐོན་འོང་ཟེར། ཏེ་གནམ་བྱཱར་གྱི་དུས་ཚོད་རན་དོ་ཡོད་མི་དང་བསྟུན་རྩི་རང་ཨོ་ཆེ་ལས་སྡེ་གིས་ཨོམ་བཀྲམ་སྤེལ་འབད་མི་དེ་ཡར་སེང་འབད་ནི་གི་འཆར་གཞི་འདུག། ད་རེས་ནངས་པ་འབད་བ་ཅིན་ཨ་ཙི་ཨོམ་སྐམ་མས་པ་ལགས། ཨ་ནི་འབད་ནི་དེ་གིས་ད་500ཉིནམ་གཅིག་ནང་500 500བཏང་དོ། ཏེ་ང་བཅས་འཆར་གཞི་འདི་ད་ནངས་པ་གནངས་ཚེ་སམ་མར་སི་ཛན་ནང་འདི་ཏེ་ཨོམ་མ་པ་ལས་ར་མངམ་འོང་དོ་པ་ལགས། ཨ་ནི་འབད་ནི་དེ་གིས་ཨ་ནི་ག་འདི་ང་བཅས་ཏེ་1000 1500འབད་ཚུགས་པ་ཅིན་ཏེ་2000ར་བཏང་ནི་གི་འཆར་གཞི་འདུག་ཟེར་ཞུ་ནི་ཨིན། ཏེ་རྩི་རང་སྒོ་ནོར་ལས་ཚན་དང་འཁྲིལ་བ་ཅིན་ན་ཧིང་རྫོང་ཁག་འདི་ནང་ལུ་ཡོད་མི་ཨོམ་བཟོ་སྦྱོར་སྡེ་ཚན་བདུན་གྱིས་ཨོམ་ལི་ཊར་ས་ཡ་གསུམ་དེ་ཅིག་བཏོན་ཡི་ཟེར་ཨིན་མས། དེ་དང་གཅིག་ཁར་ཨོམ་དེ་སྦེ་ཚོང་འབྲེལ་འཐབ་ཚུགས་མི་ལུ་བརྟེན་སྒོ་ནོར་གསོ་མི་སོ་ནམ་པ་ཚུ་ཨོམ་འཇམ་ཏོང་ཏོ་སྦེ་བཙོང་ཚུགས་པའི་ཁར་འཚོ་བའི་གནས་སྟངས་ཡར་དྲག་གཏང་ནི་ལུ་ཡང་ལྷན་ཐབས་འབད་ཚུགས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཞུ་བ་ཅིན། སྐྱབས་རྗེ་རིན་པོ་ཆེ་གིས་ལོ་ལྟར་ཐིམ་ཕུག་རྫོང་ཁག་གི་སྨོན་ལམ་ཆེན་པོ་ཐེངས་དགུ་པ་འདི་ད་རིས་ལས་ཚོགས་གནང་དོ་ཡོདཔ་ཨིན་པས། གཞུང་གིས་ཟུར་ཐེབས་ཀྱི་ལཱ་འབད་ནི་གི་ལམ་ལུགས་ཅིག་མོ་བཏབ་འབད་དོ་ཡོད་མི་དང་བསྟུན་ཏེ་སྦེ་ལཱ་གཡོག་འཚོལ་མི་130མ་ལངམ་ཅིག་གིས་ཟུར་ལཱ་འབད་ནི་གི་དོན་ལུ་ཐོ་བཀོད་ཡང་འབད་དོ་ཡོདཔ་ཨིན་པས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་གིས་སྦེ་ཕྱི་རུ་ཁམས་ཅིག་ཁ་ལས་ས་གནས་ཁག་དེ་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་བཟུམ་སྦེ་ས་གནས་ལ་ལུ་ཅིག་ནང་འབད་བ་ཅིན་གློག་བཀྱེ་ནི་བཟུམ་ཅིག་ཨིན་མི་གི་སྔོན་བརྡ་ཡང་འབད་དེ་སྦེ་འདུག། ད་གཟའ་སྐར་འཕྲོད་སྦྱོར་དེ་འཕྲོ་མཐུད་དེ་ཞུ་བ་ཅིན་ཏེ་ནངས་པ་རང་ཟླ་4པའི་གི་ཚེས་13ཏེ་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་བརྟེན་ཏེ་སྦེ་དུས་རྒྱུན་གྱི་གསོལ་མཆོད་ཕུལ་ནི་ཙམ་ཅིག་མ་གཏོགས་པའི་གི་ཏེ་རིག་གནས་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ལེགས་པའི་བསྟུན་གྲོས་འབད་ནི་དང་ས་ཐག་རིང་ས་ལུ་འགྲོ་འགྲུལ་འབད་ནི་དམག་དཔོན་གསར་བསྐོ་འབད་ནི་དང་དམག་སྦྱོང་འགོ་བཙུགས་ནི་ཟེར་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར། དེ་ལས་དྲོ་པ་ཆུ་ཚོད་8དང་སྐར་མ་25ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་4པའི་གི་ཚེས་14གཟའ་ཉིམ་ལུ་འབད་བ་ཅིན་ཏེ་གཟའ་སྐར་འཕྲོད་སྦྱོར་བཟང་པའི་ཁར་ལུ་དཔལ་ཡེ་ཤེས་མགོན་པོའི་གི་དུས་ཆེན་ནི་ཕོགཔ་ལས་བརྟེན་ཏེ་སྦེ་ཆོས་སྐྱོང་མགོན་པོ་ལུ་གཏོར་ཚོགས་ཕུལ་ནི་དང་དེ་ལས་རྟེན་འབྲེལ་བརྩི་ནི་ཆོས་བཤད་ཉན་འབད་ནི་དང་རིག་གནས་རྩིས་ལྷབ་ནི་ཏེ་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ལྷ་སྲུང་གསོལ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་རྩིས་རིག་གི་སློབ་སྦྱོང་འགོ་བཙུགས་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་སོན་ཤིང་གི་མོ་རྩིས་བཏབ་ནི་དང་ཞིང་ཁ་ལུ་སོན་བཏབ་ནི་དེ་ལས་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས་ཞུ་ནི། ཏེ་མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ། དེ་ལས་དྲོ་པ་ཆུ་ཚོད་10དང་སྐར་མ་1ལས་ཏེ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས་ཞུ་གེ། གནས་ཚུལ་དང་ཏེ་གནམ་བཟང་ངན་གཟའ་སྐར་འཕྲོད་སྦྱོར་ཚུ་སྐོར་ཞུ་དོ་བའི་རྒྱང་བསྒྲགས་ཞུ་ཚར་ཡི། ཏེ་ནཱ་ལས་མར་ལུ་མི་མང་གསལ་བསྒྲགས་ཁག་དང་པ་རྒྱང་བསྒྲགས་ཞུ་འོང་། དེ་ལས་དེ་གི་ཤུལ་མ་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་བཀའ་དྲིན་བསྐྱང་གནང་། བཟོ་གྲྭ་ཚོང་འབྲེལ་དང་ལག་གཡོག་ལྷན་ཁག་གི་ཏེ་དྲུང་ཆེན་ཏེ་ཨམ་བཀྲ་ཤིས་དབང་མོ་ནཱ་ལུ་བྱོན་ཏེ་སྦེ་ཡོད་ཟེར་ཞུ་ནི་ལགས། ད་རེས་ཀྱི་གྲོས་བསྡུར་ནང་ལུ་འབད་བ་ཅིན་གཙོ་བོ་ར་ཏེ་ན་གཞོན་དང་འབྲེལ་བའི་གི་ལག་གཡོག་གི་ཏེ་དཀའ་ངལ་དང་། ཨ་ལུ་འདི་གིས་གཞུང་ལུ་རྒྱལ་ཁབ་ལུ་རྩ་བ་གསུམ་ལུ་ཕན་ཐོགས་ཅི། སར་ཀིལ་ཊ་ཡར་ཚོང་ལས་ཁང་འདི་རྒྱལ་སྤྱིའི་གནས་ཚད་ནང་ལུ་སྤུས་ཚད་ཅན་དང་ཡོངས་གྲགས་ཡོད་པའི་སྣུམ་འཁོར་འཁོར་ལོ་ཚོང་འབྲེལ་འཐབ་མི་ཅིག་ཨིན། དེ་ནང་ལུ་ཡོད་པའི་སི་ཨེཊ་ཊ་ཡར་འདི་འཛམ་གླིང་རྒྱལ་ཁབ་110ལྷག་པའི་ནང་ལུ་ཕྱིར་ཚོང་འཐབ་དོ་ཡོད་པའི་ཁར་འཁོར་ལོའི་སྤུས་ཚད་ཀྱི་སྐོར་ལས་ཞུ་བ་ཅིན་འཁོར་ལོ་འདི་ཚར་གཅིག་བཙུགས་ཞིནམ་ལས་ཀི་ལོ་མི་ཊར་100000ཚུན་ཚོད་བཏང་བཏུབ་ཨིན། དེ་གིས་སྦེ་སི་ཨེཊ་ཊ་ཡར་ཟེར་མི་ལས་སྡེ་དེ་གིས་རྒྱལ་སྤྱི་ནང་The Dimming Prize ཟེར་སྤུས་ཚད་འཛིན་སྐྱོང་དྲག་ཤོས་ཀྱི་གསོལ་རས་ཐོབ་ཡོདཔ་ཨིན། སར་ཀིལ་ཊ་ཡར་ནང་ལུ་ཇེ་ཀེ་ཊ་ཡར་དང་ཌན་ལོབ་ཊ་ཡར་ཚུ་ཡང་ཐོབ་ཚུགསཔ་མ་ཚད་སྣུམ་འཁོར་བདེ་ཏོག་ཏོ་སྦེ་བཏོན་དགོ་པ་ཅིན་ཊ་ཡར་དེ་གཉིས་དེ་མེད་ཐབས་མེདཔ་ཅིག་ཨིན། ཏེ་གུཌ་ཡར་ཊ་ཡར་དེ་འབད་རུང་ག་ནི་བ་སྤུས་ཚད་ཅན་སྦེ་ཡོདཔ་མ་ཚད་མིང་གཏམ་ཅན་དང་ག་ར་གིས་གདམ་ཁ་ཅན་གྱི་འཁོར་ལོ་ཅིག་ཨིནམ་སྦེ་ཡོངས་གྲགས་ཐོན་ཡོདཔ་ཨིན། དེ་མ་ཚད་གུཌ་ཡར་ཊ་ཡར་དེ་སྤུས་ཚད་འཛིན་སྐྱོང་དྲག་ཤོས་ཀྱི་5 star rating ཡང་ཐོབ་ཡོདཔ་ཨིན། སར་ཀིལ་ཊ་ཡརསི་ནང་ལུ་ཉེན་སྲུང་དང་ལྡན་པའི་སི་ཨེཊ་ཇེ་ཀེ་ཌན་ལོབ་གུཌ་ཡར་ཊ་ཡར་དེ་ཚུ་ང་བཅས་ཀྱི་བུང་ཚོང་གི་ཐོག་ལས་ཚོང་འབྲེལ་འཐབ་དོ་ཡོདཔ་ཨིན། ཚོང་མགྲོན་པ་ཚུ་ལུ་སྤྱི་ཟླ་5པའི་སྤྱི་ཚེས་28ལས་སྤྱི་ཟླ་6པའི་སྤྱི་ཚེས་7ཚུན་ཚོད་བརྒྱ་ཆ་5ལས་15ཚུན་ཚོད་གོང་ཚད་མར་ཕབ་སྦེ་བཙོང་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་། དེ་གིས་མ་ཚད་འཁོར་ལོ་སོར་ནི་གི་ཞབས་ཏོག་ཚུ་རིན་མེད་སྟོང་པ་ཨིནམ་མ་ཚད་ས་གནས་ས་ཐག་རིང་སར་བཞུགས་མི་ཚུ་གི་དོན་ལུ་སྐྱེལ་འདྲེན་གྱི་ཞབས་ཏོག་ཡང་ཕུལཝ་ཨིན། མཇལ་ནི་གི་དོན་ལུ་ཐིམ་ཕུག་བར་པའི་ས་གི་འགྲོ་ལམ་ཁར་གཟིམ་སྦྲ་སྣུམ་འཁོར་འགྲེམས་སྟོན་ཁང་ལས་ཐིམ་ཕུག་ཁྲོམ་ཁ་ཐུག་ལུ་མི་ཊར་100གི་ས་ཁར་ཡོད་པའི་སར་ཀིལ་ཊ་ཡར་ཚོང་ལས་ཁང་ནང་བྱོན་གནང་ཟེར་ཞུ་ནི་ཨིན། འབྲུག་མེ་ཏོག་ལྟ་བཤལ་འདི་ལོ་ངོ་21གི་རིང་ལྷ་ས་ལུ་གནས་སྐོར་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་ལྟོ་ཡང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་སྦེ་ར་འགྱོ་དོ་ཡོདཔ་ད་ད་རུང་ལྷ་ས་ལུ་ཉིན་གྲངས་22གི་རིང་ཏི་རུ་དངུལ་ཀྲམ་106565སྦེ་གནས་སྐོར་འཁྱིད་ནི་ཨིན་མས། ཏེ་བི་ཛ་གི་དོན་ལུ་ཀཏ་མན་ཌུ་ལུ་བདུན་ཕྲག་སྦེ་སྒུག་མ་དགོ་པར་ཉིན་གྲངས་གསུམ་གྱི་ནང་འཁོད་ཐོབ་ཚུགསཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3 སི་ཊར་དང་4 སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་གཤམ་འཁོད་ཨང་གྲངས་ཀྱི་ཐོག་ལས་ཐོ་བཀོད་མཛད་གནང་ཟེར་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ཐིམ་ཕུག་ལས་ལྷ་ས་ལུ་ཉིན་གྲངས་18ཀྱི་རིང་བཱསི་ཀྱི་ཐོག་ལས་ཏི་རུ་དངུལ་ཀྲམ་101000སྦེ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ལ་དྭགས་ལུ་ཡང་ཉིན་གྲངས་11གི་རིང་གནམ་གྲུ་གི་ཐོག་ལས་ཏི་རུ་དངུལ་ཀྲམ་80000སྦེ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལྕགས་ཤོག་རྙིངམ་ཚུ་མི་མང་གོང་ཚད་རིན་བསྡུར་གྱི་ཐོག་ལས་སྤྱི་ཟླ་6པའི་སྤྱི་ཚེས་1དྲོ་པ་ཆུ་ཚོད་10ལས་ཚོང་སྒྱུར་འཐབ་ནི་ཨིནམ་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་དང་བསྐྱར་ཞིབ་ཞིབ་དཔྱད་ཀྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤྱིར་འཛམ་གླིང་ཞི་བདེ་དང་སྒོས་སུ་ང་བཅས་རའི་རྒྱལ་ཁབ་ནང་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་རེ་བ་ལས་ལྷག་པའི་གྲུབ་འབྲས་ཅན་ཅིག་ལུ་འགྱུར་ཐབས་དམིགས་ཏེ་སྤྱི་ལོ་2026སྤྱི་ཟླ་10པའི་སྤྱི་ཚེས་2ལས་སྤྱི་ཟླ་11པའི་སྤྱི་ཚེས་1ཚུན་ཟླ་ངོ་གཅིག་གི་རིང་ལུ་པད་གླིང་སྐུ་ཡི་སྲས་མཆོག་གངས་ཏི་རིན་པོ་ཆེ་མཆོག་གིས་གངས་ཏི་དགོན་པ་མཐོ་རིམ་བཤད་གྲྭ་ནང་སྦེ་མི་མང་ལུ་རིག་འཛིན་པདྨ་གླིང་པའི་གཏེར་ཆོས་ཡོངས་རྫོགས་ཀྱི་ དབང་ལུང་གནང་ནི་སྦེ་གཏན་འཁེལ་སོང་སྟེ་ཡོདཔ་ལས་དད་ཅན་ཡོངས་ཀྱིས་དབང་ལུང་གི་དུས་ཚོད་འདི་ཐུགས་ཁར་བསྣམས་གནང་ཟེར་བའི་གསོལ་འདེབས་ཞུཝ་ཨིན་མས། འབྲུག་ཤིང་བཟོ་ཐོན་སྐྱེད་འཆར་འགུལ་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་1ལས་ཐིམ་ཕུག་ལུང་ཕྱོགས་ཀྱི་དོན་ལུ་བ་སྦིས་ས་ལུ་ཡོད་པའི་ཨེམ་ཨེསི་ཛམ་བྷ་ལ་ཨེན་ཊར་པར་ཡིསི་འདི་འབྲུག་ཤིང་བཟོ་ཐོན་སྐྱེད་འཆར་འགུལ་ཚད་ཀྱི་བཀྲམ་སྤེལ་པ་སྦེ་ངོས་འཛིན་འབད་དེ་ཡོད་ཟེར་མས། དེ་འབདཝ་ལས་ཨེམ་ཨེསི་ཛམ་བྷ་ལ་ཨེན་ཊར་པར་ཡིསི་འདི་གིས་ཐིམ་ཕུག་དང་སྤ་རོ་ཧཱ་དང་མགར་ས་སྤུ་ན་ཁ་དང་དབང་འདུས་ཕོ་བྲང་དེ་ལས་ཀྲོང་གསར་རྫོང་ཁག་ཚུ་གི་དོན་ལུ་པར་ཊི་ཀལ་བོཌ་ཡང་ན་ནང་ཆས་ཚུ་གི་སྐོར་ལས་གོང་ཁེ་བཀྲམ་སྤེལ་པ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། འབྲེལ་ཡོད་ཚོང་འདྲེན་པ་ཚུ་གིས་རྟག་བུ་ར་རྒྱབ་སྐྱོར་གནང་དང་གནང་བཞིན་དུ་ཡོདཔ་ལས་དེ་ལུ་འབྲུག་ཤིང་བཟོ་ཐོན་སྐྱེད་འཆར་འགུལ་ཚད་ཀྱིས་དགའ་ཚོར་ཡོད་ཟེར་ཨིནམ་ད་ཁ་གསལ་གྱི་དོན་ལུ་ཛམ་བྷ་ལ་ཨེན་ཊར་པར་ཡིསི་དང་གཅིག་ཁར་17800366་དང་17891249་1712159་དེ་ལས་འབྲུག་ཤིང་བཟོ་ཐོན་སྐྱེད་འཆར་འགུལ་ཚད་དང་གཅིག་ཁར་17754846་དང་17710691་17120172ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། གཞུང་གྲྭ་ཚང་གི་མཚམས་དཀོན་མཆོག་གིས་ཐིམ་ཕུག་བ་སྦིས་ས་ལུ་སྦེ་པུས་མོ་དང་སྐེདཔ་ན་མི་ཤིང་འབྲས་འཛིན་མི་ལ་སོགས་པའི་ནདཔ་གི་ཞབས་ཏོག་ཕུལ་དོ་ཡོདཔ་ལས་དེ་ཁར་བྱོན་མི་ཚུ་གིས་ཤ་དང་ཆང་རྩ་ལས་ར་བཞེས་མ་གནང་ཟེར་ཨིནམ་མ་ཚད་སྨན་བཅོས་ཀྱི་དོན་ལུ་པད་དཀར་མར་ཁུ་དང་སྒོང་རྡོག་ཟངས་གཞོང་ཚུ་ཕྱི་པ་དང་ནང་པ་གཉིས་ཆ་རའི་ནང་ལུ་ལག་ལེན་འཐབ་སྲོལ་མེདཔ་ལས་དེ་ཚུ་ག་ནི་ཡང་བསྣམས་བྱོན་མ་གནང་ཟེར་ཞུ་བ་འབདཝ་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་རྒྱལ་ཁབ་ནང་ལུ་ཆར་ཆུ་དུས་སུ་འབབ་ལོ་ཕྱུགས་རྟག་ཏུ་ལེགས་ནད་ཡམས་མུ་གེ་ལ་སོགས་པ་ཚུ་ཞི་ཐབས་ལུ་དམིགས་ཏེ་སྤ་རོ་ཨོ་རྒྱན་པདྨ་ཟངས་མདོག་དཔལ་རི་ལུ་སྦེ་སྤྱི་ཟླ་ལྔ་པའི་སྤྱི་ཚེས་29ལས་31ཚུན་སྤྲུལ་སྐུ་ཀུན་བཟང་འཇིགས་བྲལ་རྡོ་རྗེ་དང་མཁན་སྤྲུལ་ཀརྨ་འཇིགས་མེད་རྣམ་གཉིས་དབུ་བཞུགས་ཀྱི་ཐོག་ལས་མཁན་པོ་དང་བླ་སློབ་ཞལ་གྲངས་50ལྷག་ཙམ་གྱིས་ལོ་ལྟར་གནང་སྲོལ་ཡོད་པའི་རྒྱལ་བའི་བཀའ་འགྱུར་དག་ས་ལྷག་གནང་ནི་ཨིནམ་ལས་དད་ལྡན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚུ་གིས་བདུན་ཕྲག་ངལ་གསོ་གཟའ་ཉིམ་དང་ཟླཝ་ལུ་ཐུགས་སྤྲོའི་དངོས་མཐོང་ལས་རིམ་གྱི་དོན་ལུ་འགོ་འདྲེན་པ་གཅིག་ལུ་གོ་སྐབས་བྱིན་ནི་ཨིནམ་ལས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི། གྲོས་འཆར་ཡི་གུ་ཚུ་སྤྱི་ཟླ་དྲུག་པའི་སྤྱི་ཚེས་8ཀྱི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཚོང་འབྲེལ་འགོ་དཔོན་རྒྱལ་མཚན་དང་གཅིག་ཁར་17365147དང་ཨོ་རྒྱན་ནོར་བུ་དང་གཅིག་ཁར་77370437གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ཏེ་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ཁ་ཙ་དང་ད་རིས་ཏེ་ཉིནམ་གཉིས་ཀྱི་རིང་ལུ་ཏེ་རྒྱལ་ཡོངས་ཚོགས་སྡེ་ནང་ལུ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ཏེ་རྒྱལ་ཡོངས་དགོངས་ཞུ་ཟུར་ཕོགས་དང་ཏེ་ཚོགས་ཐུན་མ་དངུལ་གུ་ཏེ་བསྐྱར་ཞིབ་གུ་གསུང་གྲོས་གནང་སྟེ་གི་སྦེ་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གི་སྦེ་ཏེ་བསྐྱར་ཞིབ་གསུང་གྲོས་ནང་ལུ་ཏེ་ག་ཅི་ར་བྱུང་ཡི་ག་ཏེ་དོན་ཚན་འདི་གུ་ཏེ་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་ཅིག་འབད་དེ་གི་སྦེ་ཕུལ་འོང་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པར་བྱོན་གནང་མི་འདི་ཏེ་རྒྱལ་ཡོངས་ཚོགས་སྡེ་ནང་ལས་གཞུང་སྐྱོང་ལེགས་ལྡན་ཚོགས་ཆུང་གི་ཁྲི་འཛིན་ཏེ་དཀོན་མཆོག་ཚེ་རིང་ནཱ་ལུ་ཡོད་ཟེར་ཞུ་ནི་ལགས། ཏེ་ད་རིས་ལས་རིམ་ནང་ལུ་ཏེ་ང་བཅས་ཞུ་བཞིན་དུ་བྱོན་གནང་མི་འདི་ལུ་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་གེ་ལགས། ད་དང་པ་ར་དྲི་བ་ཟེར་རུང་ད་རིས་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་རྒྱལ་ཡོངས་ཚོགས་སྡེ་ནང་ལུ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ཏེ་རྒྱལ་ཡོངས་དགོངས་ཞུ་ཟུར་ཕོགས་དང་ཏེ་ཚོགས་ཐུན་མ་དངུལ་ནང་ལུ་ཏེ་བསྐྱར་ཞིབ་གནང་དགོ་མི་གི་དམིགས་ཡུལ་ག་ཅི་ཨིན་ན། བསྐྱར་ཞིབ་གནང་བའི་གི་སྐབས་ལུ་འདི་ཚུ་ད་གྲོས་དོན་འདི་ཚུ་ག་དེ་སྦེ་ར་མཛད་གནང་ཡི་ག་ཟེར་དང་པ་ར་ཏེ་ངོ་སྤྲོད་བཟུམ་ཅིག་སྦེ་གསུང་གནང་ཟེར་ལགས། ལགས་སོ་ལགས། དང་པ་ར་ལེགས་པའི་སྐལ་བཟང་གིས་དེ་བཟུམ་སྦེ་ང་བཅས་ར་འབྲུག་རྒྱང་བསྒྲགས་ཀྱི་ད་རིས་ནཱ་མགྲོན་བདག་འབད་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ཏེ་དེ་བཟུམ་སྦེ་རྒྱང་བསྒྲགས་ཀྱི་ཐོག་ལས་སྙན་གསན་གསན་མི་དང་རྒྱང་བསྒྲགས་ཀྱི་ཐོག་ལས་གཟིགས་གནང་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ད་རིས་ང་བཅས་རྒྱལ་ཡོངས་ཚོགས་སྡེ་ནང་ལུ་རྒྱལ་ཡོངས་དགོངས་ཞུ་ཟུར་ཕོགས་ཚོགས་ཐུན་མ་དངུལ་གྱི་ཏེ་གསུང་གྲོས་གནང་མི་གང་ཡོད་ཟེར་ཞུ་དོ་ལགས། ད་ཏེ་ད་རིས་གསུང་གྲོས་གནང་དགོ་པའི་གི་དམིགས་དོན་ངོ་མ་འདི་ར་ག་ཅི་སྨོ་ཟེར་བ་ཅིན་ད་རྒྱལ་ཡོངས་ཚོགས་སྡེ་ཟེར་མི་འདི་ང་བཅས་ར་བསྐྱར་ཞིབ་ཀྱི་ཚོགས་ཁང་ཅིག་ཨིན་ཟེར་ཞུ་དོ་ལགས། ད་ན་ཧིང་གཞེས་ལོ་ཕྱེད་དང་གསུམ་དེ་ཅིག་གི་ཧེ་མ་ཏེ་ང་བཅས་རྒྱལ་ཡོངས་ཚོགས་སྡེ་ནང་ལུ་ལོ་ལྔ་གི་འཆར་གཞི་འདི་ཚུ་བཟོ་བའི་གི་སྐབས་འདི་ལུ་ང་བཅས་ར་གི་ནང་ན་ལུ་ཏེ་བསྟུན་གྲོས་འདི་ཚུ་འབད་རྒྱལ་ཁབ་འདི་ནང་ལུ་ཏེ་སྟབས་བདེཝ་མ་བདེཝ་འདི་ཚུ་གསུང་གྲོས་གནང་དགོ་པའི་གི་ཏེ་དོན་ཚན་འདི་ཚུ་ང་བཅས་ར་གིས་གསུང་གྲོས་གནང་མི་གི་སྐབས་འདི་ལུ་གཅིག་རྒྱལ་ཡོངས་དགོངས་ཞུ་ཟུར་ཕོགས་དང་ཚོགས་ཐུན་མ་དངུལ་གྱི་དོན་ཚན་གཅིག་འདི་ཚུད་དེ་ཡོད་ཟེར་ཞུ་དོ་ལགས། ད་གཙོ་རིམ་གྱི་དབང་ལུ་བཏང་སྟེ་འབད་བ་ཅིན་ཏེ་ད་ད་རིས་ཚོགས་ཐེངས་37པ་འདི་ནང་ལུ་ཏེ་ང་བཅས་ཀྱིས་གསུང་གྲོས་གནང་དོ་ཟེར་ཞུ་དོ་ལགས། ད་འདི་གནང་དགོ་པའི་གི་དམིགས་དོན་འདི་ག་ཅི་སྨོ་ཟེར་བ་ཅིན་ད་རྒྱལ་ཡོངས་དགོངས་ཞུ་ཟུར་ཕོགས་ཚོགས་ཐུན་མ་དངུལ་འདི་ཏེ་ འགོ་དང་པ་འདི་གཞི་བཙུགས་འདི་སྤྱི་ལོ་1962ལུ་འབད་འབདཝ་མས་ལགས། ཨིན་དེ་འབད་ཞུ་རུང་མི་དབང་མངའ་བདག་རིན་པོ་ཆེ་གིས་འབྲུག་རྒྱལ་བཞི་པ་གིས་ཏེ་བཀའ་ཤོག་ཅིག་གནང་ཞིནམ་ལས་སྦེ་ཏེ་དེ་ལུ་བསྐྱར་བཟོ་འབད་དགོ་པའི་གི་བཀའ་གནང་། ཏེ་སྤྱི་ལོ་1998ལུ་ཏེ་བཀའ་ཤོག་ཅིག་རྒྱལ་གཞུང་ཞི་གཡོག་ལྷན་ཚོགས་ལུ་གནང་སྟེ་འདུག་ལགས། དེ་གི་ཤུལ་ལས་ར་ཏེ་གནམ་ལོ་2000ལུ་བཟུམ་ཅིག་འབད་འབད་བ་ཅིན་ཏེ་ཨ་ནི་འདི་གཞི་བཙུགས་འབད། དེ་ལས་གཞུང་འབྲེལ་གྱི་ཐད་ཁར་འབད་འབད་བ་ཅིན་ཏེ་གནམ་ལོ་2002ལུ་ཏེ་དབྱིན་ཟླ་བདུན་པའི་ནང་ལུ་གཞུང་འབྲེལ་དུ་སྦེ་ཏེ་ཨ་ནི་འབད་ནུག་ཟེར་ཞུ་དོ་ལགས། ད་ད་རིས་ང་བཅས་རྒྱལ་ཡོངས་ཚོགས་སྡེ་གི་ཧོངས་ལས་ཏེ་བསྐྱར་ཞིབ་འབད་དགོ་པའི་གི་གནད་དོན་འདི་ག་ཅི་སྨོ་ཟེར་བ་ཅིན་ད་རྒྱལ་ཡོངས་དགོངས་ཞུ་ཟུར་དཔང་ཚོགས་སྡེ་གི་ཡིག་ཚང་འདི་གཞི་བཙུགས་འབད་ཞིནམ་ལས་ཧ་ལམ་ལོ་ངོ་བཅུ་ཕྲག་གཉིས་དེ་ཅིག་ཡར་སོང་ལགས། ལོ་ངོ་བཅུ་ཕྲག་གཉིས་དེ་ཅིག་འབད་འབདཝ་ད་ལུ་དེ་ནང་ཧེ་མ་གཞི་བཙུགས་འབད་བའི་གི་སྐབས་དེ་ལུ་ཏེ་འགོ་དང་པ་འདི་ར་ཏེ་ང་བཅས་ར་བཀོད་ཁྱབ་ཀྱི་ཡིག་ཚང་གི་བཀའ་རྒྱ་ཅིག་དགོཔ་སྦེ་འབད་དེ་འདུག་ཟེར་ཞུ་དོ་ལགས། ཏེ་ཨ་ནི་འབད་ནི་འདི་གིས་ད་ད་ལྟོ་གི་གནས་སྟངས་འདི་ཚུ་བལྟ་སྟེ་ཏེ་ང་བཅས་ར་ཁྲལ་གྱི་འགྱུར་བ་ལེ་ཤ་འོང་། དེ་བཟུམ་སྦེ་ཅ་ནམ་གྱི་གོང་ཚད་འདི་ཚུ་ཡར་འགྱོ། ཧེ་མ་གནམ་ལོ་2002ལུ་རྒྱལ་ཡོངས་དགོངས་ཞུ་ཟུར་དཔང་ཚོགས་སྡེ་མ་དངུལ་གྱི་ཏེ་ད་ཐོབ་ཐང་འདི་ཚུ་གི་རྩིས་ཁྲ་འདི་ཚུ་དང་ཕབ་སྟེ་ད་ལྟོ་གི་གནས་སྟངས་འདི་ཚུ་བལྟ་སྟེ་འབད་འབདཝ་ད་ལུ་ད་ཨ་ནི་འདི་ཚུ་སེལ་ནི་གི་དུས་ཚོད་ཅིག་མ་རན་ག་ཟེར་ཏེ་གཞི་ཨ་ནི་གུ་བཞག་ཞིནམ་ལས་སྦེ་ཏེ་ད་རིས་ང་བཅས་ཀྱིས་བསྐྱར་བཟོ་འདི་འབད་དོ་ཟེར་ཞུ་དོ་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ལྟོ་ངོ་སྤྲོད་དང་བཅས་སྦེ་ཏེ་ད་རིས་ཏེ་བསྐྱར་ཞིབ་གནང་དགོ་པའི་གི་ཏེ་དམིགས་ཡུལ་འདི་ཏེ་མ་བཏུབ་བཏུབ་སྦེ་ར་གསུངས་གནང་མི་མས་ཟེར། ད་ཅི་ད་རིས་ཏེ་གསུང་གྲོས་གནང་མི་གི་ནང་ལུ་ཏེ་ག་ཅི་འདུག་ཟེར་བ་ཅིན་ད་ང་བཅས་ར་ཆབ་སྲིད་ཀྱི་སྐོར་ལས་ཅིག་ཞུ་དགོ་པས་ཟེར། ད་ཆབ་སྲིད་ཟེར་ཞུཝ་ད་ལུ་ད་ང་བཅས་ར་ཏེ་དགོངས་ཞུ་ཟུར་དཔང་དང་ཏེ་ཚོགས་སྡེ་མ་དངུལ་གྱི་ཏེ་ཆབ་སྲིད་འདི་ཨིན་མས་ཟེར་ཞུ་ནི་ལགས། ད་ད་རིས་ང་བཅས་ར་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ད་ཆབ་སྲིད་ཀྱི་ཏེ་བརྒྱ་ཆ་ལས་བཅད་པ་ཅིན་ཏེ་བརྒྱ་ཆ་11.8ཨིན་མས་ཟེར། ཏེ་ད་རིས་ང་བཅས་ར་རྒྱལ་སྤྱི་གི་གནས་ཚད་ནང་ལུ་བཟུམ་ཅིག་འབད་བ་ཅིན་ཏེ་མ་པ་ནཱ་གཞུང་སྐྱོང་ལེགས་ལྡན་ཚོགས་ཆུང་གི་ཁ་ཐུག་ལས་སྦེ་དེ་ནང་ལུ་ཏེ་རྒྱལ་སྤྱི་གི་གནས་ཚད་ནང་ལུ་ཏེ་འདི་ཚུ་ཞིབ་འཚོལ་འདི་ཚུ་འབད་དེ་གིས་སྦེ་ད་ང་བཅས་ར་ཏེ་རོགས་རྒྱལ་སྤྱི་གི་གནས་ཚད་ནང་ལུ་ཕྱི་རྒྱལ་ཁབ་ཏེ་ང་བཅས་ར་ནེ་དར་ལེནཌསི་སུའི་ཌེན་ཏེ་ཌེན་མཱརཀ་ནང་ལས་ཕར་བཟུམ་ཅིག་འབད་བ་ཅིན་ཏེ་བརྒྱ་ཆ་80ལས་ཏེ་ད་90གི་བར་ན་ཨིན་མས་ཟེར། ད་ཨ་ནི་འབདཝ་ད་ལུ་ང་བཅས་ར་གི་རྒྱལ་ཁབ་ནང་ལུ་ཆབ་སྲིད་འདི་ཏེ་བརྒྱ་ཆ་11.8ཟེརཝ་ད་ལུ་གནམ་མེད་ས་མེད་ཉུང་སུ་ཅིག་སྦེ་མཐོངམ་ཨིན་མས་ཟེར། ད་ཨ་ནི་འབདཝ་ད་ལུ་ཏེ་ག་ཅི་ལས་ཀྱི་བརྟེན་ཏེ་གིས་སྦེ་དེ་སྦེ་ཉུང་སུ་ཅིག་འགྱོ་འགྱོཝ་ཨིན་ན་ཟེར། ཡང་ཅིན་ད་ང་བཅས་ར་རྒྱལ་སྡེ་གི་ཁ་ཐུག་ལས་འབད་རུང་དེ་ནང་ལུ་ཏེ་འཛུལ་ཞུགས་འབད་མ་ཚུགས་པའི་གི་སྟབས་བདེཝ་མ་བདེཝ་རེ་ཡོདཔ་ཨིན་ན། གནས་སྟངས་ཅིག་ག་དེ་སྦེ་འདུག་ག་ཟེར་མི་ཅིག་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་རིས་ང་བཅས་བསྐྱར་ཞིབ་ཀྱི་སྙན་ཞུ་འདི་གྲ་སྒྲིག་འབད་བའི་གི་སྐབས་འདི་ལུ་ཏེ་དེ་ནང་ལུ་དོན་ཚན་གཅིག་ང་བཅས་ར་ཆབ་སྲིད་སྐོར་ལས་ཚུད་དེ་ཡོད་ཟེར་ཞུ་དོ་ལགས། ད་བསྐྱར་ཞིབ་འབད་བའི་གི་སྐབས་འདི་ལུ་དེ་ནང་ལུ་དཀའ་ངལ་ཅིག་ང་བཅས་ར་གི་རྒྱལ་ཁབ་འདི་ནང་ལུ་རྒྱལ་ཡོངས་དགོངས་ཞུ་ཟུར་དཔང་ཚོགས་སྡེ་མ་དངུལ་གྱི་ཆབ་སྲིད་འདི་ད་ལྟོ་ནཱ་སློབ་དཔོན་སྐལ་བཟང་ཆོས་གྲགས་ཀྱིས་གསུངས་དོ་བཟུམ་སྦེ་བརྒྱ་ཆ་11ལྷག་ཙམ་ཅིག་ར་ཨིན་པས་ཟེར་ཞུ་དོ་ལགས། གཞན་མི་རྒྱལ་ཁབ་ནང་ལུ་ཕར་འབད་འབད་བ་ཅིན་ཆབ་སྲིད་གནམ་མེད་ས་མེད་ཏེ་རྒྱལ་སྤྱི་གི་གནས་ཚད་ནང་འབད་འབད་བ་ཅིན་80ལྷོད་པ་ཅིན་ཏེ་བཏུབ་པའི་གི་གྲལ་ཁར་མས་ལགས། ཨིན་དེ་འབད་རུང་གཞན་མི་རྒྱལ་ཁབ་ནང་ལུ་ཕར་ཏེ་རོགས་90ལས་90ལྷག་སྟེ་འདུག་ལགས། ང་བཅས་ར་གི་རྒྱལ་ཁབ་འདི་ནང་ལུ་འབད་འབད་བ་ཅིན་རྒྱལ་ཡོངས་དགོངས་ཞུ་ཟུར་དཔང་ཚོགས་སྡེ་མ་དངུལ་གྱི་དེ་གི་ཁེ་ཕན་འདི་བཙུགས་ཏེ་ཁག་གསུམ་དེ་ཅིག་ལུ་ཐོབ་སྟེ་འདུག་ཟེར་ཞུ་དོ་ལགས། གཅིག་ང་བཅས་ར་དྲག་ཁག་གསུམ་གྱི་དམག་མི་མས་ལགས། དེ་ལས་གཅིག་ང་བཅས་ར་གི་གཞུང་གཡོགཔ་འདི་ཚུ། དེ་ལས་གཅིག་སྒེར་སྡེ། ད་ང་བཅས་ར་གཞུང་གཡོགཔ་འདི་ཚུ་གིས་འབད་འབད་བ་ཅིན་ཆབ་སྲིད་ཧ་ལམ་འདི་ག་ར་འདི་ནང་ལུ་ཚུད་དེ་ར་ཡོད་ལགས། ག་ཅི་སྨོ་ཟེར་བ་ཅིན་སྤྱི་ལོ་2002ལུ་ཡིག་ཚང་གི་བཀའ་རྒྱ་འདི་གནང་མི་སྐབས་ལུ་ཏེ་མེད་ཐབས་མེདཔ་སྦེ་འདི་ནང་ལུ་འཛུལ་ར་འཛུལ་དགོ་པའི་གི་ཏེ་ཡིག་ཚང་གི་བཀའ་རྒྱ་ཅིག་ཡོད་ནི་འདི་གིས་ཏེ་འདི་ནང་ལུ་འཛུལ་ཏེ་སྡོད་ནི་ག་ཡང་མེད་ལགས། དེ་བཟུམ་སྦེ་དྲག་ཁག་གསུམ་གྱི་དམག་མི་མས། དེ་ག་ར་འདི་ནང་ལུ་ཚུད་དེ་ཡོད་ལགས། ད་ལྟོ་ཆབ་སྲིད་ཀྱི་དབང་ལུ་བཏང་སྟེ་ཉུང་ཤོས་ཉུང་མཐའ་འདི་ར་ག་ཅི་ནང་ཡོདཔ་སྨོ་ཟེར་བ་ཅིན་ང་བཅས་ར་གི་སྒེར་སྡེ་འདི་ནང་ལུ་མས་ལགས། ད་ལྟོ་སྒེར་སྡེ་འདི་ནང་ལུ་རྒྱལ་ཡོངས་དགོངས་ཞུ་ཟུར་དཔང་ཚོགས་སྡེ་མ་དངུལ་དང་གཅིག་ཁར་སྦེ་ཏེ་འཐུས་མི་སྦེ་འདི་ནང་ལུ་འཛུལ་ཏེ་ཏེ་རང་གི་འཐུས་ཅིག་སྤྲོད་དེ་སྦེ་སྡོད་མི་འདི་འབད་འབད་བ་ཅིན་4242དེ་ཅིག་ར་མས་ལགས། ཨ་ནི་འབད་ནི་འདི་ད་ཆབ་སྲིད་འདི་གནམ་མེད་ས་མེད་དམའ་ཤོས་སྦེ་ང་བཅས་ར་གི་རྒྱལ་ཁབ་འདི་ནང་ལུ་NSB གི་གནས་སྡུད་དང་འཁྲིལ་ཏེ་འབད་འབད་བ་ཅིན་ཧ་ལམ་སྒེར་ནང་ལུ་ཕྱག་ལཱ་མཛད་མི་འདི་འབུམ་གཅིག་དང་སྟོང་ཕྲག་29དེ་ཅིག་འདུག་ལགས། ཨིན་དེ་འབད་ཞུ་རུང་ད་ལྟོ་ཐོ་བཀོད་རྐྱབ་མི་འདི་ཏེ་ཧ་ལམ་སྟོང་ཕྲག་བཞི་ལྷག་ཙམ་ཅིག་ལས་མེད་ནི་འདི་གིས་ཆབ་སྲིད་འདི་ད་ལྟོ་མར་གནམ་མེད་ས་མེད་དམའ་སྟེ་འགྱོ་མི་འདི་རྒྱུ་མཚན་འདི་ལས་བརྟེན་ཏེ་མས་ཟེར་ཞུ་དོ་ལགས། ད་འདི་ནང་ལུ་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ད་ང་བཅས་ར་ད་གཙོ་བོ་ངོ་མ་ཏེ་དཀའ་ངལ་ཅིག་ག་ཅི་ལས་བརྟེན་ཏེ་ཐོནམ་སྨོ་ཟེར་བ་ཅིན་ད་སྒེར་སྡེ་ལས་བརྟེན་ཏེ་གིས་སྦེ་ཐོནམ་ཨིན་མས་ཟེར། ད་ལྟོ་ཏེ་ནཱ་གིས་གནས་སྡུད་ཅིག་ཏེ་ང་བཅས་ར་ཏེ་NSB National Statistical Bureau སྨོ་ལགས། ཏེ་རྒྱལ་ཡོངས་སྤྱི་རྩིས་དབང་འཛིན་གྱི་ཁ་ཐུག་ལས་སྦེ་ཏེ་གནས་སྡུད་དང་འཁྲིལ་ཏེ་གིས་འབད་བ་ཅིན་ཏེ་ད་ལྟོ་སྒེར་སྡེ་ནང་ལུ་ཏེ་ང་བཅས་ར་གི་ཏེ་འབུམ་གཅིག་དང་ཏེ་སྟོང་ཕྲག་དགུ་དེ་ཅིག་ཡོད་པའི་གི་ལོ་རྒྱུས་ཨིན་མས། ཨིནམ་ད་ལུ་ད་དེ་ནང་ལུ་འཛུལ་ཞུགས་འབད་མི་འདི་ད་རིས་ཏེ་ཆབ་སྲིད་ནང་ལུ་ཏེ་ཡོད་མི་འདི་ཏེ་བརྒྱ་ཆ་20དེ་ཅིག་ལས་བརྒལ་མིན་འདུག་ཟེར། ད་ཨ་ནི་འབདཝ་ད་ལུ་སྟབས་མ་བདེཝ་འདི་ག་ཅི་ད་འདི་ནང་ལུ་ནཱ་བུ་གི་ཁ་ཐུག་ལས་སྒེར་སྡེ་ནང་ལས་ཕར་ཡང་ཏེ་འདི་ནང་ལུ་གྲོས་སྟོན་རེ་མཛད་མཛདཔ་འོང་ལགས། ད་ཨ་ནི་འབདཝ་ད་ལུ་སྟབས་མ་བདེཝ་འདི་ག་ཅི་འདུག་ག་ཟེར་མི་ཅིག་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ང་བཅས་རྒྱལ་ཡོངས་ཚོགས་སྡེ་ནང་ལུ་གཞུང་སྐྱོང་ལེགས་ལྡན་ཚོགས་ཆུང་གི་ཧོངས་ལས་བསྐྱར་ཞིབ་ཀྱི་སྙན་ཞུ་འདི་ད་རིས་ཡོངས་སུ་རྫོགསཔ་སྦེ་གྲ་སྒྲིག་འབད་བའི་གི་སྐབས་འདི་ལུ་ང་བཅས་ཀྱིས་ས་གོ་ནང་ལས་ཕར་གྲོས་བསྟུན་གྱི་ཞལ་འཛོམས་ཁག་ལེ་ཤ་ཅིག་ར་འབད་ཡི་ལགས། དེ་ནང་ལས་གཅིག་དམིགས་དོན་ཅིག་ང་བཅས་ཀྱི་སྒེར་སྡེ་གི་ལས་སྡེ་འདི་ཚུ་ཁར་ང་བཅས་ཀྱིས་ གྲོས་བསྟུན་གྱི་ཞལ་འཛོམས་འདི་ཚུ་འབད་ཡི་ལགས། དེ་ནང་ལུ་ང་བཅས་ར་གི་ད་སྒེར་པ་འདི་ཚུ་ག་དེ་ག་ཅི་དོན་དག་ག་ཅི་ལས་དེ་ནང་ལུ་ཆབ་སྲིད་འདི་གི་འོག་ལུ་མ་ཚུདཔ་སྨོ་ཟེར་ཏེ་ང་བཅས་ཀྱིས་ཞིབ་འཚོལ་འདི་ཚུ་འབད་དེ་བལྟ་འབདཝ་ད་ལུ་མ་པ་ང་བཅས་ར་གི་ལཱ་གཡོག་གི་བཅའ་ཁྲིམས་སྤྱི་ལོ་2007དང་འཁྲིལ་ཏེ་འབད་བ་ཅིན་ཏེ་ང་བཅས་ར་གཡོག་སྤྲོད་མི་འདི་གིས་ཁོ་ར་གི་ལས་བྱེདཔ་ལུ་འཚོ་རྟེན་མ་དངུལ་ཅིག་བྱིན་དགོཔ་སྦེ་ར་འདུག་ཟེར་ཞུ་དོ་ལགས། ལགས། ཏེ་ད་ང་བཅས་ར་གི་ས་གོ་ནང་ལུ་ཕར་བལྟ་སྟེ་ཞིབ་འཚོལ་རེ་འབད་ད་ཏེ་ཁོང་གཅིག་ཁར་གྲོས་བསྟུན་གྱི་ཞལ་འཛོམས་འབད་ད་འབདཝ་ད་ལུ་ག་ར་གིས་འདི་སྤྲོད་དེ་མིན་འདུག་ཟེར་ཞུ་དོ་ལགས། ལགས། ད་ང་བཅས་ར་གི་ཁྲིམས་ཀྱི་དབང་ལུ་བཏང་སྟེ་འབད་བ་ཅིན་བྱིན་དགོཔ་སྦེ་ར་མས་ལགས། ད་ཨ་ནི་གི་གལ་སྲིད་མ་སྤྲོད་དེ་འབད་དེ་འབད་རུང་ར་ཏེ་དེ་དང་བསྟུན་ཏེ་མི་གི་ང་བཅས་ར་གི་ཉེས་འགེལ་ཁྲིམས་དེབ་དང་བསྟུན་ཏེ་མི་གི་ཁྲིམས་མི་འདུག་ལགས། ཨིན་དེ་འབད་ཞུ་རུང་ར་ད་ལྟོ་ས་གོ་ནང་ལས་ཕར་འདི་མ་འཛོལ་མི་ཅིག་ང་བཅས་ར་གི་སྒེར་པ་འདི་ཚུ་ལུ་དངུལ་ཕོགས་འདི་ཨ་ཙི་ཉུང་སུ་ཅིག་སྦེ་ཡོད་ནི་དེ་གིས་ལགས། ལགས། ཏེ་ཁོང་ལུ་ཏེ་ད་ཁས་བླངས་ཀྱི་ཐོག་ལས་སྦེ་ཕར་འཛུལ་ནི་གི་ཁོང་ལུ་དང་འདོད་མིན་འདུག་ཟེར་ཞུ་དོ་ལགས། ག་ཅི་སྨོ་ཟེར་བ་ཅིན་ཁོང་ར་གི་ཕྱག་ལུ་ཐོབ་མི་གི་དངུལ་ཕོགས་འདི་ཨ་ཙི་ཉུང་སུ་ཅིག་སྦེ་ཡོད་ནི་དེ་གིས་ལགས། གཅིག་ཨ་ནི་མས་ལགས། དེ་ལས་གཅིག་འདི་ད་ཁོང་གོ་སྐབས་ཐོབ་ད་ལུ་ཏེ་གཡོག་གཅིག་ནང་ལས་སོ་སོ་ནང་ལུ་གནས་སོར་འགྱོ་ནི་འདི་ཏེ་ད་ཁོང་ར་གི་ཏེ་ཅིག་ཁེ་དབང་ཨིན་མས། ཏེ་དེ་སྦེ་འགྱོ་སྟེ་འདུག་ལགས། ཨ་ནི་འབད་ནི་འདི་གིས་ཏེ་ཁོང་གིས་ཏེ་རྒྱལ་ཡོངས་དགོངས་ཞུའི་ཟུར་ཕོགས་འཚོ་རྟེན་མ་དངུལ་གྱི་འཚོ་རྟེན་གྱི་མ་དངུལ་འདི་ནང་ལུ་ཁོང་ར་གིས་ཁོང་ལས་འཐུས་མ་སྤྲོད་པར་སྦེ་དེ་ནང་ལུ་འཐུས་མི་སྦེ་མ་འཛུལ་བར་སྡོད་ནི་འདི་གིས་ཏེ་ཆབ་སྲིད་འདི་དེ་མས་ལགས། དེ་ལས་གཅིག་ང་བཅས་ར་གི་ས་གོ་ནང་ལུ་ཕར་བལྟ་སྟེ་འབདཝ་ད་ལུ་གོ་བ་བརྡ་སྤྲོད་འདི་ཚུ་ལེགས་ཤོམ་སྦེ་མ་ལྷོད་པས་ཟེར་ཞུ་དོ་ལགས། ལགས། སྦྱིན་བདག་འདི་ཚུ་གིས་ཏེ་རང་རང་སོ་གི་མར་ལས་བྱེདཔ་འདི་ཚུ་ལུ་ཏེ་འཚོ་རྟེན་གྱི་མ་དངུལ་གྱི་འཐུས་ཅིག་ཁོང་གི་ཧོངས་ལས་བཙུགས་དགོཔ་ཨིན་ཟེར་མི་ཅིག། དེ་བཟུམ་སྦེ་ཏེ་ང་བཅས་ར་གི་མར་ལས་བྱེདཔ་འདི་ཚུ་གི་ཧོངས་ལས་འབད་དེ་འབད་རུང་ཁོང་གིས་ཏེ་རྒྱལ་ཡོངས་དགོངས་ཞུའི་ཟུར་ཕོགས་འཚོ་རྟེན་མ་དངུལ་གྱི་འཚོ་རྟེན་གྱི་མ་དངུལ་འདི་ནང་ལུ་ཏེ་ཁོང་རའི་ཧོངས་ལས་འཐུས་ཅིག་བཙུགས་དགོཔ་ཨིན་ཟེར་མི་ཅིག་ཁོང་ར་གིས་ཏེ་མ་མཁྱེན་ནི་འདི་གིས་ཏེ་ཨ་ནི་ཅིག་གི་ཟ་ལུས་ཅིག་ཤོར་ཏེ་འདུག་ཟེར། ད་ཨ་ནི་གི་སྐོར་ལས་ཏེ་ད་ཨ་ནི་བཟུམ་གྱི་ཟ་ལུས་ཤོར་ཏེ་འདུག་ཟེར་མནོ་ཞིནམ་ལས་སྦེ་ཏེ་ང་བཅས་གཞུང་སྐྱོང་ལས་དོན་ཚོགས་ཆུང་གི་ཧོངས་ལས་དེ་ནང་ལུ་གྲོས་འདེབས་ཅིག་བཙུགས་ཏེ་ཡོད་ཟེར་ཞུ་དོ་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅི་ད་རིས་ཁག་ཆེ་ཤོས་ཅིག་ད་འདི་ནང་ལུ་ཏེ་ག་ཅི་མཐོང་ཡི་ཟེར་བ་ཅིན་ཏེ་གསུང་གྲོས་གནང་བའི་གི་སྐབས་ལུ་ཏེ་ད་རིས་ང་བཅས་ར་བསྐྱར་ཞིབ་ནང་ལུ་ཅིག་ག་ཅི་ཚུད་དེ་འདུག་ཟེར་བ་ཅིན་ད་གཞུང་གྲྭ་ཚང་འདི་ཏེ་འདི་ནང་ལུ་བཞུགས་མི་ང་བཅས་ར་ཏེ་བླ་སློབ་ཏེ་རྒན་ཤོས་འདི་ཚུ་ལགས། ཏེ་ཁོང་ཆུང་ཀུ་སྒང་ལས་ར་ཏེ་གཞུང་གྲྭ་ཚང་ནང་ལུ་དགེ་སློབ་སྦེ་གཟིགས། ཏེ་འདི་ནང་ལུ་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ཏེ་ཆོས་ཡོན་ཏན་འདི་ཚུ་ཏེ་ཁོང་ནང་པའི་གི་ཆོས་འདི་ཚུ་བདག་འཛིན་འབད་ཏེ་ནང་པའི་ང་བཅས་ར་རྒྱལ་ཁབ་ལུ་ཕན་པའི་གི་སྐུ་རིམ་འདི་ཚུ་ར་གནང་། ཏེ་ཁོང་གཞོནམ་སྦེ་བཞུགས་པའི་སྐབས་ལུ་ཏེ་དེ་སྦེ་ར་མཛདཔ་ཨིན་མས་ཟེར། ཏེ་ལོ་རྒས་པའི་སྒང་ལས་ང་བཅས་ར་གཞུང་གྲྭ་ཚང་ནང་བཞུགས་མི་ཏེ་ཁོ་བླམ་སློབ་དཔོན་འདི་ཚུ་འབད་དེ་འབད་ཞུ་ད་ཏེ་ལོ་རྒས་པའི་སྒང་ལས་བདག་འཛིན་འབད་མི་ཅིག་མིན་འདུག་ཟེར་མནོ་བསམ་བཏང་སྟེ་གིས་སྦེ་ད་རིས་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་བསྐྱར་ཞིབ་ནང་ལུ་ད་རིས་གཞུང་གྲྭ་ཚང་འདི་བཙུགས་ནི་སྦེ་ཏེ་དེ་སྦེ་བཙུགས་ཏེ་གིས་སྦེ་འདུག་ཟེར་ཞུ་ནི་ལགས། ཏེ་ང་བཅས་ཀྱི་ཁ་ཐུག་ལས་འབད་རུང་ཡིད་ཆེས་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ནང་ལུ་དྲི་བ་ཅིག་བཀོད་དགོཔ་ག་ཅི་འདུག་ཟེར་བ་ཅིན་ད་ད་རིས་ཞི་གཡོགཔ་འདི་ཚུ་འབད་བ་ཅིན་ད་ང་བཅས་ར་གི་ཏེ་ཟུར་ཕོགས་དང་འཚོ་རྟེན་མ་དངུལ་འདི་སྤྲོད་ནི་གི་དོན་ལས་ཟླ་རིམ་བཞིན་དུ་སྦེ་ཏེ་ང་བཅས་ཀྱིས་ཕར་སྤྲོད་དོ་ཟེར་ཞུ་ནི་ལགས། ཨིནམ་ད་ལུ་ད་རིས་ཏེ་ང་བཅས་ར་གྲྭ་ཚང་ནང་བཞུགས་མི་གི་བླམ་སློབ་དཔོན་འདི་ཚུ་ཏེ་ཁོང་ཟླ་རིམ་བཞིན་དུ་གི་ཏོ་ལོབ་ད་མ་མེད་པ་ལས་བརྟེན་ཏེ་གིས་སྦེ་འདི་ཚུ་ག་དེ་སྦེ་ཅིག་བདེ་སྒྲིག་འབད་དེ་གིས་སྦེ་ནཱ་བུ་གི་ཁ་ཐུག་ལས་ད་རིས་ཏེ་དེ་སྦེ་བཟོ་དགོ་མི་འདི་འདི་ནང་ལུ་ལམ་ལུགས་ཅིག་ག་དེ་སྦེ་བཟོ་སྟེ་ཡོད་ག། ཡང་ཅིན་ད་རིས་གཞུང་གི་ཁ་ཐུག་ལས་མ་དངུལ་འདི་ཚུ་བཙུགས། དེ་ལས་ཁོང་ཟླ་རིམ་བཞིན་དུ་ཁོང་གི་མ་དངུལ་འདི་ཚུ་དེ་སྦེ་བཙུགས་ནི་ག་དེ་སྦེ་ཅིག་ཟེར་ཡོད་ག་ཟེར་མི་ཅིག་ལགས། ལགས་ལགས། ད་དོན་ཚན་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་ཟེར་ཞུ་དོ་ལགས། ད་རིས་ང་བཅས་བསྐྱར་ཞིབ་ཀྱི་སྙན་ཞུ་འདི་ནང་ལུ་ཏེ་ད་མ་འདྲཝ་ཅིག་ཟེར་རུང་བཏུབ་པས་ལགས། ད་ཨ་ཙི་ཙི་ལེགས་ཤོམ་ཅིག་འདི་ཚུད་དེ་ཡོད་ཟེར་ཞུ་དོ་ལགས། ག་ཅི་སྨོ་ཟེར་བ་ཅིན་ད་ད་རིས་གཞུང་གྲྭ་ཚང་འདི་ང་བཅས་ར་གི་བསྐྱར་ཞིབ་ཀྱི་སྙན་ཞུ་འདི་ནང་ལུ་བཙུགས། འདི་དང་བསྟུན་ཏེ་མི་གི་ང་བཅས་གྲོས་འདེབས་ཕུལ་དགོ་པའི་གི་དམིགས་དོན་ངོ་མ་འདི་ར་ད་རྒྱལ་ཡོངས་དགོངས་ཞུའི་ཟུར་ཕོགས་འཚོ་རྟེན་མ་དངུལ་འདི་ནང་ལུ་འབད་བ་ཅིན་ཏེ་ང་བཅས་ར་གཙུག་སྡེ་འདི་ཚུ་མང་ཆེ་ཤོས་ཅིག་འདི་ནང་ཚུད་དེ་ཡོད་ཟེར་ཞུ་དོ་ལགས། ང་བཅས་ར་གི་གཞུང་རྩ་བ་གསུམ་ལུ་ཕན་ཐོགས་པའི་གི་གཙུག་སྡེ་འདི་ང་བཅས་ར་ཅིག་རྒྱལ་གཞུང་ཞི་བའི་ལྷན་ཚོགས་མས། འདི་ནང་ལུ་གཞུང་གཡོགཔ་ཡོད་རིགས་ཡོད་ཚད་ཅིག་ག་ར་འདི་ནང་ལུ་ཚུད་དེ་ཡོད་ལགས། ཏེ་དེ་བཟུམ་སྦེ་ང་བཅས་ར་དྲག་ཁག་གསུམ་གྱི་དམག་མི་མས། དེ་ག་ར་འདི་ནང་ལུ་ཚུད་དེ་ཡོད་ལགས། ཏེ་དེ་བཟུམ་སྦེ་སྒེར་སྡེ་མས། སྒེར་སྡེ་འདི་ད་འདི་ནང་ལུ་ཚུད་དེ་ར་ཡོད་ལགས། ཏེ་ད་ལྟོ་ཅིག་ང་བཅས་ར་མ་ཚུད་མི་ཅིག་ག་ཅི་འདུག་གོ་ཟེར་ང་བཅས་རའི་ནང་ན་ལུ་བསྟུན་གྲོས་ལེགས་ཤོམ་སྦེ་འབད་ཞིབ་འཚོལ་འདི་ཚུ་འབད་ད་འབདཝ་ད་ལུ་ང་བཅས་ར་གི་རྒྱལ་ཁབ་འདི་ནང་ལུ་གཙུག་སྡེ་གནམ་མེད་ས་མེད་རྙིང་ཤོས་ཅིག་ལགས། གཞུང་གྲྭ་ཚང་འདི་མས་ལགས། ད་ཧ་ལམ་འདི་ང་བཅས་ར་གི་རྒྱལ་ཁབ་འདི་ནང་ལུ་མི་ལོ་འབད་བ་ཅིན་ཧ་ལམ་མི་ལོ་400དེ་ཅིག་ང་བཅས་ར་གི་རྒྱལ་ཁབ་ཀྱི་ངོ་རྟགས་ཅིག་བཟུམ་སྦེ་ལགས། ང་བཅས་ར་གི་རྒྱལ་ཁབ་ཀྱི་ཏེ་སྲོག་ཤིང་ཅིག་བཟུམ་སྦེ་མས་ལགས། ད་ང་བཅས་ར་རྒྱལ་ཁབ་ཀྱི་སྔར་སྲོལ་ལམ་ལུགས་ཅིག་བདག་འཛིན་འབད་མི་ང་བཅས་ར་གི་དཔལ་ལྡན་འབྲུག་པའི་གི་རྒྱལ་ཁབ་འདི་ནང་ལུ་ཏེ་ནང་པའི་ཆོས་ལྡན་གྱི་རྒྱལ་ཁབ་ཨིན་ཟེར་བའི་གི་ངོ་རྟགས་འདི་ངོ་མ་ར་ང་བཅས་ར་གི་གཞུང་གྲྭ་ཚང་གིས་སྟོན་དོ་ཟེར་ཞུ་དོ་ལགས། ཏེ་ཨ་ནི་འབད་ནི་འདི་གིས་ད་ལྟོ་ཁྱོད་ར་གིས་གསུང་དོ་བཟུམ་སྦེ་ར་ཨིན་ལགས། གཞུང་གྲྭ་ཚང་འདི་ནང་ལུ་སྒྲིག་མི་ཚེ་གཅིག་འདི་ནང་ལུ་སྒྲིག་འཇུག་སྦེ་ལགས། ད་ང་བཅས་ར་གི་རྒྱལ་ཁབ་ཀྱི་མཐའ་དོན་ལུ་སྐུ་རིམ་འདི་ཚུ་གནང་སྨོ་ལགས། སེམས་ཅན་དང་དེ་བཟུམ་སྦེ་བསྟན་པ་ལུ་ཏེ་རྒྱལ་ཞེན་གྱིས་མ་ཐུབ་ཐུབ་སྦེ་ཏེ་ཕྱག་ཞུ་ཚར་བའི་གི་རྗེས་སུ་ཏེ་ནངས་པ་གནངས་ཚེ་དགོངས་ཞུ་འགྱོ་བའི་གི་སྐབས་འདི་ལུ་ཁོང་གི་མི་སྡེ་གི་ཉེན་སྲུང་འདི་བལྟ་དགོཔ་གནམ་མེད་ས་མེད་ཁག་ཆེ་ཟེར་ལགས། ལགས། ག་ཅི་སྨོ་ཟེར་བ་ཅིན་ད་ལྟོ་ང་བཅས་ར་གི་ བླམ་སློབ་དཔོན་དང་ཏེ་དགེ་སློང་འདི་ཚུ་བཟུམ་ཅིག་འབད་བ་ཅིན་ག་ར་ཕམ་ཉམ་ཆུང་གི་ཨ་ལུ་ཙང་ཙང་ཨིན་ཟེར་ཞུ་དོ་ལགས། ད་ལྟོ་ཁོང་ར་སྡོད་པའི་གི་སྐབས་འདི་ལུ་ཏེ་ཁོང་ར་གི་ཚ་བོ་ཚབ་ཅིག་འདི་ཚུ་གིས་ཏེ་ད་ལྟོ་འོང་ལགས། ཁོང་ར་ལུ་ལྕོགས་གྲུབ་ཡོད་པའི་སྐབས་འདི་ལུ། དེ་འབདཝ་ད་ལུ་ནངས་པ་གནངས་ཚེ་ཁོང་ར་ཏེ་ལོ་ན་རྒས་པའི་སྒང་ལས་ཏེ་བལྟ་མི་ཐོན་ག་ཟེར་བ་ཅིན་ཏེ་ཏན་ཏན་ག་ནི་ཡང་མེད་ཟེར། ཨ་ནི་འབད་ནི་འདི་གིས་ང་བཅས་ར་གཞུང་གི་ཏེ་འགན་ཁུར་ཅིག་ང་བཅས་ར་སྲིད་བྱུས་བརྩམ་མི་འདི་ཚུ་གི་འགན་ཁུར་ཅིག་ང་བཅས་ར་གཞུང་གྲྭ་ཚང་འདི་བདག་འཛིན་འབད་དགོཔ་གནམ་མེད་ས་མེད་ཁག་ཆེ་ཟེར་ལགས། ད་ལྟོ་ང་བཅས་ར་གི་ས་གོ་ནང་ལས་ཕར་གནས་སྟངས་འདི་ཚུ་མཇལ་ཏེ་བལྟ་འབདཝ་ད་ལུ་དགོན་སྡེ་གྲྭ་ཚང་མང་ཆེ་ཤོས་ཅིག་ནང་ལས་ཕར་ད་དགེ་སློང་འཛུལ་མི་མེད་ལགས། འཛུལ་མི་ཕར་བཞག་ལགས། ཡོད་མི་འདི་ཚུ་གིས་ཏེ་དེ་ནང་ལས་ཐོན་འགྱོ་འབདཝ་ད་ལུ་ཉིནམ་གཅིག་གི་ཚེ་ཏེ་ང་བཅས་ར་གི་གྲྭ་ས་དང་དགོན་སྡེ་འདི་ཚུ་ནང་ལས་ཕར་བླམ་སློབ་དཔོན་འདི་ཚུ་ཡང་མི་འོང་ནི་མས་ལགས། བླམ་སློབ་དཔོན་བཟུམ་ཅིག་མེད། ང་བཅས་ར་གི་དཔལ་ལྡན་འབྲུག་པའི་གི་རྒྱལ་ཁབ་འདི་ནང་པའི་ཆོས་ལྡན་གྱི་རྒྱལ་ཁབ་ཅིག་ཨིན་ཟེར་སླབ་ད་ལུ་ཏེ་ཉིནམ་གཅིག་ཚེ་ཏེ་ད་ཕྲང་སྟེ་ར་ཞུ་དགོ། ཏེ་ང་བཅས་ར་ངོ་རྟགས་ཡང་བྱང་ནི་གི་ཉེན་ཁ་ཡོད་ལགས། ཨ་ནི་འབད་ནི་འདི་གིས་ང་བཅས་ར་གི་ད་ལྟོ་ཡོད་པའི་གི་ཏེ་གཞུང་གྲྭ་ཚང་འདི་ཏེ་ད་ང་བཅས་ར་གིས་བདག་འཛིན་འབད་ནི་འདི་ཕྱིན་མ་ཤེས་ཧ་ནི་འདི་མེད་ཧ་ཟེར་ཨིན་ལགས། ད་རིས་ང་བཅས་ར་གི་ཧོངས་ལས་ཏེ་ཨ་ཙི་ཙི་འདི་ནང་ལུ་སྲིད་བྱུས་ཅིག་འབད་དེ་འབད་རུང་ར་དེ་བཟུམ་གྱི་དགོངས་ཞུ་ཟུར་ཕོགས་དང་འཚོ་རྟེན་མ་དངུལ་གྱི་ལས་འཆར་འདི་ཚུ་ནང་ལུ་བཙུགས་ཚུགས་པ་ཅིན་ཏེ་ང་བཅས་གཞུང་གྲྭ་ཚང་གི་གྲྭ་རྒན་འདི་ཚུ་ལུ་ཏེ་ང་བཅས་ར་གནམ་མེད་ས་མེད་ཕན་སྦོམ་སྦེ་ར་ཐོགས་ནི་མས་ཟེར། ཏེ་ང་བཅས་ར་ལོགས་སུ་ཅིག་སྦེ་འབད་དགོཔ་ག་ནི་ཡང་མིན་འདུག་ལགས། ཕྱག་ཞབས་ཏོག་ཞུ་དགོཔ་ག་ནི་ཡང་མིན་འདུག། ད་རིས་ང་བཅས་ར་སྲིད་བྱུས་བརྩམ་མི་འདི་ཚུ་གི་ཧོངས་ལས་ར་ཁོང་འདི་ཚུ་ཡང་དེ་ནང་ལུ་བཙུགས་ད་པ་ཅིན་དེ་ལས་ཏེ་ལྷག་སྟེ་ཏེ་རང་གིས་བསྐྱར་ཞིབ་འབད་བའི་གི་སྐབས་དེ་ལུ་ཡང་བསམ་པ་དེ་ལས་ལྷག་སྟེ་མི་བཟོ་ནི་མས་ཟེར་ཞུ་ནི་ཨིན་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་ལྟོ་ནཱ་བུ་གི་ཁ་ཐུག་ལས་ཏེ་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་དེ་ཚུ་བསྐྱར་ཞིབ་དེ་ཚུ་འབད་དེ་གིས་སྦེ་ཏེ་ད་རིས་ཏེ་གཞུང་གྲྭ་ཚང་འདི་དེ་ལས་ང་བཅས་ར་དགོངས་ཞུ་ཟུར་ཕོགས་དང་འཚོ་རྟེན་མ་དངུལ་ནང་ལུ་ཏེ་ད་ཚུད་འགྱོ་བའི་གི་ཏེ་ད་རིས་གྲོས་འདེབས་དེ་ཚུ་ཕུལ་ཏེ་གིས་སྦེ་འདུག། དེ་ཚུ་ལེགས་ཤོམ་སྦེ་ར་འགྱོ་མནོ་བའི་གི་རེ་བ་ཡོད་ཟེར་ཞུ་ནི་ལགས། ད་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ད་ཞི་གཡོགཔ་གི་ཁ་ཐུག་ལས་སྦེ་དེ་ནང་ལུ་ཏེ་ཟུར་ཕོགས་སྟབས་གཅིག་ཁར་ལེན་ནི་དེ་གི་སྐོར་ལས་ཅིག་ཞུ་དགོ་པས་ཟེར། ད་འདི་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་འབད་བ་ཅིན་ད་དེ་ནང་ལུ་ང་བཅས་ར་ཏེ་ལོ་ངོ་20་དེ་ད་རིས་འབད་བའི་སྒང་ལས་ལོ་ངོ་23་བཟོ་སྟེ་གིས་སྦེ་འདུག་ཟེར། ད་ང་ར་ཞི་གཡོགཔ་བཟུམ་ཅིག་འབད་བ་ཅིན་ཏེ་ང་ར་ལོ་ངོ་23་འགྱོཝ་ད་ལུ་ང་གིས་དགོངསམ་ཞུ་དོ་ཅིག་འབད་བ་ཅིན་ཏེ་ང་ར་གིས་ཏེ་དེ་ནང་ལུ་ཟུར་ཕོགས་དེ་ཚུ་སྟབས་གཅིག་ཁར་ཐོབ་ཨིན་མས་ལགས། ཨིན་རུང་ད་རིས་ཞུ་བ་ཅིག་ག་ཅི་འདུག་ཟེར་བ་ཅིན་ད་ང་བཅས་ར་ཞི་གཡོགཔ་དེ་ཚུ་གི་ཁ་ཐུག་ལས་ཏེ་ལོ་ངོ་30་35་ག་དེ་སྦེ་ཕྱག་ཞུ་སྟེ་གིས་སྦེ་དེ་སྦེ་ཞུ་རུང་དགོངསམ་ཞུ་བའི་གི་ནམ་དུས་ལུ་སྦེ་དེ་སྦེ་ཞུ་རུང་ད་དེ་ནང་ལུ་ང་བཅས་ར་གི་ཏེ་ཟུར་ཕོགས་དེ་སྟབས་གཅིག་ཁར་ལུ་ཐོབ་པ་ཅིན་ཏེ་དེ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་བ་དེ་དེ་སྦེ་ར་འབདཝ་ཨིན་མས་ཟེར། ད་ཨ་ནི་འབདཝ་ད་ལུ་ད་རིས་གསུང་གྲོས་དེ་ཚུ་ག་དེ་སྦེ་བྱུང་ཡི་ག། དེ་ལས་གྲོས་འདེབས་ནང་ལུ་སྦེ་དེ་ག་དེ་སྦེ་བྱུང་ཡི་ག་ཟེར་མི་ཅིག་ལགས། ལགས། ད་དེ་གནད་དོན་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་ལགས། ག་ཅི་སྨོ་ཟེར་བ་ཅིན་ང་བཅས་གཞུང་སྐྱོང་ལས་དོན་ཚོགས་ཆུང་གི་གྲོས་བསྟུན་གྱི་ཞལ་འཛོམས་འདི་ཚུ་ཏེ་གཅིག་ང་བཅས་ར་གཞུང་གཡོགཔ་འདི་ཚུ་གཅིག་ཁར་འབད་ཡི་ཟེར་ཞུ་དོ་ལགས། ནཱ་གཞུང་ལྟེ་བ་ནང་བཟུམ་ཅིག་འབད་བ་ཅིན་རྒྱལ་གཞུང་ཞི་གཡོག་ལྷན་ཚོགས་གཅིག་ཁར་འབད་ཡི་ལགས། དེ་ལས་ང་བཅས་ས་གནས་གཞུང་འདི་ཚུ་ནང་ལུ་ཕར་འགྱོ་བའི་གི་སྐབས་འདི་ལུ་ཡང་གཞུང་གཡོགཔ་མང་རབས་ཅིག་གཅིག་ཁར་ཕྱད་ཡི་ལགས། དེ་ནང་ལུ་ཕྱདཔ་ད་ལུ་ཏེ་ཁོང་གི་ཧོངས་ལས་ཏེ་ད་ཚ་གྱང་ཡོད་ལུགས་ཁོང་ར་གི་རེ་བ་ཅིག་ཏེ་ད་ལྟོ་ཐོབ་པའི་གི་རྒྱལ་ཡོངས་དགོངས་ཞུའི་ཟུར་ཕོགས་འཚོ་རྟེན་མ་དངུལ་འདི་གིས་མ་པ་ལས་ར་མི་ལང་མས་ཟེར། ང་བཅས་ར་གིས་ཞིབ་འཚོལ་འདི་ཚུ་འབད་དེ་བལྟ་འབདཝ་ད་ལུ་ད་དུས་ཚོད་འདི་རན་ར་རན་ཆི་ཟེར་ར་ཨིན་ལགས། ཧེ་མ་གནམ་ལོ་2002་ལུ་ཏི་རུ་100་དེ་ཅིག་ཐོབ་པ་ཅིན་ད་ལྟོ་ཏི་རུ་100་གི་ད་རེས་ཀྱི་དཔལ་འབྱོར་གྱི་གནས་སྟངས་འདི་ནང་ལུ་ཉུང་བ་ཅིག་ག་ནི་ཡང་མི་ཐོབ་ལགས། དེ་སྒང་དང་ད་ལྟོ་གི་བར་ན་གི་ཁྱད་པར་འདི་ཚུ་ཡང་བལྟ་དགོཔ་འདི་ཚུ་གནམ་མེད་ས་མེད་ཏེ་ཁག་ཆེ་ཟེར་ལགས། ད་ང་བཅས་རྒྱལ་ཡོངས་དགོངས་ཞུའི་ཟུར་ཕོགས་འཚོ་རྟེན་མ་དངུལ་འདི་དང་པ་ར་གསན་བྱིན་དགོཔ་འདི་གནམ་མེད་ས་མེད་ཁག་ཆེ་ལགས། ང་བཅས་གཞུང་གཡོགཔ་འདི་ཚུ་ལུ། དམིགས་དོན་ཅིག་འདི་ཨིན་ལགས། ད་དམིགས་དོན་ཅིག་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་གི་རྒྱལ་ཁབ་ནང་ན་ལས་ད་མི་སྟོབས་མ་ལང་མི་དཀའ་ངལ་གཞུང་གཡོགཔ་འདི་ཚུ་གིས་ཐེམ་ཐད་ཁར་ལས་ཕར་ཐོན་འགྱོཝ་ད་ལུ་ཞིབ་འཚོལ་འདི་ཚུ་འབད་ད་ཕར་ཚུར་ལས་ང་བཅས་ར་གཏམ་རྒྱུད་འདི་ཚུ་ཉན་ཏེ་བལྟ་སྟེ་འབདཝ་ད་ལུ་ཅིག་ཏེ་ཁོང་འདི་ཚུ་གི་ཧོངས་ལས་མི་ཚེ་གཅིག་ད་གཞུང་གཡོགཔ་སྦེ་སྡོད་ཚར་བའི་གི་མཐའ་མ་ལུ་ཏེ་དགོངས་ཞུ་སྦེ་འགྱོ་བའི་སྐབས་འདི་ལུ་ཏེ་ད་ཐོབ་མི་འདི་གིས་གནམ་མེད་ས་མེད་ཅིག་མི་ཐོབ་པས་ཟེར། ཏེ་ཐོབ་མི་ཐོབ་སྟེ་ཡོད་མི་འདི་གིས་ཏེ་ལཱ་ཅིག་འབད་གེ་ཟེར་བ་ཅིན་གནམ་མེད་ས་མེད་ཅིག་ཏེ་ཤུགས་ཅིག་སྦེ་ག་ནི་ཡང་འབད་མི་ཚུགས་པས་ཟེར། དམིགས་དོན་འདི་གུ་གཞི་བཞག་ཞིནམ་ལས་སྦེ་ཏེ་ད་ཧེ་མ་བཟུམ་ཅིག་སྦེ་འབད་བ་ཅིན་ང་བཅས་ར་གི་ཟུར་ཕོགས་འདི་དང་འཚོ་རྟེན་མ་དངུལ་གྱི་འཐུས་མི་སྦེ་འཛུལ་དགོ་པ་ཅིན་ལོ་20་མས་ལགས། ད་འདི་གི་གནད་དོན་འདི་ལས་བརྟེན་ཏེ་སྦེ་ཏེ་ད་གཞུང་གཡོགཔ་འདི་ཚུ་ཐོན་འགྱོཝ་མས་ཟེར་དགོངས་ཞུ་འགྱོཝ་མས་ཟེར་ང་བཅས་ར་གིས་ཞིབ་འཚོལ་འབད་བལྟ་འབདཝ་ད་ལུ་ལོ་23་གུ་བཟོ་ཡི་ལགས། གནམ་ལོ་2024་ལུ་ལགས། དོ་རུང་འདི་བཟོ་ཚར་བའི་གི་རྗེས་སུ་ཡང་ཁྱད་པར་ཅིག་སྦོམ་སྦེ་འབག་ནུག་ག་ཟེར་བ་ཅིན་ག་ནི་ཡང་མ་འབག་མས་ལགས། ད་ད་ལྟོ་དེ་ལས་ང་བཅས་ར་གིས་མར་དྲི་བ་འབད་ཁོང་དང་གཅིག་ཁར་གྲོས་བསྟུན་འབད་བའི་སྐབས་འདི་ལུ་ཁོང་གི་རེ་བ་ཅིག་ག་དེ་སྦེ་ཡོདཔ་སྨོ་ཟེར་བ་ཅིན་ད་ཁོང་གི་རེ་བ་འདི་འདི་གདམ་ཁ་འདི་ཁོང་ར་ལུ་བྱིན་ད་པ་ཅིན་ཟེར་ལགས། སྟབས་གཅིག་ལུ་འབག་ཚུགས་པ་ཅིན་ཏེ་ཡང་ཁོང་ར་གི་ཁྱིམ་ཅིག་འབད་རུང་རྐྱབ་ཚུགས་ནི་མས། ཡང་འདི་བཟུམ་སྦེ་ཚོང་ཅིག་འབད་རུང་འབད་ཚུགས་ནི་མས་ཟེར། ཨ་ནི་འབད་ནི་འདི་གིས་ད་རིས་ང་བཅས་ཀྱི་གྲོས་འདེབས་འདི་ནང་ལུ་ཡང་ཁོང་ར་གི་རེ་བ་ཅིག་ཏེ་ལམ་སེང་འདི་ར་ཨིན་པས་ཟེར་ཞུ་དོ་ལགས། ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་གི་གནད་དོན་འདི་ནང་ལུ་འཛུལ་ཏེ་བལྟ་སྟེ་འབད་འབདཝ་ད་ལུ་རོགས་འཐུས་ཡང་རོགས་ཁོང་ར་གིས་བཙུགས་བཙུགས་ཀྱི་འཐུས་ཅིག་མས། ཏེ་གདམ་ཁ་ཡང་རོགས་ཁོང་ར་ལུ་བྱིན་དགོ་པའི་ཁག་ཆེ། དབང་ཚད་ཁོང་ར་ལུ་བྱིན་དགོཔ་འདི་ཁག་ཆེ་ཟེར་ལགས། ད་རུང་ཐོན་འགྱོ་མི་གི་དགོངས་ཞུ་འགྱོ་མི་གི་དང་འདོད་ཡོད་མི་འདི་ཚུ་གིས་ཏེ་ད་ལོ་23་མ་ཚད་24་ལྔ་དྲུག་བཟོ་སྟེ་འབད་དེ་ཏེ་འབད་ད་རིས་གྲོས་འདེབས་ནང་ལུ་ག་དེ་སྦེ་ཚུད་དེ་ཡོད་ལགས། གྲོས་འདེབས་འདི་ནང་ལུ་ཏེ་ང་བཅས་ཀྱིས་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ཨིན་ལགས། ད་ཅི་ཨ་ནི་གི་གདམ་ཁ་འདི་ཚུ་ཡང་ང་བཅས་ར་གི་དེ་ནང་ལུ་པེ་ར་མེ་ཊིག་རི་ཕོརམ་ཟེར་ཡོད་ལགས། ཨ་ནཱ་ལུ་ཧེ་མ་ཡོད་པའི་གི་ཏེ་ལམ་ལུགས་འདི་ཚུ་ད་བསྒྱུར་བཅོས་འབད་དགོ་པས། ད་བསྒྱུར་བཅོས་འདི་ལུ་འབད་འབད་བ་ཅིན་ད་ལོ་23་འདི་ཚུད་དེ་ད་ཨ་ནི་ཚུ་ག་ར་མེདཔ་སྦེ་བཟོ་ཞིནམ་ལས་སྦེ་ཏེ་ད་ཁོང་ར་ལུ་གདམ་ཁ་འདི་ཁོང་ར་ལུ་ལམ་སེང་སྦེ་དགོ་སྟེ་འབད་རུང་ར་ཡང་ན་ང་བཅས་ཊ་ཡར་ཝན་དང་ཊ་ཡར་ཊུ་ཟེར་ཡོད་ལགས། གཅིག་ང་བཅས་ར་གི་ཟུར་ཕོགས་འདི་ཏེ་གཅིག་འདི་ནང་ལུ་ང་བཅས་ར་འཚོ་རྟེན་མ་དངུལ་འདི་ཨིན་ལགས། ཨ་ནི་གཉིས་ནང་ལུ་ཁོང་ར་ག་དེ་འདི་ནང་ལུ་འཛུལ་ནི་གི་གདམ་ཁ་འབད་དེ་འབད་རུང་ར་ཁོང་ར་ལུ་བྱིན་དགོ་ཟེར་མི་གི་གྲོས་འདེབས་འདི་ཧིང་སངས་ས་སྦེ་ར་ཚུད་དེ་ཡོད་ཟེར་ཞུ། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅི་འཕྲོ་མཐུད་དེ་ད་རིས་ཨ་ནི་ཞུ་དགོ་པས་ལགས། ཏེ་ད་ལྟོ་ང་བཅས་ར་རྒྱལ་ཁབ་ནང་ལུ་ཏེ་ད་རིས་ཁྲལ་གྱི་འགྱུར་བ་འདི་ཚུ་དེ་ལས་ཏེ་ང་བཅས་ར་གི་ཅ་ཆས་དང་ཅ་རྣམས་ཀྱི་གོང་ཚད་འདི་ཚུ་ཏེ་ཡར་སེང་འགྱོ་སྦེ་འབདཝ་ད་ལུ་ད་འདི་ནང་ལུ་ཏེ་ཅིག་ག་ཅི་འདུག་ཟེར་བ་ཅིན་ཏེ་ང་བཅས་ར་ཟུར་ཕོགས་འདི་གུ་ཏེ་ཁོང་ཏེ་ཟུར་ཕོགས་ཐོབ་མི་འདི་ཚུ་གི་ཁ་ཐུག་ལས་འབད་རུང་འདི་ཚུ་ལང་མ་ཚུགས་པར་དཀའ་ངལ་སྦོམ་སྦེ་ར་ཐོན་ཏེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་རྩིས་ཅིག་ཏེ་ག་དེ་སྦེ་ཏེ་ང་བཅས་ར་གི་ཟུར་ཕོགས་འདི་ག་དེ་སྦེ་ད་རིས་ཀྱི་ཟུར་ཕོགས་འདི་ག་དེ་སྦེ་ཐོབ་སྨོ་ཟེར་བ་ཅིན་ཏེ་ད་རིས་ཏེ་ང་བཅས་ར་གི་ད་བེ་སིག་པེ་གུ་ལགས་ཏེ་གཞི་རྟེན་དངུལ་ཕོགས་གུ་ཏེ་བརྒྱ་ཆ་40་འདི་ཏེ་གནང་མི་མས་ཟེར། ད་ད་རིས་ཞུ་བ་ཅིག་ག་ཅི་འདུག་ཟེར་བ་ཅིན་ཏེ་ང་བཅས་ར་ཏེ་བེ་སིག་པེ་གུ་མེན་པར་གཞི་རྟེན་གྱི་དངུལ་ཕོགས་གུ་མེན་པར་འབད་ཞིནམ་ལས་ཏེ་གོརོསི་པེ་གུ་ད་ང་བཅས་ར་ཡོངས་བསྡོམས་ཀྱི་ཐོབ་མི་མ་དངུལ་འདི་གུ་ཏེ་ད་རིས་བརྒྱ་ཆ་40་འདི་ཏེ་དེ་སྦེ་འབད་བ་ཅིན་ཏེ་དེ་གིས་གནམ་མེད་ས་མེད་ཕན་ཐོགས་ནི་མས་ཟེར་དེ་སྦེ་གསུངས་ཏེ་གནང་མི་མས་ལགས། ལ་ལུ་གིས་འབད་བ་ཅིན་ཏེ་ད་རིས་ཏེ་ང་བཅས་ར་གི་ད་བརྒྱ་ཆ་40་མེན་པར་བརྒྱ་ཆ་45་ཡང་བརྒྱ་ཆ་50་གུ་སེང་རུང་བཏུབ་པས་ཟེར། ཏེ་འདི་ཚུ་གསུངས་ཏེ་སྦོམ་སྦེ་ར་ད་རིས་གནང་དེས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་མ་པ་ང་བཅས་ག་ར་གི་ཁ་ཐུག་ལས་དེ་སྦེ་ཏེ་གསུངས་ནི་འདི་འཇམ་ཏོང་ཏོ་ཨིན་མས། ཨིནམ་ད་ལུ་ཁོང་ཕྱག་ལཱ་མཛད་མི་འདི་ཚུ་གི་ཁ་ཐུག་ལས་འདི་ཚུ་བརྒྱ་ཆ་1་སེང་སྟེ་གི་སྦེ་དེ་སྦེ་ཞུ་རུང་འདི་ནང་ལུ་སྟབས་བདེཝ་མ་བདེཝ་རེ་ག་དེ་སྦེ་འདུག་ག་ཟེར་མི་ཅིག་ལགས། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་ལྟོ་ང་བཅས་ར་གི་རྒྱལ་ཡོངས་དགོངས་ཞུའི་ཟུར་ཕོགས་འཚོ་རྟེན་མ་དངུལ་འདི་ད་ལྟོ་ཐོབ་མི་འདི་ཚུ་གིས་འབད་འབད་བ་ཅིན་རང་གི་མཐའ་མཇུག་གི་ཏེ་གཞི་རྟེན་གྱི་དངུལ་ཕོགས་འདི་གུ་བརྒྱ་ཆ་40་ཨིན་ལགས། དེ་ལས་ང་བཅས་ར་དགོངས་ཞུ་གི་ལོ་ཚད་གཞི་འབད་འབད་བ་ཅིན་30་ཚུན་ཚོད་བཞག་ནུག་ལགས། དོ་རུང་དོ་ནང་འདི་ནང་ལུ་ཡང་ང་བཅས་ར་ཁ་གསལ་ཅིག་འབད་དགོཔ་འདུག་ལགས། ལོ་30་སྦེ་བཞག་ཞིནམ་ལས་སྦེ་ལ་ལུ་གིས་ལོ་34 35་ལ་ལུ་གིས་ལོ་40་སྦེ་ཏེ་ཕྱག་ཞུ་སྦེ་སྡོད་འོང་ལགས། ཏེ་ཨ་ནི་ལོ་ཁྱད་པར་འདི་ག་དེ་སྦེ་ཨིན་ན་ཟེར་མི་ཅིག་སེམས་ཀྱི་དོགས་པ་ཤར། ལགས། ཨ་ནི་ལོ་ཁྱད་པར་ཆགས་མི་འདི་བཟུམ་ཅིག་འབད་འབད་བ་ཅིན་ཁོ་ར་ལཱ་འབད་མི་གཞུང་གཡོགཔ་འདི་གིས་ཁོང་ལས་འབད་འབད་བ་ཅིན་རོགས་ཁོ་ར་གིས་ད་ལྟོ་ཚུན་ཚོད་ག་དེ་ཅིག་བཙུགས་ཏེ་ཡོད་མི་འདི་འདི་དང་གཅིག་ཁར་སྦེ་སྐྱེད་བཏབ་ཞིནམ་ལས་སྦེ་ལོག་ཕུལ་འོང་ཟེར་ཞུ་དོ་ལགས། ད་འདི་དང་གཅིག་ཁར་ལུ་ད་འདི་མ་ལང་མི་གི་དཀའ་ངལ་འདི་ཐད་རི་བ་རི་སྦེ་ར་ཡོད་ཟེར་ཞུ་དོ་ལགས། ད་འདི་ནང་ལུ་སེང་སྟེ་བྱིན་དགོ་ཟེརཝ་ད་ལུ་ང་བཅས་ར་གི་ཧོངས་ལས་འདི་གྲོས་འདེབས་འདི་ནང་ལུ་སེང་སྟེ་བྱིན་དགོ་པས་ཏེ་ཚུད་དེ་ཡོད་ལགས། དེ་འབདཝ་ད་ལུ་བརྒྱ་ཆ་40་བྱིན་དགོ་པས་ན་45 50་ཟེར་མི་འདི་ང་བཅས་ར་འདི་ནང་ལུ་ཐག་བཅད་སྦེ་ཞུ་མི་ཚུགས་ལགས། ལགས། ག་ཅི་སྨོ་ཟེར་བ་ཅིན་འདི་ཏེ་ང་བཅས་ར་ཁྱད་རིག་གི་ཐོག་ལས་སྦེ་ཏེ་ཧེ་མ་རོགས་ཏེ་རྩིས་ཁྲ་འདི་ཚུ་བཞག་པའི་གི་སྐབས་འདི་ལུ་ཡང་ཏེ་རོགས་ཝརལཌ་བེངཀ་གི་ཀོན་སཱལ་ཊེནཊ་འདི་ཚུ་གིས་སྦེ་བཞག་བཞགཔ་མས་ལགས། ག་ཅི་སྨོ་ཟེར་བ་ཅིན་ད་ལྟོ་ང་བཅས་རའི་ཧོངས་ལས་འདི་རེ་བ་འདི་བྱིན་ཚུགས་པ་ཅིན་བརྒྱ་ཆ་70 80་སྦེ་བྱིན་ཚུགས་ལགས། ལགས། ཨིན་དེ་འབད་ཞུ་རུང་ང་བཅས་ར་གིས་ད་ལྟོ་ཤེས་དགོཔ་ཅིག་ག་ཅི་སྨོ་ཟེར་བ་ཅིན་མ་དངུལ་འདི་མ་དངུལ་གྱི་ཡོན་ཏན་འདི་བལྟ་དགོཔ་ཁག་ཆེ་ལགས། ལགས། ད་ལྟོ་ཡོད་ཟེར་ང་བཅས་ར་འདི་ཚུ་གིས་བྱིན་ད་པ་ཅིན་ནངས་པ་གནངས་ཚེ་མ་འོངས་པ་ལུ་དོ་རུང་གཞན་མི་ཟུར་ཕོགས་ཐོབ་མི་འདི་ཚུ་ལུ་ཏེ་མ་དངུལ་འདི་གིས་ཡུན་རིངམོ་སྦེ་གནས་མི་ཚུགས་ནི་འདི་གིས་ད་འདི་ནང་ལུ་ང་བཅས་ར་ག་ར་བདེ་སྒྲིག་འབད་དགོཔ་འདི་ཁག་ཆེ་ཟེར། དེ་འབདཝ་ད་ལུ་ང་བཅས་རའི་ས་གོ་འདི་ནང་ལུ་ཏེ་སྟབས་མ་བདེཝ་འདི་ཡོདཔ་འདི་ང་བཅས་ཀྱིས་ཤེས་ར་ཤེས་ཟེར་ཞུ་དོ་ལགས། ད་ནཱ་བུ་གི་ཁ་ཐུག་ལས་ཏེ་གྲོས་བསྟུན་འདི་ཚུ་མ་བཏུབ་བཏུབ་སྦེ་མཛད་པའི་གི་ནམ་དུས་ལུ་ཏེ་ད་རིས་ང་བཅས་ར་ད་རིས་ཀྱི་ཏེ་ཟུར་ཕོགས་ཐོབ་མི་འདི་ཚུ་ཅིག་ཁར་ལུ་ཏེ་གྲོས་བསྟུན་འབད་ནི་གི་གོ་སྐབས་ཅིག་ཐོབ་དོ་འོང་ལགས། ད་ཨ་ནི་འབདཝ་ད་ལུ་འདི་ནང་ལུ་གནས་སྟངས་ཅིག་ག་དེ་སྦེ་འདུག་ལགས། ཁོང་ལ་ལུ་ཏེ་གནམ་མེད་ས་མེད་ཏེ་མ་པ་ལས་ལང་མ་ཚུགས་དཀའ་ངལ་སྦོམ་སྦེ་ར་ཐོན་ཏེ་འདུག་ག་ལགས། ཏེ་ག་དེ་སྦེ་འདུག་ལགས་གནས་སྟངས་ཅིག་ལགས། ལགས་ལགས། ད་ང་བཅས་ཀྱི་གྲོས་བསྟུན་གྱི་ཞལ་འཛོམས་འདི་རྒྱ་ཆེཝ་སྦེ་ཏེ་ང་བཅས་ར་གི་ཏེ་རྒྱལ་ཡོངས་དགོངས་ཞུའི་ཟུར་ཕོགས་འཚོ་རྟེན་མ་དངུལ་དང་གཅིག་ཁར་རེག་ཐོབ་ཡོད་པའི་གི་མི་ངོམ་ག་ར་ཅིག་ཕྱེ་ཡི་ལགས། ཏེ་ལ་ལུ་རོགས་བརྒྱུད་འཕྲིན་གྱི་ཐད་ལས་འོང་མས་ལགས། བསམ་འཆར་བཀོད་མི་ཧེ་མ་རོགས་དགོངས་ཞུ་འགྱོ་མི་འདི་ད་དེ་སྒང་གི་གནས་ཚད་འདི་དང་ད་ལྟོ་གི་གནས་སྟངས་འདི་རྩ་དང་སྤུ་ལས་ར་མི་འདྲ་ཡ་ཟེར་ལ་ལུ་གིས་གསུངམ་མས་ལགས། One rank, one pension ཟེར་ལགས། ལ་ལུ་གིས་ཧེ་མ་རོགས་ཁོ་ར་སློབ་དཔོན་དགོངསམ་ཅིག་སྦེ་དགོངསམ་ཞུ་སྦེ་འགྱོ་མི་འདི་དེ་སྒང་ཐོབ་པའི་གི་ཏེ་ཟུར་ཕོགས་ཀྱི་མ་དངུལ་འདི་དང་ ཏེ་ད་ལྟོ་ཐོབ་མི་འདི་གཉིས་ཀ་གཉིས་ཆ་ར་འདྲ་མཉམ་བཟོ་དགོཔ་ཁག་ཆེ་ཟེར། ཧེ་མ་འདི་ཚུ་གིས་15000 15དེ་ཅིག་ཐོབ་སྟེ་ཡོད་པ་ཅིན་ད་ལྟོ་འདི་ཚུ་གི་གནས་སྟངས་ནང་བལྟ་སྦེ་འབདཝ་ད་ལུ་ཏེ་ལ་ལུ་གིས་18000 19ཐོབ་མས་ལགས། ཁོང་དང་འདྲ་མཉམ་སྦེ་བཟོ་དགོ་པའི་གི་བསམ་འཆར་འདི་ཚུ་བཀོདཔ་མས་ལགས། ད་སྤྱིར་བཏང་སྦེ་ང་ར་གིས་འདི་ནང་ལུ་བཅུད་བསྡུས་ཏེ་སྦེ་ཞུ་བ་ཅིན་ཏེ་ད་ཕྲང་སྟེ་ར་ཞུ་དགོ། མ་ལང་མི་གི་དཀའ་ངལ་འདི་ཐད་རི་བ་རི་སྦེ་འདུག། ལ་ལུ་འདི་ཏེ་ཕྲང་སྟེ་ར་ཞུ་དགོ་ལགས། ལ་ལུ་དབུལ་ཕོངས་ཀྱི་དཀའ་ངལ་ནང་ལུ་ཕར་འཛུལ་ཏེ་འདུག་ཟེར་ཞུ་དོ་ལགས། མ་པ་ལས་མ་ལང་མས་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་འཕྲོ་མཐུད་དེ་ཅིག་ཏེ་ད་རིས་ཏེ་ང་བཅས་ར་མ་རྩ་གཞི་བཙུགས་ཀྱི་སྐོར་ལས་ཅིག་ཞུ་དགོ་པས་ཟེར། ཏེ་ད་ལྟོ་གི་གནས་ཚད་ནང་ལུ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ཏེ་རྒྱལ་ཡོངས་དགོངས་ཞུ་དང་ཏེ་ཟུར་ཕོགས་ཀྱི་ཁ་ཐུག་ལས་སྦེ་ཁོང་ལུ་མ་དངུལ་ག་དེམ་ཅིག་འདུག་ཟེར་བ་ཅིན་ཏེ་ཐེར་འབུམ་73དང་ཚག་བརྒྱད་ཨིན་མས་ཟེར་ཞུ་ནི་ལགས། ཏེ་མ་དངུལ་འདི་ད་ལྟོ་གི་ནང་འཁོད་ནང་ལུ་འབད་བ་ཅིན་ཏེ་དཀའ་ངལ་ག་ནི་ཡང་མེདཔ་བཟུམ་ཅིག་ཚོརཝ་ཨིན་མས་ཟེར། ད་ཨིནམ་ད་ལུ་ཏེ་ད་རིས་ང་བཅས་ར་ཏེ་ཉེན་ཁ་ཅིག་ག་ཅི་འདུག་ཟེར་བ་ཅིན་ད་རིས་ཏེ་ནཱ་བུ་གི་ཁ་ཐུག་ལས་ཞིབ་འཚོལ་མཛད་མི་གི་ནང་ལུ་ཉེན་ཁ་ཅིག་ག་ཅི་འདུག་ཟེར་བ་ཅིན་ད་ལོ་ངོ་50དེ་ཅིག་གི་ནང་འཁོད་ནང་ལུ་འབད་བ་ཅིན་དེ་ལས་ཏེ་ད་རིས་ཟུར་ཕོགས་ཀྱི་མ་དངུལ་འདི་ཡོད་མི་འདི་ཚུ་ཏེ་གནམ་མེད་ས་མེད་ཉེན་ཁ་འདུག་ཟེར། ཏེ་ང་བཅས་ར་གི་ཏེ་ལའིཕ་ཨེགསི་པེག་ཊེན་སི་ཟེར་དེ་སྦེ་སླབ་ཨིན་མས་ལགས། མི་གི་ད་ཚེ་མི་ཚེ་འདི་ད་ཡར་སེང་འགྱོ་སྦེ་འབདཝ་ད་ལུ་ལགས། ད་ང་བཅས་ར་གི་ཟུར་ཕོགས་མ་དངུལ་འདི་ཚུ་ཡང་མང་སུ་མང་སུ་སྤྲོད་དགོ་པས་ལགས། ལོ་ངོ་འདི་ཚུ་ཏེ་ལོ་ངོ་མངམ་མངམ་སྦེ་ཡར་སེང་འགྱོ་བའི་སྒང་ལས་ལགས། ད་ཨ་ནི་སྦེ་འབདཝ་ད་ལུ་ཉེན་ཁ་ཅིག་འདུག་ཟེར། ད་ཨིནམ་ད་ལུ་ད་རིས་ང་བཅས་ར་གིས་ཏེ་མ་རྩ་གཞི་བཙུགས་འབད་དེ་གིས་སྦེ་འདི་ནང་ལུ་ཕྱག་ལཱ་རེ་མཛད་པ་ཅིན་ཏེ་མ་དངུལ་འདི་ཚུ་ཡང་ཨ་ཙི་རེ་ང་བཅས་ཀྱིས་བཟོ་ཚུགས་ནི་མས་པ་ལགས། ཏེ་ཨིནམ་ད་ལུ་འདི་ནང་ལུ་སྟབས་བདེཝ་མ་བདེ་རུང་མ་བདེཝ་འདི་ཚུ་ཏེ་མ་རྩ་གཞི་བཙུགས་འབད་ནི་གི་ནང་ལུ་ག་དེ་སྦེ་འདུག་ག་ཟེར་མི་ཅིག་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ང་བཅས་ར་གི་རྒྱལ་ཡོངས་དགོངས་ཞུའི་ཟུར་ཕོགས་ཚོགས་སྡེ་མ་དངུལ་འདི་ཡུན་རིངམོ་སྦེ་གནས་དགོ་པ་ཅིན་ང་བཅས་ར་གིས་མ་དངུལ་འདི་འཛིན་སྐྱོང་འབད་དགོཔ་འདི་གནམ་མེད་ས་མེད་ཁག་ཆེ་ལགས། དེ་ག་ཅི་སྨོ་ཟེར་བ་ཅིན་ད་ཁྱོད་ར་གིས་གསུང་དོ་བཟུམ་སྦེ་ར་ཨིན་ལགས། ད་ལྟོ་མ་དངུལ་འདི་བཟུམ་ཅིག་སྦེ་འབད་བ་ཅིན་ང་བཅས་ར་གི་རྒྱལ་ཡོངས་དགོངས་ཞུའི་ཟུར་ཕོགས་ཚོགས་སྡེ་མ་དངུལ་ནང་ལུ་ཏེ་ཡོངས་བསྡོམས་ཐེར་འབུམ་73དང་ཚག་བརྒྱད་དེ་ཅིག་མས་ལགས། དེ་འབདཝ་ད་ལུ་ད་བཅུ་ཕྲག་ལྔ་དེ་ཅིག་གི་རྒྱབ་ལས་སྦེ་འབད་བ་ཅིན་ད་ཞིབ་འཚོལ་ནང་ར་དེ་སྦེ་ཐོན་ཡར་སོ་ཡི་ལགས། ད་དེ་ཐད་རི་བ་རི་སྦེ་ར་འབབ་སྟེ་འགྱོ་ནི་མས། བརྒྱ་ཆ་གི་དབང་ལུ་བཏང་སྟེ་སྦེ་འབད་བ་ཅིན་བརྒྱ་ཆ་40དང་50དེ་ཅིག་འདི་ཐད་རི་བ་རི་སྦེ་འབབ་འགྱོ་ནི་མས་ལགས། དེ་ག་ཅི་སྨོ་ཟེར་བ་ཅིན་ད་ང་བཅས་ར་གི་ཚེ་ཚད་ལའིཕ་ཨེགསི་པེག་ཊེན་སི་འདི་ཚུ་ཡར་འགྱོ་སྦེ་འབདཝ་ད་ལུ་ད་དེ་ནང་ལུ་འབྲེལ་བ་ག་དེ་ཡོད་སྨོ་ཟེར་བ་ཅིན་མི་གི་ཚེ་ཚད་འདི་ཡར་འགྱོ་བའི་སྒང་ལས་ཏེ་དགོངས་ཞུའི་ཟུར་ཕོགས་འདི་ཏེ་ང་བཅས་ར་གི་འཐུས་མི་འདི་ཏེ་མ་ཤི་ཚེ་ཐོག་ཅིག་ཐོབ་ནི་གི་མས་ལགས། ཨ་ནཱ་ལས་རང་གི་ཚེ་འདི་ཡར་འགྱོ་བའི་སྒང་ལས་དོ་རུང་རྒྱལ་ཡོངས་དགོངས་ཞུའི་ཟུར་ཕོགས་ཚོགས་སྡེ་མ་དངུལ་གྱི་ཧོངས་ལས་སྦེ་ཏེ་དེ་ནང་ལུ་མ་དངུལ་འདི་ཚུ་ཏེ་ཐེབས་བཙུགས་དགོ་ནི་གི། དེ་འབདཝ་ད་ལུ་མ་དངུལ་འཛིན་སྐྱོང་གི་དབང་ལུ་བཏང་སྟེ་སྦེ་འབད་བ་ཅིན་མ་པ་འདི་ཏེ་རྒྱལ་ཡོངས་དགོངས་ཞུའི་ཟུར་ཕོགས་ཚོགས་སྡེ་མ་དངུལ་གྱི་ཧོངས་ལས་འདི་ཏེ་མ་དངུལ་འདི་ཡར་དྲག་བཏང་ནི་ལུ་གནམ་མེད་ས་མེད་རྩ་འགེངས་མས་ལགས། ཨིན་དེ་འབད་ཞུ་རུང་ར་ད་མ་དངུལ་གཞི་བཙུགས་འབད་ནི་གི་གོ་སྐབས་ང་བཅས་ར་གི་རྒྱལ་ཁབ་འདི་ནང་ལུ་གནམ་མེད་ས་མེད་ཅིག་མིན་འདུག་ཟེར་ཞུ་དོ་ལགས། ཡོད་མི་འདི་ཚུ་ཏེ་གཅིག་ང་བཅས་ར་སྐྱིན་འགྲུལ་མས་ལགས། དེ་ལས་གཅིག་དུས་མཐུན་གྱི་གསོག་འཇོག་འབད་ནི་འདི་ཚུ་རྐྱངམ་ཅིག་མ་གཏོགས་ཏེ་གནམ་མེད་ས་མེད་སོ་སོ་ཅིག་ག་ནི་ཡང་མིན་འདུག་ལགས། ཕྱིའི་རྒྱལ་ཁབ་ལུ་འབད་ནི་གི་ཏེ་ཁོང་ར་གི་མ་རྩ་གཞི་བཙུགས་ཀྱི་སྲིད་བྱུས་གནམ་ལོ་2019དང་འཁྲིལ་ཏེ་སྦེ་འབད་བ་ཅིན་བརྒྱ་ཆ་10འབད་ཆོག་པས་ལགས། དེ་འབདཝ་ད་ལུ་ཕར་ལུ་འབདཝ་ད་ལུ་ཡང་ཏེ་ང་བཅས་ར་གི་ཕྱི་རྒྱལ་གྱི་ཏི་རུ་གི་གསོག་འཇོག་འདི་ཉུང་སུ་ཅིག་སྦེ་ཡོད་ནི་འདི་གིས་དེ་ནང་ལུ་ཡང་སྟབས་བདེཝ་མ་བདེཝ་འདི་ཚུ་འདུག་ཟེར་ཞུ་དོ་ལགས། ལགས་ལགས། ད་ཅི་ད་རིས་ང་བཅས་ར་ཏེ་བཅའ་ཁྲིམས་ཀྱི་སྐོར་ལས་ཅིག་ཞུ་དགོ་པས་ཟེར་ཞུ་ནི་ལགས། ད་རིས་གསུང་གྲོས་གནང་མི་ནང་ལུ་ཏེ་དགོངས་ཞུ་ཟུར་ཕོགས་དང་ཏེ་ཚོགས་དོན་མ་དངུལ་ནང་ལུ་བཟུམ་ཅིག་འབད་བ་ཅིན་ད་རིས་ཏེ་བཅའ་ཁྲིམས་ཅིག་མིན་འདུག་ཟེར། ད་ལྟོ་ཚུན་ཚོད་ཏེ་ང་བཅས་ར་ཏེ་བཅའ་ཡིག་དང་སྒྲིག་གཞི་ཏེ་2002དང་དེ་ལས་ཏེ་བཀོད་ཁྱབ་བཀའ་རྒྱ་གུ་ཏེ་གཞི་བཞག་སྟེ་གིས་སྦེ་ཕྱག་ལཱ་མཛད་དེ་ནུག་ཟེར། ད་ཨ་ནི་སྦེ་འབདཝ་ད་ལུ་ད་ད་རིས་ང་བཅས་ར་གི་ཏེ་བཅའ་ཁྲིམས་ཅིག་དགོཔ་ཁག་ཆེན་ཅིག་ག་དེ་སྦེ་འདུག་ག་ཟེར་མི་ཅིག་ལགས། ཏེ་བཅའ་ཁྲིམས་འདི་ཡོདཔ་འདྲཝ་ཅིག་འབད་བ་ཅིན་ཏེ་རང་གི་ཐོག་ལས་སྦེ་ཏེ་ལཱ་འབད་ནི་གི་གོ་སྐབས་ཅིག་ཡང་ཐོབ་ནི་བཟུམ། དེ་ལས་ཁོང་གི་ཁ་ཐུག་ལས་ཏེ་མ་དངུལ་གྱི་ཏེ་གཞི་བཙུགས་འབད་ནི་ཡོད་རུང་འདྲ་འདི་ཚུ་ཕྱག་ལཱ་མཛད་ཚུགས་ནི་བཟུམ་ཅིག་ཚོརཝ་ཨིན་མས་ལགས། གཅིག་ལས་བལྟ་བ་ཅིན་གཅིག་ལས་བལྟ་བ་ཅིན་འདི་ཚུ་ཉེན་ཁ་ཡང་ཡོད་ག་ཟེར་མི་ཅིག་ག་དེ་སྦེ་ཨིན་ན་ཟེར་མི་ཅིག་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་དུས་ཚོད་ཀྱི་ཁེ་ཕན་ལུ་བལྟ་སྟེ་སྦེ་ང་གིས་ཨ་ནི་སྐོར་ལས་གནམ་མེད་ས་མེད་གཏིང་ཟབ་སྦེ་ཏེ་མི་ཞུ། དེ་འབདཝ་ད་ང་གིས་ང་བཅས་ར་གི་ད་རིས་ནཱ་རྒྱང་བསྒྲགས་ཀྱི་ཐོག་ལས་གཟིགས་གནང་མི་དང་གཞན་མི་འདི་ཚུ་གནས་ཚུལ་ཅིག་བཟུམ་སྦེ་ཏེ་ནཱ་ཞུ་གེ་ལགས། ད་ང་བཅས་ར་གི་ད་ལྟོ་གི་རྒྱལ་ཡོངས་དགོངས་ཞུའི་ཟུར་ཕོགས་ཚོགས་སྡེ་མ་དངུལ་འདི་བཀོད་ཁྱབ་ཀྱི་ཡིག་ཚང་གི་བཀའ་རྒྱ་ཅིག་གུ་སྦེ་ཕྱག་ལཱ་མཛད་དེ་ཡོད་ཟེར་ཞུ་དོ་ལགས། བཀོད་ཁྱབ་ཀྱི་ཡིག་ཚང་གི་བཀའ་རྒྱ་གི་རྩ་ཚན་18པ་འདི་ནང་ལུ་ག་དེ་སྦེ་ཚུད་དེ་ཡོདཔ་སྨོ་ཟེར་བ་ཅིན་ཨ་ནི་བཀོད་ཁྱབ་ཀྱི་ཡིག་ཚང་གི་བཀའ་རྒྱ་འདི་ཏེ་ད་གནས་སྐབས་ཅིག་རྐྱངམ་ཅིག་ཨིན་ཟེར་ལགས། ད་ནངས་པ་གནངས་ཚེ་ང་བཅས་ར་གི་བཅའ་ཁྲིམས་ཅིག་འདི་དང་བསྟུན་ཏེ་མི་བཅའ་ཁྲིམས་ཅིག་འོང་མི་སྒང་ལུ་འདི་ཆ་མེད་འགྱོ་ཡི་ཟེར་མི་ཅིག་རོགས་ཧིང་སངས་ས་སྦེ་ར་ཚུད་དེ་ཡོད་ལགས། ད་འདི་སླབ་དགོ་པའི་གི་གནད་དོན་འདི་ག་ཅི་སྨོ་ཟེར་བ་ཅིན་ད་ཧ་ལམ་ལོ་ངོ་བཅུ་ཕྲག་གཉིས་ལྷག་ཙམ་ཅིག་ཡར་སོང་ལགས། ད་ལྟོ་ཚུན་ཚོད་ཀྱི་རིང་ལུ་ཏེ་ང་བཅས་ར་གི་རྒྱལ་ཁབ་འདི་ནང་ལུ་ཏེ་ད་ཁྲིམས་ཀྱི་གཞི་བཀོད་ཏེ་ད་རྒྱལ་ཡོངས་དགོངས་ཞུའི་ཟུར་ཕོགས་ཚོགས་སྡེ་མ་དངུལ་གྱི་བཅའ་ཁྲིམས་ཅིག་ཏེ་ད་བཟོ་མ་རན་ག་ཟེར་ལགས། ད་ཕྱིན་མ་ཤེས་ཧ་ནི་འདི་མེད་ཧེ་ཟེར་ཞུ་དོ་ལགས། ད་ང་བཅས་ར་གི་ཏེ་རྒྱལ་ཡོངས་དགོངས་ཞུའི་ཟུར་ཕོགས་ཚོགས་སྡེ་མ་དངུལ་གྱི་བཅའ་ཁྲིམས་ཅིག་འོང་པ་ཅིན་ད་ལྟོ་ང་བཅས་ར་གི་བར་ན་ལུ་གྲོས་བསྡུར་འབད་གསུང་གྲོས་འདི་ཚུ་གནང་མི་གི་དཀའ་ངལ་མང་ཆེ་ཤོས་ཅིག་དེ་གིས་སེལ་ཏེ་འགྱོ་འོང་ཟེར་ཞུ་དོ་ལགས། ག་ཅི་སྨོ་ཟེར་བ་ཅིན་བཅའ་ཁྲིམས་ཅིག་བཟོ་ད་པ་ཅིན་རྒྱལ་ཡོངས་དགོངས་ཞུའི་ཟུར་ཕོགས་ཚོགས་སྡེ་མ་དངུལ་ གི་ཡིག་ཚང་ལུ་ཏེ་ང་བཅས་ར་འདི་ཚུ་གིས་རང་སྐྱོང་གི་ལས་སྡེ་ཅིག་སྦེ་ཏེ་ཕྱག་ལཱ་མཛད་ཚུགས་ཟེར་ཞུ་དོ་ལགས། དེ་དང་བསྟུན་ཏེ་མི་གི་ཁོང་ར་གིས་འགན་འཁྲི་ཅིག་འབག་ཚུགས་ལགས། དེ་ལས་ཁོང་ར་གིས་ཕྱག་ལཱ་མཛད་མི་ག་ར་ཏེ་ང་བཅས་ར་དྭངས་གསལ་འདི་ཚུ་འགྱོ་འབད་འབདཝ་ད་ལུ་ཏེ་ཁྲིམས་ཀྱི་གཞི་བཀོད་ཅིག་སྒྲིང་སྒྲི་སྦེ་ཐོན་སོང་པ་ཅིན་ཏེ་ཕྲང་སྟེ་ར་ཞུ་དགོ། ཏེ་ང་བཅས་ར་གི་རྒྱལ་ཡོངས་དགོངས་ཞུའི་ཟུར་ཕོགས་འཚོ་རྟེན་མ་དངུལ་ནང་ད་ལྟོ་སྟབས་བདེཝ་མ་བདེཝ་འདི་ཚུ་ཡོད་མི་འདི་ཚུ་ག་ར་འདི་གིས་སེལ་ཏེ་འབག་འོང་ཟེར། རྒྱལ་ཁབ་ཀྱི་ཁྲིམས་ཅིག་ལུ་འགྱུར་བའི་སྒང་ལས་ཤུལ་ལས་དོ་རུང་འདི་བསྒྱུར་བཅོས་རེ་འབད་དགོ་པ་ཅིན་ཏེ་ང་བཅས་རའི་ཚོགས་ཁང་འདི་ནང་ལུ་བཙུགས་དགོ་ལགས། ཚོགས་ཁང་འདི་ནང་ལུ་བཙུགསཔ་ད་ལུ་དོ་རུང་ང་བཅས་ར་གིས་འདི་ནང་ལུ་ཏེ་སྟབས་བདེཝ་མ་བདེཝ་ཚུ་ཏེ་ལགས། བཙུགས་ནི་དང་ལྷན་ཐབས་འབད་ནི་འདི་ཚུ་གི་གོ་སྐབས་ཏེ་འདི་ནང་ལུ་སྦོམ་སྦེ་ར་ཡོད་ཟེར་ཞུ་དོ་ལགས། ལགས། ད་མཇུག་ཅིག་ལགས། ཏེ་ད་རིས་ཏེ་ནཱ་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་སྦེ་ཏེ་ང་བཅས་ར་རྒྱལ་ཡོངས་དགོངས་ཞུ་ཟུར་ཕོགས་དང་ཏེ་འཚོ་རྟེན་མ་དངུལ་གྱི་ཏེ་འདི་ནང་ལུ་འགྲན་འདེབས་བརྒྱད་དེ་ཅིག་བསྐྱར་ཞིབ་འདི་ཚུ་མཛད་དེ་གིས་སྦེ་གསུང་གྲོས་མ་བཏུབ་བཏུབ་སྦེ་གནང་། ཏེ་འདི་ནང་ལུ་འགྲན་འདེབས་བརྒྱད་དེ་ཅིག་ཕུལ་ཏེ་གིས་སྦེ་འདུག་ཟེར། ད་ཨ་ནི་འབདཝ་ད་ལུ་ད་རིས་ལོག་སྟེ་ར་ད་ཏེ་འགྲན་འདེབས་གཞུང་ལུ་ཕུལ་ཏེ་གཞུང་ལས་ཏེ་རེ་བ་ཅིག་ག་ཅི་བསྐྱེད་དོ་ག་ཟེར་ཏེ་འདི་ཚུ་ལོག་སྟེ་ར་གསུང་གྲོས་འདི་ཚུ་ཏེ་ཤུལ་མ་གི་ཚོགས་ཐེངས་ནང་ལུ་གནང་ནི་ཨིན་ན་འདི་ཚུ་གི་སྐོར་ལས་ཅིག་ལགས། མཇུག་ཅིག་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ང་བཅས་ད་རིས་རྒྱལ་ཡོངས་དགོངས་ཞུ་ཟུར་ཕོགས་འཚོ་རྟེན་མ་དངུལ་གྱི་བསྐྱར་ཞིབ་ཀྱི་སྙན་ཞུ་འདི་ཕུལ་ཚར་བའི་གི་མཐའ་མ་ལུ་ཏེ་ང་བཅས་ར་གཞུང་སྐྱོང་ལེགས་ལྡན་ཚོགས་ཆུང་གི་ཧོངས་ལས་ཏེ་འགྲན་འདེབས་བརྒྱད་ཨིན་ཟེར་ཞུ་དོ་ལགས། ལགས། དེ་གུ་ཁ་སྐོང་སྦེ་ཏེ་ད་རིས་ང་བཅས་ར་གི་འཐུས་མི་25གི་བར་ན་ལུ་གྲོས་བསྡུར་འབད་བའི་གི་སྐབས་དེ་ལུ་འགྲན་འདེབས་ཐེབས་ཁག་གཉིས་འོང་ཡི་ཟེར་ཞུ་དོ་ལགས། ད་ཨ་ནི་འདི་ཏེ་ཆ་འཇོག་འདི་བཟུམ་ཅིག་འབད་བ་ཅིན་ཏེ་ང་བཅས་ར་དབྱིན་ཟླ་དྲུག་པའི་གི་དབྱིན་ཚེས་15ལུ་ཨིན་ལགས། ད་དེའི་གྲོས་འདེབས་འདི་ང་བཅས་ར་གཞུང་སྐྱོང་ལེགས་ལྡན་ཚོགས་ཆུང་གིས་སྦེ་ཡར་ལྷན་རྒྱས་གཞུང་ཚོགས་ལུ་ཕུལ་ཚར་བའི་གི་མཐའ་མ་ལུ་ང་བཅས་ལས་རེ་བ་འདི་ག་ཅི་ཡོདཔ་སྨོ་ཟེར་བ་ཅིན་ད་རེས་ཀྱི་གྲོས་འདེབས་འདི་ལུ་ང་བཅས་ར་ལྷན་རྒྱས་གཞུང་ཚོགས་ཀྱིས་ལེགས་ཤོམ་སྦེ་གཟིགས་ཞིནམ་ལས་སྦེ་དེ་ནང་ལུ་ཏེ་ད་ང་བཅས་རའི་ཧོངས་ལས་ག་ར་ཞིབ་འཚོལ་འདི་ཚུ་འབད་སྦེ་ཡར་ཕུལ་ཏེ་ཡོད་ལགས། དེ་གིས་ང་བཅས་ར་གི་གཞུང་གཡོགཔ་དེ་བཟུམ་སྦེ་དྲག་ཁག་གསུམ་གྱི་དམག་མི་དང་དེ་ལས་གཞུང་གྲྭ་ཚང་ཏེ་དེ་བཟུམ་སྦེ་སྒེར་སྡེ་འདི་ཚུ་ལུ་ཕན་ནི་མ་གཏོགས་ཏེ་གནོད་ནི་འདི་ག་ནི་མེད་ནི་ཟེར་ཞུ་དོ་ལགས། ད་དེའི་འགྱུར་བ་འགྱོ་ནི་གི་དུས་ཚོད་འདི་ང་བཅས་རན་ར་རན། ཏེ་ཡར་ལས་འབད་དེ་འབད་རུང་ར་ག་ར་ཆ་འཇོག་གནང་ཞིནམ་ལས་སྦེ་དེ་ལུ་ངོས་ལེན་འདི་ཚུ་མཛད་འོང་ཟེར་བའི་གི་ཏེ་དང་པ་ར་ང་བཅས་གཞུང་སྐྱོང་ལེགས་ལྡན་ཚོགས་ཆུང་གི་ཧོངས་ལས་དེ་བཟུམ་སྦེ་ང་བཅས་རའི་ཚོགས་སྡེ་ཧོངས་ལས་རེ་བ་འདི་དེ་སྦེ་ར་བསྐྱེད་དེ་ཡོད་ཟེར་ཞུ་དོ་ལགས། ལགས་ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ད་ད་རིས་ལས་རིམ་ནང་ལུ་གཙོ་བོ་ར་ཏེ་ང་བཅས་ར་རྒྱལ་ཡོངས་ཚོགས་སྡེ་ནང་ལུ་བཟུམ་ཅིག་འབད་བ་ཅིན་ཏེ་ཉིན་གྲངས་གཉིས་ཀྱི་རིང་ལུ་ཏེ་རྒྱལ་ཡོངས་དགོངས་ཞུ་ཟུར་ཕོགས་དང་ཏེ་འཚོ་རྟེན་མ་དངུལ་གུ་ཏེ་བསྐྱར་ཞིབ་སྙན་ཞུ་གུ་དེ་ནང་ལུ་གསུང་གྲོས་འདི་ཚུ་གནང་སྟེ་གིས་སྦེ་གྲོས་འདེབས་བརྒྱད་དེ་ཅིག་ད་རིས་ཏེ་ཁོང་གི་ཁ་ཐུག་ལས་ཏེ་ཕུལ་ཏེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་རིས་ལས་རིམ་ནང་ལུ་གཙོ་བོ་ར་ཏེ་ང་བཅས་ར་མི་སེར་ཆ་ཁྱབ་ཀྱི་ཁ་ཐུག་ལས་ཏེ་ང་བཅས་ར་གོ་བ་བརྡ་སྤྲོད་བཟུམ་ཅིག་སྦེ་ཧ་གོ་ནི་གི་དོན་ལས་གསུང་གྲོས་གནང་མི་འདི་ཚུ་གིས་ད་ད་རིས་གྲོས་འདེབས་འདི་ཚུ་ག་ཅི་གུ་ར་ཏེ་ཕུལ་ཏེ་གིས་ཡོདཔ་ཨིན་ན་ཏེ་དོན་ཚན་འདི་གུ་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་གྱི་ལས་རིམ་འདི་དེ་ཅིག་སྦེ་ཕུལ་ཚར་ཡི་ཟེར་ཞུ་ནི་ལགས། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་བཀའ་དྲིན་ཆེ་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚུ་གིས་བདུན་ཕྲག་ངལ་གསོ་གཟའ་ཉིམ་དང་ཟླཝ་ལུ་ཐུགས་སྤྲོའི་དངོས་མཐོང་ལས་རིམ་གྱི་དོན་ལུ་འགོ་འདྲེན་པ་གཅིག་ལུ་གོ་སྐབས་བྱིན་ནི་ཨིནམ་ལས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི། གྲོས་འཆར་ཡི་གུ་ཚུ་སྤྱི་ཟླ་དྲུག་པའི་སྤྱི་ཚེས་8ཀྱི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཚོང་འབྲེལ་འགོ་དཔོན་རྒྱལ་མཚན་དང་གཅིག་ཁར་17365147དང་ཨོ་རྒྱན་ནོར་བུ་དང་གཅིག་ཁར་77370437གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤྱིར་འཛམ་གླིང་ཞི་བདེ་དང་སྒོས་སུ་ང་བཅས་རའི་རྒྱལ་ཁབ་ནང་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་རེ་བ་ལས་ལྷག་པའི་གྲུབ་འབྲས་ཅན་ཅིག་ལུ་འགྱུར་ཐབས་དམིགས་ཏེ་སྤྱི་ལོ་2026སྤྱི་ཟླ་10པའི་སྤྱི་ཚེས་2ལས་སྤྱི་ཟླ་11པའི་སྤྱི་ཚེས་1ཚུན་ཟླ་ངོ་གཅིག་གི་རིང་ལུ་པད་གླིང་སྐུ་ཡི་སྲས་མཆོག་སྒང་སྟེང་རིན་པོ་ཆེ་མཆོག་གིས་སྒང་སྟེང་དགོན་པ་མཐོ་རིམ་བཤད་གྲྭ་ནང་སྦེ་མི་མང་ལུ་རིག་འཛིན་པདྨ་གླིང་པའི་གཏེར་ཆོས་ཡོངས་རྫོགས་ཀྱི་དབང་ལུང་གནང་ནི་སྦེ་གཏན་འཁེལ་སོང་སྟེ་ཡོདཔ་ལས་དད་ཅན་ཡོངས་ཀྱིས་དབང་ལུང་གི་དུས་ཚོད་འདི་ཐུགས་ཁར་བསྣམས་གནང་ཟེར་བའི་གསོལ་འདེབས་ཞུཝ་ཨིན་མས། འབྲུག་ཤིང་བཟོ་ཐོན་སྐྱེད་འཆར་འགུལ་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་1ལས་ཐིམ་ཕུག་ལུང་ཕྱོགས་ཀྱི་དོན་ལུ་བ་སྦིས་ས་ལུ་ཡོད་པའི་ཨེམ་ཨེསི་ཛམ་བྷ་ལ་ཨེན་ཊར་པ་རའིཛ་འདི་འབྲུག་ཤིང་བཟོ་ཐོན་སྐྱེད་འཆར་འགུལ་ཚད་ཀྱི་བཀྲམ་སྤེལ་པ་སྦེ་ངོས་འཛིན་འབད་དེ་ཡོད་ཟེར་མས། དེ་འབདཝ་ལས་ཨེམ་ཨེསི་ཛམ་བྷ་ལ་ཨེན་ཊར་པ་རའིཛ་འདི་གིས་ཐིམ་ཕུག་དང་སྤ་རོ་ཧཱ་དང་མགར་ས་སྤུ་ན་ཁ་དང་དབང་འདུས་ཕོ་བྲང་དེ་ལས་ཀྲོང་གསར་རྫོང་ཁག་ཚུ་གི་དོན་ལུ་པར་ཊི་ཀལ་བོཌ་ཡང་ན་ནང་ཆས་ཚུ་གི་སྐོར་ལས་གོང་ཁེ་བཀྲམ་སྤེལ་པ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། འབྲེལ་ཡོད་ཚོང་འདྲེན་པ་ཚུ་གིས་རྟག་བུ་ར་རྒྱབ་སྐྱོར་གནང་དང་གནང་བཞིན་དུ་ཡོདཔ་ལས་དེ་ལུ་འབྲུག་ཤིང་བཟོ་ཐོན་སྐྱེད་འཆར་འགུལ་ཚད་ཀྱིས་དགའ་ཚོར་ཡོད་ཟེར་ཨིནམ་ད་ཁ་གསལ་གྱི་དོན་ལུ་ཛམ་བྷ་ལ་ཨེན་ཊར་པ་རའིཛ་དང་གཅིག་ཁར་178003636དང་17891249། 17111597དེ་ལས་འབྲུག་ཤིང་བཟོ་ཐོན་སྐྱེད་འཆར་འགུལ་ཚད་དང་གཅིག་ཁར་17754846དང་17710691། 17120172ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། གཞུང་གྲྭ་ཚང་གི་མཚམས་དཀོན་མཆོག་གིས་ཐིམ་ཕུག་བ་སྦིས་ས་ལུ་སྦེ་པུས་མོ་དང་སྐེདཔ་ན་མི་གཤིན་འདྲེ་འཛིན་མི་ལ་སོགས་པའི་ནདཔ་གི་ཞབས་ཏོག་ཕུལ་དོ་ཡོདཔ་ལས་དེ་ཁར་འབྱོན་མི་ཚུ་གིས་ཤ་དང་ཆང་རྩ་ལས་ར་བཞེས་མ་གནང་ཟེར་ཨིནམ་མ་ཚད་ སྨན་བཅོས་ཀྱི་དོན་ལུ་པད་དཀར་མར་ཁུ་དང་སྒོང་རྡོག་ཟངས་གཞོང་ཚུ་ཕྱི་པ་དང་ནང་པ་གཉིས་ཆ་རའི་ནང་ལུ་ལག་ལེན་འཐབ་སྲོལ་མེདཔ་ལས་དེ་ཚུ་ག་ནི་ཡང་རྣམ་འབྱེད་མ་གནང་ཟེར་ཞུ་བ་འབདཝ་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་རྒྱལ་ཁབ་ནང་ལུ་ཆར་ཆུ་དུས་སུ་འབབ་ལོ་ཕྱུགས་རྟག་ཏུ་ལེགས་ནད་ཡམས་མུ་གེ་ལ་སོགས་པ་ཚུ་ཞི་ཐབས་ལུ་དམིགས་ཏེ་སྤ་རོ་ཨོ་རྒྱན་པདྨ་ཟངས་མདོག་དཔལ་རི་ལུ་སྦེ་སྤྱི་ཟླ་ལྔ་པའི་སྤྱི་ཚེས་29ལས་31ཚུན་སྤྲུལ་སྐུ་ཀུན་བཟང་འཇིགས་བྲལ་རྡོ་རྗེ་དང་མཁན་སྤྲུལ་ཀརྨ་འཇིགས་མེད་རྣམ་གཉིས་དབུ་བཞུགས་ཀྱི་ཐོག་ལས་མཁན་པོ་དང་བླ་སློབ་ཞལ་གྲངས་50ལྷག་ཙམ་གྱིས་ལོ་ལྟར་གནང་སྲོལ་ཡོད་པའི་དགེ་བའི་བཀའ་འགྱུར་དག་ས་ལྷག་གནང་ནི་ཨིནམ་ལས་དད་ལྡན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་མས། སར་ཀལ་ཊ་ཡར་ཚོང་ལས་ཁང་འདི་རྒྱལ་སྤྱིའི་གནས་ཚད་ནང་ལུ་སྤུས་ཚད་ཅན་དང་ཡོངས་གྲགས་ཡོད་པའི་སྣུམ་འཁོར་འཁོར་ལོ་ཚོང་འབྲེལ་འཐབ་མི་ཅིག་ཨིན། དེ་ནང་ལུ་ཡོད་པའི་སི་ཨེཊ་ཊ་ཡར་འདི་འཛམ་གླིང་རྒྱལ་ཁབ་110ལྷག་པའི་ནང་ལུ་ཕྱིར་ཚོང་འཐབ་དོ་ཡོད་པའི་ཁར་འཁོར་ལོའི་སྤུས་ཚད་ཀྱི་སྐོར་ལས་ཞུ་བ་ཅིན་འཁོར་ལོ་འདི་ཚར་གཅིག་བཙུགས་ཞིནམ་ལས་ཀི་ལོ་མི་ཊར་100000ཚུན་ཚོད་བཏང་བཏུབ་ཨིན། དེ་གིས་སྦེ་སི་ཨེཊ་ཊ་ཡར་ཟེར་མི་ལས་སྡེ་དེ་གིས་རྒྱལ་སྤྱི་ནང་The Deeming Prize ཟེར་སྤུས་ཚད་འཛིན་སྐྱོང་དྲག་ཤོས་ཀྱི་གསོལ་རས་ཐོབ་ཡོདཔ་ཨིན། སར་ཀལ་ཊ་ཡར་ནང་ལུ་ཇེ་ཀེ་ཊ་ཡར་དང་ཌན་ལོབ་ཊ་ཡར་ཚུ་ཡང་ཐོབ་ཚུགསཔ་མ་ཚད་སྣུམ་འཁོར་བདེ་ཏོག་ཏོ་སྦེ་བཏོན་དགོ་པ་ཅིན་ཊ་ཡར་དེ་གཉིས་འདི་མེད་ཐབས་མེདཔ་ཅིག་ཨིན། ཏེ་གུཌ་ཡར་ཊ་ཡར་འདི་འབད་རུང་ག་ནི་བ་སྤུས་ཚད་ཅན་སྦེ་ཡོདཔ་མ་ཚད་མིང་གཏམ་ཅན་དང་ག་ར་གིས་གདམ་ཁ་ཅན་གྱི་འཁོར་ལོ་ཅིག་ཨིནམ་སྦེ་ཡོངས་གྲགས་ཐོན་ཡོདཔ་ཨིན། དེ་མ་ཚད་གུཌ་ཡར་ཊ་ཡར་འདི་སྤུས་ཚད་འཛིན་སྐྱོང་དྲག་ཤོས་ཀྱི་5 star rating ཡང་ཐོབ་ཡོདཔ་ཨིན། སར་ཀལ་ཊ་ཡརསི་ནང་ལུ་ཉེན་སྲུང་དང་ལྡན་པའི་སི་ཨེཊ་ཇེ་ཀེ་ཌན་ལོབ་གུཌ་ཡར་ཊ་ཡར་འདི་ཚུ་ང་བཅས་ཀྱི་བུང་ཚོང་གི་ཐོག་ལས་ཚོང་འབྲེལ་འཐབ་དོ་ཡོདཔ་ཨིན། ཚོང་མགྲོན་པ་ཚུ་ལུ་སྤྱི་ཟླ་ལྔ་པའི་སྤྱི་ཚེས་28ལས་སྤྱི་ཟླ་དྲུག་པའི་སྤྱི་ཚེས་7ཚུན་ཚོད་བརྒྱ་ཆ་5ལས་15ཚུན་ཚོད་གོང་ཚད་མར་ཕབ་སྦེ་བཙོང་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་། དེ་གིས་མ་ཚད་འཁོར་ལོ་སོར་ནི་གི་ཞབས་ཏོག་ཚུ་རིན་མེད་སྟོང་པ་ཨིནམ་མ་ཚད་ས་གནས་ས་ཐག་རིང་སར་བཞུགས་མི་ཚུ་གི་དོན་ལུ་སྐྱེལ་འདྲེན་གྱི་ཞབས་ཏོག་ཡང་ཕུལཝ་ཨིན། མཇལ་ནི་གི་དོན་ལུ་ཐིམ་ཕུག་བར་པའི་ས་གི་འགྱོ་ལམ་ཁར་གཟིམ་དྲག་སྣུམ་འཁོར་འགྲེམས་སྟོན་ཁང་ལས་ཐིམ་ཕུག་ཁྲོམ་ཁ་ཐུག་ལུ་མི་ཊར་100གི་ས་ཁར་ཡོད་པའི་སར་ཀལ་ཊ་ཡར་ཚོང་ལས་ཁང་ནང་བྱོན་གནང་ཟེར་ཞུ་ནི་ཨིན། འབྲུག་མེ་ཏོག་ལྟ་བཤལ་འདི་ལོ་ངོ་21གི་རིང་ལྷ་ས་ལུ་གནས་སྐོར་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་ལྟོ་ཡང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་སྦེ་ར་འགྱོ་དོ་ཡོདཔ་ད་ད་རུང་ལྷ་ས་ལུ་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་1,65,000སྦེ་གནས་སྐོར་འཁྱིད་ནི་ཨིན་མས། ཏེ་བི་ཛ་གི་དོན་ལུ་ཀཏ་མན་ཌུ་ལུ་བདུན་ཕྲག་སྦེ་སྒུག་མ་དགོ་པར་ཉིན་གྲངས་གསུམ་གྱི་ནང་འཁོད་ཐོབ་ཚུགསཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3 སི་ཊར་དང་4 སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་གཤམ་འཁོད་ཨང་གྲངས་ཀྱི་ཐོག་ལས་ཐོ་བཀོད་མཛད་གནང་ཟེར་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ཐིམ་ཕུག་ལས་ལྷ་ས་ལུ་ཉིན་གྲངས་18ཀྱི་རིང་བཱསི་ཀྱི་ཐོག་ལས་ཏི་རུ་དངུལ་ཀྲམ་1,020སྦེ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ལ་དྭགས་ལུ་ཡང་ཉིན་གྲངས་11གི་རིང་གནམ་གྲུ་གི་ཐོག་ལས་ཏི་རུ་དངུལ་ཀྲམ་80000སྦེ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལྕགས་ཤོག་རྙིངམ་ཚུ་མི་མང་གོང་ཚད་རིན་བསྡུར་གྱི་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་1དྲོ་པ་ཆུ་ཚོད་10ལས་ཚོང་སྒྱུར་འཐབ་ནི་ཨིནམ་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་དང་ཅ་ཆས་ཞིབ་དཔྱད་ཀྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600 གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་གངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། རྒྱང་བསྒྲགས་འཕྲུལ་ཁང་འདི་ནང་ལས་འཆི་མེད་རྡོ་རྗེ་གིས་སྦེ་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་ནི། དང་པ་ར་གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་ལོ་ལྟར་ཐིམ་ཕུག་རྫོང་ཁག་གི་སྨོན་ལམ་ཆེན་པོ་ཐེངས་དགུ་པ་འདི་ད་རིས་ལས་ཚོགས་གནང་དོ་ཡོདཔ་ཨིན་པས། གཞུང་གིས་ཟུར་ཐེབས་ཀྱི་ལཱ་འབད་ནི་གི་ལམ་ལུགས་ཅིག་མོ་བཏབ་འབད་དོ་ཡོད་མི་དང་བསྟུན་ཏེ་སྦེ་ལཱ་གཡོག་འཚོལ་མི་130མ་ལངམ་ཅིག་གིས་ཟུར་ལཱ་འབད་ནི་གི་དོན་ལུ་ཐོ་བཀོད་ཡང་འབད་དེ་སྦེ་ཡོདཔ་ཨིན་མས། ལྷོ་ཨེ་ཤི་ཡའི་ཨམ་སྲུའི་རྐང་རྩེད་འགྲན་བསྡུར་དེ་ནང་ལུ་ད་རེས་འབྲུག་པའི་གི་ཨམ་སྲུའི་རྐང་རྩེད་སྡེ་ཚན་གྱིས་ཤྲི་ལང་ཀ་ལས་རྒྱལ་བའི་ཤུལ་ལུ་མཐའ་དཔྱད་འགྲན་བསྡུར་འོག་མའི་ནང་ལུ་ལྷོད་ནིའི་གོ་སྐབས་སྦོམ་སྦེ་ར་ཡོདཔ་ཨིན་པས། ད་གནས་ཚུལ་འདི་ཚུ་ཁ་གསལ་ཏེ་སྦེ་རྒྱང་བསྒྲགས་ཞུ་གེ། སྐྱབས་རྗེ་རིན་པོ་ཆེ་གིས་ལོ་ལྟར་ཐིམ་ཕུག་རྫོང་ཁག་གི་སྨོན་ལམ་ཆེན་པོ་ཐེངས་དགུ་པ་འདི་ད་རིས་ལས་ཚོགས་གནང་ནི་འགོ་བཙུགས་ནུག། ཏེ་སྨོན་ལམ་ཆེན་པོ་འདི་ད་རིས་ལས་འགོ་བཙུགས་ཏེ་སྦེ་བདུན་ཕྲག་གཅིག་གི་རིང་ལུ་ཀུན་གསལ་ཕོ་བྲང་ལུ་སྦེ་ཚོགས་གནང་དོ་ཡོདཔ་ད་སྨོན་ལམ་ཆེན་པོ་ཚོགས་ས་ལུ་དད་ཅན་གྱི་མི་སེར་སྟོང་ཕྲག་ལས་བཅད་དེ་སྦེ་འཛོམས་དོ་ཡོདཔ་ཨིན་པས། སྨོན་ལམ་ཆེན་པོ་འདི་ཡང་འཛམ་གླིང་ནང་ལུ་ཞི་བདེ་འབྱུང་ནི་དང་རྒྱལ་ཁབ་ནང་ལུ་རྐྱེན་ངན་འདི་ཚུ་བཟློག་ནི་དེ་ལས་སེམས་ཅན་ཐམས་ཅད་ཀྱི་དོན་ལུ་ཚོགས་གནང་དོ་ཡོདཔ་ཨིན་པས། རྒྱལ་ཁབ་ནང་ལུ་སྨོན་ལམ་ཆེན་པོ་འགོ་དང་པ་འདི་སྤྱི་ལོ་1937ལུ་འབྲུག་རྒྱལ་གཉིས་པ་མཆོག་གི་སྐྱབས་འཛིན་གྱི་འོག་ལུ་བུམ་ཐང་ཐར་པ་གླིང་ལུ་སྦེ་ཚོགས་ཡོདཔ་ཨིན་པས། དེ་ལས་ད་རེས་སྐྱབས་རྗེ་མཆོག་གིས་རྫོང་ཁག་20ག་རའི་ནང་ལུ་གཞི་བཙུགས་མཛད་གནང་ནུག། ཞབས་ཁྲ་འདི་ཚུ་གནང་བ་མེད་པར་འདྲ་བཤུས་རྐྱབ་ནི་དང་དེ་ལས་གློག་བརྙན་ཁང་འདི་ཚུ་ནང་ལས་ཕར་ལུ་གློག་བརྙན་འདི་ཚུ་འདྲ་བཟུང་འབད་མི་འདི་ཚུ་གིས་འདྲ་བཤུས་དབང་ཆ་གི་ཁྲིམས་ལུགས་ལས་འགལ་བའི་ལཱ་ཅིག་ཨིན་པས། ཏེ་ད་རེས་འཕྲུལ་རིག་གི་འགྱུར་བ་འདི་ཚུ་སྦོམ་སྦེ་ར་འགྱོ་དོ་ཡོད་མི་དང་བཅོས་རིག་ལག་ལེན་འཐབ་སྟེ་གི་སྦེ་ནང་དོན་འདི་ཚུ་འཇམ་ཏོང་ཏོ་སྦེ་བཟོ་ཚུགས་མི་ལུ་བརྟེན་ཏེ་གི་སྦེ་ཁྲིམས་ལས་འགལ་བའི་གི་ལཱ་འབད་མི་མང་སུ་ཐོན་པའི་གི་ཚ་གྱང་ཡོདཔ་ཨིན་པས། དེ་འབདཝ་ལས་བརྟེན་ཏེ་སྦེ་གློག་བརྙན་དང་ནང་དོན་བཟོ་མི་འདི་ཚུ་གིས་འབྲུག་གི་འདྲ་བཤུས་དབང་ཆ་གི་བཅའ་ཁྲིམས་འདི་བསྐྱར་ཞིབ་འབད་དེ་སྦེ་སྒྲིང་སྒྲིང་བཟོ་དགོཔ་སྦེ་བཀོད་ནུག། ཏེ་འབྲུག་གི་འདྲ་བཤུས་དབང་ཆ་གི་བཅའ་ཁྲིམས་འདི་སྤྱི་ལོ་2001ལུ་བརྩམས་ཡོདཔ་ཨིན་པས། ད་རེས་འདྲ་བཤུས་དབང་ཆའི་དཔྱད་ཡིག་འདི་ཟིན་བྲིས་བཏབ་ནིའི་དོན་ལུ་གྲོས་འཛོམས་ཅིག་ཚོགས་དོ་ཡོད་མི་དེ་ནང་གློག་བརྙན་བཟོ་མི་དང་ཞབས་ཁྲ་བརྩམ་མི་དེ་ལས་གསར་གཏོད་ཀྱི་ལཱ་འབད་མི་ཚུ་གིས་བཅའ་ཁྲིམས་འདི་སྒྲིང་སྒྲིང་མེད་པའི་གུ་བསྟར་སྤྱོད་ཡང་དམ་དམ་མེད་པའི་སྐོར་ལས་ཚ་གྱང་ཚུ་བཤད་ནུག། དེ་ཡང་མ་གཞི་འདྲ་བཤུས་དབང་ཆ་གི་ཁྲིམས་ལས་འགལ་བའི་ལཱ་འབད་མི་ཚུ་ཐོན་ཏེ་ར་ཡོད་རུང་ཁྲིམས་སྒྲིང་སྒྲིང་མེད་མི་ལུ་བརྟེན་ཁོང་ཆ་ཁྱབ་ལུ་དང་ལེན་དམ་དམ་ཅིག་འབད་མི་ཚུགས་པས་ཟེར་ཨིན་མས། ད་ལྟོ་གི་བཅའ་ཁྲིམས་འདི་གནམ་མེད་ས་མེད་ཡང་དྲགས་འཇམ་ཏོང་ཏོ། ཁྲིམས་ཡང་མི་ནང་ལས་ཏེ་དེ་ནང་ལུ་ཁྲིམས་འགལ་འབད་མི་ལེ་ཤ་ཐོནམ་མས་པ། ང་བཅས་ཀྱི་ཀི་རི་མི་ནཱལ་དང་སི་ཝིལ་ཀེསི་ཟེར་འབདཝ་ད་ལུ་མང་ཤོས་ཅིག་སི་ཝིལ་ཀེསི་སྦེ་ཡར་སོང་པས། ཏེ་ཀི་རི་མི་ནཱལ་སྦེ་ང་བཅས་ཀྱིས་པུ་རུཕ་དེ་སྦེ་འབད་ར་མ་ཚུགས་པས་ད། ད་ཨ་ནི་ཀི་རི་མི་ནཱལ་སྦེ་པུ་རུཕ་འབད་མ་ཚུགསཔ་ད་ར་མི་གིས་ཨི་ཟི་ཊེཀ་འབད་དེ་ཏེ་དཀའ་ངལ་གནམ་མེད་ས་མེད་མིན་ནུག་ཟེར། གློག་བརྙན་ཅིག་ད་ཁང་ནང་སྟོན་ཏེ་གི་འབད་རུང་ཏེ་དེའི་ཤུལ་ལས་ང་བཅས་ར་མོ་བཱའིལ་ནང་ལུ་སྦེ་བཟོ་ཡི་ཤོང་ཏེ་ཕར་ཏེ་ལིཀ་འདི་ཚུ་བཏང་སྦེ་ཨ་ནི་བཟུམ་སྦེ་ད་རུང་སྦྱིན་བདག་འདི་ཚུ་ལུ་མ་ཧེ་བཟོ་བའི་གི་གྱོང་གུད་ཕོག་ཨ་ནི་བཟུམ་འབད་མི་ལ་ལུ་ཅིག་བདའ་ཟུན་ཏེ་གི་སྦེ་ཏེ་ད་ལྟོ་ཁྲིམས་ཀྱི་འོག་ལུ་ཏེ་ད་རྩིས་ཞིབ་ཕྱི་གང་སྦེ་འདུག་ཟེར་ཞུ་ནི་སྦེ་ལགས། ད་ཨ་ནི་བཟུམ་ཚུ་ག་ཅི་འབད་ན་མ་ཤེས་ལགས། ད་ཙི་ཙི་གོ་བ་བརྡ་སྤྲོད་ཅིག་ལེགས་ཤོམ་སྦེ་སྤེལ་མ་ཚུགས་པས་ན་ཡང་བཅའ་ཁྲིམས་ལ་ལེགས་ཤོམ་ཅིག་སྦེ་བཟོ་མེད་པས་ན་ཟེར་བའི་གི་ཏེ་ཚ་གྱང་ཅིག་ཡོད་ཟེར་ཞུ་ནི་སྦེ་ལགས། མི་གིས་མནོཝ་མས་ལགས། ཏེ་གནང་བ་མེད་པའི་གི་ལག་ལེན་སྦེ་འཐབ་སྟེ་འབདཝ་ད་ལུ་ཡང་ཅིན་ཏེ་ཏེ་ག་པ་ཏི་རུ་གི་ཡོད་དོན་མེད་སྨོ་ལགས། དེམ་ཅིག་ཁེ་མེད་ཟེར་སླབ་པ། དེ་འབདཝ་ད་ང་བཅས་ཁྲིམས་ལུགས་དང་འཁྲིལ་བའི་སྒང་ལས་འདི་མ་པ་ལས་ར་མི་ཆོག་པས་པ་ལགས། དང་པ། གཉིས་པ་བཟོཝ་ད་ལུ་རོགས་དེམ་ཅིག་ལཱ་འབད་འབདཝ་གིས་སྨོ་ལགས། ད་ཞབས་ཁྲ་ཅིག་བཟོཝ་ད་ག་དེམ་ཅིག་དཀའཝ་སྤྱད་མས་ག། རི་ཡ་ལི་ཊི་ཤོ་ཟེར་སླབ་མས་སྨོ་ལགས། ཏེ་ཨ་ནཱ་ལུ་འདི་གནང་བ་ག་ནི་ཡང་མེད་པ་ལུ་སྨོ་ལགས། གནང་བ་མེད་པ་ལུ་ཞབས་ཁྲ་འདི་ཐོབ་ཅི་རོགས་ཕར་ལུ་ཕར་འཐེན་ཆོག་ཆོག་སྦེ་སྡོདཔ་མས་ལགས་ཁོང་གིས། ད་རུང་ཁོང་ཆ་ཁྱབ་ཀྱིས་སླབ་མིའི་ནང་འཕྲུལ་རིག་གི་འགྱུར་བ་ལས་བརྟེན་དེ་དང་འབྲེལ་བའི་ཁྲིམས་ཚུ་ཡང་བསྐྱར་ཞིབ་འབད་དེ་ལག་ལེན་དམ་དམ་སྦེ་འཐབ་དགོཔ་ཁག་ཆེ་ཟེར་ཨིན་མས། ད་རེས་ནངས་པ་ལུ་ང་བཅས་ཀྱིས་ཊིཀ་ཊོཀ་ནང་ལས་ཕར་ཡུ་ཊུབ་ནང་ལས་ཕར་མཐོངམ་མས་སྨོ་ལགས། ཞབས་ཁྲ་འདི་ཚུ་ཨེ་ཨའི་གིས་བཟོ་སྟེ་གི་མས་ལགས། ད་ཨ་ནི་ང་བཅས་ར་ཧ་མི་གོ་བས་ལགས། བཟོ་ལྟ་ཆོདཔ་ཨིན་ན་མ་ཆོདཔ་ཨིན་ན། ད་ཨ་ནི་བཟུམ་འབད་བའི་སྒང་ལས་ད་ང་བཅས་རྩ་བ་ར་ནཱ་ཨེ་མེནཌ་འབད་ནི་ཟེར་མི་འདི་ག་དེ་སྦེ་བཅོ་ཁ་རྐྱབ་ནི་འདི་ག་དེ་སྦེ་སྨོ་ཟེར་བ་ཅིན་ཨ་ནི་བཟུམ་འདི་ཚུ་ད་ལྟོ་གི་ཐད་ཁར་ལུ་རྐྱངམ་ཅིག་མེན་པར་ཤུལ་མ་གི་ཐད་ཁར་ལུ་ཡང་ད་རུང་འདི་ལས་མངམ་སྦེ་ཐོན་ནི་འོང་། ཨ་ནི་འདི་ཚུ་ག་ར་ཧ་གོ་སྟེ་གི་སྦེ་ད་ལྟོ་ལས་ར་བཙུགས་ཏེ་གི་སྦེ་སྨོ་ལགས། བཅའ་ཁྲིམས་ནང་ལུ་བཙུགས་པའི་སྒང་ལས་འདི་དང་བསྟུན་བསྟུནམ་གྱི་ཐབས་ཤེས་བཏོན་ཚུགས། ཁྲིམས་འདི་ཨ་ཙི་སྒྲིང་སྒྲི་སྦེ་བཟོ་དགོ་ལགས། ཏེ་གཅིག་ལགས། གཉིས་པ་ལུ་ཨ་ནི་སི་ཝིལ་ཀེསི་དང་ཀི་རི་མི་ནཱལ་ཀེསི་འདི་ཧིང་སངས་ས་ཅིག་སྦེ་ད་ལྟོ་ཨ་ནི་སྦེ་མགུ་འཐོམ་སོ་ཅིག་སྦེ་ཡོད་པས་ལགས། 2001ནང་བརྩམས་བརྩམས་མི་ཁྲིམས་མས། ད་2026འགྱོཝ་མས། ད་གནམ་མེད་ས་མེད་ཁྱད་པར་ལེ་ཤ་ཡར་སོ་ཡི་པ། སྟབས་མ་བདེཝ་ཚུ་སེལ་ནིའི་དོན་ལུ་ད་ཅི་གསར་བཟོ་ལས་འབྲེལ་དང་གློག་རིག་རྒྱུ་དངོས་ལས་ཁུངས་ཀྱིས་འདྲ་བཤུས་དབང་ཆའི་དཔྱད་ཡིག་འདི་ཟིན་བྲིས་བཏབ་པའི་བསྒང་ར་འདུག། ཏེ་དཔྱད་ཡིག་འདི་སྤྱི་ཟླ་དགུ་པའི་ནང་ལྷན་རྒྱས་གཞུང་ཚོགས་ལུ་བཏང་ཚུགས་པའི་རྩིས་ཨིན་མས། དེ་འབདཝ་ལས་འགོ་དཔོན་ཚུ་གིས་ད་རེས་འབྲེལ་ཡོད་ལས་སྡེ་ཚུ་ལས་བསམ་འཆར་ཚུ་བསྡུ་ལེན་འབད་དོ་ཡོདཔ་ཨིན་མས། ཏེ་དཔྱད་ཡིག་འདི་ནང་འདྲ་བཤུས་དབང་ཆའི་ཁྲིམས་ལས་འགལ་བའི་ལཱ་འབད་མི་ཚུ་ལུ་ཉེས་བྱ་སྦོམ་སྦེ་བཀལ་ནི་དང་བསྟར་སྤྱོད་དམ་དམ་འབད་ནི། དེ་ལས་འདྲ་བཤུས་རྐྱབ་ཡོད་མི་ནང་དོན་དང་ཐོན་སྐྱེད་ཚུ་དབང་འཛིན་ཚུ་གིས་ཆ་མེད་བཏང་ཆོག་པའི་དོན་ཚན་ཚུ་བཀོད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། འབྲུགཔ་མང་ཤོས་ཅིག་གིས་ར་འོང་འབབ་འདི་ཚུ་འཇམ་ཏོང་ཏོ་སྦེ་བཟོ་ནི་ལུ་བལྟ་དོ་ཡོད་མི་དང་བསྟུན་ཏེ་སྦེ་ཏེ་གཞུང་གིས་ཟུར་ཐེབས་ཀྱི་ལཱ་འབད་ནི་གི་ལམ་ལུགས་ཅིག་འགོ་བཙུགས་དོ་ཡོདཔ་ཨིན་པས། ཏེ་ལམ་ལུགས་འདི་ ཁ་ཙ་སྒོ་འབྱེད་འབད་བའི་ཤུལ་ལུ་ཟུར་ཐེབས་ཀྱི་ལཱ་གི་ལམ་ལུགས་དེ་ནང་ལུ་ལཱ་གཡོག་ཚུད་མི་130མ་ལམ་ཅིག་གིས་ཐོ་བཀོད་འབད་ནུག། ལམ་ལུགས་དེ་ཏེ་ལཱ་གཡོག་དང་ཚོང་འབྲེལ་ལས་ཁུངས་ཀྱིས་ལས་མི་ལས་ཁུངས་དང་གཅིག་ཁར་ལུ་མཉམ་འབྲེལ་འབད་དེ་སྦེ་ཐིམ་ཕུག་ལུ་མོ་བཏབ་འབད་བའི་བསྒང་ར་འདུག། ཟུར་ཐེབས་ལཱ་གི་ལམ་ལུགས་དེ་ཟླཝ་གསུམ་ལས་དྲུག་གི་བར་ན་མོ་བཏབ་འབད་ནི་ཨིནམ་ད་དེ་ནང་ལཱ་གཡོག་གི་ཐོ་བཀོད་དེ་སྤྱི་ཟླ་དྲུག་པའི་སྤྱི་ཚེས་2ཚུན་ཚོད་འབད་ཚུགས་ནི་ཨིན་མས། ཏེ་མོ་བཏབ་ཀྱི་སྐབས་ལུ་ལས་སྡེ་50ལཱ་གཡོག་བྱིན་མི་སྦེ་གདམ་ཁ་རྐྱབ་ནི་ཨིནམ་ད་དེ་ཡང་ལས་སྡེ་ཚུ་གིས་ལཱ་གཡོག་དང་དུས་ཚོད་ཁར་དངུལ་ཕོགས་སྤྲོད་ཚུགས་མི་དེ་ལས་ལཱ་འབད་སའི་གནས་སྟངས་སྟབས་བདེ་ཏོག་ཏོ་སྦེ་ཡོད་མི་དང་ལཱ་འབད་མི་ཚུ་གི་མཐའ་དོན་བལྟ་མི་ཚུ་གདམ་ཁ་རྐྱབ་ནི་ཨིན་མས། དེ་ལས་ལས་སྡེ་གདམ་ཁ་རྐྱབ་མི་ཚུ་གིས་ལཱ་གཡོག་གི་ས་སྟོང་ཚུ་ལམ་ལུགས་ནང་ལུ་ལཱ་འབད་ནིའི་དུས་ཚོད་དང་དངུལ་གྱི་ཐོབ་ལམ་ཚུ་དང་སྦྲགས་ཏེ་བཙུགས་དགོཔ་ཨིན་མས། དེ་བཟུམ་སྦེ་གསལ་བསྒྲགས་འབད་མི་ཚུ་ལཱ་གཡོག་འཚོལ་མི་ཚུ་ལུ་མ་བཏང་པའི་ཧེ་མ་དབང་འཛིན་གྱིས་བསྐྱར་ཞིབ་འབད་བའི་ཤུལ་ལཱ་གཡོག་འཚོལ་མི་ཚུ་གིས་ཞུ་ཡིག་བཙུགས་ཚུགས་ནི་ཨིནམ་སྦེ་བཤད་ཅི། ཏེ་ཟུར་ཐེབས་ཀྱི་ལཱ་དེ་ཡང་སྐྱེས་ལོ་18ཡན་ཆད་འབད་མི་ཚུ་ལུ་གོ་སྐབས་བྱིན་ནི་ཨིན་མས། ང་བཅས་ཞིབ་འཇུག་འབད་དགོ་མི་འདི་གཙོ་བོ་ར་ཨ་ནི་ལགས། ད་པཱརཊ་ཊའིམ་འདི་ང་བཅས་རྒྱལ་ཁབ་ནང་ལུ་ལག་ལེན་འཐབ་བཏུབ་པས་ག་མི་བཏུབ་པས་ག་གནས་སྟངས་ག་དེ་སྦེ་འདུག་ག། ང་བཅས་ལཱ་གཡོག་འཚོལ་མི་གི་ཚུ་གིས་ད་ཁོང་གིས་ཨ་ནི་པཱརཊ་ཊའིམ་འབད་ནི་གི་རེ་འདོད་འདུག་ག་མིན་འདུག་ག། འདི་དང་གཅིག་ཁར་ང་བཅས་ལཱ་གཡོག་བྱིན་མི་ཚུ་གི་ཁ་ཐུག་ལུ་འབད་རུང་རྒྱབ་སྐྱོར་འདུག་ག་མིན་འདུག་ག། ཨ་ནི་བལྟཝ་ད་ལུ་ང་བཅས་རྒྱབ་སྐྱོར་ཡོདཔ་སྦེ་ཐོན་ཞིནམ་ལས་ང་བཅས་ཀྱིས་ང་བཅས་ར་Department of Employment and Entrepreneurship དང་ང་བཅས་Department of Labour ནི་མཉམ་རུབ་ཀྱི་ཐོག་ལས་སྦེ་ཨ་ནི་ཅིག་ད་ཧེ་མ་ར་ང་བཅས་ར་གི་ཐིམ་ཕུག་ལུ་འགོ་འདྲེན་འཐབ་ནི་ལགས། ཨ་ནི་འདི་པའི་ལོཊ་བེསི་འབད་ནི་དེ་གིས་ལགས། ཐིམ་ཕུག་ལུ་འབད་ཞིནམ་ལས་ང་བཅས་ར་གི་ཐིམ་ཕུག་གི་ལཱ་གཡོག་བྱིན་མི་ལས་འཛིན་འབད་རུང་འདྲ་ཚོང་ལས་འབད་རུང་འདྲ་ག་ཅི་འབད་རུང་ཁོང་50གདམ་ཁ་རྐྱབ་ཞིནམ་ལས་ལགས། འདི་ཡང་ག་དེ་སྦེ་གདམ་ཁ་རྐྱབ་ནི་ཡོད་སླབ་པ་ཅིན་ཁོང་ལཱ་གཡོག་གི་གནས་སྟངས་ལེགས་ཤོམ་ཡོད་མི་ཏོ་ལོབ་ལེགས་ཤོམ་བྱིན་མི་ཨ་ནི་ཚུ་རྐྱབ་ནི་མས་ལགས། ཟུར་ཐེབས་ཀྱི་ལཱ་གཡོག་ལམ་ལུགས་དེ་གིས་ལཱ་གཡོག་མེད་པའི་གྱངས་ཁ་མར་ཕབ་འབད་ཚུགས་ནི་ཨིནམ་མ་ཚད་ལཱ་འབད་མི་དང་ལཱ་གཡོག་བྱིན་མི་གཉིས་ཆ་ར་ལུ་སྟབས་བདེ་ཏོག་ཏོ་ཡོདཔ་སྦེ་བཟོ་ནི་ཨིན་མས། ད་རུང་ལམ་ལུགས་དེ་གིས་སློབ་ཕྲུག་ཚུ་རྩིས་ཏེ་དྲོ་པ་ལས་ཕྱི་རུ་ཚུན་ཚོད་ལཱ་འབད་མ་ཚུགས་མི་དང་ཨམ་སྲུ་ཨ་ལུ་ཡོད་མི་དེ་ལས་འོང་འབབ་ཐེབས་བཟོ་ནི་སྦེ་ཡོད་མི་ཚུ་ལུ་ཕན་ཐོགས་ཚུགས་ཟེར་བཤད་ཅི། གཅིག་འདི་ང་བཅས་ར་རྒྱལ་ཁབ་ནང་ལུ་ད་ལཱ་གཡོག་མ་ཐོབ་མི་ཨ་ལོ་ལེ་ཤ་འདུག་པ་ལགས། ཏེ་ལཱ་གཡོག་མ་ཐོབ་མི་གནད་དོན་གཅིག་འདི་ཁོང་ལུ་རིག་རྩལ་མེད་ནི་འདི་གིས་ད་ལཱ་གཡོག་བྱིན་མི་ཚུ་སྤྲོད་མི་ཚུ་གིས་ལེན་མི་བཏུབ་པས། ཨ་ནི་འབད་ནི་འདི་གིས་ང་བཅས་ཀྱིས་ལཱ་གཡོག་ཁོང་ཚུ་རིག་རྩལ་ཐོབ་ནི་གི་དོན་ལུ་གཅིག་ཨ་ནི་གཅིག་འདི་ང་བཅས་ར་གི་ད་ངོ་མ་ར་ང་བཅས་ར་གནས་སྐབས་ཀྱི་ལཱ་འཚོལ་མི་ལའིཀ་ཧོ་སི་པི་ཊ་ལི་ཊི་སེཀ་ཊར་ཚུ་ནང་ལས་ཕར་ང་བཅས་ཀྱིས་ཨ་ནི་གོ་སྐབས་བྱིན་ནི་སྦེ་ལགས། ག་ཅི་སྦེ་སླབ་པ་ཅིན་ཁོང་ཨ་ནི་ཁོང་གིས་འདི་གཏན་འཇགས་ཨ་ནི་ལེན་མི་དགོཔ་མིན་འདུག་པ་ལགས། བཊ་དེན་ཁོང་ཨ་ཙི་རེ་དགོཔ་ཐོནམ་ད་ལུ་ང་བཅས་ཨ་ནི་སྦེ་བྱིན་ནི། སོ་དམིགས་ཡུལ་གཅིག་འདི་ང་བཅས་ཀྱིས་ཨ་ནི་སྦེ། ཏེ་འགོ་དཔོན་ཚུ་གིས་ལཱ་གི་དུས་ཚོད་དང་དངུལ་གྱི་ཐོབ་ལམ་ཚུ་མོ་བཏབ་ཀྱི་ལས་རིམ་མཇུག་མ་བསྡུ་ཚུན་ཚོད་ལྟ་རྟོག་འབད་ནི་ཨིན་མས། དེ་དང་གཅིག་ཁར་མོ་བཏབ་ཀྱི་ལམ་ལུགས་དེ་འགོ་མ་བཙུགས་པའི་ཧེ་མ་ལཱ་གཡོག་དང་ཚོང་འབྲེལ་ལས་ཁུངས་ཀྱིས་ན་ཧིང་རྒྱལ་ཁབ་ལུ་འོས་འབབ་ཀྱི་བརྟག་ཞིབ་ཚུ་ཡང་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ལོ་གཉིས་ཀྱི་ཧེ་མ་ལུ་ཐིམ་ཕུག་བདེ་ཆེན་ཆོས་གླིང་ལུ་ཆུ་རུད་སྦོམ་ཅིག་ཐོན་པའི་གི་ཤུལ་ལས་ཏེ་ཆུ་རུད་དེ་ལས་ཉེན་སྲུང་འབད་ཚུགས་པའི་གི་ཟམ་གསརཔ་ཅིག་རྐྱབ་མི་དེ་ཁ་ཙ་སྒོ་འབྱེད་འབད་ནུག། ཏེ་ཆུ་རུད་དེ་གིས་ཁྱིམ་དེ་ཚུ་གནོད་སྐྱོན་རྐྱབ་སྟེ་སྦེ་ཡོདཔ་མ་ཚད་འཁོར་ལམ་དེ་ཚུ་ཆག་འབག་སྟེ་ཡོདཔ་ལས་བརྟེན་ཏེ་སྦེ་ས་གནས་ནང་སྡོད་མི་དེ་ཚུ་གནམ་བྱཱར་ཆརཔ་རྐྱབ་ད་ར་ར་རོ་དེ་ཚུ་སེལ་དགོཔ་ཐོན་ཏེ་སྦེ་ཡོདཔ་ཨིན་པས། ཨིན་རུང་ད་རེས་ཟམ་གསརཔ་དེ་ལས་བརྟེན་ཏེ་སྦེ་ད་ལས་ཕར་གནས་སྟངས་དེ་ལེགས་ཤོམ་སྦེ་འགྱོ་བའི་གི་རེ་བ་བསྐྱེདཔ་ཨིན་པས། རིང་ཚད་མི་ཊར་10དང་རྒྱ་ཚད་མི་ཊར་17འབད་མི་ཟམ་གསརཔ་དེ་ཆུ་རུད་ལས་ཉེན་སྲུང་འབད་ཚུགསཔ་སྦེ་རྐྱབ་ཡོདཔ་ད་ཟམ་དེ་ཁ་ལས་སྟབས་གཅིག་ཁར་སྣུམ་འཁོར་བཞི་འཐོན་ནི་མས། ཏེ་དངུལ་ཀྲམ་ས་ཡ་25གནས་པའི་ཟམ་དེ་ཡང་ཟླཝ་དྲུག་གི་ནང་འཁོད་ནང་རྐྱབ་ཚར་ནུག། ཏེ་ཟམ་དེ་བཟོ་བཀོད་སྒྲིག་པའི་གི་ནམ་དུས་ལུ་ང་བཅས་ཀྱི་གནམ་གཤིས་འགྱུར་བ་དང་འབྲེལ་བ་ཡོད་པའི་ཆར་ཆུ་དེ་ཚུ་ཚད་གཞི་དཔག་སྟེ་ཏེ་ཟམ་དེ་བཟོ་བཀོད་འབད་ཡི་ཟེར་ཞུ་ནི་ལགས། ཟམ་དེ་གིས་མ་དོ་བར་གཞན་ཉེ་འདབས་ལུ་ཡོད་མི་ས་གོ་ཨིང་སྐད་ནང་ཞུ་བ་ཅིན་བདེ་ཆེན་ཆོས་གླིང་སེ་ཊ་ལའིཊ་ཊའུན་ནང་ལུ་ཡང་ང་བཅས་ཐིམ་ཕུག་ཁྲོམ་སྡེ་གི་ཁ་ཐུག་ལས་ཏེ་ས་གོ་འདི་ནང་གི་གཞི་རྟེན་མཁོ་ཆས་འདི་ཚུ་ཉམས་གསོ་ཞུ་བའི་གི་ལས་འགུལ་ཅིག་ཡང་ད་ལྟོ་འབད་འཕྲོ་ནང་ཡོད་ཟེར་ཞུ་ནི་ལགས། ཏེ་སྤྱི་ལོ་2024སྤྱི་ཟླ་བརྒྱད་པའི་ནང་ཆུ་རུད་སྦོམ་སྦེ་ཐོན་མི་དེ་གིས་ས་གནས་ཀྱི་ཁྱིམ་ཚུ་ལུ་གནོད་སྐྱོན་རྐྱབ་ཡོདཔ་མ་ཚད་ལ་ལུ་ཅིག་རྩ་བ་ལས་ར་ཆག་འབག་ཡོདཔ་ཨིན་མས། ཧེ་མ་འབད་བ་ཅིན་མ་པ་ ཚང་བཞུགས་སྒོ་ལགས། ཏེ་ཧོམ་པའིབ་ཅིག་བཙུགས་འབདཝ་ད་ལུ་པའིབ་འདི་ཆུང་ཀུ་ཅིག་སྦེ་དེ་སྒང་ལུ་ཏེ་རག་རོག་ཅིག་འབག་འོང་པའི་སྒང་ཏེ་རྡོ་རེ་ཤིང་རེ་འབག་འབདཝ་ད་སུབ་སྟེ་མས་པ་ལགས། ཏེ་ཨ་ནི་འབདཝ་ད་ལུ་དཀའ་ངལ་འདི་བྱུང་ཡི་ལགས། ཏེ་དཀའ་ངལ་བྱུངམ་ད་ཡང་རོགས་ཏེ་དུས་ཚོད་ལས་ལུ་བཟོ་བ་ལུ་དུས་ཚོད་ལས་བཟོ་མི་ཚུགས་ཡོད་སྨོ་ལགས། དཀའ་ངལ་འདུག་ལགས། ཏེ་ཧོམ་པའིབ་བཙུགས་ང་བཅས་ཀྱིས་ཞུ་ཡི་ལགས། ཧོམ་པའིབ་འདི་བཙུགས་མ་ད་ཟེརཝ་ད་ལུ་ཏེ་སྐབས་ཅིག་གི་དོན་ལས་ཨིན་ཟེར་གསུངས་ནི་ལགས། རོགས་ཨིན་ཡང་ཨིན་པས་ལགས། ཏེ་ཧོམ་པའིབ་བཙུགས་ཏེ་ང་བཅས་སྟབས་མ་བདེཝ་ཡང་ཐོན་ཡི། ཏེ་ད་རེས་འདི་ཟམ་འདི་གྲུབ་འབདཝ་ད་ལུ་ད་འདི་གནམ་མེད་ས་མེད་དཀའ་ངལ་འདི་བརྒྱ་ཆ་ལས་བརྒྱ་ཡར་སེལ། ང་བཅས་སེམས་དགའ་ཏོག་ཏོ་ནཱ་གི་མཐའ་ཚུ་ཡང་ཏེ་ག་ར་སེམས་དགའ། ཏེ་འདི་ལེགས་ཤོམ་བྱུང་ཡི་ལགས། ནཱ་ལམ་གྱི་འོག་ལུ་སྡོད་མི་གི་ཏེ་ཚོང་པ་འདི་ཚུ་སླབ་ནི་མེད། འདི་ཚུ་དང་དེ་ལས་དཀར་སྦི་ས་གི་མི་སེར་དང་རི་ནང་སྡོད་མི་གི་མི་སེར་ཏེ་ནཱ་ལས་ཡར་འགྱོ་དགོ་པའི་གི་ཨ་ནི་ཟམ་འདི་གུ་ལས་འགྱོ་དགོ་པའི་གི་མི་སེར་འདི་ཚུ་ག་ར་ཏེ་དཀའ་ངལ་ཧེ་མ་འདི་དཀའ་ངལ་བྱུང་སྟེ་ཡོད་ལགས། ཏེ་ང་བཅས་ཀྱི་ལམ་འདི་ནཱ་ལཱ་འབད་བའི་གི་ནམ་དུས་འདི་ལུ་ཡར་ལས་ཕར་བཀོ་མར་ལས་ཕར་བཀོ་འགྱོ་བའི་སྒང་ལས་དྲོ་པ་སློབ་གྲྭ་ནང་ལུ་ཨ་ལུ་བསྐྱལ་ནི་འདི་ཚུ་ཡང་ཕམ་འདི་ཚུ་གིས་ཕྱིས། དེ་ལས་ཏེ་ཨ་ནི་སྦེ་དཀའ་ངལ་གནམ་མེད་ས་མེད་དཀའ་ངལ་བྱུང་ནི་བྱུང་ཡི་ལགས། ཏེ་ད་རེས་འབད་བའི་སྒང་ལས་ཏེ་ད་དུས་ཚོད་གུ་ལུ་ཀྲིག་ཀྲི་སྦེ་ཏེ་ལམ་འདི་ཏེ་ཟམ་འདི་རུང་ཕོར་ལེན་སྦེ་སྨོ་ལགས། མར་ལས་ཡར་ག་རི་གཉིས་འགྱོ་བཏུབ། ནཱ་ལས་མར་ག་རི་གཉིས་འགྱོ་བཏུབ་སྦེ་སྟབས་བདེ་ཏོག་ཏོ་སྦེ་ལགས། ཏེ་ཟམ་གསརཔ་ལས་བརྟེན་སྐྱེལ་འདྲེན་དང་འགྲོ་འགྲུལ་གྱི་གནས་སྟངས་འདི་ཡར་དྲག་བཏང་ཚུགས་པའི་ཁར་གནམ་བྱཱར་གྱི་དུས་ཚོད་ཁར་ས་གནས་ནང་སྡོད་མི་ཚུ་གི་ཉེན་སྲུང་ཡང་ཡར་དྲག་བཏང་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱིས་སྙན་ཞུ་ཕུལཝ་ཨིན། གནམ་བྱཱར་ཨོམ་གྱི་ཐོན་ཤུགས་ཆེ་བའི་གི་དུས་ཚོད་ཁར་ལུ་རྩི་རང་ལུ་ཨོམ་ཚོང་འབྲེལ་འཐབ་ནི་འདི་ལཱ་ཁག་བཏང་སྟེ་སྦེ་སྡོད་ནུག། ཨིན་རུང་ད་རེས་སྒེར་གྱི་ཨོམ་ཚོང་འབྲེལ་འཐབ་མི་ཅིག་གིས་ཨོམ་ཚུ་བསྡུ་ལེན་འབད་དེ་གིས་སྦེ་ཐིམ་ཕུག་ལུ་ཡོད་པའི་གི་སེར་དཀར་ཨོ་ཆེ་ལས་སྡེ་ནང་ལུ་བཀྲམ་དོ་ཡོདཔ་ལས་བརྟེན་ཏེ་སྦེ་ཨོམ་ཚོང་འབྲེལ་འཐབ་མ་ཚུགས་པའི་དཀའ་ངལ་ལས་སེལ་ཚུགས་ཏེ་ཡོདཔ་ཨིན་པས། རྩི་རང་ལུ་སྒེར་གྱི་ཨོམ་ཚོང་འབྲེལ་འཐབ་མི་ལས་སྡེ་གིས་མཚོ་གླིང་མཁར་དང་པ་ཚ་གླིང་དེ་ལས་མཎྜལ་སྒང་དང་སྤུངས་བརྟན་ཆུ་རྒེད་འོག་བཞི་ནང་སྒོ་ནོར་གསོ་མི་སོ་ནམ་པ་240ལྷགཔ་ཅིག་ལས་ཨོམ་ཚུ་བསྡུ་དོ་ཡོདཔ་ཨིན་མས། དེ་ཡང་ལས་སྡེ་དེ་གིས་ཉིནམ་རེ་ནང་ཨོམ་ལི་ཊར་500དེ་རེ་ཐིམ་ཕུག་ལུ་ཡོད་མི་སེར་དཀར་ཨོ་ཆེ་ལས་སྡེ་ལུ་བཏང་དོ་ཡོདཔ་ལས་ཨོམ་དེ་ལས་བརྟེན་ཨོམ་དང་འབྲེལ་བའི་ཐོན་སྐྱེད་ཚུ་བཟོ་དོ་ཡོདཔ་ཨིན་མས། ཏེ་རྩི་རང་ཨོམ་ཚོང་འབྲེལ་འཐབ་མི་ལས་སྡེ་དེ་གིས་ལོ་གཅིག་གི་རིང་ཨོམ་བཀྲམ་སྤེལ་འབད་ནི་སྦེ་སེར་དཀར་ཨོ་ཆེ་ལས་སྡེ་དང་གན་རྒྱ་གུ་མཚན་རྟགས་བཀོད་ནུག། ཨོམ་མངམ་འོང་ནི་འདུག་པ། ཨ་ནི་འབད་ནི་དེ་གིས་ཏེ་ཡར་ཐིམ་ཕུག་རྫོང་སྦེ་ཏེ་སེར་མཁར་ཌའི་རི་སྦོམ་ཅིག་དང་གཅིག་ཁར་མཐུན་ལམ་འབད་སྦེ་དེ་ལས་ཏེ་ང་བཅས་ཀྱི་སེལ་ཐབས་ཀྱི་དོན་ལས་མི་སེར་གྱི་ཕན་གྱི་དོན་ལས་ཏེ་ཨ་ནི་ག་རི་ཨ་ནི་ག་ར་མཐུན་ལམ་འགྱོ་སྦེ་ག་རི་ནང་ཨོམ་ཊེང་ཀར་ནང་ཨོམ་བཏང་ནི་གི། ཏེ་ཨོམ་ཚོང་འབྲེལ་གྱི་ཐབས་ལམ་འདི་ལུ་བརྟེན་ཕན་ཐོགས་བྱུང་མི་ཅིག་མཚོ་གླིང་མཁར་རྒེད་འོག་ནང་ལས་བུདྡྷ་མོ་ནི་རི་ཟལ་ཨིནམ་ད་ཁོ་གིས་སྒོ་ནོར་གསོ་ནི་གི་ལཱ་འབད་དེ་ལོ་17དེ་ཅིག་ལང་ནུག། ཁོ་གིས་ད་རིས་ནངས་པ་བ་བཞོ་ནི་བཞི་ཡོད་མི་ཚུ་ལས་ཨོམ་བཞོ་སྟེ་ཉིནམ་རེ་ནང་ཨོམ་ལི་ཊར་50ལྷགཔ་རེ་རྩི་རང་ཨོ་ཆེ་ལས་སྡེ་ནང་བསྐྱལ་དོ་ཟེར་བཤད་ཅི། སམ་མར་གྱི་ཐད་ཁར་ཡོད་པ་ཅིན་ཨ་རྟག་ར་ཨ་ནི་པོརོབ་ལེམ་ཐོནམ་པས། ཏེ་མར་དང་ཕྱེ་འདི་ཚུ་ཡང་ཨ་ནི་སི་ཊོག་འོང་པས། དེ་ལས་ང་བཅས་མི་སེར་འདི་ཚུ་གིས་ཨ་ནི་ཨོམ་ཡང་ག་ར་ཨ་ནི་བཙོང་མ་ཚུགས། ཏེ་སི་ཊོག་སྦེ་ཁྱིམ་ནང་ར་བཞག་དགོ་སྨོ་ལགས། ག་དེམ་ཅིག་མི་ལུ་མ་བཙོང་ཚུགས་པས། ཨ་ནི་ཙམ་ཅིག་ཡང་བསྐྱལ་དགོ། དེ་འབད་ནི་འདི་གིས་གནམ་མེད་ས་མེད་པོརོབ་ལེམ་ཨིན། ད་རུང་ཨོམ་ཚོང་འབྲེལ་གྱི་ཐབས་འདི་ལུ་བརྟེན་གཞན་མི་བ་གསོ་མི་ཚུ་ལུ་ཡང་ཕན་ཐོགས་ཏེ་ཡོདཔ་སྦེ་བཤད་ཅི། ཨོམ་སྦེ་ལོ་གཅིག་དེ་ཙམ་ཅིག་ཡར་སོ་ཡི་པ་ལགས། ཕར་ད་བ་ནང་ལས། དེ་ལས་མར་ཀེ་ཊིང་འབད་བ་ཅིན་ད་ལྟོ་ལེགས་ཤོམ་ཡོད་ལགས། ང་ར་མཚོ་གླིང་མཁར་རྒེད་འོག་གི་ག་ར་ང་གིས་ཨོམ་བསྡུ་སྦེ་མ་བཏུབ་ལགས། ཏེ་ཕར་མི་སེར་འདི་ཚུ་ག་ར་སེམས་དགའ་སྟེ་ལགས། ཏི་རུ་50རུ་པིས་ 50 པའི་ས་ 50 ཐ་ལ་ནང་ཨ་ནི་བཙོང་དོ་ཟེར་ཞུ་ནི་ལགས། ཏེ་པོརོ་སེ་སིང་འགྱོ་བ་འབད་བ་ཅིན་ཨ་ནི་ལི་ཊར་གཅིག་ལས་50རུ་པིས་འདི་མི་འཐོན་ཟེར་ཞུ་ནི་ལགས། ཏེ་མར་འབད་བ་ད་ཅི་འབད་བ་ཅིན་30གི་འཐོན་འོང་། ཏེ་ཨ་ནི་མར་ཏི་རུ་ལྔ་གི་འཐོན་འོང་ཟེར། ཏེ་གནམ་བྱཱར་གྱི་དུས་ཚོད་རན་དོ་ཡོད་མི་དང་བསྟུན་རྩི་རང་ཨོ་ཆེ་ལས་སྡེ་གིས་ཨོམ་བཀྲམ་སྤེལ་འབད་མི་འདི་ཡར་སེང་འབད་ནི་གི་འཆར་གཞི་འདུག། ད་རིས་ནངས་པ་འབད་བ་ཅིན་ཨ་ཙི་ཨོམ་དཀའ་མས་པ་ལགས། ཨ་ནི་འབད་ནི་དེ་གིས་ད་500ཉིནམ་གཅིག་ནང་500 500བཏང་དོ། ཏེ་ང་བཅས་འཆར་གཞི་འདི་ད་ནངས་པ་གནངས་ཚེ་སམ་མར་སི་ཛན་ནང་འདི་ཏེ་ཨོམ་མ་པ་ལས་ར་མངམ་འོང་དོ་པ་ལགས། ཨ་ནི་འབད་ནི་དེ་གིས་ཨ་ནི་ག་འདི་ང་བཅས་ཏེ་1000 1500འབད་སོང་པ་ཅིན་ཏེ་2000ར་བཏང་ནི་གི་འཆར་གཞི་འདུག་ཟེར་ཞུ་ནི་ཨིན། ཏེ་རྩིས་ར་སྒོ་ནོར་ལས་ཚན་དང་འཁྲིལ་བ་ཅིན་ན་ཧིང་རྫོང་ཁག་འདི་ནང་ལུ་ཡོད་མི་ཨོམ་བཟོ་སྦྱོར་སྡེ་ཚན་བདུན་གྱིས་ཨོམ་ལི་ཊར་ས་ཡ་གསུམ་དེ་ཅིག་བཏོན་ཡི་ཟེར་ཨིན་མས། འདི་དང་གཅིག་ཁར་ཨོམ་དེ་སྦེ་ཚོང་འབྲེལ་འཐབ་ཚུགས་མི་ལུ་བརྟེན་སྒོ་ནོར་གསོ་མི་སོ་ནམ་པ་ཚུ་ཨོམ་འཇམ་ཏོང་ཏོ་སྦེ་བཙོང་ཚུགས་པའི་ཁར་འཚོ་བའི་གནས་སྟངས་ཡར་དྲག་གཏང་ནི་ལུ་ཡང་ལྷན་ཐབས་འབད་ཚུགས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། ད་རྩེད་རིགས་ཀྱི་གནས་ཚུལ་ཅིག་ཞུ་བ་ཅིན་ལྷོ་ཨེ་ཤི་ཡ་ཨམ་སྲུའི་རྐང་རྩེད་འགྲན་བསྡུར་དེ་ནང་ལུ་ད་རེས་འབྲུག་པའི་གི་ཨམ་སྲུའི་རྐང་རྩེད་སྡེ་ཚན་འདི་གིས་ཤྲི་ལངྐ་ལས་རྒྱལ་བའི་གི་ཤུལ་ལུ་མཐའ་བཞིའི་འགྲན་བསྡུར་འོང་མི་ནང་ལུ་ལྷོད་ནི་གི་གོ་སྐབས་སྦོམ་སྦེ་ར་ཡོདཔ་ཨིན་པས། ཏེ་འབྲུག་པའི་གི་རྐང་རྩེད་སྡེ་ཚན་འདི་གིས་བར་མཚམས་ཀྱི་ཧེ་མ་ལུ་གོལ་གཅིག་དང་བར་མཚམས་ཀྱི་ཤུལ་ལས་གོལ་གསུམ་འབདཝ་ད་ལུ་བསྡོམས་ཀྱིས་གོལ་བཞི་བཙུགས་ཏེ་སྦེ་འབད་དེ་འབད་རུང་ཤྲི་ལངྐ་གི་ཨམ་སྲུའི་སྡེ་ཚན་འདི་གིས་གོལ་གཅིག་ར་བཙུགས་མ་ཚུགས་པས། ཏེ་མཐའ་བཞིའི་འགྲན་བསྡུར་འོག་མ་དེ་གཟའ་ཕུརཔ་ལུ་རྩེད་འགྲན་འབད་ནི་ཨིནམ་ད་ཏེ་དེ་དང་གཅིག་ཁར་ལུ་དུས་ཅི་གི་འགྲན་བསྡུར་དེ་ནང་ལུ་རྒྱལ་ཁབ་དྲུག་གི་ནང་ལས་ཨམ་སྲུའི་རྐང་རྩེད་སྡེ་ཚན་འདི་ཚུ་གིས་གྲལ་ཁར་གཏོགས་པའི་ཁར་ལྷོདཔ་ཨིན་པས། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཞུ་བ་ཅིན། སྐྱབས་རྗེ་རིན་པོ་ཆེ་གིས་ལོ་ལྟར་ཐིམ་ཕུག་རྫོང་ཁག་གི་སྨོན་ལམ་ཆེན་པོ་ཐེངས་དགུ་པ་དེ་ད་རིས་ལས་ཚོགས་གནང་དོ་ཡོདཔ་ཨིན་པས། གཞུང་གིས་ཟུར་ཐེབས་ཀྱི་ལཱ་འབད་ནི་གི་ལམ་ལུགས་ཅིག་མོ་བཏབ་འབད་དོ་ཡོད་མི་དང་བསྟུན་ཏེ་སྦེ་ལཱ་གཡོག་འཚོལ་མི་130་མ་ལམ་ཅིག་གིས་ཟུར་ལཱ་གི་དོན་ལུ་ཐོ་བཀོད་ཡང་འབད་དེ་ཡོདཔ་ཨིན་པས། ལྷོ་ཨེ་ཤི་ཡ་ཨམ་སྲུའི་རྐང་རྩེད་འགྲན་བསྡུར་དེ་ནང་ལུ་ད་རེས་འབྲུག་པའི་གི་ཨམ་སྲུའི་རྐང་རྩེད་སྡེ་ཚན་འདི་གིས་ཤྲི་ལངྐ་ལས་རྒྱལ་བའི་ཤུལ་ལུ་མཐའ་བཞིའི་འགྲན་བསྡུར་འོང་མི་ནང་ལུ་ལྷོད་ནིའི་གོ་སྐབས་སྦེ་སྦོམ་སྦེ་ར་ཡོདཔ་ཨིན་པས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཕྱུར་ཁམས་ཅིག་ཁ་ལས་ས་གནས་ཁག་དེ་ཚུ་ནང་ལུ་ཕར་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་བཟུམ་སྦེ་ར་ཏེ་ས་གནས་ལ་ལུ་ཅིག་གི་ནང་འབད་བ་ཅིན་གློག་བཀྱེ་ནི་བཟུམ་ཅིག་ཨིན་མི་གི་སྔོན་བརྡ་ཡང་འབད་དེ་འདུག། ད་གཟའ་སྐར་འཕྲོད་སྦྱོར་དེ་འཕྲོ་མཐུད་དེ་སྦེ་ཞུ་བ་ཅིན་ཏེ་ནངས་པ་རང་ཟླ་4པའི་གི་ཚེས་13་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་བརྟེན་ཏེ་སྦེ་དུས་རྒྱུན་གྱི་གསོལ་མཆོད་ཕུལ་ནི་ཙམ་ཅིག་མ་གཏོགས་པའི་གི་དེ་བཞིན་རིག་གནས་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་དང་ལེགས་པའི་བསྟུན་གྲོས་འབད་ནི་ས་ཐག་རིང་ས་ལུ་འགྲོ་འགྲུལ་འབད་ནི་དང་དམག་དཔོན་གསར་བསྐོ་འབད་ནི་དམག་སྦྱོང་འགོ་བཙུགས་ནི་ཟེར་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་དེ་ལས་དྲོ་པ་ཆུ་ཚོད་8དང་སྐར་མ་25ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་4པའི་གི་ཚེས་14་གཟའ་ཉིམ་ལུ་འབད་བ་ཅིན་ཏེ་གཟའ་སྐར་འཕྲོད་སྦྱོར་བཟང་པའི་ཁར་ལུ་དཔལ་ཡེ་ཤེས་མགོན་པོའི་གི་དུས་ཆེན་ཡང་ཕོགཔ་ལས་བརྟེན་ཏེ་སྦེ་ཆོས་སྐྱོང་མགོན་པོ་ལུ་སྟོང་ཚོགས་ཕུལ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཏེ་ཆོས་བཤད་ཉན་འབད་ནི་དང་རིག་གནས་རྩིས་ལྷབ་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ལྷ་སྲུང་གསོལ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་རྩིས་རིག་གི་སློབ་སྦྱོང་འགོ་བཙུགས་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་གསོན་གཤིན་གྱི་མོ་རྩིས་བཏབ་ནི་དང་ཞིང་ཁ་ལུ་སོན་བཏབ་ནི་དེ་ལས་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། གནངས་ཚེ་ཉིནམ་དེ་ཁར་ལུ་མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དེ་ལས་དྲོ་པ་ཆུ་ཚོད་10དང་སྐར་མ་1ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས་ཞུ་གེ། གནས་ཚུལ་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་སྐོར་མི་ཤིན་ཏུ་སྦེ་ར་རྒྱང་བསྒྲགས་ཞུ་ཚར་ཡི། ཏེ་ནཱ་ལས་མར་ལུ་མི་མང་གསལ་བསྒྲགས་ཁག་དང་པ་རྒྱང་བསྒྲགས་ཞུ་ཞིནམ་ལས་འཕྲལ་གྱི་ལས་རིམ་ཚུ་ཡང་ཏེ་འཕྲོ་མཐུད་དེ་སྦེ་གཟིགས་ཏེ་སྦེ་བཀའ་དྲིན་བསྐྱང་གནང་། བཀའ་དྲིན་ཆེ། བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་གི་ཏེ་དྲུང་ཆེན་ཏེ་ཨམ་བཀྲ་ཤིས་དབང་མོ་ནཱ་ལུ་བྱོན་ཏེ་སྦེ་ཡོད་ཟེར་ཞུ་ནི་ལགས། ད་རེས་ཀྱི་གྲོས་བསྡུར་ནང་ལུ་འབད་བ་ཅིན་གཙོ་བོ་ར་ཏེ་ན་གཞོན་དང་འབྲེལ་བའི་གི་ལཱ་གཡོག་གི་ཏེ་དཀའ་ངལ་དང་ཨ་ལུ་འདི་གིས་གཞུང་ལུ་རྒྱལ་ཁབ་ལུ་རྩ་བ་གསུམ་ལུ་ཕན་ཐོགས་ཅི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚུ་གིས་བདུན་ཕྲག་ངལ་གསོ་གཟའ་ཉིམ་དང་ཟླཝ་ལུ་ཐུགས་སྤྲོའི་དངོས་མཐོང་ལས་རིམ་གྱི་དོན་ལུ་འགོ་འདྲེན་པ་གཅིག་ལུ་གོ་སྐབས་བྱིན་ནི་ཨིནམ་ལས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི། གྲོས་འཆར་ཡི་གུ་ཚུ་སྤྱི་ཟླ་དྲུག་པའི་སྤྱི་ཚེས་8ཀྱི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཚོང་འབྲེལ་འགོ་དཔོན་རྒྱལ་མཚན་དང་གཅིག་ཁར་17365147དང་ཨོ་རྒྱན་ནོར་བུ་དང་གཅིག་ཁར་77370437གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤྱིར་འཛམ་གླིང་ཞི་བདེ་དང་སྒོས་སུ་ང་བཅས་རའི་རྒྱལ་ཁབ་ནང་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་རེ་བ་ལས་ལྷག་པའི་གྲུབ་འབྲས་ཅན་ཅིག་ལུ་འགྱུར་ཐབས་དམིགས་ཏེ་སྤྱི་ལོ་2026སྤྱི་ཟླ་10པའི་སྤྱི་ཚེས་2ལས་སྤྱི་ཟླ་11པའི་སྤྱི་ཚེས་1ཚུན་ཟླ་ངོ་གཅིག་གི་རིང་ལུ་པད་གླིང་སྐུ་ཡི་སྲས་མཆོག་སྒང་སྟེང་རིན་པོ་ཆེ་མཆོག་གིས་སྒང་སྟེང་དགོན་པ་མཐོ་རིམ་བཤད་གྲྭ་ནང་སྦེ་མི་མང་ལུ་རིག་འཛིན་པདྨ་གླིང་པའི་གཏེར་ཆོས་ཡོངས་རྫོགས་ཀྱི་དབང་ལུང་གནང་ནི་སྦེ་གཏན་འཁེལ་སོང་སྟེ་ཡོདཔ་ལས་དད་ཅན་ཡོངས་ཀྱིས་དབང་ལུང་གི་དུས་ཚོད་འདི་ཐུགས་ཁར་བསྣམས་གནང་ཟེར་བའི་གསོལ་འདེབས་ཞུཝ་ཨིན་མས། འབྲུག་ཤིང་བཟོ་ཐོན་སྐྱེད་འཆར་འགུལ་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་1ལས་ཐིམ་ཕུག་ལུང་ཕྱོགས་ཀྱི་དོན་ལུ་བ་སྦིས་ས་ལུ་ཡོད་པའི་ཨེམ་ཨེསི་ཛམ་བྷ་ལ་ཨེན་ཊར་པར་ཡིསི་འདི་འབྲུག་ཤིང་བཟོ་ཐོན་སྐྱེད་འཆར་འགུལ་ཚད་ཀྱི་བཀྲམ་སྤེལ་པ་སྦེ་ངོས་འཛིན་འབད་དེ་ཡོད་ཟེར་མས། དེ་འབདཝ་ལས་ཨེམ་ཨེསི་ཛམ་བྷ་ལ་ཨེན་ཊར་པར་ཡིསི་འདི་གིས་ཐིམ་ཕུག་དང་སྤ་རོ་ཧཱ་དང་མགར་ས་སྤུ་ན་ཁ་དང་དབང་འདུས་ཕོ་བྲང་དེ་ལས་ཀྲོང་གསར་རྫོང་ཁག་ཚུ་གི་དོན་ལུ་པར་ཊི་ཀལ་བོཌ་ཡང་ན་ནང་ཆས་ཚུ་གི་སྐོར་ལས་གོང་ཁེ་བཀྲམ་སྤེལ་པ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། འབྲེལ་ཡོད་ཚོང་འདྲེན་པ་ཚུ་གིས་རྟག་བུ་ར་རྒྱབ་སྐྱོར་གནང་དང་གནང་བཞིན་དུ་ཡོདཔ་ལས་དེ་ལུ་འབྲུག་ཤིང་བཟོ་ཐོན་སྐྱེད་འཆར་འགུལ་ཚད་ཀྱིས་དགའ་ཚོར་ཡོད་ཟེར་ཨིནམ་ད་ཁ་གསལ་གྱི་དོན་ལུ་ཛམ་བྷ་ལ་ཨེན་ཊར་པར་ཡིསི་དང་གཅིག་ཁར་1780336དང་178912249། 17111597དེ་ལས་འབྲུག་ཤིང་བཟོ་ཐོན་སྐྱེད་འཆར་འགུལ་ཚད་དང་གཅིག་ཁར་17754846དང་17710691 17120172ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། གཞུང་གྲྭ་ཚང་གི་མཚམས་དཀོན་མཆོག་གིས་ཐིམ་ཕུག་བ་སྦིས་ས་ལུ་སྦེ་པུས་མོ་དང་སྐེདཔ་ན་མི་ཤིང་འབྲས་འཛིན་མི་ལ་སོགས་པའི་ནདཔ་གི་ཞབས་ཏོག་ཕུལ་དོ་ཡོདཔ་ལས་དེ་ཁར་བྱོན་མི་ཚུ་གིས་ཤ་དང་ཆང་རྩ་ལས་ར་བཞེས་མ་གནང་ཟེར་ཨིནམ་མ་ཚད་སྨན་བཅོས་ཀྱི་དོན་ལུ་པད་དཀར་མར་ཁུ་དང་སྒོང་རྡོག་ཟངས་གཞོང་ཚུ་ཕྱི་པ་དང་ནང་པ་གཉིས་ཆ་རའི་ནང་ལུ་ལག་ལེན་འཐབ་སྲོལ་མེདཔ་ལས་དེ་ཚུ་ག་ནི་ཡང་བསྣམས་བྱོན་མ་གནང་ཟེར་ཞུ་བ་འབདཝ་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་རྒྱལ་ཁབ་ནང་ལུ་ཆར་ཆུ་དུས་སུ་འབབ་ལོ་ཕྱུགས་རྟག་ཏུ་ལེགས་ནད་ཡམས་མུ་གེ་ལ་སོགས་པ་ཚུ་ཞི་ཐབས་ལུ་དམིགས་ཏེ་སྤ་རོ་ཨོ་རྒྱན་པདྨ་ཟངས་མདོག་དཔལ་རི་ལུ་སྦེ་སྤྱི་ཟླ་ལྔ་པའི་སྤྱི་ཚེས་29ལས་31ཚུན་སྤྲུལ་སྐུ་ཀུན་བཟང་འཇིགས་བྲལ་རྡོ་རྗེ་དང་མཁན་སྤྲུལ་ཀརྨ་འཇིགས་མེད་རྣམ་གཉིས་དབུ་བཞུགས་ཀྱི་ཐོག་ལས་མཁན་པོ་དང་བླ་སློབ་ཞལ་གྲངས་50ལྷག་ཙམ་གྱིས་ལོ་ལྟར་གནང་སྲོལ་ཡོད་པའི་དགེ་བའི་བཀའ་འགྱུར་དག་ས་ལྷག་གནང་ནི་ཨིནམ་ལས་དད་ལྡན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་མས། སར་ཀིལ་ཊ་ཡར་ཚོང་ལས་ཁང་འདི་རྒྱལ་སྤྱིའི་གནས་ཚད་ནང་ལུ་སྤུས་ཚད་ཅན་དང་ཡོངས་གྲགས་ཡོད་པའི་སྣུམ་འཁོར་འཁོར་ལོ་ཚོང་འབྲེལ་འཐབ་མི་ཅིག་ཨིན། དེ་ནང་ལུ་ཡོད་པའི་སི་ཨེཊ་ཊ་ཡར་འདི་འཛམ་གླིང་རྒྱལ་ཁབ་110ལྷག་པའི་ནང་ལུ་ཕྱིར་ཚོང་འཐབ་དོ་ཡོད་པའི་ཁར་འཁོར་ལོའི་སྤུས་ཚད་ཀྱི་སྐོར་ལས་ཞུ་བ་ཅིན་འཁོར་ལོ་འདི་ཚར་གཅིག་བཙུགས་ཞིནམ་ལས་ཀི་ལོ་མི་ཊར་100000ཚུན་ཚོད་བཏང་བཏུབ་ཨིན། དེ་གིས་སྦེ་སི་ཨེཊ་ཊ་ཡར་ཟེར་མི་ལས་སྡེ་དེ་གིས་རྒྱལ་སྤྱི་ནང་The Dimming Prize ཟེར་སྤུས་ཚད་འཛིན་སྐྱོང་དྲག་ཤོས་ཀྱི་གསོལ་རས་ཐོབ་ཡོདཔ་ཨིན། སར་ཀིལ་ཊ་ཡར་ནང་ལུ་ཇེ་ཀེ་ཊ་ཡར་དང་ཌན་ལོབ་ཊ་ཡར་ཚུ་ཡང་ཐོབ་ཚུགསཔ་མ་ཚད་སྣུམ་འཁོར་བདེ་ཏོག་ཏོ་སྦེ་བཏོན་དགོ་པ་ཅིན་ཊ་ཡར་དེ་གཉིས་འདི་མེད་ཐབས་མེདཔ་ཅིག་ཨིན། ཏེ་གུཌ་ཡར་ཊ་ཡར་འདི་འབད་རུང་ག་ནི་བ་སྤུས་ཚད་ཅན་སྦེ་ཡོདཔ་མ་ཚད་མིང་གཏམ་ཅན་དང་ག་ར་གིས་གདམ་ཁ་ཅན་གྱི་འཁོར་ལོ་ཅིག་ཨིནམ་སྦེ་ཡོངས་གྲགས་ཐོན་ཡོདཔ་ཨིན། དེ་མ་ཚད་གུཌ་ཡར་ཊ་ཡར་འདི་སྤུས་ཚད་འཛིན་སྐྱོང་དྲག་ཤོས་ཀྱི་5 star rating ཡང་ཐོབ་ཡོདཔ་ཨིན། སར་ཀིལ་ཊ་ཡརསི་ནང་ལུ་ཉེན་སྲུང་དང་ལྡན་པའི་སི་ཨེཊ་ཇེ་ཀེ་ཌན་ལོབ་གུཌ་ཡར་ཊ་ཡར་འདི་ཚུ་ང་བཅས་ཀྱི་བུང་ཚོང་གི་ཐོག་ལས་ཚོང་འབྲེལ་འཐབ་དོ་ཡོདཔ་ཨིན། ཚོང་མགྲོན་པ་ཚུ་ལུ་སྤྱི་ཟླ་ལྔ་པའི་སྤྱི་ཚེས་28ལས་སྤྱི་ཟླ་དྲུག་པའི་སྤྱི་ཚེས་7ཚུན་ཚོད་བརྒྱ་ཆ་5ལས་15ཚུན་ཚོད་གོང་ཚད་མར་ཕབ་སྦེ་བཙོང་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་། དེ་གིས་མ་ཚད་འཁོར་ལོ་སོར་ནི་གི་ཞབས་ཏོག་ཚུ་རིན་མེད་སྟོང་པ་ཨིནམ་མ་ཚད་ས་གནས་ས་ཐག་རིང་སར་བཞུགས་མི་ཚུ་གི་དོན་ལུ་སྐྱེལ་འདྲེན་གྱི་ཞབས་ཏོག་ཡང་ཕུལཝ་ཨིན། མཇལ་ནི་གི་དོན་ལུ་ཐིམ་ཕུག་བར་པའི་ས་གི་འགྱོ་ལམ་ཁར་གཟིམ་སྦྲ་སྣུམ་འཁོར་འགྲེམས་སྟོན་ཁང་ལས་ཐིམ་ཕུག་ཁྲོམ་ཁ་ཐུག་ལུ་མི་ཊར་100གི་ས་ཁར་ཡོད་པའི་སར་ཀིལ་ཊ་ཡར་ཚོང་ལས་ཁང་ནང་བྱོན་གནང་ཟེར་ཞུ་ནི་ཨིན། འབྲུག་མེ་ཏོག་ལྟ་བཤལ་འདི་ལོ་ངོ་21གི་རིང་ལྷ་ས་ལུ་གནས་སྐོར་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་ལྟོ་ཡང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་སྦེ་ར་འགྱོ་དོ་ཡོདཔ་ད་ད་རུང་ལྷ་ས་ལུ་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་1,65,000སྦེ་གནས་སྐོར་འཁྱིད་ནི་ཨིན་མས། ཏེ་བི་ཛ་གི་དོན་ལུ་ཀཏ་མན་ཌུ་ལུ་བདུན་ཕྲག་སྦེ་སྒུག་མ་དགོ་པར་ཉིན་གྲངས་གསུམ་གྱི་ནང་འཁོད་ཐོབ་ཚུགསཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3 སི་ཊར་དང་4 སི་ཊར་ཟ་ཁང་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་གཤམ་འཁོད་ཨང་གྲངས་ཀྱི་ཐོག་ལས་ཐོ་བཀོད་མཛད་གནང་ཟེར་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ཐིམ་ཕུག་ལས་ལྷ་ས་ལུ་ཉིན་གྲངས་18ཀྱི་རིང་བཱསི་ཀྱི་ཐོག་ལས་ཏི་རུ་དངུལ་ཀྲམ་1,020སྦེ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ལ་དྭགས་ལུ་ཡང་ཉིན་གྲངས་11གི་རིང་གནམ་གྲུ་གི་ཐོག་ལས་ཏི་རུ་དངུལ་ཀྲམ་80000སྦེ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མིའི་ནང་ལྕགས་ཤོག་རྙིངམ་ཚུ་མི་མང་གོང་ཚད་རིན་བསྡུར་གྱི་ཐོག་ལས་སྤྱི་ཟླ་6པའི་སྤྱི་ཚེས་1དྲོ་པ་ཆུ་ཚོད་10ལས་ཚོང་སྒྱུར་འཐབ་ནི་ཨིནམ་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་དང་ཅ་ཆས་ཞིབ་དཔྱད་ཀྱི་སྐོར་ལས་ཡིག་ཚང་གི་དུས་ཚོད་ཁར་32260000ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལགས་སོ། ལས་རིམ་གཟིགས་གནང་མི་ག་ར་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་འབད་བ་ཅིན་བསམ་རྩེ་རྫོང་ཁག་རྟ་སྡིངས་རྒེད་འོག་ནང་ལས་སྦེ་ཕུལ་དོ་ཟེར་ཞུ་ནི་ལགས། ད་ལས་རིམ་ནང་ལུ་གཙོ་བོ་ར་ཏེ་ད་རིས་ང་བཅས་ར་རྒེད་འོག་ནང་ལུ་འགྱོ་རྒེད་འོག་གི་མི་སྡེ་འགོ་ཁྲིདཔ་ཚུ་དང་གཅིག་ཁར་ལུ་ཕྱད། མི་སེར་ཚུ་དང་གཅིག་ཁར་ལུ་བསྟུན་གྲོས་འབད་དེ་གིས་སྦེ་སྤྱིར་བཏང་རྒེད་འོག་གི་གནས་ཚད་ནང་ལུ་ཏེ་ང་བཅས་ར་གཞུང་ལས་གནང་མི་གི་གནང་སྦྱིན་གུ་ཏེ་རྒེད་འོག་གི་ཁ་ཐུག་ལས་སྦེ་དེ་ནང་ལུ་ཏེ་ཁོང་ཕྱག་ལཱ་འདི་ཚུ་ག་དེ་སྦེ་ར་མཛད་དོ་ག། དེ་དང་བསྟུན་ཏེ་གིས་སྦེ་གདོང་ལེན་དཀའ་ངལ་འདི་ཚུ་ག་དེ་སྦེ་བྱུང་དོ་ག། དོན་ཚན་འདི་གུ་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་གྱི་ལས་རིམ་འདི་ཚུ་འབད་བའི་སྒང་ལས་ཨིན་ཟེར་ཞུ་ནི་ལགས། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ནཱ་ཏེ་རྟ་སྡིངས་རྒེད་འོག་གི་རྒཔོ་ཡམ་བྷ་དུར་ཀ་ལི་ཨིན་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་དྲི་བ་ཟེར་བ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཏེ་བསམ་རྩེ་རྫོང་ཁག་གི་ཏེ་རྫོང་ཁག་ཚོགས་འདུ་ཚོགས་པའི་གི་ནམ་དུས་ལུ་ཏེ་རྟ་སྡིངས་རྒེད་འོག་གི་ཁ་ཐུག་ལས་དྲི་བ་ཅིག་ག་ཅི་བཀོད་དེ་གིས་སྦེ་འདུག་ཟེར་བ་ཅིན་ཏེ་རྟ་སྡིངས་ནང་ལུ་བཟུམ་ཅིག་འབད་བ་ཅིན་ཏེ་ཡན་ལག་སྨན་ཁང་ཏེ་ལོག་སྒོ་ཕྱེ་གནང་དགོ་པའི་སྐོར་ལས་དང་དེ་ལས་ཅིག་འབད་བ་ཅིན་ཏེ་ང་བཅས་ར་ཏེ་པན་བ་རི་གཞི་རིམ་འཕྲོད་བསྟེན་ལྟེ་བའི་གི་དོན་ལུ་ལས་བྱེདཔ་ཁ་སྐོང་དགོ་པའི་སྐོར་ལས་ཏེ་ནཱ་ཞུ་བ་ཕུལ་ཏེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་ལྟོ་ག་ཅི་བཟུམ་ཅིག་དཀའ་ངལ་ཐོན་ཏེ་ཡོདཔ་ཨིན་ན་ཟེར་མི་ཅིག་ལགས། ལགས་སོ་ལགས། ད་འགོ་དཔོན་གྱིས་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ལགས། ད་རྟ་སྡིངས་གསོ་བ་གི་ཁ་ཐུག་ལས་སྦེ་ང་བཅས་ཀྱི་ད་རྫོང་ཁག་ཚོགས་འདུ་ནང་ལུ་འདི་བཙུགས་སོང་ཡི་ལགས། ད་འདི་ང་བཅས་རྒེད་འོག་ཚོགས་སྡེ་གིས་ད་འབད་མ་ཚུགས་མི་དཀའ་ངལ་འདི་ཕར་རྫོང་ཁག་ཚོགས་འདུ་ནང་ལུ་སྦེ་ཕུལ་དགོཔ་ཐོན་ཅི་ལགས། ད་ཕུལ་དགོ་མི་གནད་དོན་འདི་གཙོ་བོ་ར་ད་རྟ་སྡིངས་རྒེད་འོག་ད་ག་ར་གིས་མཁྱེན་ལགས། ད་རྒེད་འོག་འདི་གནམ་མེད་ས་མེད་སྦོམ་ཡོད་སའི་ས་གོ་ནང་ལས་ད་པན་བ་རི་PHC་སླབ་མི་ཅིག་ཡོད་པས་ལགས། ད་པབ་ལིཀ་ཧེལཐ་ཀེར་ནང་ལུ་ཏེ་ད་འདི་ནང་ལུ་ལཱ་འབད་མི་ཐེབས་དགོཔ་ཟེར་སླབ་སྦེ་ང་བཅས་བཙུགས་བཞག་ཡི་ལགས། ད་ལས་བྱེདཔ་དེ་སྦེ་ཐེབས་དགོཔ་ཟེར་བཙུགས་དགོ་མི་གནད་དོན་འདི་གཙོ་བོ་ར་ད་རྟ་སྡིངས་རྒེད་འོག་གི་སྤྱི་འོག་ལྔ་ཡོད་ས་ནང་ལས་ད་ཁམ་པ་སྤང་ཞིང་སྤྱི་འོག་གི་ནང་ལུ་ད་སློབ་གྲྭ་བཀྲ་ཤིས་ཐང་གི་འོག་ལུ་ཡོད་པའི་གི་PHC་ནང་ལུ་འདི་ད་ལྟོ་ལཱ་འབད་མི་ད་HA་གཅིག་ཙམ་ཅིག་ཡོད་པས་ལགས། ཏེ་ད་གཅིག་ཡོད་ས་ནང་ལས་ད་རྒེད་འོག་སྦོམ་མི་མངམ་ཡོད་ས་ལུ་ད་ཁོ་གིས་འདི་དཀའ་ངལ་ཅིག་ཐོབ་འོང་ནི་མས། ད་འབད་མི་ཚུགས་ནི་མས་ཟེར་མནོ་སྟེ་གིས་སྦེ་ཏེ་ང་བཅས་ཀྱིས་ད་རྫོང་ཁག་ནང་ལས་ད་རྫོང་ཁག་ཚོགས་འདུ་ནང་ལས་སྦེ་ད་གསོ་བ་གི་ཁ་ཐུག་ལས་ད་འདི་ནང་ལུ་རྒྱབ་སྐྱོར་མཛད་གནང་ཟེར་སླབ་སྦེ་བཙུགས་སོང་ཡི་ལགས། ད་ཁོ་གིས་འབད་ར་མ་འབད་ཨིན་ན་ཟེར་སླབ་འདི་རྩ་ལས་ར་མེན་ལགས། ད་ཁོ་གནམ་མེད་ས་མེད་ད་ལྕོགས་གྲུབ་ཡོད་མི་ཏེ་ཉམས་མྱོང་ཅིག་བསྟན་ཏེ་གིས་སྦེ་ད་གཡུས་སྒོ་མཐའ་འབྱོར་ནང་ལས་ཕར་འགྱོ་སྟེ་གིས་འབད་རུང་ཁོ་གིས་རྒྱབ་སྐྱོར་འབད་མས་ལགས། ད་འདི་ནང་འདི་ལས་འབད་རུང་ཏེ་རྟ་སྡིངས་བསྟན་པ་གླིང་ཟེར་ས་གི་ས་གོ་མར་ས་མཚམས་ཀྱི་ས་གོ་ཡོད་པས་ལགས། ཏེ་ནོར་བཟང་ས་ཟོ་ཆེན་གྱི་ལམ་སྦེ་འདི་ཀི་ལོ་མི་ཊར་17་དེ་ཅིག་འགྱོ་དགོ་ལགས། ཏེ་རྟ་སྡིངས་བསྟན་པ་གླིང་འདི་ཡར་ལས་ཀི་ལོ་མི་ཊར་27་དེ་ཅིག་འགྱོ་དགོ་པས་ལགས། ད་འདི་ནང་ན་ལས་འགྱོ་སྦེ་བལྟ་སྦེ་འབད་བ་ཅིན་ད་འདི་ནང་ལུ་ལཱ་འབད་མི་ད་HA་གཅིག་གིས་འདི་བདའ་མ་ཟུན་བཟུམ་སྦེ་ཚོར་ཡི་ལགས། ད་བདའ་མ་ཟུན་མི་ས་གོ་འདི་ག་དེ་སྦེ་ཡར་སོ་ཡི་སླབ་པ་ཅིན་ད་ཁོ་གཅིག་འབད་མི་ད་སབ་པོསཊ་ནང་ལས་ཕར་ORC་ནང་ལས་ཕར་ཏེ་ལཱ་མི་འདི་ཚུ་ལུ་ད་སྨན་བཅོས་ཀྱི་ད་བདུན་ཕྲག་རེ་ནང་ལུ་འགྱོ་ནི་འདུག་པ་ལགས། ཏེ་ཨ་ནཱ་ལུ་ཕན་ཐོགས་ནི་གི་ལཱ་འདི་ཚུ་ཕར་སྨན་བཅོས་འདི་ཚུ་འབདཝ་ད་ལུ་ཡང་ཌའི་བི་ཊིསི་འདི་ཚུ་ལུ་ཏེ་འདི་ཚུ་ནང་ལུ་སྨན་དུས་ཚོད་ཁར་ལུ་མ་བྱིན་པ་ཅིན་ལཱ་ཁག་འདུག་ལགས། ཏེ་ཨ་ནི་བཟུམ་སྦེ་འགྱོ་བའི་སྒང་ལུ་འདི་ད་བདུན་ཕྲག་རེ་ནང་ལུ་ཏེ་འདི་འགོ་བདའ་དགོཔ་ཐོན་པས་ལགས། ཏེ་འདི་ནང་ཡོད་མི་ཡང་ད་HA་གཅིག་དང་ཏེ་འདི་ནང་ལུ་ཀེར་ཊེ་ཀར་གཅིག་འདི་ཏེ་ཕར་སྨན་འདི་ཚུ་འབག་སྦེ་ཕར་སོ་སོ་ས་གོ་ནང་འགྱོ་བའི་སྒང་ལས་ཏེ་ཨ་རྟག་ར་ད་ཟླཝ་གཅིག་ནང་འདི་ཉིནམ་གཉིས་གསུམ་དེ་ཅིག་འདི་ད་འགོ་བདའ་ར་འབད་དགོཔ་ཐོན་པས་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་འདི་ནང་ལུ་ལཱ་འབད་མི་ད་འགོ་དཔོན་ཅིག་བཏངམ་འདྲཝ་ཅིག་འབད་བ་ཅིན་འདི་ནང་མི་སེར་ལུ་ཕན་ཐོགས་ནི་མས་ཟེར་མནོ་ཡི་ལགས། ཨ་ནི་བཟུམ་སྦེ་ཚུད་ཚུད་ཡི་ལགས། ད་ཕར་ལས་མཐའ་འབྱོར་ནང་ལས་ཕར་ཀི་ལོ་མི་ཊར་17་ད་ཁལ་གཅིག་ནང་ལས་ཕར་མི་འོང་ཚརཝ་ད་ལུ་ཏེ་ད་འགོ་བདའ་བཞག་ཏེ་HA་འདི་ཚུ་མེད་པའི་སྒང་ལས་ཏེ་ད་དེ་བཟུམ་མའི་དཀའ་ངལ་ཅིག་ཐོན་ཡི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་འདི་ནང་ལུ་ད་ཐེབས་བཙུགས་པ་ཅིན་ད་ལཱ་འབད་མི་ལས་བྱེདཔ་ཅིག་ཐེབས་བཙུགས་པ་ཅིན་ད་ཕན་ཐོགས་ནི་མས་ཟེར་ཨ་ནི་ལགས། ད་ས་འདི་ཅོག་ར་འཐདཔ་སྦེ་ར་མར་རྟ་སྡིངས་བསྟན་པ་གླིང་གི་འདི་སབ་པོསཊ་ཨིན་ལགས། ཏེ་འདི་ནང་ལུ་ཏེ་ང་བཅས་ད་འདི་གནམ་ལོ་2022ལས་འདི་འགོ་བདའ་དགོཔ་ཐོན་ཅི་ལགས། ད་ སྒོ་བསྡམ་དགོཔ་ཐོན། ཏེ་འདི་ནང་ལུ་གཞུང་གིས་ར་ཏེ་སྒོ་བསྡམ་བསྡམ་ཨིན་ན་ཟེར་སླབ་འདི་རྩ་ལས་ར་མེད་ལགས། ཏེ་འདི་ནང་ལཱ་འབད་མི་འདི་ཕར་ནུན་པ་ནི་ཟེར་ས་གི་ས་གོ་ནང་ལུ་ཕར་པདྨ་གླིང་སོ་སོ་རྒེད་འོག་ནང་ལས་འགྱོ་བའི་སྒང་ལས་ཏེ་འདི་ནང་ལས་འགོ་དཔོན་མ་ལོང་བའི་དཀའ་ངལ་ཅིག་ཐོན་ཡི་ལགས། ཏེ་འདི་མ་པ་ལས་ས་མཚམས་ཀྱི་ས་གོ་ཨིན་ས་ཏེ་ཨ་ནཱ་ལུ་ཨ་ཙི་ཐོ་ཕོག་ནི་མས། ཏེ་ཆརཔ་རྐྱབ་པའི་སྒང་ལས་ད་རྒེད་འོག་གི་རྩ་བ་ལས་ཕར་ཡོད་མི་ཆུ་འདི་ཚུ་སྦོམ་འགྱོ་བའི་སྒང་ལས་ཕར་འོང་ར་མི་ཚུགས་ལགས། ཏེ་ཨ་ནི་གིས་སྦེ་ད་ལྟོ་ད་འདི་ནང་ལུ་ལས་བྱེདཔ་ཐེབས་བཙུགས་ཏེ་གིས་སྦེ་ཏེ་ཡར་ལུ་ཅིག་ཏེ་མར་ལུ་ཅིག་འབད་བ་ཅིན་ཏེ་མར་གྱི་ལཱ་འབད་བཏུབ་ཏེ་ཡར་གྱི་ལཱ་འབད་བཏུབ་ཟེར་སླབ་སྦེ་ཨ་ནི་སྦེ་བཙུགས་ཡི་ལགས། ཏེ་འདི་ནང་ལུ་ཏེ་ནཱ་བུ་གི་ཁ་ཐུག་ལས་གྲོས་གཞི་སྦེ་བཙུགས་ཏེ་གསུང་གྲོས་གནང་སྦེ་འབདཝ་ད་ལུ་ཏེ་ཁོང་གི་ཁ་ཐུག་ལས་ལན་ཅིག་ག་ཅི་གསུང་ནི་འདུག་ཟེར་གྲོས་གཞི་ག་ཅི་བཟུམ་ཅིག་བྱུང་ཡི་ཟེར་མི་ཅིག་ལགས། ང་བཅས་ཀྱིས་ཕར་བཙུགས་པའི་སྒང་ལས་རྫོང་ཁག་ཚོགས་འདུ་ནང་ལུ་འདི་ད་དྲི་བ་ཕར་དང་ཚུར་དྲིས་ཏེ་རྫོང་ཁག་ཚོགས་འདུ་ནང་ལུ་འདི་ཕར་འགོ་དཔོན་གྱིས་ཕར་གསོ་བ་གི་ཁ་ཐུག་ལས་འདི་མ་པ་དགོཔ་ཟེར་སླབ་སྦེ་བཙུགས་ནི་འདི་ཡར་གསོ་བ་གི་ལྷན་ཁག་ལུ་ད་བཙུགས་ནི་འདི་ཚུ་ཨིན་ཟེར་འདུག་ལགས། དེ་འབདཝ་ད་ཡར་ར་ཏེ་ལཱ་འབད་མི་མ་ལོང་བའི་དཀའ་ངལ་འདི་སེལ་ཏེ་གིས་སྦེ་ཕུལ་མས་ལགས། ཏེ་ཨ་ནི་གི་ལཱ་འབད་མི་མེདཔ་ལས་ཏེ་དེ་བཟུམ་སྦེ་ཐོ་ཕོགཔ་ཨིན་ཟེར་སླབ་དེ་སྦེ་ལན་ཐོབ་ནི་འདུག་ལགས། ད་ཅི་ཨ་ནི་ཞུ་དགོ་པས། ཏེ་ད་རིས་ནཱ་བུ་གི་ཁ་ཐུག་ལས་གསུང་གྲོས་འདི་ཚུ་མ་བཏུབ་བཏུབ་སྦེ་གནང་། རྒེད་འོག་གི་དཀའ་ངལ་འདི་ཚུ་ཏེ་རྒེད་འོག་ཚོགས་སྡེ་ནང་ལུ་གསུང་གྲོས་གནང་། དེ་ལས་ཏེ་དཀའ་ངལ་འདི་ཏེ་ཡང་ང་བཅས་ར་ཏེ་རྫོང་ཁག་ཚོགས་འདུ་ནང་ལུ་གསུང་གྲོས་གནང་། ཏེ་རྫོང་ཁག་ཚོགས་འདུ་ནང་ལུ་ཡང་ཏེ་གསུང་གྲོས་གནང་སྟེ་གིས་སྦེ་གྲོས་གཞི་སྦེ་ལ་ལུ་ཏེ་ང་བཅས་ར་གཞུང་ལུ་ཕུལ་དོ་འོང་ཟེར། ད་ཨ་ནི་འབདཝ་ད་ལུ་ད་རྒེད་འོག་ལ་ལུ་ཅིག་ནང་ལུ་ཏེ་ང་བཅས་ཀྱིས་ལོ་རྒྱུས་རེ་སླབ་སྦེ་འབདཝ་ད་ལུ་ཏེ་ཁོང་གིས་གྲོས་གཞི་སྦེ་ཏེ་རྫོང་ཁག་ཚོགས་འདུ་ལུ་བརྒྱུད་དེ་གིས་སྦེ་གཞུང་ལུ་ཕུལ་མི་གི་གྲོས་གཞི་འདི་ཚུ་ལོག་སྟེ་ཏེ་ལན་འཚོལ་ཅིག་ཧིང་སངས་ས་སྦེ་མི་འོང་མས་ཟེར་དེ་སྦེ་བཀོད་མི་འདུག། ནཱ་བུ་གི་ཁ་ཐུག་ལས་འབད་བ་ཅིན་ག་དེ་སྦེ། ད་ཨ་ནི་གི་ད་ང་བཅས་ཀྱི་རྫོང་ཁག་ཚོགས་འདུ་ནང་ལུ་ཏེ་དེ་བཟུམ་སྦེ་ནཱ་ཏེ་ཡར་ཕུལ་ད་འབྲེལ་བ་ཡོད་པའི་ལས་ཁུངས་ནང་ལུ་ཕུལ་ཏེ་རེ་རེ་གཉིས་གཉིས་ཐོན་ཐོནམ་མས་ལགས། ད་དཔེ་སྦེ་བཞག་པ་ཅིན་ད་རྟ་སྡིང་ད་རྒེད་འོག་གི་རྩ་བ་ལས་ཕར་PHC་འདི་དགོཔ་གནས་ཏེ་འདུག་ཟེར་སླབ་སྦེ་སྤྱི་འོག་གསུམ་ལུ་ཐོ་ཕོག་ནི་མས་ཟེར་སླབ་སྦེ་ང་བཅས་དེ་བཟུམ་སྦེ་ན་ཧིང་བཙུགསཔ་ད་ལུ་འདི་གི་ལན་འདི་རེ་རེ་གཉིས་ཐོབ་ནི་འདུག་ལགས། ཡར་ལས་ད་འགོ་དཔོན་འདི་ཚུ་གིས་ཏེ་ནཱ་ལས་ད་པྲེ་ཤ་རའིཛ་འབད་ཏེ་རྫོང་ཁག་གི་རྒྱབ་སྐྱོར་འབད་ཏེ་ཡར་ལས་ལྷན་ཁག་འདི་ཚུ་ནང་ལས་རྒྱབ་སྐྱོར་འབད་དེ་གིས་སྦེ་ཐོབ་ནི་འདི་འདུག་ལགས། ཨ་ཙི་རེ་ཏེ་ལ་ལུ་ནང་ལུ་འདི་ཨ་ཙི་རེ་ཨ་ནི་ལན་མ་ཐོབ་བཟུམ་སྦེ་འདི་ལོ་རྒྱུས་འདི་འདུག་ལགས། ཏེ་ད་ང་བཅས་ཀྱི་ད་རྟ་སྡིང་གི་འབད་བ་ཅིན་ཧ་ལམ་ཐོབ་དོ་བཟུམ་སྦེ་ར་ཡར་སོ་ཡི་ལགས། ད་ཅི་ཨ་ནི་ཞུ་དགོ་པས། རྒེད་འོག་ནང་ལུ་ད་རིས་གསོ་བ་གི་ཁ་ཐུག་ལས་གནམ་མེད་ས་མེད་ཁག་ཆེ་ཏོག་ཏོ་འདུག་ཟེར་མནོ་སྟེ་གིས་སྦེ་ད་མཇུག་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་ནི་མས་ལགས། ད་ང་བཅས་ར་གི་ད་རྒེད་འོག་ནང་ལུ་ད་སྨན་ཁང་ནང་ལུ་ད་འདི་ནང་ལུ་ང་བཅས་ར་འདི་ནང་ལུ་ཏེ་ལས་བྱེདཔ་འདི་ཚུ་ཏེ་ཕོ་དང་མོ་སྦེ་ཏེ་ག་ཅི་སྦེ་ཟེར་བ་ཅིན་ང་བཅས་ར་ཨམ་སྲུ་འདི་ཚུ་དང་འབྲེལ་བའི་གི་དཀའ་ངལ་སྨོ་ལགས། ནདཔ་འདི་ཚུ་འོང་པའི་སྒང་ལས་ཁོང་གི་དཀའ་ངལ་འདི་ཚུ་ཨམ་སྲུ་ར་ཡོད་པ་ཅིན་ཁོང་གིས་ཨམ་སྲུ་གི་དཀའ་ངལ་ཤེས་ཚུགས་པས་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་མི་སེར་མང་ཤོས་ཅིག་གིས་ར་འདི་ནང་ལུ་སླབ་པའི་སྒང་ལས་ཨ་ནི་བཟུམ་ཏེ་ང་བཅས་ར་ཕོ་དང་མོ་སྦེ་ར་ནི་ད་ལས་བྱེདཔ་འདི་ཚུ་དགོཔ་འདུག་ཟེར། ད་ཨ་ནི་འབདཝ་ད་ལུ་ད་འདི་ནང་བཟུམ་ཅིག་འབད་བ་ཅིན་ག་དེ་སྦེ་ཡོད་ག་ཟེར་མི་ཅིག་ལགས། ད་ཨ་ནི་འདི་གསོ་བ་གི་ཁ་ཐུག་ལས་ཨ་ནི་འདི་ད་མཁྱེན་དགོཔ་འདི་ཁག་ཆེ་བས་ཟེར་མཐོང་ཡི་ལགས། ང་བཅས་ཀྱིས་འབད་བ་ཅིན་ད་ད་ལྟོ་རྟ་སྡིང་ལུ་འབད་བ་ཅིན་སྨན་གཡོགཔ་འདི་བུཚ་ཅིག་ཡོད་པས་ལགས། མེལ་སྦེ། ཏེ་ད་བུམོ་ཅིག་མེད་པའི་སྒང་ལས་མ་པ་ཐོ་འདི་ཕོག་ནི་འདུག་ལགས། ཏེ་ཕར་རང་སླབ་དགོ་མནོ་རུང་ར་སླབ་མ་ཚུགས་མི་རེ་རེ་གཉིས་གཉིས་འདི་ཨ་ནི་བཟུམ་སྦེ་འོང་ལགས། ཨ་ནི་བཟུམ་སྦེ་ད་གསོ་བ་གི་ཁ་ཐུག་ལས་ར་འདི་ནང་ལུ་ཕོ་འདི་བཏང་སྟེ་ཡོད་པ་ཅིན་ད་ཤུལ་ལས་འདི་ད་རི་ཀུ་རུཊ་འབདཝ་ད་ལུ་མོ་བཏང་དགོཔ་འདི་ཁག་ཆེ་བས་ཟེར་མཐོང་ཡི་ལགས། ལགས། གཉིས་འདི་ག་དེ་སྦེ་ར་དགོཔ་འདུག་སྨོ་ལགས། ཕོ་ཅིག་དང་མོ་ཅིག་ལགས། ལགས། ད་ནཱ་རྟ་སྡིང་རྒེད་འོག་ནང་ལུ་ཅིག་ཏེ་ང་བཅས་ར་འཐུང་ཆུ་གི་དཀའ་ངལ་ཡོད་པའི་གི་ལོ་རྒྱུས་འདི་ཚུ་སླབ་ཨིན་མས་ཟེར། ཏེ་ང་བཅས་ཀྱི་མི་སེར་འདི་ཚུ་གཅིག་ཁར་ལུ་ཨ་ཙི་རེ་འབྲེལ་ཏེ་སྦེ་ཚོགས་པ་འདི་ཚུ་གཅིག་ཁར་ལུ་ཏེ་བརྒྱུད་འཕྲིན་ནང་ལུ་ཏེ་བློ་རེ་སླབ། ཏེ་འདི་ནང་ལུ་ག་དེ་སྦེ་ཡོད་ག་ཟེར་ཅིག་བལྟཝ་ད་ལུ་ད་ཅི་ང་བཅས་ར་ཏེ་ཁེངས་པ་སྤང་ཞིང་གི་ཏེ་སྤྱི་འོག་ནང་ལུ་བཟུམ་ཅིག་འབད་དེ་འབད་རུང་ཏེ་འཐུང་ཆུ་གི་དཀའ་ངལ་སྦོམ་སྦེ་ར་ཡོད་ཟེར་ཁོང་གིས་མི་སེར་འདི་ཚུ་གི་སྐོར་ལས་ཏེ་བསམ་འཆར་དེ་སྦེ་བཤདཔ་ཨིན་མས་ཟེར། ད་ཨ་ནི་འབདཝ་ད་ལུ་རྒེད་འོག་གི་ཁ་ཐུག་ལས་ད་རིས་འཐུང་ཆུ་འདི་ཚུ་ཏེ་སྒྲིག་འབད་ནི་གི་དོན་ལས་ཏེ་འཆར་གཞི་རེ་བཙུགས་དོ་ག་འདི་ཚུ་ག་དེ་ག་ཅི་བཟུམ་ཅིག་མཛད་དོ་ག་ཟེར་མི་ཅིག་ལགས། རྟ་སྡིང་རྒེད་འོག་གི་ད་ཁེངས་པ་སྤང་ཞིང་དང་དང་རི་བོ་ནིན་དོ་ལ་ཁ་སྤྱི་འོག་འདི་སླབ་མི་འདི་ད་ས་གོ་འདི་གཞུང་ལམ་བདའ་སྦེ་ཡོད་པས་ལགས། ཏེ་འདི་ནང་ལས་པོག་ཏོ་ཅིག་ནང་ལུ་ཨིན་མས་ལགས། སྤྱི་འོག་གཉིས་འདི། ད་སྤྱི་འོག་གཉིས་འདི་ཡར་པོག་ཏོ་ནང་ལུ་ཡོད་པའི་སྒང་ལས་ད་པོག་ཏོ་ནང་ལུ་གཡུས་ཚན་འདི་ཚུ་ལེགས་ཤོམ་སྦེ་ཆགས་སྦེ་སྡོད་པའི་སྒང་ལས་ད་ཆུ་འདི་ག་ར་མར་ལས་མར་ཨིན་མས་ལགས། ཏེ་ཨ་ནི་བཟུམ་འབདཝ་ད་ལུ་ད་ང་བཅས་ཀྱིས་མོ་ཊར་སིས་ཊམ་འབད་གེ་ཟེར་འདི་ནང་ལུ་ཨ་ཙི་མ་བདེ་ཁག་ཁ་ཅིག་ར་ཏེ་མི་ལུ་ད་འདི་གིས་སྦེ་བིཇི་ལི་བིལ་ནང་ལུ་སྦེ་ཨ་ཙི་ཐོ་མི་ཕོག་ག་ཟེར་ང་བཅས་དེ་སྦེ་གི་ལགས། ད་ཁེངས་པ་སྤང་ཞིང་སྤྱི་འོག་དང་དང་རི་བོ་ནིན་དོ་ལ་ཁ་འདི་ཆུ་གི་དཀའ་ངལ་འདི་གནམ་མེད་ས་མེད་ཡོད་པས་ལགས། ད་རྩ་བ་ལས་ཕར་ཡོད་མི་འདི་ཆུ་པུ་ར་མར་ལས་མར་ཨིན་མས། ཏེ་ཁོ་གཡུས་ཚན་འདི་ཡར་པོག་ཏོ་ནང་ལས་ཕར་འདུག། མཐོ་ས་འབད་ནི་འདི་གིས་ཨ་ནི་གི་ཐོ་ཕོག་སྟེ་གིས་འབད་པས་ལགས། ད་13 five year plan ནང་ལུ་རྒེད་འོག་ནང་ལས་འདི་མ་པ་རྒེད་འོག་གིས་འདི་འབད་མི་ཚུགས་ནི་མས། ད་རྫོང་ཁག་གིས་འདི་འབད་ཚུགསཔ་འོང་ཟེར་ན་འདི་གིས་སྦེ་ང་བཅས་ཀྱི་13 five year plan ནང་ལུ་ད་ཆུ་གི་དཀའ་ངལ་ རྟ་སྡིང་ཝ་ཊར་ཕེ་ལེག་ཤིཔ་པོརོ་ཇེཀཊ་སླབ་མི་ཏེ་ང་དང་ཨེག་རི་གཅིག་ཁར་དེ་སྦེ་ཕེ་ལེག་ཤིཔ་པོརོ་ཇེཀཊ་ཅིག་བཟོ་སྦེ་ར་ང་བཅས་ཕུལ་ལགས། ད་འདི་ནང་ལུ་བལྟ་སྦེ་འབད་བ་ཅིན་ང་བཅས་ཀྱི་སོརསི་འདི་ད་ནཱ་ལས་ཕར་མེན་པར་ཕར་རྡོ་རོ་ཁ་རྡོ་ཕུག་ཅན་གྱི་གཡུས་ཁ་ལས་སྦེ་རྡོ་ཕུག་ཅན་གྱི་སྤོག་ཏོ་ད་ཐུ་ལུང་སྒང་གི་སྤོག་ཏོ་ནང་ལས་སྦེ་ཆུ་ཚུར་ཁ་ཐུག་འབག་ནི་གི་ད་འཆར་གཞི་དེ་སྦེ་བརྩམས་ཏེ་ཕར་ཕུལ་བཞག་ཡི་ལགས། ཏེ་མ་པ་དཀའ་ངལ་འདི་ད་ཨ་ནི་བལྟ་བའི་སྒང་ལས་འདི་ཀི་ལོ་མི་ཊར་40ལྷགཔ་ཅིག་ཨིན་ལགས། ད་རུང་མ་དངུལ་གནམ་མེད་ས་མེད་འགྱོ་ནི་གི་ཨིན་པས་ལགས། ཏེ་ད་ལྟོ་ལོ་རྒྱུས་ནང་བལྟ་སྦེ་འབད་བ་ཅིན་ཏེ་ཕར་ད་ལྟོ་ང་བཅས་ཀྱིས་བལྟ་བཞག་མི་ཆུ་འདི་ཕར་སེང་ལྡེང་གི་གཡུས་ཚན་ནང་ལུ་འབག་ནི་གི་ལོ་རྒྱུས་འདུག་ལགས། དེ་འབདཝ་ད་ཨ་ནི་ལས་འབད་མ་ཚུགས་ཏེ་འབད་རུང་ར་ད་མི་མཐུན་ནང་ལས་སྤོག་ཏོ་འདི་ཚུ་ནང་ལུ་བཟུམ་སྦེ་བལྟ་སྟེ་ཡོད་པས་ལགས། ད་འདི་ནང་ལུ་རྒེད་འོག་གིས་འབད་ཚུགས་མི་གི་འདི་ལཱ་ཁག་ཅིག་འདུག་ལགས། ཨ་ནཱ་ལུ་འདི་ད་དེ་བ་འདི་ད་རྫོང་ཁག་དང་ད་གོ་རིམ་ད་གཞུང་ལུ་ར་རེ་བ་དེ་སྦེ་བསྐྱེད་དེ་ཨིན་ལགས། ད་ཡར་ཆུ་མ་ལོང་བའི་དཀའ་ངལ་འདི་ཨ་ནི་བཟུམ་མེད་པས་ལགས། ད་རྒེད་འོག་གིས་འབད་ར་མ་འབད་ཟེར་སླབ་འདི་རྩ་ལས་ར་མིན་འདུག་ལགས། ད་རྒེད་འོག་གིས་ཡང་ད་འབད་ར་མ་འབད་འབད་བ་ཅིན་ལོགས་སུ་སོང་ཨིན་པས་ལགས། དེ་འབདཝ་ད་རྒེད་འོག་གི་ནང་ལས་ད་མ་དངུལ་འདི་ཚུ་གནང་ཡི་ག་ལགས། རྫོང་ཁག་ཚོགས་འདུ་ནང་ལས་ཕར་ནཱ་བུ་གིས་ཏེ་འགྲེལ་བཤད་འདི་བཙུགས་ཡི་ག་ལགས། ཏེ་ང་བཅས་ཨ་ནི་ཕུལ་ལགས། ང་བཅས་ཀྱིས་ད་འདི་མ་ཕུལ་ཧེ་མ་ཏེ་ང་བཅས་ཕར་རྫོང་ཁག་གི་པི་ལེ་ནིང་དེ་ལས་རྫོང་ཁག་ཧེ་མ་དགྲ་རྫོང་བདག་འདི་ཚུ་ལུ་ཏེ་དགྲ་རྫོང་རབ་འདི་ཚུ་ནང་ལུ་ད་འདི་རྟ་སྡིང་གི་ཝ་ཊར་ཕེ་ལེག་ཤིཔ་པོརོ་ཇེཀཊ་འདི་མ་པ་ལས་ཆུ་མི་ལང་ནི་མས་ཟེར་སླབ་སྦེ་ཕུལ་ཡང་ཕུལ་ལགས། ཏེ་ད་མ་ད་ཆེ་བསྟོད་ཅན་གྱི་འཐུས་མི་ཆ་ཁྱབ་ལུ་ཡང་ཕུལ་ལགས། ཨ་ནི་བཟུམ་མའི་དཀའ་ངལ་ཅིག་ཡོད་ཟེར་སླབ་སྦེ། ད་རྒེད་འོག་ནང་ལས་འདི་ད་ཏི་རུ་མངམ་བཙུགས་པའི་སྒང་ལས་འདི་ཧ་ལམ་ད་མི་ལི་ཡོན་མི་ལི་ཡོན་གྱི་ལོ་ཅིག་ཨིན་པས་ལགས། ད་དཔེ་སྦེ་འབད་བ་ཅིན་ད་བཀྲ་ཤིས་ཐང་སློབ་གྲྭ་ནང་ལུ་ཆུ་འབག་པ་ཅིན་21ཀི་ལོ་མི་ཊར་ནང་ལས་འབག་སྟེ་ཡོད་པས་ལགས། ཏེ་མི་ཕར་འགྱོ་ར་མ་ཚུགས་མི་ས་གོ་ནང་ལས་ར་འབག་སྟེ་ཡོད་པས་ལགས། ད་ཕར་རྡོ་རོ་ཁ་གི་གཡུས་ཚན་ནང་ལས་ཏེ་ཨ་ནི་བཟུམ་འབག་སྟེ་འབད་རུང་ར་ཏེ་ད་ལྟོ་ཨ་ཙི་རེ་ཐོ་ཕོག། ཏེ་ད་རུང་འདི་ནང་ལས་སློབ་དཔོན་འདི་ཚུ་གིས་རྒྱབ་སྐྱོར་མཛད་གནང་། ཏེ་ཡར་དང་མར་ག་དེ་སྦེ་ཨིན་ན་པའིཔ་འདི་ཚུ་ད་ཌི་ཛཱ་སི་ཊར་གྱི་ཐོག་ལས་སྦེ་ང་བཅས་པའིཔ་ཉོ་བཞག་ལགས། ཏེ་ཨ་ནི་འདི་ཚུ་ཨི་མི་ཌི་ཡེཊ་ཕར་ཁོ་ལུ་བཏང་ཨ་ནི་བཟུམ་སྦེ་རྒྱབ་སྐྱོར་འདི་ཨ་ནི་འབད་དོ་ལགས། ད་གཞན་ད་མཐུན་རྐྱེན་ད་ད་རིས་རྟ་སྡིང་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ད་ང་བཅས་ར་སྤྱི་འོག་ལྔ་ཨིན་མས་ལགས། ད་ཨ་ནི་འབདཝ་ད་ལུ་སྤྱི་འོག་ནང་ལས་ཕར་འབད་དེ་འབད་རུང་ལམ་གྱི་ཐད་ཁར་ལུ་ཏེ་གནས་སྟངས་ག་དེ་སྦེ་ཡོདཔ་ཨིན་ན། དེ་ལས་སློབ་གྲྭ་འདི་ཚུ་གི་ཐད་ཁར་ལུ་འབད་བ་ཅིན་ག་དེ་སྦེ་ཡོདཔ་ཨིན་ན་འདི་ཚུ་གི་སྐོར་ལས་ཅིག་ལགས། སྤྱི་འོག་ནང་ལས་ག་རི་གི་ལམ་གྱི་གནས་སྟངས་ད་ཞུ་དགོཔ་ཅིག་འབད་བ་ཅིན་ད་ད་ལྟོ་ང་བཅས་ཀྱི་13 5 year plan ལུ་འདི་གཙོ་བོ་འདི་ང་བཅས་ཀྱི་རྒེད་འོག་གི་ད་ས་གནས་གཞུང་གི་འདི་ག་རི་ལམ་གུ་ར་གཙོ་བོ་བཏོན་དོ་ལགས། ད་ལྟོ་ཡང་ང་བཅས་ཀྱིས་ད་བཏོན་མི་ག་ཨིན་བཏོན་དོ་ལགས། ད་ཕར་ཧའི་ཝེ་གི་ཡར་ལས་ཕར་ག་རི་ལམ་གསུམ་དེ་ཅིག་ད་ལྟོ་བཏོན་མི་ག་ཨིན་ལགས། ད་ག་རི་ལམ་བཏོན་དགོ་མི་གནད་དོན་འདི་གཙོ་བོ་ར་ད་དགོཔ་ཁག་ཆེཝ་འདི་མི་སེར་ལུ་འཐུང་ཆུ་བ་དྲགཔ་ག་རི་ལམ་ཅིག་ཐོནམ་མས་ལགས། ད་ག་རི་ལམ་ཕར་ལྷོད་མི་ག་ལས་འདི་འཐུང་ཆུ་འདི་ཇར་ཀིན་ནང་ཀི་ལོ་མི་ཊར་1འབད་རུང་འབག་ནི་འདུག་ལགས། དེ་འབདཝ་ད་ཆུམ་སྒལ་ཏོ་ཁར་བཀལ་ཕར་ལམ་འགྱོ་བའི་ག་ལས་ཨ་ཙི་མ་འདྲཝ་ཅིག་ར་འོང་ནི་མས་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་ད་ང་བཅས་གཙོ་བོ་འདི་ག་རི་ལམ་དེ་ལས་གཉིས་པམ་ལུ་འདི་ང་བཅས་འཐུང་ཆུ་གི་སྦེ་ཨ་ནི་ནི་ལུ་ལཱ་འབད་དོ་ལགས། ད་ཀི་ལོ་མི་ཊར་ད་ག་ར་ཨི་ཚད་ནང་ལུ་ད་དཔེ་སྦེ་བཞག་པ་ཅིན་ད་རྡོ་པོ་གླིང་ཟེར་ས་གི་ས་གོ་ནང་ལུ་ད་ལྟོ་རོཌ་མ་ལྷོད་ལགས། ད་འདི་བྱག་གི་བྱག་འདི་ཚུ་ག་ར་བརྐོ་སྟེ་གིས་སྦེ་ཕར་འགྱོ་བའི་ག་ལས་སྦུག་ཁ་ལས་ཕར་ཁ་ཐུག་ཨིན་པས་ལགས། ཏེ་ཨ་ནཱ་ལུ་ཨ་ཙི་གནས་སྟངས་མ་འདྲཝ་ཅིག་ཡོད་པས་ལགས། ཏེ་འདི་ནང་ལུ་ད་ས་འདི་ཚུ་བལྟ་བའི་ག་ལས་ག་ར་རྡོ་རྡོ་རྐྱངམ་ཅིག་ཨིན་པས་ལགས། ཨི་ཚད་མི་གུང་པ་10དེ་ཅིག་ཡོད་པས་ལགས། ཏེ་ཨ་ནཱ་ལུ་ད་ཨ་ཙི་ཐོག་མ་རོཌ་མ་ལྷོདཔ་ལགས། དེ་འབདཝ་ད་སོ་སོ་ནང་ལས་འདི་ཧ་ལམ་འདི་ལྷོད་ཅི་ལགས། ཧ་ལམ་འདི་ཡང་བཏོན་ཡང་བཏོན་དོ་ལགས། ད་རུང་ཧ་ལམ་ད་རུང་ང་བཅས་ཀྱི་coming financial year2026དང་27ནང་ལུ་ཧ་ལམ་ང་བཅས་ཀྱི་ད་རྒེད་འོག་ནང་ལས་སྦེ་ད་བཏོན་དགོ་པའི་ཁག་ཆེ་བའི་མི་སེར་ལུ་ཐོ་ཕོག་ནི་མས་ཟེར་སླབ་སྦེ་ཨ་ནི་བཟུམ་སྦེ། ད་རྒེད་འོག་གི་གནང་སྦྱིན་གྱི་མ་དངུལ་འདི་མང་ཤོས་ཅིག་འདི་ནང་ར་ད་ང་བཅས་ར་གི་ལམ་ནང་ལས་ཕར་ར་བཏང་དོ་བཟུམ་ཅིག་ཚོརཝ་མས་ཟེར། ད་ནཱ་བུ་གི་ཁ་ཐུག་ལས་ག་དེ་སྦེ་ཟེར་དོ་ལགས། ད་ལོ་གཅིག་ཡང་མ་དངུལ་འདི་ནང་ར་བཏང་སང་ཕོད་ཡང་ཏེ་འདི་ནང་ལུ་ར་བཏང་། ད་རུང་ཏེ་ང་བཅས་ར་ལམ་འདི་ར་ཏེ་གཙོ་བཏོན་ཏེ་གིས་སྦེ་ལམ་གུ་ར་མ་དངུལ་འདི་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་འགྱོ་དོ་བཟུམ་ཅིག་ཚོརཝ་ཨིན་མས་ཟེར། ག་དེ་སྦེ་འདུག་ལགས། ད་ཨ་ནི་འདི་ག་རི་གི་ལམ་བཏོན་ས་ལུ་འདི་ད་ང་བཅས་ཀྱི་རྒེད་འོག་ནང་ལུ་ང་བཅས་ལཱ་འབད་བའི་སྒང་ལས་འདི་ཁག་གཉིས་སྦེ་ཧ་གོ་ཡི་ལགས། ཁག་དང་པམ་འདི་ཏེ་ཕར་ཨིན་ཇི་ནིར་འདི་ཚུ་ག་ར་ཕར་བཙུགས་པའི་སྒང་ལས་ད་ཊེན་ཌར་ཌོ་ཀུ་མེནཊ་ཅིག་ཐོན་ནི་འདུག་ལགས། ཏེ་ཨ་ནཱ་ལུ་འདི་ད་ཌའི་རེཀཊ་ཏེ་ཕར་ལཱ་རོཌ་ད་ཏེ་ཀི་ལོ་མི་ཊར་དང་འཁྲིལ་ཏེ་གིས་སྦེ་ཡར་ཊེན་ཌར་ནང་བཙུགས་པའི་སྒང་ལས་འདི་ཊེན་ཌར་གནམ་མེད་ས་མེད་ཏི་རུ་མངམ་ཐོན་ནི་འདུག་ལགས། དེ་འབདཝ་ད་ཨ་ནི་འདི་ཚུ་བལྟ་སྟེ་གིས་སྦེ་ད་རུང་ང་བཅས་གཅིག་ཁར་སྡོད་དེ་གིས་སྦེ་ད་ག་ར་ང་བཅས་རྟ་སྡིང་རྒེད་འོག་ལུ་འདི་ཧའི་རིང་བེ་སིས་གུ་བཏང་དོ་ལགས། ཧའི་རིང་བེ་སིས་གུ་བཏངམ་ད་ལུ་འདི་ད་ཏི་རུ་ཕར་ཨེསི་ཊི་མེཊ་60 70 6 མི་ལི་ཡོན 7 མི་ལི་ཡོན་འབད་དེ་འབད་རུང་ར་ད་ཧའི་རིང་གི་ཁ་ཐུག་ལས་བལྟ་བ་ཅིན་1.5 མི་ལི་ཡོན 1 མི་ལི་ཡོན་2 མི་ལི་ཡོན་ཨ་ནི་བཟུམ་འགྱོ་འདུག་ལགས། ཏེ་ཨ་ནི་གིས་འབད་འབད་ད་ང་བཅས་ཀྱིས་མངམ་འདི་མངམ་མེན་པར་ད་འདི་ནང་ལས་བལྟ་སྟེ་གིས་སྦེ་ཨ་ནི་བཟུམ་སྦེ་ཀི་ལོ་མི་ཊར་མངམ་མངམ་འདི་མེན་པར་ད་ཀི་ལོ་མི་ཊར་རེ་རེ་གཉིས་གཉིས་རེ་རེ་གཉིས་གཉིས་སྦེ་ཨ་ནི་སྦེ་བཏོན་དོ་ལགས། ད་རྟ་སྡིང་རྒེད་འོག་ནང་ལུ་ད་ལྟོ་ང་བཅས་ཀྱིས་བལྟ་སྦེ་ཕོ་ཀཱས་འབད་མི་འདི་ར་ད་མར་ཁམས་པ་སྒང་གི་འོག་ལུ་ཡོད་པས་ལགས། 17ཀི་ལོ་མི་ཊར་ག་རི་ལམ་བཏོན་ནི་གི་འཆར་གཞི་འབད་དོ་ལགས། ད་འདི་ཡང་ད་མར་ཕུན་ཚོགས་གླིང་གི་རྩ་བར་ལྷོད་འོང་ལགས། ཨ་ནི་རོཌ་འདི་ད་ཨ་ནི་ དགོ་མི་གནད་དོན་འདི་གཙོ་བོ་ར་ད་རྟ་སྡིངས་ཁྱམས་པ་སྒང་གི་མི་འདི་ཚུ་གིས་ས་པུ་ར་མར་ལས་མར་ཨིན་ལགས། ཕྱོགས་ཀྱི་མཐའ་མ་ལས་ཕར་ཨིན། ཕྱོགས་ཀྱི་མཐའ་མ་ལས་མར་ཨིན། འདི་གིས་མར་གནས་སྟངས་འདི་ཕུཊ་བོལ་གི་རའུནཌ་བཟུམ་སྦེ་ཨིན་མས་ལགས། ས་གོ་མར་གནམ་མེད་ས་མེད་སྡོད་དགོ་མནོ་སི་སི། དེ་འབདཝ་ད་ག་རི་ལམ་མེད་ག་ནི་མེད། འདི་མི་འདི་ཚུ་མི་ཕར་པོ་ལོཊ་བལྟ་བའི་སྒང་ལས་མི་65ལྷགཔ་ཅིག་གིས་འདུག་ལགས་ས། ཏེ་ཨ་ནི་བཟུམ་སྦེ་ད་ཕར་ག་རི་ལམ་མེད་ནི་འདི་གིས་ཁོ་འདི་ཚུ་ག་ར་ཁྱམས་པ་སྒང་ནང་ལས་ཕར་སྡོད། ཧའི་ཝེ་ནང་ལས་ཕར་སྡོད། ཨ་ནི་བཟུམ་སྦེ་ཏེ་ང་བཅས་ཀྱི་ཧའི་ཡེསཊ་ཨེ་ཊེམཔཊ་འདི་ར་17ཀི་ལོ་མི་ཊར་དེ་ཅིག་འཆར་གཞི་བརྩམས་འདུག་ལགས་ང་བཅས་ཀྱིས། ད་ཅི་ང་བཅས་ར་ད་འཆར་དངུལ་གྱི་སྐོར་ལས་ཅིག་ཞུ་དགོ་པས་ཟེར་ཞུ་ནི་ལགས། ཏེ་ད་རིས་སྔོན་མ་འབད་བ་ཅིན་ད་འཆར་དངུལ་ནཱ་རྒེད་འོག་ནང་ལུ་ཏེ་བརྒྱ་ཆ་ལས་100སྦེ་ར་ཏེ་གཞུང་གིས་སྨོ་ལགས། ད་རྒེད་འོག་ནང་ལུ་གནང་སྦྱིན་སྦེ་ར་གནང་མི་མས་ཟེར། ཏེ་ད་རིས་འབད་བའི་སྒང་ལས་ད་གནང་སྦྱིན་འདི་ག་དེ་སྦེ་འདུག་ཟེར་བ་ཅིན་ད་བརྒྱ་ཆ་70ཙམ་ཅིག་ད་རྒེད་འོག་ནང་ལུ་ཏེ་གནང་སྦེ་དེ་ལས་ཏེ་རྒེད་འོག་གི་ཁ་ཐུག་ལས་བརྒྱ་ཆ་70གུ་ཏེ་ལཱ་ག་དེ་སྦེ་འབད་དོ་ག་གྲུབ་འབྲས་ཀྱི་དེ་ལུ་གཞི་བཞག་སྟེ་གིས་སྦེ་རྐྱངམ་ཅིག་བརྒྱ་ཆ་30དེ་ཏེ་ཤུལ་མ་བཏང་མི་མས་ཟེར། ད་ཨ་ནི་འབདཝ་ད་ལུ་ཏེ་འཆར་གཞི་བརྩམ་པའི་གི་སྐབས་ལུ་ལཱ་འབད་བའི་གི་སྐབས་ལུ་སྟབས་བདེཝ་མ་བདེ་རེ་འདུག་ག་ཟེར་མི་ཅིག་ལགས། ང་བཅས་རྒེད་འོག་སྦོམ་འདི་རི་སོརསི་ཨེ་ལོ་ཀེ་ཤཱན་ཕོར་མུ་ལ་གིས་ཐོབ་ཡི་ལགས། ཤུགས་སྦེ་ར་ཐོབ་ཡི་ལགས་རྒེད་འོག་སྦོམ་འདི་ཚུ་འདི། ད་རྒེད་འོག་སྦོམ་དེ་བཟུམ་སྦེ་ཐོབ་ཕོག་པའི་གི་རིང་ལུ་ཏེ་དོ་རུང་ད་ཨིན་ལགས། ད་འགོ་དཔོན་གྱིས་ཞུ་མི་བདེན་ལགས། 70-30%ཟེར་བའི་ལགས། ད་70%ནཱ་འཐེན། ད་ཏི་རུ་འདི་མངམ་འདི་མི་འཐེན་མས། ཏེ་ད་1.8མི་ལི་ཡཱན་2མི་ལི་ཡཱན་18མི་ལི་ཡཱན་20མི་ལི་ཡཱན་དེ་ཅིག་འཐེན་ཏེ་འདུག་ལགས། ཏེ་འདི་ནང་ལས་དོ་རུང་30%འདི་ཕར་བཏོག་བཞག། ཏེ་ཇི་ཊི་འདི་ཚུ་ག་ར་རྒེད་འོག་ཚོགས་སྡེ་ནང་ལས་ག་ར་བརྒྱུད་དེ་སྦེ་ཕར་ཕུལ། དེ་ལས་དོ་རུང་ཟླཝ་གཉིས་གསུམ་དེ་ཅིག་གི་རྒྱབ་ལས་འོངམ་ད་འདི་དོ་རུང་ལཱ་ཨ་ཙི་འབདཝ་ད་ལུ་སྟབས་མ་བདེ་ཁག་ཁ་ཅིག་ཡོད་པས་ལགས་ཨ་ནི་འདི། ད་དེ་བ་འདི་ང་བཅས་གཞུང་ལུ་དེ་སྦེ་ར་ཞུ་ཡི་ལགས། ད་དེ་བ་འདི་གནང་ནི་འདི་གནང་ནི་མས། དེ་བ་འདི་ཐད་ཀར་དུ་ཅིག་འབད་ན་ད་30%ཕར་བཞག་དགོཔ་ཅིག་ཡང་ང་བཅས་ཀྱིས་དེམ་ཅིག་ཨ་ནི་འདི་མ་མཐོང་ལགས། ག་ཅི་སླབ་ཅིན་ད་30%བཏང་ན་ག་དེ་སྦེ་བཏང་དགོཔ་ཨིན་ན་འདི་འདི་ཧེ་མ་ལཱ་ག་དེ་སྦེ་འབད་ཡི་ག་ཨ་ནི་གུ་གཞི་བཞག་མས་ལགས། ཏེ་ཨ་ནཱ་ལུ་ད་ཐོ་ཕོག་ནི་འདུག་ལགས། པྲོ་ཀུར་མེནཊ་མཇུག་ལུ་ད་ཕའི་ནཱན་ཤཱལ་ཡར་ཀོ་ལོསི་འབད་ནི་འབདཝ་ད་ལུ་ཅ་ལ་འདི་ཚུ་ཉོཝ་ད་ལུ་ཐོ་ཕོག་ནི་འདུག་ལགས་ཕར། དེ་འབདཝ་ད་རེ་ཅིག་སྐབས་འདི་མ་ཉོ་ཐབས་ར་མེད་པའི་ས་གོ་ཨ་ནི་བཟུམ་སྦེ་འདུག་ལགས། ཏེ་ད་30%ཕར་ལྷོད་པའི་སྒང་ལས་དོ་རུང་ཨོ་ཌིཊ་མེ་མོ་ཅིག་གིས་འདུག་ལགས། ཨོ་ཌིཊ་མེ་མོ་གིས་དེ་སྦེ་ཐོ་ཕོག་ཕོགཔ་ཨིན་ཟེར་སླབ་སྦེ་འདུག་ལགས། ཏེ་དོ་རུང་གའིཌ་ལའིནསི་དང་ཨེ་གེནསཊ་ཌི་གའིཌ་ལའིནསི་ག་དེམ་ཅིག་སྦེ་ང་བཅས་ཀྱིས་ད་ཕར་གསོ་བ་གི་ཁ་ཐུག་ལུ་ད་ཏི་རུ་བཙུགས་དགོཔ་ཟེར་མིན་འདུག། དེ་འབདཝ་ད་ང་བཅས་ཀྱིས་བཙུགས་འདྲཝ་ཅིག་འབད་བ་ཅིན་དེ་གིས་ཡང་ཐོ་ཕོག་སྟེ་གིས་སྦེ་ཨ་ནི་བཟུམ་འདུག་ལགས། ཏེ་དེ་བ་འདི་གནང་ནི་འདི་གནང་ནི་མས། ད་འབད་ནི་འདི་ག་ར་མི་སེར་ལུ་གཞི་བཞག་སྟེ་གིས་སྦེ་འབད་དགོ་ལགས། མི་སེར་ལུ་རྒྱབ་སྐྱོར་གྱི་ཐོག་ལས་སྦེ་འབད་དགོ་ལགས། དེ་འབདཝ་ད་ལཱ་འདི་ག་ར་པའིཔ་རོལ་ཅིག་ཉོ་སྟེ་འབད་རུང་ར་མི་སེར་ལུ་སྤྲོད་དགོ་པས། ག་དམངས་མི་ཚོགས་པ་པའིཔ་འདི་འབག་ནི་མེད། དེ་འབདཝ་ད་ག་ར་མི་སེར་ལུ་རྒྱབ་སྐྱོར་འབད་དགོ་པས། དེ་འབདཝ་ད་ཨ་ནི་བ་འདི་70-30མེན་པར་ག་ར་གཅིག་ཁར་ལུ་གནང་བ་ཅིན་ཕན་ཐོགས་ནི་མས་ལགས། ང་བཅས་ལཱ་འབད་མི་ཆ་ཁྱབ་ལུ་སྟབས་བདེ་ནི་མས་ཟེར་མནོ་ལགས། ད་རིས་ནཱ་ས་གནས་གཞུང་གི་ཏེ་ང་བཅས་ར་རྒེད་འོག་གི་རྒཔོ་འདི་ཚུ་གི་ཁ་ཐུག་ལས་ཏེ་ང་བཅས་ར་ས་གནས་གཞུང་གི་བཅའ་ཁྲིམས་གུ་བལྟཝ་འདྲཝ་ཅིག་འབད་བ་ཅིན་ཏེ་དབང་ཚད་འདི་ག་ར་ད་རིས་ནཱ་རྒཔོ་འདི་ཚུ་ལུ་ཡོདཔ་བཟུམ་ཅིག་སྦེ། ཨིནམ་ད་ལུ་མ་དངུལ་དང་གཅིག་ཁར་ལུ་སྒྲིག་གཞི་ལམ་ལུགས་འོང་པའི་སྒང་ལས་ད་ང་བཅས་ར་གི་ཤུགས་འདི་སྒྲིག་གཞི་ལམ་ལུགས་འདི་ཆེ་དོ་བཟུམ་ཅིག་སྦེ་ཚོར་ཡི་ཟེར། ཨ་ནི་འབདཝ་ད་ལུ་ནཱ་བུ་གི་ཁ་ཐུག་ལས་འགན་ཁུར་འདི་ཏེ་རང་གི་འགན་ཁུར་འདི་འདི་ཨིན་ཟེར་མི་ཅིག་ལེགས་ཤོམ་སྦེ་ཧ་གོ་ཚུགས་དོ་ག་ཟེར་མི་ཅིག་ལགས། ས་གནས་གཞུང་གི་ཏེ་ང་བཅས་ར་ཁྲི་འཛིན་འདི་ཚུ་གི་ཁ་ཐུག་ལས་འབད་རུང་ལགས། ད་མ་པ་ཨིན་མས་ལགས། ད་ཌི་སེན་ཊྲ་ལའིཛ་གི་ཐད་ཀར་དུ་ད་ལྟོ་ང་བཅས་ཀྱིས་ད་མ་དངུལ་འདི་ག་ར་རྒེད་འོག་ལུ་དབང་ཚད་སྤྲོད་བཞག། དེ་འབདཝ་ད་དབང་ཚད་སྤྲོདཔ་ད་ལུ་ང་བཅས་ད་ས་གནས་གཞུང་གིས་ཡང་ཧེ་མ་ལས་ར་འབད་དེ་ར་འདུག། ཏེ་ད་ལྟོ་འབད་དེ་ར་ཡོད། དེ་འབདཝ་ད་ཨ་ནི་བཟུམ་སྦེ་འབད་བའི་ལམ་ལུགས་འདི་དོ་རུང་ད་བཅའ་ཁྲིམས་བ་དེ་བ་སོ་སོ་སྦེ་གནངམ་ད་ལུ་འདི་ཨ་ཙི་ད་ཕར་ལཱ་འབདཝ་ད་ལུ་ཨ་ཙི་མ་འདྲཝ་ཅིག་ར་ད་མ་བདེ་ཁག་ཁ་ཅིག་ལགས་ལགས་ལགས། ད་ཅི་ད་རིས་ང་བཅས་ར་ཏེ་གནང་སྦྱིན་འདི་ཏེ་འཆར་དངུལ་འདི་ཚུ་སྤྱོད་ནི་གི་དོན་ལས་ད་ང་བཅས་ར་གི་སྤྱི་འོག་ནང་ལས་ཕར་ཏེ་ཁོང་ལུ་མི་སེར་འདི་ཚུ་ལུ་དགོཔ་ཁག་ཆེན་ག་དེ་སྦེ་ཡོདཔ་ཨིན་ན་ག་ར་ཏེ་མི་སེར་ཚུ་དང་གཅིག་ཁར་ལུ་ཏེ་བསྟུན་གྲོས་འབད་རྒེད་འོག་ཚོགས་སྡེ་འདི་ཚུ་ག་དེ་སྦེ་ཚོགས་ཏེ་གིས་སྦེ་ཏེ་འདི་ནང་ལུ་གསུང་གྲོས་རེ་གནང་དོ་ག་ཟེར་མི་ཅིག་ལགས། མི་སེར་ལུ་བཅའ་མར་གཏོགས་ནི་གི་གོ་སྐབས་འདི་ཚུ་ག་དེ་སྦེ་ཕུལ་དོ་ག་ཟེར་མི་ཅིག་ལགས། ད་ཕར་ལས་ད་ང་བཅས་ད་ཤེས་རིག་དངུལ་རྩིས་ལྷན་ཁག་ལས་ད་ཏི་རུ་འདི་ཨ་ནི་བཟུམ་ཨིན་མས་ཟེར་སླབ་སྦེ་རྒེད་འོག་ནང་ལུ་ཐོན་པའི་སྒང་ལས་ད་གཙོ་བོ་ར་ང་བཅས་ད་རྒེད་འོག་གི་སྤྱི་འོག་གི་འགོ་ཁྲིདཔ་སྤྱི་འོག་གི་ཚོགས་པ་དེ་ནང་ཁ་སླབ་བཞིན་དུ་ཏེ་ང་བཅས་སྤྱི་འོག་འཛོམས་འདུ་ཅིག་འབད་འོང་ལགས། སྤྱི་འོག་འཛོམས་འདུ་ནང་ལུ་འདི་མི་ག་ར་ཐོན་འོང་ལགས། ཏེ་ང་བཅས་ད་འབད་བ་ཅིན་བརྒྱ་ཆ་90དེ་ཅིག་ཐོན་འོང་ལགས། ཏེ་འདི་ནང་ལུ་དགོཔ་འདི་ག་ཅི་ག་ད་ག་ར་ད་མ་དངུལ་གྱི་ཨིན་མས། ད་འཆར་གཞི་འདི་ཚུ་བརྩམ་ད་ལུ་རྒེད་འོག་ནང་ལུ་དེ་སྦེ་འབད་དགོ་པས་ཟེར་སླབ་སྦེ་ང་བཅས་ཚོགས་པ་གིས་གོ་བ་བརྡ་སྤྲོད་འབད་གནང་བཞིན་དུ་ག་ར་ཐོན་ཏེ་གིས་སྦེ་ད་དགོཔ་ག་ཅི་དགོཔ་འདུག་ག་ག་དེ་སྦེ་ཨིན་མས་ག་གནས་སྟངས་འདི་ཚུ་ག་དེ་སྦེ་ཨིན་མས་ག་འདི་ག་ར་ཁོ་གིས་མི་སེར་གྱིས་ད་ལ་ལུ་གིས་དྲིས། ལ་ལུ་གིས་ཁ་གིས་སླབ་ཚུགས་མི་སླབ། ལ་ལུ་སླབ་མ་ཚུགས་པར་ཕར་དྲིས་ཚུགས་མི་གིས་དྲིས་ཏེ་གིས་སྦེ་ང་བཅས་ལུ་ཕུལ་འོང་ལགས། ཏེ་ཨ་ནི་འདི་ཚུ་ག་ར་སྤྱི་འོག་ལྔ་ཆ་ར་ནང་འགྱོ་འོང་ལགས། ང་བཅས་འདི་ཚུ་བརྟེན་ཏེ་གིས་སྦེ་ར་ཨེག་རི་ཀལ་ཅར་འབད་རུང་སྒོ་ནོར་འབད་རུང་རྒེད་འོག་བདག་སྐྱོང་འབད་རུང་རྒེད་འོག་རྒཔོ་དམངས་མི་ག་ར་ སྤྱི་འོག་ནང་ལས་ཕར་འགྱོ། ཁོ་ལུ་དགོཔ་ག་ཅི་འདུག་ག་ག་ར་ཁོ་གིས་ཡིག་ཐོག་ལུ་གནང་། ཏེ་ང་བཅས་ཨ་ནི་དང་འཁྲིལ་ཏེ་གིས་སྦེ་ཏེ་ག་ར་སྤྱི་འོག་ལྔ་ཆ་ར་ལས་ཐོབ་པའི་སྒང་ལས་ད་དེ་ལས་འབདན་ད་གཟའ་སྐར་ཅིག་བལྟ་སྟེ་གིས་སྦེ་ད་རྒེད་འོག་ཚོགས་སྡེ་འདི་ཚུ་བཟོ་ནི། ཏེ་མ་དངུལ་བགོ་བཀྲམ་ཅིག་ག་དེ་སྦེ་གནང་དོ། སྤྱི་འོག་ག་ར་ལུ་ཏེ་དོན་ལྡན་སྦེ་ར་བྱིན་དོ་ག། ཡང་ཅིན་ཏེ་ཁོང་ཏེ་ལཱ་དང་འཁྲིལ་ཏེ་གིས་སྦེ་ཁག་ཆེ་དང་འཁྲིལ་ཏེ་གིས་སྦེ་གནང་དོ་ག། དེ་ཚུ་ག་དེ་སྦེ་ཅིག་མཛད་དོ་ག། སྤྱི་འོག་གི་མི་སེར་གྱིས་ཕུལ་མི་ད་ཁག་ཆེཝ་ག་དེ་སྦེ་འདུག་ག། ཨ་ནི་འདི་ཚུ་བལྟ་སྟེ་གིས་སྦེ་ད་འདི་ཁོ་གིས་ཕུལ་མི་དང་ང་བཅས་ཀྱིས་ཕར་གའིཌ་ལའིནསི་དང་བལྟ་མཐུན་མས་ག། ཨ་ནི་འདི་ཚུ་བལྟ་སྦེ་ད་ཨ་ནི་བཟུམ་སྦེ་ཕུལ་དོ་ལགས། ད་རིས་ང་བཅས་ར་ཏེ་ཤེས་ཚད་ཀྱི་སྐོར་ལས་ས་གནས་གཞུང་གི་ད་མི་སྡེ་འགོ་ཁྲིདཔ་འདི་ཚུ་ད་རྒཔོ་རྐྱངམ་ཅིག་མེན་པར་འབད་ཞིནམ་ལས་ད་ང་བཅས་ར་གི་རྒཔོ་དམངས་མི་ཚོགས་པ་ཏེ་ག་ར་ད་རིས་ཏེ་ང་བཅས་ར་ནཱ་ཏེ་རྒེད་འོག་གི་གནས་ཚུལ་ནང་ལུ་ལཱ་འབད་བའི་གི་སྐབས་སུ་ཏེ་ད་ལྟོ་ཚུན་ཚོད་འབད་བ་ཅིན་བཙག་འཐུ་ནང་ལུ་བཅའ་མར་གཏོགས་ནི་གི་དོན་ལས་ད་ང་བཅས་ར་དྲི་ལན་བཤད་ནི་ཡོད་པ་ཅིན་བཏུབ་ཟེར་དེ་སྦེ་ཨིན་མས་ཟེར། ཨིནམ་ད་ལུ་ད་རིས་ཏེ་རྒེད་འོག་གི་གནས་སྟངས་ནང་ལུ་རྒཔོ་ཁྱོད་ར་འབད་དེ་འབད་ཞུ་ཏེ་ང་བཅས་ར་ཏེ་ཡོངས་འབྲེལ་གྱི་ཐོག་ལས་སྦེ་ད་རིས་ནངས་པ་ལཱ་འབད་དགོཔ་ལེ་ཤ་འདུག་ཟེར། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་ཤེས་ཚད་ད་རིས་ཏེ་དྲི་ལན་བཤད་ནི་མི་རྐྱངམ་ཅིག་གིས་བཏུབ་པས་ག་ཟེར། ཡང་ཅིན་ད་ཤེས་ཚད་ཏེ་སློབ་རིམ་10པ་འདྲཝ་12པ་འདྲཝ་དགོཔ་འདུག་ག་ཟེར་མི་ཅིག་ནཱ་གི་ཐུགས་བསམ་ཅིག་ག་དེ་སྦེ་བཞེས་དོ་ལགས། ད་ད་རིས་ནངས་པ་གི་ད་ང་བཅས་ས་གནས་གཞུང་ནང་ལུ་ལཱ་འབད་ཌི་ཇི་ཊ་ལའིཛ་ནང་ལུ་ལྷོད། ད་ཨ་ནི་བཟུམ་སྦེ་བལྟ་སྦེ་འབད་བའི་སྒང་ལས་འདི་རྒཔོ་གི་ཀོ་ལི་ཕི་ཀེ་ཤཱན་ཅིག་འཐོན་ཏེ་འདུག་ལགས། ད་ཨ་ནི་འདི་བཞག་རུང་ཨ་ཙི་རེ་ད་སློབ་རིམ་10པ་འབད་རུང་སློབ་རིམ་12པ་འབད་རུང་ཡང་ད་མཐོ་རིམ་ཤེས་ཡོན་འདི་ར་མཇུག་བསྡུ་མི་འབད་བ་ཅིན་ད་ལཱ་ཁག་འོང་ལགས། ལ་ལུ་རྒེད་འོག་ནང་ལས་ཕར་ལ་ལུ་གཡུས་ཚན་ནང་ལས་ཕར། དེ་འབདཝ་ད་ཨེཊ་ལིསཊ་ཀི་ལཱསི་8ནང་ལས་སྦེ་ཡར་ད་འབད་རུང་ར་ཨ་ནི་འདི་དགོཔ་འདི་ཁག་ཆེ་བས་ལགས། ག་ཅི་སླབ་ཅིན་ད་ག་ར་ཌི་ཇི་ཊ་ལའིཛ་ཅིག་སྦེ་ལཱ་ག་ཅི་བཟུམ་ཅིག་ལུ་འབད་དོ་ལགས། ནཱ་ད་རྒེད་འོག་གི་གནས་ཚུལ་ལུ་ལགས། ད་ང་བཅས་ཀྱི་NDI་གི་ཐོག་ལས་སྦེ་ད་མི་རྩིས་ཀྱི་ཨ་ལོ་ད་ཕར་སེན་སཱས་ཀྱི་འདི་ནང་ལུ་ག་ར་NDI་གི་ད་ཨོན་ལའིན་ནང་ལས་རྒྱབ་སྐྱོར་འབད་ནི་སྦེ་ལགས། ཕམ་ཨམ་སྲུ་གི་ཨ་ལོ་སྐྱེས་སྦེ་ཕར་ཨམ་སྲུ་གིས་ཨོན་ལའིན་ཅིག་འབད་མཔ་གིས་ཨེག་སེཔཊ་འབད་ཚོགས་པ་གིས་ཨེག་སེཔཊ་འབད་ད་འདི་ཡོན་ཏན་མེད་པའི་སྒང་ལས་འདི་ཨ་ཙི་ལཱ་ཁག་ཅིག་འདུག་པ་ལགས། ད་ཌི་ཇི་ཊ་ལའིཛ་ད་ཨ་ནཱ་ལུ་ཡང་ད་ཤེས་དགོཔ་འདི་ཁག་ཆེ་བས་ལགས། ད་དཔེ་འབད་བ་ཅིན་ད་ཤིང་བཏོག་ནི་ཨིན་ཟེར་སླབ་སྦེ་མི་གིས་ཕ་ཡར་ཝུཌ་ཅིག་དགོ་ནི་ཨིན་ཟེར་སླབ་སྦེ་ཕར་མི་སེར་གྱིས་ཕར་ཚོགས་པ་ལུ་འགྱོ་ཚོགས་པ་གིས་བཙུགས་བཞག། ཏེ་ཨ་ནི་འདི་ཚུ་ག་ར་ང་བཅས་ཀྱི་ཌེཤ་བོཌ་ནང་འཐོན་ཏེ་འདུག་ལགས། ཨ་ནི་འདི་ཚུ་ཨེ་པུ་རུབ་འབད་ཏེ་ཨ་ནི་བཟུམ་འབདཝ་ད་ལུ་འདི་ད་ཡོན་ཏན་འདི་ཨ་ཙི་དགོཔ་འདི་ར་མཐོང་ཡི་ལགས། ཏེ་འདི་ནང་ལས་ད་རུང་ཕར་ཧེ་མ་ག་ར་ཨིང་སྐད་ལ་ལུ་ཨིང་སྐད་ནང་ལས་འཐོན་ལ་ལུ་རྫོང་ཁ་ནང་ལས་འཐོན། ཏེ་ག་དེམ་ཅིག་སྦེ་ད་ཤེས་ཡོན་འདི་ར་ཨ་ཙི་མེད་པ་ཅིན་ཨ་ཙི་ལཱ་ཁག་ཅིག་འོང་ནི་མས་ཟེར་མནོ་ཡི་ལགས། ལགས། ཏེ་ད་ལྟོ་ནཱ་རྒཔོ་གིས་གསུང་དོ་བཟུམ་སྦེ་ར་སྔོན་མ་འབད་བ་ཅིན་ང་བཅས་ཀྱི་རྒེད་འོག་ནང་ལུ་འགྱོ་བའི་སྒང་ལས་མི་སེར་འདི་ཚུ་ཏེ་གནམ་མེད་ས་མེད་འོང་ས་མཐོང་ཡི་ཟེར་ཞུ་ནི་ལགས། ཏེ་ད་རིས་འབད་བའི་སྒང་ལས་རྒེད་འོག་མང་ཤོས་ཅིག་ནང་ར་ཏེ་འགྱོ་སྦེ་བལྟ་བའི་སྒང་ལས་ཏེ་རྒེད་འོག་གི་ཡིག་ཚང་ནང་ལུ་མི་སེར་ཨ་ནེམ་ཅིག་མི་མཐོང་པས་ཟེར། མ་མཐོང་མི་འདི་ད་རིས་ནངས་པ་ཏེ་ང་བཅས་ར་ཡོངས་འབྲེལ་གྱི་ཐོག་ལས་སྦེ་ལཱ་འབད་དགོཔ་ཏེ་འདི་ཚུ་འཐོན་པའི་སྒང་ལས་ཏེ་མི་སེར་འདི་ཚུ་ནཱ་འོང་མ་དགོ་པར་ཏེ་ག་ར་ཏེ་ཨོན་ལའིན་གྱི་ཐོག་ལས་གློག་རིག་ཡོངས་འབྲེལ་གྱི་ཐོག་ལས་སྦེ་འབད་ནི་འདི་གིས་འོང་ནི་མས་ཟེར། ད་ཨ་ནི་འབདཝ་ད་ལུ་ད་ཚོགས་པ་འདི་ཚུ་གི་ཁ་ཐུག་ལས་ད་རིས་ནཱ་དཔྱད་བརྗོད་སྦེ་ཞུ་དགོ་པས། ད་སྤྱི་འོག་ནང་ལུ་ཚོགས་པ་འདུག། ཚོགས་པ་འདི་ཚུ་ཡང་ད་ཁོང་ད་ཤེས་ཡོན་ཡོད་པ་ཅིན་ཁོང་གི་ཁ་ཐུག་ལས་སྦེ་ཏེ་འདི་ཚུ་ང་བཅས་ར་ཕར་སྤྱི་འོག་ནང་ལུ་འགོ་ཁྲིདཔ་འདི་ར་ཚོགས་པ་ཨིན་མས། ད་ཚོགས་པ་གིས་སྦེ་ལགས། ད་འདི་ནང་ལུ་ཏེ་ཡོངས་འབྲེལ་གྱི་ཐོག་ལས་ཁོང་གིས་འདི་ཚུ་སྦེ་ཏེ་ཆ་རོགས་རེ་མཛད་དེ་ནཱ་རྒེད་འོག་ནང་ལུ་ཨ་ནི་སྦེ་འབད་ནི་ཡོད་ག་ལགས། འདི་ཚུ་ག་དེ་སྦེ་ཡོད་ལགས། ད་ང་ར་གི་རྒེད་འོག་ནང་ལུ་འདི་སྤྱི་འོག་ལྔ་ཆ་ར་གི་ཚོགས་པ་ཤེས་ཡོན་ཡོད་མི་ཨ་ནི་ད་ཧེ་མ་ལ་ལུ་འབདན་ཇེ་ཨི་ཨིན་ཇི་ནི་ཡ་རིང་མཇུག་བསྡུ་དོ་ཨིན་མས་ལགས། ཌིཔ་ལོ་མ་མཇུག་བསྡུ། ལ་ལུ་ཀི་ལཱསི་10། ལ་ལུ་12ད་ཨ་ནི་བཟུམ་སྦེ་འདུག་ལགས། ད་ཕན་པ་འདི་ག་དེ་སྦེ་འདུག་སླབ་པ་ཅིན་མི་སེར་གྱིས་ཁོ་ལུ་འབདཝ་ད་ལུ་ད་དཔེ་སྦེ་བཞག་པ་ཅིན་ད་གཅིག་འདི་ཕར་ཡོངས་འབྲེལ་གྱི་ཐོག་ལས་སྦེ་འབད་དགོ་པས་ཟེར་སླབ་སྦེ་སྦྱང་བ་ད་ཝརཀ་ཤོབ་ཅིག་འདུག་ཟེར་སླབ་པའི་སྒང་ལས་ང་བཅས་འབད་རུང་རྒཔོ་འབད་རུང་དམངས་མི་འབད་རུང་ADM ཅིག་འབད་རུང་ཕར་སྦྱང་བ་ག་ར་ཚུད་པའི་སྒང་ལས་ཏེ་ང་བཅས་ཚོགས་པ་ལུ་སྟོན་འོང་ལགས། ཨ་ནི་བཟུམ་མས་མས་ཨ་ནི་བཟུམ་མས་མས་ཟེར་སླབ་སྦེ། ཏེ་ཨ་ནི་འདི་མཇུག་ལུ་འདི་མི་སེར་གྱི་ལཱ་འདི་ད་ཚོགས་པ་གིས་ལྷོད་པའི་སྒང་ལས་ཨིན་པས། ད་ཅི་འགོ་དཔོན་གྱིས་ཞུ་མི་འདི་ལགས། ད་ཧེ་མ་བཟུམ་སྦེ་རྒེད་འོག་ནང་ག་ར་མི་མི་འོང་ལགས། ག་ར་མོ་བཱའིལ་གྱི་ཐོག་ལས་སྦེ་ཌི་ཇི་ཊ་ལའིཛ་ནང་ལྷོད་པའི་སྒང་ལས་ད་མོ་བཱའིལ་གྱི་ཐོག་ལས་སྦེ་བཏང་། ཏེ་ང་བཅས་བཏང་བའི་སྒང་ལས་ཏེ་ང་བཅས་མེ་སེཇ་ལྷོད་འོང་ལགས། ཝའི་ང་བཅས་ཀྱིས་ཨ་ནི་བཟུམ་སྦེ་ཡར་སོང་ཨ་ཤ་རྒཔོ་ཨ་ནི་བཟུམ་སྦེ་འབད་ན་ཟེར་སླབ་སྦེ་ཏེ་ང་བཅས་ཨ་ནི་བལྟ་བའི་སྒང་ལས་ཕར་སིས་ཊམ་ནང་གཟིགས་ཌེཤ་བོཌ་ནང་བལྟ་བའི་སྒང་ལས་ཀྲིག་ཀྲི་འདུག་ལགས། ཏེ་ག་གིས་བཙུགས་ཡི་ཟེར་སླབ་ད་ལུ་ཚོགས་པ་གིས་ཆ་རོགས་འབད་ཨ་ནི་བཟུམ་སྦེ་མས་ལགས། ད་ཚོགས་པ་གིས་འདི་ནང་ལུ་རྒྱབ་སྐྱོར་འབད་དེ་ར་འདུག་ལགས། ལགས་ལགས། ད་མཇུག་ཅིག་ལགས། ཏེ་ད་རིས་ཏེ་ས་གནས་གཞུང་ནང་ལུ་བཅའ་མར་གཏོགས་ཏེ་གིས་སྦེ་ད་རྒཔོ་ཁྱོད་ར་གིས་ད་ཕྱག་ཞུ་སྟེ་གིས་སྦེ་ལོ་ངོ་བཞི་ཏེ་ལྷག་ཙམ་ཅིག་འགྱོ་སྟེ་གིས་སྦེ་འདུག་ཟེར། ད་ཨ་ནི་འབདཝ་ད་ལུ་ཏེ་ད་ལྟོ་ཚུན་ཚོད་ནང་ཏེ་རྒཔོ་ཁྱོད་ར་གི་ཁ་ཐུག་ལས་མི་སེར་ལུ་ཏེ་ཞབས་ཏོག་འདི་ཚུ་ག་ཅི་བཟུམ་ཅིག་ར་ཏེ་ཞུ་ཡི་ག། དེ་ལས་ཏེ་ནཱ་གྲུབ་འབྲས་འདི་ཚུ་འབད་དེ་འབད་ཞུ་རུང་འཆར་དངུལ་གྱི་ཐོག་ལས་སྦེ་ཕྱག་ལཱ་མཛད་དེ་གིས་སྦེ་ཏེ་ག་ཅི་བཟུམ་ཅིག་ར་ཐོན་ཡི་ག། གཞན་ག་ཅི་ར་གསུང་ནི་ཡོད་རུང་གོ་སྐབས་ཅིག་ཕུལ་གེ་ཟེར། ཏེ་ང་ར་ད་གནམ་ལོ་2017ལུ་སྦེ་རྒྱལ་དུ་མཐོ་རིམ་སློབ་གྲྭ་མཇུག་བསྡུ་སྦེ་ཏེ་ང་ར་སློབ་དཔོན་ཅིག་སྦེ་ཕྱག་ཞུ་ཡི་ལགས། སློབ་དཔོན་ཅིག་སྦེ་ལོ་གསུམ་དེ་ཅིག་སྡོད། ཏེ་དེ་མཇུག་བསྡུ་སྦེ་ཏེ་ང་རའི་ཨ་ཅོ་དང་གཅིག་ཁར་ལུ་ཚོང་འབྲེལ་ཅིག་འབད་སྦེ་ཏེ་ནཱ་རྡོག་མ་གི་ཚོང་འབྲེལ་ལཱ་ཨ་ཙི་རེ་འབད་སྦེ་སྡོད་ཡི་ལགས། ད་འདི་འབད་བའི་སྒང་ལས་འདི་སྦེ་མཇུག་བསྡུ་བའི་སྒང་ལས་ད་རྒཔོ་ནང་བཅའ་མར་གཏོགས་ཏེ་ད་ལྟོ་ལོ་བཞི་ཡར་སོ་ཡི་ལགས། མི་སེར་ལུ་རྒྱབ་སྐྱོར་འབད་མི་སེར་ལུ་རང་ཡོད་མི་ཡོན་ཏན་འདི་ཚུ་ཡོད་མི་རང་ཁོ་ལུ་ཡོན་ཏན་ཨ་ནི་ཚུ་འབད་འབད་དེ་ལགས། ད་ག་ར་ང་གིས་འབད་ག་ཟེར་སླབ་ཅིན་འདི་རྩ་ལས་ར་མིན་འདུག་ལགས། ད་འབད་དགོཔ་ལེ་ཤ་ཅིག་ར་འདུག་ལགས། ཏེ་ད་ལྟོ་ང་བཅས་ཀྱིས་ད་འཆར་གཞི་ནང་ལུ་བཙུགས་བཞག་མི་ག་ར་འབད་མ་ཚར་ལགས། ཧ་ལམ་ཡོད་ལགས། ད་13 5 year plan ནང་ལུ་འབད་དགོ་མི་ད་དཔེ་འབད་བ་ཅིན་ག་རི་གི་ལམ་ཅིག་འབད་རུང་ཆུ་གི་དཀའ་ངལ་ཅིག་འབད་རུང་ག་ར་100ལས་100འགྲུབ་ཅི་ག་སླབ་ཅིན་རྩ་ལས་ར་མིན་འདུག་ལགས། ད་ཧ་ལམ་འབད་བའི་སྒང་ཡོད་པས་ལགས། ད་ཨ་ནི་བཟུམ་འབད་བའི་སྒང་ལས་ད་རྟ་སྡིང་གི་གནས་ཚུལ་ནང་བཟུམ་ཅིག་འབད་བ་ཅིན་GSB སླབ་མི་འདི་GSB ད་བེསི་ཀོརསི་འབད་དགོ་པས། ད་མ་དངུལ་ཕར་ལས་ཐོནམ་མས་ལགས། ཏེ་ཨ་ནི་བཟུམ་སྦེ་འབད་དེ་འབད་རུང་ར་ཏེ་ང་བཅས་ཀྱི་ག་ར་རྒེད་འོག་ཚོགས་སྡེ་གི་ཁ་ཐུག་ལས་རྒེད་འོག་གི་ཁ་ཐུག་ལས་སྦེ་ཏེ་ད་ལྟོ་17 18 ཀི་ལོ་མི་ཊར་དེ་ཅིག་ད་བེསི་ཀོརསི་ནང་ལུ་ལྷོད་ཡོད་པས། ཏེ་ད་རུང་ད་རྒེད་འོག་གི་མ་དངུལ་ནང་ལས་ད་རུང་ཨིན་མི་ཡང་ཏེ་ད་རུང་ང་བཅས་ཀྱིས་ད་འདི་ནང་བེསི་ཀོརསི་བཟུམ་སྦེ་འབད་ཨ་ནི་བཟུམ་སྦེ་འདུག་ལགས། ཏེ་དཔེ་འབད་བ་ཅིན་ད་བེ་ལི་བྲིཇ་བཟུམ་ཅིག་ལོ་ག་ར་ལུ་དགོཔ་ཁག་ཆེ་འདུག་ལགས། པྲོ་ཇེཀཊ་སྦོམ་ཅིག་ཨིན་མས་ལགས། ཏེ་ད་ལྟོ་འབད་བ་ཅིན་བེ་ལི་བྲིཇ་འདི་SDP གི་ཐོག་ལས་འབད་འོང་མི་འདི་ཚུ་ཏེ་ཨ་ནི་འདི་ཚུ་ད་ཧ་ལམ་གྲུབ་ཅི་ལགས་མི་སེར་ལུ། ད་ག་རི་ལམ་ད་ཅི་ང་སླབ་དོ་བཟུམ་སྦེ་ག་རི་ལམ་འདི་ང་གི་ཕརསཊ་པ་རའི་ཡོ་རི་ཊི་སྦེ་བཞག་ཡི་ལགས། ག་རི་ལམ་བཏོན་དགོ་པའི་འདི་ཨ་ནི་བཟུམ་སྦེ་འབད་དགོཔ་ལེ་ཤ་ཅིག་ར་ཡོད་པས་ལགས། ད་རུང་འབད་ནི་ད་ཧ་ལམ་ཡོད་པས་ལགས། ལགས་ལགས་སོ་བཀའ་དྲིན་ཆེ་ལགས། ལགས་སོ་ད་ད་རིས་ལས་རིམ་ནང་ལུ་གཙོ་བོ་ར་ཏེ་ད་རིས་ང་བཅས་ར་རྒེད་འོག་ནང་ལུ་འོང་ཏེ་རྒེད་འོག་ནང་ལུ་འོང་སྟེ་གིས་སྦེ་ཏེ་གནས་སྟངས་འདི་ཚུ་བལྟ་སྟེ་གིས་སྦེ་ཏེ་འཆར་དངུལ་ལས་བརྟེན་ཏེ་གིས་སྦེ་ཏེ་རྒེད་འོག་གི་ཏེ་མི་སྡེ་འགོ་ཁྲིདཔ་འདི་ཚུ་གི་ཁ་ཐུག་ལས་འབད་རུང་ཏེ་ང་བཅས་ར་མི་སེར་ཚུ་དང་གཅིག་ཁར་ལུ་བསྟུན་གྲོས་འབད་དེ་གིས་སྦེ་ཏེ་ཕྱག་ལཱ་འདི་ཚུ་གོང་འཕེལ་གྱི་ཕྱག་ལཱ་འདི་ཚུ་ག་དེ་སྦེ་མཛད་དོ་ག་དུས་དང་བསྟུན་ཏེ་གིས་སྦེ་ར་ཏེ་འདི་ནང་ལུ་དཀའ་ངལ་གདོང་ལེན་འདི་ཚུ་ཡང་ཏེ་ག་ཅི་བཟུམ་ཅིག་ར་བྱུང་དོ་ག་དོན་ཚན་འདི་གུ་ཏེ་ང་བཅས་ཀྱིས་ནཱ་ལས་མར་སྤྱིར་བཏང་རྒེད་འོག་གི་གནས་སྟངས་གནས་ཚད་ཅིག་ཆུང་ཀུ་ཅིག་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་འབད་དེ་གིས་སྦེ་ཕུལ་ཡི་ཟེར་ཞུ་ནི་ལགས། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་བཀའ་དྲིན་ཆེ་ཟེར་ཞུ་ནི། སར་ཀལ་ཊ་ཡར་ཚོང་ལས་ཁང་འདི་རྒྱལ་སྤྱིའི་གནས་ཚད་ནང་ལུ་སྤུས་ཚད་ཅན་དང་ཡོངས་གྲགས་ཡོད་པའི་སྣུམ་འཁོར་འཁོར་ལོ་ཚོང་འབྲེལ་འཐབ་མི་ཅིག་ཨིན། འདི་ནང་ལུ་ཡོད་པའི་སི་ཨེཊ་ཊ་ཡར་འདི་འཛམ་གླིང་རྒྱལ་ཁབ་110ལྷག་པའི་ནང་ལུ་ཕྱིར་ཚོང་འཐབ་དོ་ཡོད་པའི་ཁར་འཁོར་ལོའི་སྤུས་ཚད་ཀྱི་སྐོར་ལས་ཞུ་བ་ཅིན་འཁོར་ལོ་འདི་ཚར་གཅིག་བཙུགས་ཞིནམ་ལས་ཀི་ལོ་མི་ཊར་100000ཚུན་ཚོད་བཏང་བཏུབ་ཨིན། དེ་གིས་སྦེ་སི་ཨེཊ་ཊ་ཡར་ཟེར་མི་ལས་སྡེ་དེ་གིས་རྒྱལ་སྤྱི་ནང་The Dimming Prize ཟེར་སྤུས་ཚད་འཛིན་སྐྱོང་དྲག་ཤོས་ཀྱི་གསོལ་རས་ཐོབ་ཡོདཔ་ཨིན། སར་ཀལ་ཊ་ཡར་ནང་ལུ་JK ཊ་ཡར་དང་ཌན་ལོབ་ཊ་ཡར་ཚུ་ཡང་ཐོབ་ཚུགསཔ་མ་ཚད་སྣུམ་འཁོར་བདེ་ཏོག་ཏོ་སྦེ་བཏོན་དགོ་པ་ཅིན་ཊ་ཡར་དེ་གཉིས་དེ་མེད་ཐབས་མེདཔ་ཅིག་ཨིན། ཏེ་གུཌ་ཡར་ཊ་ཡར་འདི་འབད་རུང་ག་ནི་བ་སྤུས་ཚད་ཅན་སྦེ་ཡོདཔ་མ་ཚད་མིང་གཏམ་ཅན་དང་ག་ར་གིས་གདམ་ཁ་ཅན་གྱི་འཁོར་ལོ་ཅིག་ཨིནམ་སྦེ་ཡོངས་གྲགས་ཐོན་ཡོདཔ་ཨིན། དེ་མ་ཚད་གུཌ་ཡར་ཊ་ཡར་འདི་སྤུས་ཚད་འཛིན་སྐྱོང་དྲག་ཤོས་ཀྱི་5 star rating ཡང་ཐོབ་ཡོདཔ་ཨིན། སར་ཀལ་ཊ་ཡརསི་ནང་ལུ་ཉེན་སྲུང་དང་ལྡན་པའི་སི་ཨེཊ་ཇེ་ཀེ་ཌན་ལོབ་གུཌ་ཡར་ཊ་ཡར་འདི་ཚུ་ང་བཅས་ཀྱི་བུང་ཚོང་གི་ཐོག་ལས་ཚོང་འབྲེལ་འཐབ་དོ་ཡོདཔ་ཨིན། ཚོང་མགྲོན་པ་ཚུ་ལུ་སྤྱི་ཟླ་5པའི་སྤྱི་ཚེས་28ལས་སྤྱི་ཟླ་6པའི་སྤྱི་ཚེས་7ཚུན་ཚོད་བརྒྱ་ཆ་5ལས་15ཚུན་ཚོད་གོང་ཚད་མར་ཕབ་སྦེ་བཙོང་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་། དེ་གིས་མ་ཚད་འཁོར་ལོ་སོར་ནི་གི་ཞབས་ཏོག་ཚུ་རིན་མེད་སྟོང་པ་ཨིནམ་མ་ཚད་ས་གནས་ས་ཐག་རིང་སར་བཞུགས་མི་ཚུ་གི་དོན་ལུ་སྐྱེལ་འདྲེན་གྱི་ཞབས་ཏོག་ཡང་ཕུལཝ་ཨིན། བཞེས་ནི་གི་དོན་ལུ་ཐིམ་ཕུག་བར་པའི་ས་གི་འགྱོ་ལམ་ཁར་གཟིམ་སྦྲ་སྣུམ་འཁོར་འགྲེམས་སྟོན་ཁང་ལས་ཐིམ་ཕུག་ཁྲོམ་ཁ་ཐུག་ལུ་མི་ཊར་100གི་ས་ཁར་ཡོད་པའི་སར་ཀལ་ཊ་ཡར་ཚོང་ལས་ཁང་ནང་བྱོན་གནང་ཟེར་ཞུ་ནི་ཨིན། འབྲུག་མེ་ཏོག་ལྟ་བཤལ་འདི་ལོ་ངོ་21གི་རིང་ལྷ་ས་ལུ་གནས་སྐོར་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་ལྟོ་ཡང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་སྦེ་ར་འགྱོ་དོ་ཡོདཔ་ད་ད་རུང་ལྷ་ས་ལུ་ཉིན་གྲངས་22གི་རིང་ཏི་རུ་དངུལ་ཀྲམ་106560སྦེ་གནས་སྐོར་འཁྱིད་ནི་ཨིན་མས། ཏེ་བི་ཛ་གི་དོན་ལུ་ཀཏ་མན་ཌུ་ལུ་བདུན་ཕྲག་སྦེ་སྒུག་མ་དགོ་པར་ཉིན་གྲངས་གསུམ་གྱི་ནང་འཁོད་ཐོབ་ཚུགསཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3 སི་ཊར་དང་4 སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་གཤམ་འཁོད་ཨང་གྲངས་ཀྱི་ཐོག་ལས་ཐོ་བཀོད་མཛད་གནང་ཟེར་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ཐིམ་ཕུག་ལས་ལྷ་ས་ལུ་ཉིན་གྲངས་18ཀྱི་རིང་བཱསི་ཀྱི་ཐོག་ལས་ཏི་རུ་དངུལ་ཀྲམ་101000སྦེ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ལ་དྭགས་ལུ་ཡང་ཉིན་གྲངས་11གི་རིང་གནམ་གྲུ་གི་ཐོག་ལས་ཏི་རུ་དངུལ་ཀྲམ་80000སྦེ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལྕགས་ཤོག་རྙིངམ་ཚུ་མི་མང་གོང་ཚད་རིན་བསྡུར་གྱི་ཐོག་ལས་སྤྱི་ཟླ་6པའི་སྤྱི་ཚེས་1དྲོ་པ་ཆུ་ཚོད་10ལས་ཚོང་སྒྱུར་འཐབ་ནི་ཨིནམ་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་དང་ཅ་ཆས་ཞིབ་དཔྱད་ཀྱི་སྐོར་ལས་ཡིག་ཚང་གི་དུས་ཚོད་ཁར་32260000གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤྱིར་འཛམ་གླིང་ཞི་བདེ་དང་སྒོས་སུ་ང་བཅས་རའི་རྒྱལ་ཁབ་ནང་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་རེ་བ་ལས་ལྷག་པའི་གྲུབ་འབྲས་ཅན་ཅིག་ལུ་འགྱུར་ཐབས་དམིགས་ཏེ་སྤྱི་ལོ་2026སྤྱི་ཟླ་10པའི་སྤྱི་ཚེས་2ལས་སྤྱི་ཟླ་11པའི་སྤྱི་ཚེས་1ཚུན་ཟླ་ངོ་གཅིག་གི་རིང་ལུ་པད་གླིང་སྐུའི་སྲས་མཆོག་གངས་ཏི་རིན་པོ་ཆེ་མཆོག་གིས་གངས་ཏི་དགོན་པ་མཐོ་རིམ་བཤད་གྲྭ་ནང་སྦེ་ མི་མང་ལུ་རིག་འཛིན་པདྨ་གླིང་པའི་གཏེར་ཆོས་ཡོངས་རྫོགས་ཀྱི་དབང་ལུང་གནང་ནི་སྦེ་གཏན་འཁེལ་སོང་སྟེ་ཡོདཔ་ལས་དད་ཅན་ཡོངས་ཀྱིས་དབང་ལུང་གི་དུས་ཚོད་འདི་ཐུགས་ཁར་བསྣམས་གནང་ཟེར་བའི་གསོལ་འདེབས་ཞུཝ་ཨིན་མས། འབྲུག་ཤིང་བཟོ་ཐོན་སྐྱེད་འཆར་འགུལ་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་1ལས་ཐིམ་ཕུག་ལུང་ཕྱོགས་ཀྱི་དོན་ལུ་བ་སྦིས་ས་ལུ་ཡོད་པའི་MS ཛམ་བྷ་ལ་ཨེན་ཊར་པ་རའིཛ་འདི་འབྲུག་ཤིང་བཟོ་ཐོན་སྐྱེད་འཆར་འགུལ་ཚད་ཀྱི་བཀྲམ་སྤེལ་པ་སྦེ་ངོས་འཛིན་འབད་དེ་ཡོད་ཟེར་མས། དེ་འབདཝ་ལས་MS ཛམ་བྷ་ལ་ཨེན་ཊར་པ་རའིཛ་འདི་གིས་ཐིམ་ཕུག་དང་སྤ་རོ་ཧཱ་དང་མགར་ས་སྤུ་ན་ཁ་དང་དབང་འདུས་ཕོ་བྲང་དེ་ལས་ཀྲོང་གསར་རྫོང་ཁག་ཚུ་གི་དོན་ལུ་པར་ཊི་ཀལ་བོཌ་ཡང་ན་ནང་ཆས་ཚུ་གི་སྐོར་ལས་གོང་ཁེ་བཀྲམ་སྤེལ་པ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། འབྲེལ་ཡོད་ཚོང་མགྲོན་པ་ཚུ་གིས་རྟག་བུ་ར་རྒྱབ་སྐྱོར་གནང་དང་གནང་བཞིན་དུ་ཡོདཔ་ལས་དེ་ལུ་འབྲུག་ཤིང་བཟོ་ཐོན་སྐྱེད་འཆར་འགུལ་ཚད་ཀྱིས་དགའ་ཚོར་ཡོད་ཟེར་ཨིནམ་ད་ཁ་གསལ་གྱི་དོན་ལུ་ཛམ་བྷ་ལ་ཨེན་ཊར་པ་རའིཛ་དང་གཅིག་ཁར་178000366 དང་178091249 17115997་དེ་ལས་འབྲུག་ཤིང་བཟོ་ཐོན་སྐྱེད་འཆར་འགུལ་ཚད་དང་གཅིག་ཁར་17754846 དང་17710691 17120172 ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། གཞུང་གྲྭ་ཚང་གི་མཚམས་དཀོན་མཆོག་གིས་ཐིམ་ཕུག་བ་སྦིས་ས་ལུ་སྦེ་པུས་མོ་དང་སྐེདཔ་ན་མི་ཤིང་འབྲས་འཛིན་མི་ལ་སོགས་པའི་ནདཔ་གི་ཞབས་ཏོག་ཕུལ་དོ་ཡོདཔ་ལས་དེ་ཁར་བྱོན་མི་ཚུ་གིས་ཤ་དང་ཆང་རྩ་ལས་ར་བཞེས་མ་གནང་ཟེར་ཨིནམ་མ་ཚད་སྨན་བཅོས་ཀྱི་དོན་ལུ་པད་ཁ་མར་ཁུ་དང་སྒོང་རྡོག་ཟངས་གཞོང་ཚུ་ཕྱི་པ་དང་ནང་པ་གཉིས་ཆ་རའི་ནང་ལུ་ལག་ལེན་འཐབ་སྲོལ་མེདཔ་ལས་དེ་ཚུ་ག་ནི་ཡང་བསྣམས་བྱོན་མ་གནང་ཟེར་ཞུ་བ་འབདཝ་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་རྒྱལ་ཁབ་ནང་ལུ་ཆར་ཆུ་དུས་སུ་འབབ་ལོ་ཕྱུགས་རྟག་ཏུ་ལེགས་ནད་ཡམས་མུ་གེ་ལ་སོགས་པ་ཚུ་ཞི་ཐབས་ལུ་དམིགས་ཏེ་སྤ་རོ་ཨོ་རྒྱན་པདྨ་ཟངས་མདོག་དཔལ་རི་ལུ་སྦེ་སྤྱི་ཟླ་ལྔ་པའི་སྤྱི་ཚེས་29ལས་31ཚུན་སྤྲུལ་སྐུ་ཀུན་བཟང་འཇིགས་བྲལ་རྡོ་རྗེ་དང་མཁན་སྤྲུལ་ཀརྨ་འཇིགས་མེད་རྣམ་གཉིས་དབུ་བཞུགས་ཀྱི་ཐོག་ལས་མཁན་པོ་དང་བླ་སློབ་ཞལ་གྲངས་50ལྷག་ཙམ་གྱིས་ལོ་ལྟར་གནང་སྲོལ་ཡོད་པའི་རྒྱལ་བའི་བཀའ་འགྱུར་དག་ས་ལྷག་གནང་ནི་ཨིནམ་ལས་དད་ལྡན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚུ་གིས་བདུན་ཕྲག་ངལ་གསོ་གཟའ་ཉིམ་དང་ཟླཝ་ལུ་ཐུགས་སྤྲོའི་དངོས་མཐོང་ལས་རིམ་གྱི་དོན་ལུ་འགོ་འདྲེན་པ་གཅིག་ལུ་གོ་སྐབས་བྱིན་ནི་ཨིནམ་ལས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི། གྲོས་འཆར་ཡི་གུ་ཚུ་སྤྱི་ཟླ་དྲུག་པའི་སྤྱི་ཚེས་8ཀྱི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཚོང་འབྲེལ་འགོ་དཔོན་རྒྱལ་མཚན་དང་གཅིག་ཁར་17365147་དང་ཨོ་རྒྱན་ནོར་བུ་དང་གཅིག་ཁར་77370437་གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། དེ་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616ལུ་འབྲུག་ལུ་བྱོན་པའི་གི་ཤུལ་ལས་སྤྱི་ལོ་1629ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་དེ་གིས་རྟེན་གྱི་གཙོ་འཕགས་པ་ཐུགས་རྗེ་ཆེན་པོ་11ཞལ་བཞུགས་ཡོདཔ་ཨིན། སྤྱི་ལོ་2016གི་ལོ་ནང་ལུ་ལོ་ངོ་250དེ་ཅིག་ལང་ཨིན་པའི་མཐོ་ཚད་ཕིཊ་6འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་རྒྱ་ཆེཝ་སྦེ་བསྐྱེད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002གི་ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེ་གི་ཤིང་ཆས་ཚུ་སོར་ཏེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ཁ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། Kuzuzangpo la, and a very warm welcome to the English News Bulletin. I'm Tuli Yangchun Dorji. In the headlines. His Holiness the Je Khenpo presides over the annual Moenlam Chenmo in Thimphu. Part-time employment systems pilot sees strong early response. And Bhutan beats Sri Lanka in the ongoing SAFF Women's Championship. His Holiness the Je Khenpo, Tulku Jigme Choedar, is presiding over the ninth annual Moenlam Chenmo in Thimphu. The week-long prayer ceremony began today at Kuensel Phodrang with thousands of devotees in attendance. Over 800 monks are also accompanying His Holiness in reciting prayers for the world peace, the prosperity of Bhutan, and the well-being of all sentient beings. The first Moenlam Chenmo in the country was conducted at Tharpaling Monastery in Bumthang in 1937 under the royal patronage of the second king. His Holiness the Je Khenpo later instituted the prayer ceremony in all 20 districts. A song copied without permission, a film secretly recorded inside a cinema hall, and now artificial intelligence generating content with ease. As technology transforms the way content is created, shared, and consumed, Bhutan's 25-year-old Copyright Act is struggling to protect the rights of original creators. Film and creative industries are now calling for a stronger Copyright Act. During the ongoing consultation on the first draft of the Copyright Bill, artists, filmmakers, and industry representatives raised concerns over piracy and weak enforcement. Although copyright violations are widespread, they say the violations are often treated lightly due to the lack of stronger laws to protect the rights of creators and owners. ད་ལྟོ་གི་བཅའ་ཁྲིམས་འདི་གནམ་མེད་ས་མེད་ཡང་། The existing act is very lenient, and because of that, many people commit copyright infringement. Many cases are treated as civil case, and proving them as criminal offences become difficult. Because of this, people tend to take copyright issues lightly since they do not see it as a serious issue. དེ་དཀའ་ངལ་གནམ་མེད་ས་མེད་ནུག་ཟེར། གློག་བརྙན་ཅིག་ད་ཁང་ནང་སྟོན་ཏེ་གི་འབད་རུང་ཏེ་དེ་ཤུལ་ལས་ང་བཅས་ར་མོ་བཱའིལ་ནང་ལུ་སྦེ་བཟོ་ཡི་ཤོང་ཏེ་དེ་ཕར། When we screen movies in theatres, people record them on their phones and leak them, causing huge losses to the production team. I'm not sure whether this happens because people lack awareness about copyright or because the act itself is weak. གོ་བ་བརྡ་སྤྲོད་ཅིག་ལེགས་ཤོམ་སྦེ་སྤེལ་མ་ཚུགས་པས་ན་ཡང་བཅའ་ཁྲིམས་ལ་ལེགས་ཤོམ་ཅིག་སྦེ་བཟོ་མེད་པས་ན་ཟེར་བའི་གི། མི་གིས་མནོཝ་མས་ལགས། ཏེ་གནང་བ་མེད་པའི་གི་ལག་ལེན་སྦེ་འཐབ་སྟེ་འབདཝ་ད་ལུ་ཡང་། People think there are no monetary penalties and believe it is all right to use our content freely. But this is against the law. Many are also unaware of the hardships artists go through to create music. In reality shows, participants simply choose songs and perform them without seeking prior permission. ཕར་ལུ་ཕར་འཐེན་ཆོག་ཆོག་སྦེ་སྡོདཔ་མས་ལགས་ཁོང་གིས། Artists and creators shared that technology is changing faster than the law itself and that the law must be made stronger and clearer. ད་རེས་ནངས་པ་ལུ་ང་བཅས་ཀྱིས་ཊིཀ་ཊོཀ་ནང་ལས་ཕར་ཡུ་ཊུབ་ནང་ལས་ཕར་མཐོང་མས་སྨོ་ལགས། ཞབས་ཁྲ་འདི་ཚུ་ཨེ་ཨའི་གིས་བཟོ་སྟེ། We are seeing songs being remade using AI these days, and we do not know whether that is allowed or not. These are issues that need to be included in the Act because we are likely to see more issues like these in the future. ད་ལྟོ་ལས་ར་བཙུགས་ཏེ་གི་སྦེ་སྨོ་ལགས། བཅའ་ཁྲིམས་ནང་ལུ་བཙུགས་པའི་སྒང་ལས་འདི་དང་བསྟུན་བསྟུནམ་གྱི་ཐབས་ཤེས་བསྟེན་ཚུགས། ཁྲིམས་འདི་ཨ་ཙི་སྒྲིང་སྒྲི་སྦེ་བཟོ་དགོ་ལགས། We need to strengthen the law. There should be a clear distinction between civil and criminal cases because it is confusing right now. The Act was established in 2001 and now it is 2026. A lot has changed and developed over the years. ཏེ་གནམ་མེད་ས་མེད་ཁྱད་པར་ལེ་ཤ་ཡར་སོ་ཡི་པ། To address these gaps, Department of Media, Creative Industry and Intellectual Property has been drafting Copyright Bill. The bill is expected to be submitted to the cabinet in September. Officials are collecting feedback from relevant stakeholders, which will be used to refine the draft. The bill includes stronger penalties for infringement, border enforcement measures, and provisions allowing authorities to seize and destroy pirated goods. This is Deki Lhazom for BBS News. If the early response is any indication, part-time work is not just a policy option in Bhutan. For many, it may be the option. Around 130 job seekers have already signed up for the formal part-time employment system launched yesterday. The Department of Employment and Entrepreneurship, in collaboration with the Department of Labour, is currently piloting the initiative in Thimphu. The pilot phase will run for 3 to 6 months, and the employer registration is open until 2nd June. Up to 50 companies will be selected to participate as employers. Officials say companies with a strong track record in providing employment, ensuring timely payment, and maintaining good working conditions and employee well-being will be prioritized. Once selected, employers will post their vacancies on the system, listing wages and working hours. This will be reviewed and approved before job seekers can apply. Any person aged 18 years and above will be eligible to take on part-time work. So basically, in this pilot phase, we are targeting the employers, 50 best employers within Thimphu region, and the reason for choosing Thimphu region is basically we will first try to monitor how things goes, because this is the first time we are introducing in the country, and after considering the lessons and feedbacks from the employers participating in the program, we will incorporate in our part-time framework, and it will be beneficial to roll out in nationwide. Beyond reducing unemployment, the system is also designed to give both employers and workers greater flexibility. It could particularly benefit people who may not be able to commit to full-time employment, including students, women with caregiving responsibilities, and individuals looking to earn additional income. Actually, main objective of part-time system is to reduce unemployment, at the same time provide skills to youth, at the same time to support SMEs. Basically, they do, SMEs, especially in the hospitality sectors, where they require seasonal workers. So they can hire part-time job seekers at any time, and they can also pay the required wages, and they can also look for another person. Officials will monitor the working hours and wage payments throughout the pilot phase through an online portal developed specifically for the initiative. The Department of Employment and Entrepreneurship carried out a feasibility study last year before moving ahead with the initiative. What happens over the next 3 to 6 months will determine whether Bhutan's part-time economy moves from the informal margins into the formal mainstream. This is Sonam Yuden for BBS News. For those interested in exploring or registering for the part-time employment system, more information is available on the Facebook page of the Department of Employment and Entrepreneurship. Dechencholing town in Thimphu finally has a flood-resistant bridge 2 years after a devastating flood. The flood damaged homes, washed away roads, and left residents dreading every time the monsoon approached. And now the wait is over. The new two-lane bridge, spanning 10 meters in length and 13 meters in width, is designed to withstand floods. It was completed in 6 months at a cost of 25 million ngultrum. This new bridge is designed and executed to withstand climate-related events with special attention to flood. In addition to the bridge, Thimphu Thromde is also working on the infrastructure development works within Dechencholing satellite town, which was badly affected during the flash flood that occurred in the year 2024. The major flood in August 2024 became a turning point for many households in the area, leaving homes damaged, with some washed away entirely. The hume pipes, which often caused overflows in the past, could not withstand heavy rainfall. ཧེ་མ་འབད་བ་ཅིན་མ་པ་ཚང་བཞུགས་སྒོ་ལ་ཏེ་ཧོམ་པའིབ་ཅིག་བཙུགས་འབདཝ་ད་ལུ་པའིབ་འདི་ཆུང་ཀུ་ཅིག་སྦེ་ དེ་སྒང་ལུ་ཏེ་བྲག་རོག་ཅིག་འབག་འོང་པའི་སྒང་ཏེ་རྡོ་རེ་ཤིང་རེ་འབག། In the past, we faced many challenges as the Hume pipes often got blocked when rain carried stones and timber. Officials said the Hume pipes are only temporary measures after the flash flood, and it was indeed so. Now we are finally relieved to have a proper bridge. Even if it rains at night, we feel secure knowing there is a proper two-lane bridge for our water to flow beneath. We are grateful to the government. བརྒྱ་ཆ་ལས་བརྒྱ་ཡར་སོ། ང་བཅས་སེམས་དགའ་ཏོག་ཏོ། ནཱ་གི་ཐག་ཚོད་ཡང་ཏེ་ག་ར་སེམས་དགའ། དེ་རེ་དེ་ལེགས་ཤོམ་ཅིག་ཡོད་ལགས། ནཱ་ལམ་གྱི་འོག་ལུ་སྡོད་མི་གི་ཏེ་ཚོང་པ་འདི་ཚུ་སླབ་ནི་མེད། People living below the bridge, residents of Kabisa and Dangrena, along with the commuters, are extremely happy with the completion of the bridge. We are relieved that the difficulties are finally over. During construction, we had to take detours, which sometimes delayed students from reaching school on time. Now everything is well. མར་ལས་ཡར་ག་རི་གཉིས་འགྱོ་བཏུབ། ནཱ་ལས་མར་ག་རི་གཉིས་འགྱོ་བཏུབ་སྦེ་སྟབས་བདེ་ཏོག་ཏོ་སྦེ་ལགས། The new bridge is now expected to improve daily connectivity, ease transportation, and provide residents with a greater sense of safety during the monsoon season. This is Devika Pradhan for BBS News. For dairy farmers in Tsirang, finding a market for fresh milk, especially in summer, has long been a challenge. Now that is changing. A private dairy enterprise has secured a supply deal with Sekar Dairy Private Limited, based in Thimphu, giving hundreds of farmers a reliable market for their milk. Tsirang Dairy Product collects milk from more than 240 farmers across four gewogs of Tsolingkhar, Patsaling, Mendrigang and Pungtenchu. Every day, it sends 500 liters of fresh milk to Sekar Dairy Private Limited in Thimphu, where it is turned to Greek yogurts and other high-end processed dairy products. The Tsirang Dairy Product has signed a one-year agreement with the company to facilitate the milk supply. We have excess milk supply in summer, so I went to Thimphu and made an arrangement with Sekar Dairy Private Limited to supply excess milk from Tsirang. The arrangement was made mainly to benefit dairy farmers. ཊེང་ཀར་ནང་ཨོམ་བཏང་ནི་གི། Buddha Moni Rizal from Tsolingkhar Gewog is one of the beneficiaries of the initiative. He began dairy farming around 17 years ago. He currently supplies more than 50 liters of milk every day from his four milking cows to Tsirang Dairy Product. སམ་མར་གྱི་ཐད་ཁར་ཡོད་པ་ཅིན་ཨ་རྟག་ར་ཨ་ནི་པོརོབ་ལེམ་ཐོན་པས། Every summer, we face marketing problems. In the absence of reliable markets, we had to stock cheese, butter, and even milk at home. We could sell only limited quantities to the milk booth. དེ་མིན་འདི་གནམ་མེད་ས་མེད་པོརོབ་ལེམ་ཡོད། And Buddha Moni is not alone. Many farmers from across the district are reaping the rewards of this new arrangement. It has been about a year since I came here from Dagana. As of now, we have a reliable market for milk. I collect milk from the gewog, and every dairy farmer is happy with the current market. མི་སེར་འདི་ཚུ་ག་སེམས་དགའ་སྟེ་ལགས། ཏི་རུ་50་rupees, 50. I sell a liter of milk at 50 ngultrum. If I process the milk into butter and cheese, I don't earn that much. I may get cheese worth 30 ngultrum and butter worth only 5 ngultrum. ཐོན་འོང་ཏེ་ཨ་ནི་མ་ཏི་ཏི་རུ་ང་གིས་ཐོན་འོང་ཟེར། With summer approaching, the Tsirang Dairy Product plans to scale up daily supplies. ད་རེས་ནངས་པ་འབད་བ་ཅིན་ཨ་ཙི་ཨོམ་སྐམ་མས་པ་ལགས། These days, milk production is low, so we are supplying only 500 liters a day. During summer, we plan to increase the supply between 1,000 and 1,500 liters and even up to 2,000 liters a day if milk production increases. 2,000 ར་བཏང་ནི་གི་འཆར་གཞི་འདུག་ཟེར་ཞུ་ནི་ཨིན། According to the Tsirang livestock sector, the district produced around 3,100 metric tons of milk last year, which is roughly 3 million liters from seven dairy groups across 12 gewogs in the district. Initiatives like this is expected to improve market access for dairy farmers and help improve their livelihoods. For Pema Tshewang in Tsirang, Tashi Dakar, BBS News. Wholesome milk from Tsirang. And now in some sports news, the national women's football team secured a commanding 4-0 victory over Sri Lanka in their second match of the 2026 SAFF Women's Championship today. The tournament is underway in Goa in India. Captain Pema Choden Tshering opened the scoring in the 27th minute. Bhutan doubled the advantage in the 54th minute before Captain Pema struck again twice to complete her hat-trick and seal the emphatic win. Six teams divided into two groups are competing in the tournament. The top two teams from each group will qualify for the semi-finals. And our main stories once again. His Holiness the Je Khenpo presides over the annual Moenlam Chenmo in Thimphu. Part-time employment systems pilot sees strong early response. And Bhutan beats Sri Lanka in the ongoing SAFF Women's Championship. In our weather forecast, which is brought to us by the National Center for Hydrology and Meteorology, the next three days are expected to be partly to mostly cloudy across the country. Light rainfall towards evening or night is likely in a few places. Meanwhile, isolated places could experience thunderstorms during this period. So do take care of yourselves. And from the team bringing you the news bulletin, thank you very much for joining us, and please do log on to our website, www.bbs.bt, for news and updates. And we are also available on the various social media handles, so do be sure to check us out there, give us a like and follow. And thank you very much for joining us. Have you come across any regulatory or, you know, any bills that you find little restrictive la? Root is the meaningful and gainful employment. The Bhutan Broadcasting Service would like to invite expressions of interest, EOI, from interested and eligible show organizers to host weekend reality show on BBS. Interested applicants are requested to submit your EOI to the manager, Marketing and Advertisement Division, within 8th June 2026 before 5 p.m. For further information, please contact Mr. Gelton, Marketing Officer, at 17365147 or Mr. Ugyen Norbu, Marketing Officer, at 77370437. The Drukair Corporation Limited announces vacancies for one accountant, one associate call center officer, and two trainee pilots. Interested Bhutanese candidates who have the required eligibility criteria may apply to HR and Administration Section, Drukair Corporation Limited, Paro Town, with duly filled Drukair employment application form along with relevant documents within 10th June 2026 before 5 p.m. For further information on eligibility criteria, required documents, and other important details of the position, please see Drukair website, www.drukair.com.bt. The Bhutan Broadcasting Service would like to announce an open auction of the old CGI sheets through open auction on as is where is basis on 1st of June 2026 from 10 a.m. onwards. For inspection, please call 322600 during office hours. This buzz of honeybee is an essential sound of spring and summer. Into the garden, she meanders through flowers and winds on to plants and trees. This hard-working social insect is very crucial for our food supply and human livelihood. As the pollinators keep roving, agriculture pursuits for better harvest. Even the fruit like papayas, pumpkins, cucumbers, apples, oranges, strawberries, vegetables, and animal fodder like clover depends on bees. Bees know how to handle the environmental conditions that take place inside our garden. Without pollinators, our planet would one day trigger a larger crisis than global warming. Around the world, the scientists who study about bees have already warned that numbers of bees in the world is declining each year because of human threats, mainly through loss of habitat. Bees, like any other pollinators, forage for food. Meadows like this provide them plentiful supplies of nectar and pollen from wildflowers. But this meadow is slowly becoming a rare sight in the countrysides as the development taking place. Even with the growing population and the price of cereal crops increasing, more and more areas of land use will lead to monoculture farming, where only a single crop is grown. Bees usually don't feed on this food crop and eventually die from starvation. On the other hand, devoid of this tiny insect looking for flowers, many horticulturists will suffer from less fruiting. The fruit plants will not produce fruit suitably without the help of pollinators. Bees are vital even for the biodiversity and balanced ecosystem. ཐོག་ག་ཅི་ར་བཏབ་དོ་འབད་རུང་ལགས། And if these pollinators are not there, there will be fewer yields of crops. As the bee goes around the flower collecting nectars, the pollens on the bees from one flower to another flower get absorbed on sticky scent part of the flowers. Pollination is very crucial in the sexual reproductions of flowering plants. It is the only one way that male sexual insert the pollen is brought to the female sexual. In this way, bees are very important for our entire agriculture produce. It is the reality that the people have to take care of bees. To ensure sustainability of bees population in our surroundings, human being must establish measures to ensure pact between flowers and pollinators to stay intact. If we don't do that, the pollination process may collapse. Food supply will shrink and the world hunger will continue to mount. When we talk about bees and its value for humankind, the farmers in southern Bhutan seem to be very much aware of this social insect from the time memorial. Although they lack scientific evidence and approach, beekeeping is one of the legacies amongst people in southern Bhutan. आमाले खाना खाएर। The most unique bee reared by the farmers in the south is Trigona species of bees, which is locally known as putka in their dialect. This species of bees is commonly seen in villages of southern regions, but it will be available in some parts of the eastern Bhutan. These kinds of sting bees are there in some parts of eastern Bhutan. People in eastern Bhutan do not understand whether these bees will produce honey or not. If they have the idea about these bees, I hope they will definitely rear for good purpose. It's very easy to rear. The only task that the farmer needs to perform is to provide them a simple hive. Putkas are stingless and harmless species of bees, usually come in two colors, black and yellow. The yellowish bees build a special entrance which looks like a tube, unlike the black one that distinguishes them. The senior research assistant, Mr. Game Thinley, while making a tour to several villages, made a detailed study on the ancient method of keeping the stingless bees. He said that the method they use to harvest honey is very rude. This method is very old and improper. Thereby, the R&R research is looking for possibility to improve this hive by introducing the new system, that is improved hive system. I'm still on the line to make the research about it and characteristics of this stingless bees. ད་ཨ་ནི་གི་ཞིབ་འཚོལ་འབད་བའི་སྒང་ཡོད་ཞུ་ནི་ལགས། Putkas are not only stingless, its honey is believed to have medicinal values. The honey from these stingless bees helps children suffering from illness like pneumonia, cough and wounds inside stomach. Its honey fetches a very good price if sold. Comparing the honeybee's honey, some farmers sell at the cost of Nu2000 per liter and some sell it at cost of Nu1000 per liter. It takes longer time to produce honey comparing to common honeybees. Unlike stingless bees, Apis cerana, locally known as honeybee, is also commonly reared by the farmers in Sarpang Dzongkhag. A farmer like Manilal Rai started to rear honeybees when he was 15. Now, Manilal is bold to open his beehive to see that what his honeybees are doing inside the hive. To home his honeybees, he normally use a piece of man-made wooden hollow log, and such beehive is used by many beekeepers to get a supply of honey in the past. हामीले देख्दा र थाहा पाउँदा चाहिँ बाबु I still remember the days when my father used to teach me how to handle honeybees in this kind of wooden hollow log. Today, most of our beekeepers here in Samkhara village try to shift for modern method of beekeeping. As a result, traditional way of beekeeping like this is disappearing. Only those farmers who do not know how to handle modern means of beekeeping use this kind of old method to rear honeybees. Use गरिरहेको छ, यही चलाइरहेको छ। Mr. Game Thinley not only visits the beekeepers in Jigmecholing Gewog, he went around several villages in the south central regions like Dagana, Tsirang and Sarpang to make out how farmers rear honeybees. As he travels across villages in the south central parts of Bhutan, he found out a similar kind of beekeeping method inspired by the forefathers. The Apis cerana ཟེར་ལགས། ང་བཅས་ནཱ་གི་ལོ་ཀཱལ། This is one of the domesticated local honeybees known as Apis cerana, generally found in southern central village of Bhutan. Before R&R research gave training for the farmers on improved methods of beekeeping, they have been using this method to home honeybees. Not only that, they also keep honeybees on walls as well as in the boxes and log hives. ཏེ་ཧམ་པ་གསུམ་སྦེ་ཁོང་གིས་ཨ་ནི་གསོ་སྐྱོང་འབད་ནུག་ལགས། This long established method of beekeeping, according to Game Thinley, is one of the age-old trends that in fact serve them as a momentum towards preserving bees. However, this, he said, is not a standard method of beekeeping scientifically because it entails lots of problems and difficulties, especially when it comes to monitoring the honeybees inside their hives. In this kind of beehive, firstly, the beekeepers will face series of difficulties. Beekeepers need to monitor their honeybees regularly in order to check the populations of bees, how do honeybees work, and what is the amount of honey accumulated inside the honeycomb. If they keep honeybees in the hives made out of hollow logs, honeybees will cover everything and cannot handle it properly. Moreover, when they extract honey, they remove whole things out and the honeycombs are squeezed by hands to take out the honey, which is also unhygienic. དེ་ལས་ཨ་ནཱ་ལུ་གཙང་སྦྲ་གི་གཙང་སྦྲ་ཡང་ལེགས་ཤོམ་སྦེ་མེད་ལགས། Knowing the facts and disadvantages, the R&R research had introduced an improved method of beekeeping that provides beekeepers an easy handling, convenience while monitoring, and proper harvesting standard without causing much damage to honeybees. ད་ལེགས་ཤོམ་བཟོ་ནི་གི་ཐབས་ལུ་ང་བཅས་ཞིབ་འཚོལ་གྱི་ཁ་ཐུག་ལས་སྦེ། The R&R research encourage those interested beekeepers to use modern ways of beekeeping by providing training and educations on modern beekeeping. The new methods of beekeeping introduced to our local beekeepers is very convenient and easy to get into the work of honeybees. In fact, I can show you how these modern methods of beekeeping works comparing to the traditional methods of beekeeping and make out what is all about modern methods of beekeeping in Samkhara village. In this beautiful valley of Jigmecholing Gewog, honeybees are in plenty, busy collecting nectars and pollinating flowers. Most of the farmers here rear honeybees for its medicinal values, pollination, and cash for the family livelihood. After the inception of Samkhara Sibjam Gongphel Tshogpa in 2006, many beekeepers in Samkhara village further encourages to improve their life more lively and comfortably by keeping honeybees in their farm. Welcome to Honey Valley. Why not you become a good beekeeper and make your living comfortable by starting a beekeeping business in your farm? Getting started in the beekeeping business is very simple. A basic thing that you need to keep in your mind is how to handle honeybees. Game Thinley, who has been dealing with honeybees, will explain you a few techniques of modern beekeeping. He will also show you some ways to handle and monitor honeybees to make yourself a better person to get into a beekeeping business. Game Thinley accepts beekeeping activity as a wonderful profession. It is really amazing an opportunity to experience his real life and to save our planet Earth in a small way. The beekeepers in Samkhara too loves honeybees, and they treated honeybees as valuable insect. They are now realized to keep their honeybees in a serene artificial hive. This artificial beehive serves them two purposes: production of honey and pollination of nearby crops. This is the box or movable beehives which we have introduced recently. Along with this beehive, we need to place the stand like this to keep the box upright. Then you have to put down the bottom board and create an entrance for honeybees to move it in and out. This bottom box is known as a brood box. In this brood box, you can see thousands of workers, hundreds of drones, and a queen. On the top of bottom box, you can also add super, where the honeybees used to store honey and pollen for their food. When this super box is filled completely, then you can add another second super box on this and cover it with top covers. Such an enclosed structure of beehive is a man-made beehive, often kept in a proper bee yard. Sometimes this beehive is easily transported to another bee yard so that bees can pollinate crops in other areas. Therefore, the hive is designed in such a way that provides basic advantages to work comfortably with honeybees. ཧེ་མ་གི་ལུགས་སྲོལ་ནང་འབད་བ་ཅིན་ཏེ་ཨ་ནི་བཟུམ་ཕྲེམ་ཟེར་སླབ་མི་མེད་པ་ལགས། ཐོམ་ཐང་ས་ནང་སྦེ། You cannot see this type of frames in the beehives made of wooden hollow logs, whereas in modern methods we have eight frames like this in each box. In presence of these frames, beekeepers can easily check the general health of beehive, bee population, how bee performs their work over time, and the amount of honey collected inside the honeycombs. For instance, I hold a frame of honeycombs in my hand. Here you can see two types of color. The one which is brownish in color signifies a matured part of honeycombs, and the yellowish part of honeycomb is the one which they recently built. Likewise, what you can see here is a pollen. In other part attached to the cell that looks like a tiny grain of rice are all eggs. Very soon, these eggs will hatch into a tiny grub and the larva stage of honeybees. ཨ་ནཱ་ཡོད་མི་འདི་ཚུ་ག་ར་ཕྱུ་གུ་ཨིན་ལགས། ད་ལྟོ་ཅང་མིན་འདུག་པ་ལགས། ཕྱུ་གུ་ཅང་ཅིག་མེན་ལགས། In a sunny day in Batase village, we came across a prominent beekeeper. He is busy cleaning beehives without recess, looking at each side of every frame in the hive. It looks unsafe, surrounded by numbers of honeybees, but this particular visual instincts me to ask the question to Gyem Thinley if there is any trick to handle honeybees like this. ཏེ་ང་བཅས་སིབ་ལྗང་སོ་ད་ལག་ལེན་འཐབ་ཐངས་ཅིག་ཟེར་མི་འདུག་ནི་འདུག་ག་ལགས། Most of our people fear to handle honeybees, but there's nothing to scare about it. Honeybees will not sting if you don't get panic. When you handle honeybees, you should not stand in front of the entrance. If you happen to stand in front of the entrance, there is very chance to get stung. Instead, you should always remember to carry a walkout by the side of the hives so that in and out movement of honeybees will not be disturbed. Honeybees that live in artificial hives or colonies are not generally aggressive, but they become aggressive if we threaten them. Therefore, beekeepers sometimes use bee smoker to cover up pheromones that might result from working in the hive. If the sting of honeybees get pumped into your body, then you should not rub it roughly. What you need to do is to remove it like this with your fingernail or with the help of knife, so that you won't get soiled. I got stung just few seconds before, and that's why she's stinging me again. Apiculture. Apiculture means a scientific method of rearing insects that can produce honey and wax. After all, what beekeepers want is honey. But how do they extract honey? For Samkhara Sibjam Gongphel Tshogpa, they use this kind of honey extraction machine to extract honey in a hygienic manner. This is a honey extraction machine. These machines have several chambers to place honeycomb separately like this after removing the entire honey cap. This machine can adjust eight frames of honeycomb. After putting all the frames of honeycomb in the machines separately, you have to spin each machine like this. By the pressure of very fast spinning, honey will dip down into the machines and fill it. Once you have finished extracting all the honey, you can put the honey back into the same hive as usual. Then we place filter and open up this tap to let honey flow into the container. 500 ml को बोतल रहेछ। After that, the collected honey is then packaged into several 500 milliliter bottles and labels it as pure and natural local honey. 120 थियो, अब चाहिँ अलिकति यसको चाहिँ रेटमा अलिकति हाइस गर्नुपर्छ होला भन्ने विचार छ। अब 140। हजुर, 140 सम्म चाहिँ। Samkhara Sibjam Gongphel Tshogpa at present consisted of 120 households in five different villages. In each household, there are about 5 to 30 beehives. And this group of beekeepers sold around 1,500 kilograms of honey last year. यताउति हामीलाई घरको खर्च गर्नुको लागि नुनहरू। And this method of beekeeping is very easy and convenient for us. Bee give us cash to buy some needy items for my family. पुग्दैछ। I am very happy to be a well-known beekeeper since I know how to handle it properly, and this method of beekeeping is very easy, and bees give us cash to buy some needy item for my family. यसमै राम्रो रहेछ, हामीलाई चाहिँ राम्रो लाग्दछ। Today, a group of beekeepers in Samkhara works very hard to keep their beekeeping business growing successfully, and they are lucky to have a research person like Gyem Thinley. Whenever the group faces some problems, Gyem Thinley timely visits them to render services and monitors them instantly. म आज यहाँ आउनु कारण चाहिँ हाम्रो यो Reason why I came here today to meet you is whether your beekeeping works is going well or not भनेर यो हेर्न आएको। अब पहिलाभन्दा धेरै नै प्रोग्रेस देखाइराखेको छ, बढाइराखेको छ मान्छेले। We are doing fine and showing progress in each year. पहिला त कति छोडिहाल्यो, छोड्नेले छोडे पनि। Even the beekeepers are now looking for advanced means to upgrade their business, and everybody is working hard. यता चाहिँ अब जुन चाहिँ आउने I hope we will have very good harvest by the end of November and December. राम्रै हुन्छ भन्ने मलाई चाहिँ एउटा विश्वास छ। आकाशको यो मौसम राम्रो नहुँदाखेरि Of course, this year we experienced very bad weather during summer season. We could not keep honey in stock, but I have full hope that the product will be better in coming months. जुन चाहिँ 2-3 महिना मात्रै छ पर्खिनुपर्ने, त्यो सिजनभित्रमा चाहिँ आउँछ भन्ने एउटा विश्वास मात्रै छ, सर। तपाईँले भन्नुभयो, you said you had a problem of bad weather this year. You mean honeybees left this place or died because of bad weather? कस्तो भयो? नभागेकोहरू चाहिँ भाग्यो, बेसी प्रायमा भाग्यो। Some honeybees are migrated to other places. Suppose if I have 15 hives, about two to three beehives remained empty. What I noticed so far is honeybees tend to migrate because of unsuitable weather and food during wet and humid seasons. But I didn't see any death cases of honeybees this year. मरेको चाहिँ भेटेको छैन। Are you sure this is not because of disease? हजुर। Like teacher, like student. The chairman of Samkhara Sibjam Gongphel Tshogpa, Manilal Rai, too cares for honeybees. He listens to what his coach said and he always makes use of his knowledge given by his trainer. When the sun rays penetrate towards his bee yard, early morning he makes a visit to his bee yard and start taking care of his honeybees by maintaining well hygienic beehives. यो चाहिँ भर्खर आएको छ। Given the guidance and training by RNR Research, he gained confidence to deal with honeybees, and Manilal is even known as Master of Honeybees by his friends. He identifies his honeybees. 1 साल बस्यो सर यसमा, अहिले 9 दिन मात्रै भएछ। अहिले नयाँ बनाएको? नयाँ बनाएको यो चाहिँ। यो जुन पहिलाकै मौरी हो सर, कलर पनि त्यही छ। कसरी चिन्छ? यो कलरबाट चिनिन्छ सर। हो? हजुर, साउन्डबाट पनि चिनिन्छ सर। यो पहिलाको र नयाँ र पुरानो। रानी चेक गर्नु पनि सकिन्छ। माउ। रानी छ, रानी छ? रानी पाउँछ सर। रानी पाउँछ। हेर्नु त। म रानी हेर्छु सर। यहाँ पायो, यही। को छ? कहाँ छ? देखाउनु। मेरो औँलाको टुप्पोमा छ। एकछिन, एकछिन। यही। भेटेँ, भेटेँ। ठुलो, सबैभन्दा ठुलो लामो हुन्छ सर। आएर बस्छ सर। Beekeeping is very interesting, and if you take it, it is a part of your life. You may have never even considered a bee except for the fact that they sting. But bees, especially the honey bees, have very important jobs. If you happen to love honey, you can appreciate bees for that. Without bees and pollination, we would not have enough foods we eat today. Conserve bees, bees will definitely conserve your purpose. No bee equals no fruit and no honey. The Bhutan Broadcasting Service would like to invite expressions of interest, EOI, from interested and eligible show organizers to host weekend reality show on BBS. Interested applicants are requested to submit your EOI to the manager, Marketing and Advertisement Division, within 8th June 2026 before 5 p.m. For further information, please contact Mr. Gelton, Marketing Officer, at 17365147 or Mr. Ugyen Norbu, Marketing Officer, at 77370437. The Drukair Corporation Limited announces vacancies for one accountant, one associate call center officer, and two trainee pilots. Interested Bhutanese candidates who have the required eligibility criteria may apply to HR and Administration Section, Drukair Corporation Limited, Paro Town, with duly filled Drukair employment application form along with relevant documents within 10th June 2026 before 5 p.m. For further information on eligibility criteria, required documents, and other important details of the position, please see Drukair website www.drukair.com.bt. The Bhutan Broadcasting Service would like to announce an open auction of the old CGI sheets through open auction on as is where is basis on 1st of June 2026 from 10 a.m. onwards. For inspection, please call 322600 during office hours. The Bhutan Broadcasting Service would like to invite expressions of interest, EOI, from interested and eligible show organizers to host weekend reality show on BBS. Interested applicants are requested to submit your EOI to the manager, Marketing and Advertisement Division, within 8th June 2026 before 5 p.m. For further information, please contact Mr. Gelton, Marketing Officer, at 17365147 or Mr. Ugyen Norbu, Marketing Officer, at 77370437. The Drukair Corporation Limited announces vacancies for one accountant, one associate call center officer, and two trainee pilots. Interested Bhutanese candidates who have the required eligibility criteria may apply to HR and Administration Section, Drukair Corporation Limited, Paro Town, with duly filled Drukair employment application form along with relevant documents within 10th June 2026 before 5 p.m. For further information on eligibility criteria, required documents, and other important details of the position, please see Drukair website www.drukair.com.bt. The Bhutan Broadcasting Service would like to announce an open auction of the old CGI sheets through open auction on as is where is basis on 1st of June 2026 from 10 a.m. onwards. For inspection, please call 322600 during office. For our little ones, the world is full of discovery and wonder. But hidden dangers like lead can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm. Kuzuzangpo la, and a very warm welcome to the English News Bulletin. I'm Thinley Yangchon Dorji. In the headlines, His Holiness the Je Khenpo presides over the annual Moenlam Chenmo in Thimphu. Part-time employment systems pilot sees strong early response. And Bhutan beats Sri Lanka in the ongoing SAFF Women's Championship. His Holiness the Je Khenpo, Tulku Jigme Choedar, is presiding over the ninth annual Moenlam Chenmo in Thimphu. The week-long prayer ceremony began today at Kuensel Phodrang with thousands of devotees in attendance. Over 800 monks are also accompanying His Holiness in reciting prayers for the world peace, the prosperity of Bhutan, and the well-being of all sentient beings. The first Moenlam Chenmo in the country was conducted at Tharpaling Monastery in Bumthang in 1937 under the royal patronage of the second king. His Holiness the Je Khenpo later instituted the prayer ceremony in all 20 districts. A song copied without permission, a film secretly recorded inside a cinema hall, and now artificial intelligence generating content with ease. As technology transforms the way content is created, shared, and consumed, Bhutan's 25-year-old Copyright Act is struggling to protect the rights of original creators. Film and creative industries are now calling for a stronger Copyright Act. During the ongoing consultation on the first draft of the Copyright Bill, artists, filmmakers, and industry representatives raised concerns over piracy and weak enforcement. Although copyright violations are widespread, they say the violations are often treated lightly due to the lack of stronger laws to protect the rights of creators and owners. ད་ལྟོ་གི་བཅའ་ཁྲིམས་འདི་གནམ་མེད་ས་མེད་ཡང་། The existing act is very lenient, and because of that, many people commit copyright infringement. Many cases are treated as civil case, and proving them as criminal offences become difficult. Because of this, people tend to take copyright issues lightly since they do not see it as a serious issue. གློག་བརྙན་ཅིག་ད་ཁང་ནང་སྟོན་ཏེ་གི་འབད་རུང་ཏེ་དེའི་ཤུལ་ལས་ང་བཅས་ར་མོ་བཱའིལ་ནང་ལུ་སྦེ་བཟོ་ཡི་ཤོང་ཏེ་ཏེ་ཕར། When we screen movies in theatres, people record them on their phones and leak them, causing huge losses to the production team. I'm not sure whether this happens because people lack awareness about copyright or because the act itself is weak. གོ་བ་བརྡ་སྤྲོད་ཅིག་ལེགས་ཤོམ་སྦེ་སྤེལ་མ་ཚུགས་པས་ན་ཡང་བཅའ་ཁྲིམས་ལུ་ལེགས་ཤོམ་ཅིག་སྦེ་བཟོ་མེད་པས་ན་ཟེར་བའི་གི། མི་གིས་མནོཝ་མས་ལགས། ཏེ་སྣང་བ་མེད་པའི་གི་ལག་ལེན་སྦེ་འཐབ་སྟེ་འབདཝ་ད་ལུ་ཡང་། People think there are no monetary penalties and believe it is all right to use our content freely. But this is against the law. Many are also unaware of the hardships artists go through to create music. In reality shows, participants simply choose songs and perform them without seeking prior permission. ཕར་ལུ་ཕར་འཐེན་ཆོག་ཆོག་སྦེ་སྡོདཔ་མས་ལགས་ཁོང་གིས། Artists and creators shared that technology is changing faster than the law itself and that the law must be made stronger and clearer. ད་རེས་ནངས་པ་ལུ་ང་བཅས་ཀྱིས་ཊིཀ་ཊོཀ་ནང་ལས་ཕར་ཡུ་ཊུབ་ནང་ལས་ཕར་མཐོངམ་མས་སྨོ་ལགས། ཞབས་ཁྲ་འདི་ཚུ་ཨེ་ཨའི་གིས་བཟོ་སྟེ། We are seeing songs being remade using AI these days, and we do not know whether that is allowed or not. These are issues that need to be included in the Act because we are likely to see more issues like these in the future. ད་ལྟོ་ལས་ར་བཙུགས་ཏེ་གི་སྦེ་སྨོ་ལགས། བཅའ་ཁྲིམས་ནང་ལུ་བཙུགས་པའི་སྒང་ལས་འདི་དང་བསྟུན་བསྟུནམ་གྱི་ཐབས་ཤེས་བཏོན་ཚུགས། ཁྲིམས་འདི་ཨ་ཙི་སྒྲིང་སྒྲི་སྦེ་བཟོ་དགོ་ལགས། We need to strengthen the law. There should be a clear distinction between civil and criminal cases because it is confusing right now. The Act was established in 2001 and now it is 2026. A lot has changed and developed over the years. ཏེ་གནམ་མེད་ས་མེད་ཁྱད་པར་ལེ་ཤ་ཡར་སོ་ཡི་པ། To address these gaps, Department of Media, Creative Industry and Intellectual Property has been drafting copyright bill. The bill is expected to be submitted to the cabinet in September. Officials are collecting feedback from relevant stakeholders, which will be used to refine the draft. The bill includes stronger penalties for infringement, border enforcement measures, and provisions allowing authorities to seize and destroy pirated goods. This is Deki Lhazom for BBS News. If the early response is any indication, part-time work is not just a policy option in Bhutan. For many, it may be the option. Around 130 job seekers have already signed up for the formal part-time employment system launched yesterday. The Department of Employment and Entrepreneurship, in collaboration with the Department of Labour, is currently piloting the initiative in Thimphu. The pilot phase will run for 3 to 6 months, and the employer registration is open until 2nd June. Up to 50 companies will be selected to participate as employers. Officials say companies with a strong track record in providing employment, ensuring timely payment, and maintaining good working conditions and employee well-being will be prioritized. Once selected, employers will post their vacancies on the system, listing wages and working hours. This will be reviewed and approved before job seekers can apply. Any person aged 18 years and above will be eligible to take on part-time work. So basically, in this pilot phase, we are targeting the employers, 50 best employers within Thimphu region, and the reason for choosing Thimphu region is basically we will first try to monitor how things goes, because this is the first time we are introducing in the country, and after considering the lessons and feedbacks from the employers participating in the program, we will incorporate in our part-time framework, and it will be beneficial to roll out in nationwide. Beyond reducing unemployment, the system is also designed to give both employers and workers greater flexibility. It could particularly benefit people who may not be able to commit to full-time employment, including students, women with caregiving responsibilities, and individuals looking to earn additional income. Actually, main objective of part-time system is to reduce unemployment, at the same time provide skills to youth, at the same time to support SMEs. Basically, they do, SMEs, especially in the hospitality sectors, where they require seasonal workers. So they can hire part-time job seekers at any time, and they can also pay the required wages, and they can also look for another person. Officials will monitor the working hours and wage payments throughout the pilot phase through an online portal developed specifically for the initiative. The Department of Employment and Entrepreneurship carried out a feasibility study last year before moving ahead with the initiative. What happens over the next 3 to 6 months will determine whether Bhutan's part-time economy moves from the informal margins into the formal mainstream. This is Sonam Yuden for BBS News. For those interested in exploring or registering for the part-time employment system, more information is available on the Facebook page of the Department of Employment and Entrepreneurship. Dechencholing town in Thimphu finally has a flood-resistant bridge 2 years after a devastating flood. The flood damaged homes, washed away roads, and left residents dreading every time the monsoon approached. And now the wait is over. The new two-lane bridge, spanning 10 meters in length and 13 meters in width, is designed to withstand floods. It was completed in 6 months at a cost of 25 million ngultrum. This new bridge is designed and executed to withstand climate-related events with special attention to flood. In addition to the bridge, Thimphu Thromde is also working on the infrastructure development works within Dechencholing satellite town, which was badly affected during the flash flood that occurred in the year 2024. The major flood in August 2024 became a turning point for many households in the area, leaving homes damaged, with some washed away entirely. The hume pipes, which often caused overflows in the past, could not withstand heavy rainfall. ཧིང་པ་འབད་བ་ཅིན་མ་པ་ཚང་བཞུགས་སྒོ་ལགས་ཏེ་ཧུམ་པའིབ་ཅིག་བཙུགས་འབདཝ་ད་ལུ་པའིབ་འདི་ཆུང་ཀུ་ཅིག་སྦེ་དེ་སྒང་ལུ་ཏེ་རག་རོག་ཅིག་འབག་འོང་པའི་སྒང་ཏེ་རྡོ་རེ་ཤིང་རེ་འབག། In the past, we faced many challenges as the hume pipes often got blocked when rain carried stones and timber. Officials said the hume pipes are only temporary measures after the flash flood, and it was indeed so. Now we are finally relieved to have a proper bridge. Even if it rains at night, we feel secure knowing there is a proper two-lane bridge for our water to flow beneath. We are grateful to the government. བརྒྱ་ཆ་ལས་བརྒྱ་ཡར་སོ། ང་བཅས་སེམས་དགའ་ཏོག་ཏོ། ནཱ་གི་ཐ་ཚུ་ཡང་ཏེ་ག་ར་སེམས་དགའ། དེ་རེ་དེ་ལེགས་ཤོམ་ཅིག་ལགས། ནཱ་ལམ་གྱི་འོག་ལུ་སྡོད་མི་གི་ཏེ་ཚོང་པ་འདི་ཚུ་སླབ་ནི་མེད། People living below the bridge, residents of Kabisa and Dangrena, along with the commuters, are extremely happy with the completion of the bridge. We are relieved that the difficulties are finally over. During construction, we had to take detours, which sometimes delayed students from reaching school on time. Now everything is well. མར་ལས་ཡར་ག་རི་གཉིས་འགྱོ་བཏུབ། ནཱ་ལས་མར་ག་རི་གཉིས་འགྱོ་བཏུབ་སྦེ་སྟབས་བདེ་ཏོག་ཏོ་སྦེ་ལགས། The new bridge is now expected to improve daily connectivity, ease transportation, and provide residents with a greater sense of safety during the monsoon season. This is Devika Pradhan for BBS News. For dairy farmers in Tsirang, finding a market for fresh milk, especially in summer, has long been a challenge. Now that is changing. A private dairy enterprise has secured a supply deal with Sekar Dairy Private Limited, based in Thimphu, giving hundreds of farmers a reliable market for their milk. Tsirang Dairy Product collects milk from more than 240 farmers across four gewogs of Tsolingkhar, Patsaling, Mendrigang and Pungtenchu. Every day, it sends 500 litres of fresh milk to Sekar Dairy Private Limited in Thimphu, where it is turned to Greek yogurts and other high-end processed dairy products. The Tsirang Dairy Product has signed a one-year agreement with the company to facilitate the milk supply. We have excess milk supply in summer, so I went to Thimphu and made an arrangement with Sekar Dairy Private Limited to supply excess milk from Tsirang. The arrangement was made mainly to benefit dairy farmers. ཊེང་ཀར་ནང་ཨོམ་བཏང་ནི་གི། Buddha Moni Rizal from Tsolingkhar Gewog is one of the beneficiaries of the initiative. He began dairy farming around 17 years ago. He currently supplies more than 50 litres of milk every day from his four milking cows to Tsirang Dairy Product. སམ་མར་གྱི་ཐད་ཁར་ཡོད་པ་ཅིན་ཨ་རྟག་ར་ཨ་ནི་པོརོབ་ལེམ་ཐོནམ་པས། Every summer, we face marketing problems. In the absence of reliable markets, we had to stock cheese, butter, and even milk at home. We could sell only limited quantities to the milk booth. དེ་འབད་ནི་འདི་གིས་གནམ་མེད་ས་མེད་པོརོབ་ལེམ་ཨིན། And Buddha Moni is not alone. Many farmers from across the district are reaping the rewards of this new arrangement. It has been about a year since I came here from Dagana. As of now, we have a reliable market for milk. I collect milk from the gewog, and every dairy farmer is happy with the current market. མི་སེར་འདི་ཚུ་ག་སེམས་དགའ་སྟེ་ལགས། ཏི་རུ་50 rupees, 50. I sell a litre of milk at 50 ngultrum. If I process the milk into butter and cheese, I don't earn that much. I may get cheese worth 30 ngultrum and butter worth only 5 ngultrum. ཐོན་འོང་ཏེ་ཨ་ནི་མ་ཏེ་ཏི་རུ་ང་གིས་ཐོན་འོང་ཟེར། With summer approaching, the Tsirang Dairy Product plans to scale up daily supplies. ད་རིས་ནངས་པ་འབད་བ་ཅིན་ཨ་ཙི་ཨོམ་སྐམ་མས་པ་ལགས། These days, milk production is low, so we are supplying only 500 litres a day. During summer, we plan to increase the supply between 1,000 and 1,500 litres and even up to 2,000 litres a day if milk production increases. 2,000 ར་བཏང་ནི་གི་འཆར་གཞི་འདུག་ཟེར་ཞུ་ནི་ཨིན། According to the Tsirang livestock sector, the district produced around 3,100 metric tons of milk last year, which is roughly 3 million liters from seven dairy groups across 12 gewogs in the district. Initiatives like this is expected to improve market access for dairy farmers and help improve their livelihoods. For Pema Tshewang in Tsirang, Tashi Dakar, BBS News. Wholesome milk from Tsirang. And now in some sports news, the national women's football team secured a commanding 4-0 victory over Sri Lanka in their second match of the 2026 SAFF Women's Championship today. The tournament is underway in Goa in India. Captain Pema Choden Tshering opened the scoring in the 27th minute. Bhutan doubled the advantage in the 54th minute before Captain Pema struck again twice to complete her hat-trick and seal the emphatic win. Six teams divided into two groups are competing in the tournament. The top two teams from each group will qualify for the semi-finals. And our main stories once again. His Holiness the Je Khenpo presides over the annual Moenlam Chenmo in Thimphu. Part-time employment systems pilot sees strong early response. And Bhutan beats Sri Lanka in the ongoing SAFF Women's Championship. In our weather forecast, which is brought to us by the National Centre for Hydrology and Meteorology, the next three days are expected to be partly to mostly cloudy across the country. Light rainfall towards evening or night is likely in a few places. Meanwhile, isolated places could experience thunderstorms during this period. So do take care of yourselves. And from the team bringing you the news bulletin, thank you very much for joining us, and please do log on to our website, www.bbs.bt, for news and updates. And we are also available on the various social media handles, so do be sure to check us out there, give us a like and follow. And thank you very much for joining us. Have you come across any regulatory or, you know, any bills that you find little restrictive la? Root is the meaningful and gainful employment. The Bhutan Broadcasting Service would like to invite expressions of interest, EOI, from interested and eligible show organizers to host weekend reality show on BBS. Interested applicants are requested to submit your EOI to the manager, Marketing and Advertisement Division, within 8th June 2026 before 5 p.m. For further information, please contact Mr. Gelson, Marketing Officer, at 17365147 or Mr. Ugyen Norbu, Marketing Officer, at 77370437. The Drukair Corporation Limited announces vacancies for one accountant, one associate call center officer, and two trainee pilots. Interested Bhutanese candidates who have the required eligibility criteria may apply to HR and Administration Section, Drukair Corporation Limited, Paro Town, with duly filled Drukair employment application form along with relevant documents within 10th June 2026 before 5 p.m. For further information on eligibility criteria, required documents, and other important details of the position, please see Drukair website www.drukair.com.bt. The Bhutan Broadcasting Service would like to announce an open auction of the old CGI sheets through open auction on as is where is basis on 1st of June 2026 from 10 a.m. onwards. For inspection, please call 322600 during office. This buzz of honeybee is an essential sound of spring and summer. Into the garden, she meanders through flowers and winds onto plants and trees. This hard-working social insect is very crucial for our food supply and human livelihood. As the pollinators keep roving, agriculture pursuits for better harvest. Even the fruit like papayas, pumpkins, cucumbers, apples, oranges, strawberries, vegetables, and animal fodder like clover depends on bees. Bees know how to handle the environmental conditions that take place inside our garden. Without pollinators, our planet would one day trigger a larger crisis than global warming. Around the world, the scientists who study about bees have already warned that numbers of bees in the world is declining each year because of human threats, mainly through loss of habitat. Bees, like any other pollinators, forage for food. Meadows like this provide them plentiful supplies of nectar and pollen from wild flowers. But this meadow is slowly becoming a rare sight in the countrysides as the development taking place. Even with the growing population and the price of cereal crops increasing, more and more areas of land use will lead to monoculture farming, where only a single crop is grown. Bees usually don't feed on this food crop and eventually die from starvation. On the other hand, devoid of this tiny insect looking for flowers, many horticulturists will suffer from less fruiting. The fruit plants will not produce fruit suitably without the help of pollinators. Bees are vital even for the biodiversity and balanced ecosystem. And if these pollinators are not there, there will be fewer yields of crops. As the bee goes around the flower collecting nectars, the pollens on the bees from one flower to another flower get absorbed on sticky scent part of the flowers. Pollination is very crucial in the sexual reproductions of flowering plants. It is the only one way that male sexual insert the pollen is brought to the female sexual. In this way, bees are very important for our entire agriculture produce. It is the reality that the people have to take care of bees. To ensure sustainability of bees population in our surroundings, human being must establish measures to ensure pact between flowers and pollinators to stay intact. If we don't do that, the pollination process may collapse. Food supply will shrink and the world hunger will continue to mount. When we talk about bees and its value for humankind, the farmers in southern Bhutan seem to be very much aware of this social insect from the time memorial. Although they lack scientific evidence and approach, beekeeping is one of the legacies amongst people in southern Bhutan. The most unique bee reared by the farmers in the south is Trigona species of bees, which is locally known as putka in their dialect. This species of bees is commonly seen in villages of southern regions, but it will be available in some parts of the eastern Bhutan. These kinds of sting bees are there in some parts of eastern Bhutan. People in eastern Bhutan do not understand whether these bees will produce honey or not. If they have the idea about these bees, I hope they will definitely rear for good purpose. It's very easy to rear. The only task that the farmer needs to perform is to provide them a simple hive. Putkas are stingless and harmless species of bees, usually come in two colors, black and yellow. The yellowish bees build a special entrance which looks like a tube, unlike the black one that distinguishes them. The senior research assistant, Mr. Game Thinley, while making a tour to several villages, made a detailed study on the ancient method of keeping the stingless bees. He said that the method they use to harvest honey is very rude. This method is very old and improper. Thereby, the RNR research is looking for possibility to improve this hive by introducing the new system, that is improved hive system. I'm still on the line to make the research about it and characteristics of these stingless bees. ད་ཨ་ནི་གི་ཞིབ་འཚོལ་འབད་བའི་སྒང་ཡོད་ཞུ་ནི། Putkas are not only stingless, its honey is believed to have medicinal values. The honey from these stingless bees helps children suffering from illness like pneumonia, cough and wounds inside stomach. Its honey fetches a very good price if sold. Comparing the honeybee's honey, some farmers sell at the cost of Nu 2000 per liter and some sell it at cost of Nu 1000 per liter. It takes longer time to produce honey comparing to common honeybees. Unlike stingless bees, Apis cerana, locally known as honeybee, is also commonly reared by the farmers in Sarpang Dzongkhag. A farmer like Manilal Rai started to rear honeybees when he was 15. Now, Manilal is bold to open his beehive to see that what his honeybees are doing inside the hive. To home his honeybees, he normally use a piece of man-made wooden hollow log, and such beehive is used by many beekeepers to get a supply of honey in the past. हामीले देख्दा र थाहा पाउँदा चाहिँ बाबु I still remember the days when my father used to teach me how to handle honeybees in this kind of wooden hollow log. Today, most of our beekeepers here in Samkhara village try to shift for modern method of beekeeping. As a result, traditional way of beekeeping like this is disappearing. Only those farmers who do not know how to handle modern means of beekeeping use this kind of old method to rear honeybees. Use गरिरहेको छ, यही चलाइरहेको छ। Mr. Game Thinley not only visits the beekeepers in Jigmecholing Gewog, he went around several villages in the south central regions like Dagana, Tsirang and Sarpang to make out how farmers rear honeybees. As he travels across villages in the south central parts of Bhutan, he found out a similar kind of beekeeping method inspired by the forefathers. The Apis cerana ཟེར་ལགས། ང་བཅས་ནཱ་གི་ལོ་ཀཱལ། This is one of the domesticated local honeybees known as Apis cerana, generally found in southern central village of Bhutan. Before RNR research gave training for the farmers on improved methods of beekeeping, they have been using these methods to home honeybees. Not only that, they also keep honeybees on walls as well as in the boxes and log hives. ཏེ་ཧམ་པ་གསུམ་སྦེ་ཁོང་གིས་ཡང་གསོ་སྐྱོང་འབད་ནུག་ལགས། This long established method of beekeeping, according to Game Thinley, is one of the age-old trends that in fact serve them as a momentum towards preserving bees. However, this, he said, is not a standard method of beekeeping scientifically because it entails lots of problems and difficulties, especially when it comes to monitoring the honeybees inside their hives. In this kind of beehive, firstly, the beekeepers will face series of difficulties. Beekeepers need to monitor their honeybees regularly in order to check the populations of bees, how do honeybees work, and what is the amount of honey accumulated inside the honeycomb. If they keep honeybees in the hives made out of hollow logs, honeybees will cover everything and cannot handle it properly. Moreover, when they extract honey, they remove whole things out and the honeycombs are squeezed by hands to take out the honey, which is also unhygienic. དེ་ལས་ཨ་ནཱ་ལུ་གཙང་སྦྲ་གི་གཙང་སྦྲ་ཡང་ལེགས་ཤོམ་སྦེ་མེད་ལགས། Knowing the facts and disadvantages, the RNR research had introduced an improved method of beekeeping that provides beekeepers an easy handling, convenience while monitoring, and proper harvesting standard without causing much damage to honeybees. ད་ལེགས་ཤོམ་བཟོ་ནི་གི་ཐབས་ལུ་ང་བཅས་ཞིབ་འཚོལ་གྱི་ཁ་ཐུག་ལས་སྦེ། The RNR research encouraged those interested beekeepers to use modern ways of beekeeping by providing training and educations on modern beekeeping. The new methods of beekeeping introduced to our local beekeepers is very convenient and easy to get into the work of honeybees. In fact, I can show you how these modern methods of beekeeping works comparing to the traditional methods of beekeeping and make out what is all about modern methods of beekeeping in Samkhara village. In this beautiful valley of Jigmecholing Gewog, honeybees are in plenty, busy collecting nectars and pollinating flowers. Most of the farmers here rear honeybees for its medicinal values, pollination, and cash for the family livelihood. After the inception of Samkhara Sibjam Gongphel Tshogpa in 2006, many beekeepers in Samkhara village further encourages to improve their life more lively and comfortably by keeping honeybees in their farm. Welcome to Honey Valley. Why not you become a good beekeeper and make your living comfortable by starting a beekeeping business in your farm? Getting started in the beekeeping business is very simple. A basic thing that you need to keep in your mind is how to handle honeybees. Game Thinley, who has been dealing with honeybees, will explain you a few techniques of modern beekeeping. He will also show you some ways to handle and monitor honeybees to make yourself a better person to get into a beekeeping business. Game Thinley accepts beekeeping activity as a wonderful profession. It is really amazing an opportunity to experience his real life and to save our planet Earth in a small way. The beekeepers in Samkhara too loves honeybees, and they treated honeybees as valuable insect. They are now realized to keep their honeybees in a serene artificial hive. This artificial beehive serves them two purposes: production of honey and pollination of nearby crops. This is the box or movable beehives which we have introduced recently. Along with this beehive, we need to place the stand like this to keep the box upright. Then you have to put down the bottom board and create an entrance for honeybees to move it in and out. This bottom box is known as a brood box. In this brood box, you can see thousands of workers, hundreds of drones, and a queen. On the top of bottom box, you can also add super, where the honeybees used to store honey and pollen for their food. Brood box ནང་འདི་ཏེ་སྒོང་རྡོག་ཡོད་རུང་དེ་ལས་ནང་ཁོ་ན་རོ་པོ་ལན་ཟེར་ད་ལགས་ལྟོ་འདི་ཚུ་ཁོང་བཟའ་ནི་ལྟོ་འདི་ཚུ་ག་ར་ཨ་ནཱ་འོག་ལུ་སྦེ་སྡོད་འོང་ལགས། ཏེ་ཨ་ནཱ་ལུ་ཏེ་ཡར་ལྟག་ལུ་ཏེ་ལྗང་ཙམ་ཅིག་འོང་ལགས། When this super box is filled completely, then you can add another second super box on this and cover it with top covers. ཡ་ལས་ཡ་ནི་ཁབ་ཏོ་འདི་ཅིག་ཡ་ནི་བཞག་ནི་ལགས། Such an enclosed structure of beehive is a man-made beehive, often kept in a proper bee yard. Sometimes this beehive is easily transported to another bee yard so that bees can pollinate crops in other areas. Therefore, the hive is designed in such a way that provides basic advantages to work comfortably with honeybees. ཧེ་མ་གི་ལུགས་སྲོལ་ནང་འབད་བ་ཅིན་ཏེ་ཨ་ནི་བཟུམ་ཕྲེམ་ཟེར་སླབ་མི་མེད་པ་ལགས། ཐོམ་ཐང་ས་ནང་སྦེ། You cannot see this type of frames in the beehives made of wooden hollow logs, whereas in modern methods we have eight frames like this in each box. In presence of these frames, beekeepers can easily check the general health of beehive, bee population, how bee performs their work over time, and the amount of honey collected inside the honeycombs. For instance, I hold a frame of honeycombs in my hand. Here you can see two types of color. The one which is brownish in color signifies a matured part of honeycombs, and the yellowish part of honeycomb is the one which they recently built. Likewise, what you can see here is a pollen. In other part attached to the cell that looks like a tiny grain of rice are all eggs. Very soon, these eggs will hatch into a tiny grub and the larva stage of honeybees. ཨ་ནཱ་ཡོད་མི་འདི་ཚུ་ག་ར་ཕྱུ་གུ་ཨིན་ལགས། ད་ལྟོ་ལྗང་མིན་འདུག་པ་ལགས། ཕྱུ་གུ་ལྗང་ཅིག་མེན་ལགས། In a sunny day in Batase village, we came across a prominent beekeeper. He is busy cleaning beehives without recess, looking at each side of every frame in the hive. It looks unsafe surrounded by numbers of honeybees, but this particular visual instincts me to ask the question to Gem Thinley if there is any trick to handle honeybees like this. ཏེ་ང་བཅས་སེམས་ཅན་གསོ་བ་དང་ལག་ལེན་འཐབ་ཐངས་ཅིག་སེམས་འདྲོག་ནི་འདུག་ག་ལགས། Most of our people fear to handle honeybees, but there is nothing to scare about it. Honeybees will not sting if you don't get panic. When you handle honeybees, you should not stand in front of the entrance. If you happen to stand in front of the entrance, there is very chance to get stung. Instead, you should always remember to carry a walkout by the side of the hives so that in and out movement of honeybees will not be disturbed. Honeybees that live in artificial hives or colonies are not generally aggressive, but they become aggressive if we threaten them. Therefore, beekeepers sometimes use bee smoker to cover up pheromones that might result from working in the hive. If the sting of honeybees get pumped into your body, then you should not rub it roughly. What you need to do is to remove it like this with your fingernail or with the help of knife, so that you won't get soiled. I got stung just few seconds before, and that's why she's stinging me again. Apiculture. Apiculture means a scientific method of rearing insects that can produce honey and wax. After all, what beekeepers want is honey. But how do they extract honey? For Samkhara Tsipjam Gongphel Tshogpa, they use this kind of honey extraction machine to extract honey in a hygienic manner. This is a honey extraction machine. These machines have several chambers to place honeycomb separately like this after removing the entire honey cap. This machine can adjust eight frames of honeycomb. After putting all the frames of honeycomb in the machines separately, you have to spin each machine like this. By the pressure of very fast spinning, honey will dip down into the machines and fill it. Once you have finished extracting all the honeys, you can put the honey back into the same hive as usual. Then we place filter and open up this tap to let honey flow into the container. 500 ml को बोतल रहेछ। After that, the collected honey is then packaged into several 500 milliliter bottles and labels it as pure and natural local honey. 120 थियो, अब चाहिँ अलिकति यसको चाहिँ रेटमा अलिकति हाइस गर्नुपर्छ होला भन्ने विचार छ। अब 140। हजुर, 140 सम्म चाहिँ। Samkhara Tsipjam Gongphel Tshogpa at present consisted of 120 households in five different villages. In each household, there are about 5 to 30 beehives. And this group of beekeepers sold around 1,500 kilograms of honey last year. यताउति हामीलाई घरको खर्च गर्नुको लागि नुनहरू। And this method of beekeeping is very easy and convenient for us. Bee give us cash to buy some needy items for my family. पुग्दैछ। I am very happy to be a well-known beekeeper since I know how to handle it properly, and this method of beekeeping is very easy and bees give us cash to buy some needy item for my family. यसमै राम्रो रहेछ, हामीलाई चाहिँ राम्रो लाग्दछ। Today, a group of beekeepers in Samkhara works very hard to keep their beekeeping business growing successfully, and they are lucky to have a research person like Gem Thinley. Whenever the group faces some problems, Gem Thinley timely visits them to render services and monitors them instantly. Reason why I came here today to meet you is whether your beekeeping works is going well or not भनेर यो हेर्न आएको। अब पहिलाभन्दा धेरै नै प्रोग्रेस देखाइराखेको छ, बढाइराखेको छ मान्छेले। We are doing fine and showing progress in each year. पहिला त कति छोडिहाल्यो, छोड्नेले छोडे पनि। Even the beekeepers are now looking for advanced means to upgrade their business, and everybody is working hard. यता चाहिँ अब जुन चाहिँ आउने I hope we will have very good harvest by the end of November and December. राम्रै हुन्छ भन्ने मलाई चाहिँ एउटा विश्वास छ। आकाशको यो मौसम राम्रो नहुँदाखेरि Of course, this year we experienced very bad weather during summer season. We could not keep honey in stock, but I have full hope that the product will be better in coming months. जुन चाहिँ 2-3 महिना मात्रै छ पर्खिनुपर्ने, त्यो सिजनभित्रमा चाहिँ आउँछ भन्ने एउटा विश्वास मात्रै छ, सर। तपाईँले भन्नुभयो, you said you had a problem of bad weather this year. You mean honeybees left this place or died because of bad weather? कस्तो भयो? नभागेकोहरू चाहिँ भाग्यो, बेसी प्रायमा भाग्यो। Some honeybees are migrated to other places. Suppose if I have 15 hives, about two to three beehives remained empty. What I noticed so far is honeybees tend to migrate because of unsuitable weather and food during wet and humid seasons. But I didn't see any death cases of honeybees this year. मरेको चाहिँ भेटेको छैन। Are you sure this is not because of disease? हजुर। Like teacher, like student. The chairman of Samkhara Sibjam Gongphel Tshogpa, Manilal Rai, too cares for honeybees. He listens to what his coach said and he always makes use of his knowledge given by his trainer. When the sun rays penetrate towards his bee yard, early morning he makes a visit to his bee yard and start taking care of his honeybees by maintaining well hygienic beehives. यो चाहिँ भर्खर आएको छ। Given the guidance and training by RNR Research, he gained confidence to deal with honeybees, and Manilal is even known as master of honeybees by his friends. He identifies his honeybees. एक साल बस्यो सर यसमा, अहिले 9 दिन मात्रै भएछ। अहिले नयाँ बनाएको। नयाँ बनाएको यो चाहिँ। यो जुन पहिलाकै मौरी हो सर, कलर पनि त्यही छ। कस्तरी चिन्छ त? यो कलरबाट चिनिन्छ सर। हो? हजुर, साउन्डबाट पनि चिनिन्छ सर। यो पहिलाको र नयाँ र पुरानो। रानी चेक गर्नु पनि सकिन्छ। माउ। रानी छ, रानी छ। रानी पाउँछ सर। रानी पाउँछ। हेर्नु त। म रानी हेर्छु सर। यहाँ पायो, यही। को छ? कहाँ छ? देखाउनु। मेरो औँलाको टुप्पोमा छ। एकछिन, एकछिन। यही। भेटेँ, भेटेँ। ठुलो, सबैभन्दा ठुलो लामो हुन्छ सर। आएर बस्छ सर। Beekeeping is very interesting, and if you take it, it is a part of your life. You may have never even considered a bee except for the fact that they sting. But bees, especially the honey bees, have very important jobs. If you happen to love honey, you can appreciate bees for that. Without bees and pollination, we would not have enough foods we eat today. Conserve bees, bees will definitely conserve your purpose. No bee equals no fruit and no honey. The Bhutan Broadcasting Service would like to invite expressions of interest, EOI, from interested and eligible show organizers to host weekend reality show on BBS. Interested applicants are requested to submit your EOI to the manager, Marketing and Advertisement Division, within 8th June 2026 before 5 p.m. For further information, please contact Mr. Gelton, Marketing Officer, at 17365147 or Mr. Ugyen Norbu, Marketing Officer, at 77370437. The Drukair Corporation Limited announces vacancies for one accountant, one associate call center officer, and two trainee pilots. Interested Bhutanese candidates who have the required eligibility criteria may apply to HR and Administration Section, Drukair Corporation Limited, Paro Town, with duly filled Drukair employment application form along with relevant documents within 10th June 2026 before 5 p.m. For further information on eligibility criteria, required documents, and other important details of the position, please see Drukair website www.drukair.com.bt. The Bhutan Broadcasting Service would like to announce an open auction of the old CGI sheets through open auction on as is where is basis on 1st of June 2026 from 10 a.m. onwards. For inspection, please call 322600 during office hours. The Bhutan Broadcasting Service would like to invite expressions of interest, EOI, from interested and eligible show organizers to host weekend reality show on BBS. Interested applicants are requested to submit your EOI to the manager, Marketing and Advertisement Division, within 8th June 2026 before 5 p.m. For further information, please contact Mr. Gelton, Marketing Officer, at 17365147 or Mr. Ugyen Norbu, Marketing Officer, at 77370437. The Drukair Corporation Limited announces vacancies for one accountant, one associate call center officer, and two trainee pilots. Interested Bhutanese candidates who have the required eligibility criteria may apply to HR and Administration Section, Drukair Corporation Limited, Paro Town, with duly filled Drukair employment application form along with relevant documents within 10th June 2026 before 5 p.m. For further information on eligibility criteria, required documents, and other important details of the position, please see Drukair website www.drukair.com.bt. The Bhutan Broadcasting Service would like to announce an open auction of the old CGI sheets through open auction on as is where is basis on 1st of June 2026 from 10 a.m. onwards. For inspection, please call 322600 during office. ཆེན་པོ་གྲོགས་པོ་དང་ཤི་ཀ་སངས་རྒྱས་ཤིང་རྟ་དང་དམ་པའི་ཆོས་དེ་གསུང་བ་དམ་པའི་ཆོས་དེ་མ་དེ་མ་རབ་བྱུང་བ་ཐམས་ཅད་གཞོན་ནུ་བྱུང་བ་དེ་དེ་ཅི་ལ་མ་དེ་མ་ཅི་ལ་དེ་ནས་བཅོམ་ལྡན་འདས་ཀྱིས་མི་སྡུག་ཅན་དེ་མི་འཇིགས་རྣམ་པར་དེ་ཡོན་ཏན་དང་བེ་རི་ཚོགས་པ་དེ་སྐད་ཅེས་བཀའ་སྩལ་ཏེ་གང་གིས་ཤིང་གི་གསེར་གྱིས་རབ་ཏུ་བཀང་ནས་ནི། སྐྱོབ་པ་མགོན་པོ་དག་ལ་མཆོད་པ་འབུལ་བ་གང་ཞིག་དང་པོར་མཆོག་གི་མདོ་སྡེ་དོན་གཅིག་ཏུ་འཇིགས་མེད་འདི་ནི་བསོད་ནམས་དཔག་ཏུ་མེད་པ་དེ་ནི་དེ་བཞིན་པ་རིན་པོ་ཆེ་འདོད་དགུ་མར་གྱི་ཚིག་གི་བཀའ་བསྡུ་བྱ་ཞེས་པ་ཡི་བསོད་ནམས་གང་གིས་བྱིན་པ་ནི་བསོད་ནམས་རྣམ་པར་མདོ་སྡེ་བསོད་ནམས་མཚུངས་མེད་དོ། དེ་ནི་བྱེ་བ་རིན་པོ་ཆེ་གི་དེ་བཞིན་པ་ཐམས་ཅད་པ་གང་གིས་ཆོས་ཀྱི་བཀའ་བསྒོས་ཀྱི་གསུང་དེ་རྣམས་ལ་གང་ཞིག་སྦྱིན་བྱེད་ཅེས་བྱ་བ་ཅི་སྟེ་འདི་ན་མདོ་སྡེ་ཚུལ་ཐམས་ཅད་དུ་སེམས་ཅན་ཀུན་བྱེད་པ་འདི་ནི་མཆོག་ནི་ཞེས་པ་ས་དེ་དུ་བའི་ཆོས་ཀྱི་བཀའ་བསྡུ་ལ་བསྟོད་པའི་ཕྱིར་མར་མེ་སྙིང་པོར་ཞིང་སྟེང་བ་ཅིག་མར་དྲི་ར་དང་མར་མེ་བོ་དུ་མར་ཞིང་གི་བསྐུལ་བའི་བསྐལ་པ་བྱེ་བར་སོང་བ་བས། གང་ཞིག་ལ་ལས་བསོད་ནམས་འདོད་པ་སྒྲིབ་པ་བསགས་པར་སྨོན་པ་དེ་དག་ཡིད་ཆེས་པས་དེ།